ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐིམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་འདི་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ད་རིས་རྒྱལ་སྤྱིའི་ཨམ་སྲུའི་ཉིནམ་དང་འབྲེལ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ལོ་ངོ་25འི་རིང་འབྲུག་ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་སྐྱབས་འཛིན་སྦེ་ཕྱག་ཞུ་ཡོད་མི་ལུ་གུས་བཏུད་ཕུལ་ནུག། ཏེ་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་1999ལས་ཨའི་གི་འཕྲོད་བསྟེན་དང་བཟའ་ཚང་འཆར་གཞི་དེ་ལས་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་བཀག་ནིའི་དོན་ལུ་ཁག་ཆེ་བའི་འགན་ཁུར་ཚུ་བསྣམས་ཡོདཔ་ཨིན་མས། ད་རུང་མི་དབང་རྒྱལ་ཡུམ་མཆོག་གིས་ན་གཞོན་ལུ་དབང་ཆ་བྱིན་ནི་དང་བསླབ་བྱ་དང་ལམ་སྟོན་གྱི་ལས་རིམ་གཞི་བཙུགས་འབད་ནི་ལུ་གཙོ་བོ་བཏོན་ཡོདཔ་ཨིན་མས། ཏེ་ལས་རིམ་འདི་ནང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དེ་ལས་རྒྱལ་སྤྱིའི་ཨ་ལུའི་མ་དངུལ་དང་མཉམ་འབྲེལ་སྦེ་བཟོ་ཡོད་མི་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་རྩ་མེད་བཏང་ནི་གི་རྒྱལ་ཡོངས་ཐབས་ཇུས་2024ལས་2028ཟེར་མི་འདི་ཡང་གསལ་སྟོན་གནང་ནུག། དེ་བཟུམ་སྦེ་མི་དབང་རྒྱལ་ཡུམ་མཆོག་གིས་ཕྱག་ལཱ་མ་ཏོག་ཏོ་སྦེ་གནང་ཡོད་མི་ལུ་གུས་བཏུད་ཞུ་ནིའི་དོན་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་སྡོད་བྱའི་ཤེས་ཡོན་གྱི་ཀི་དེབ་ཚུ་གསལ་སྟོན་འབད་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་མི་རློབས་མ་དངུལ་ཨེ་ཤི་ཡ་པེ་སི་ཕིག་གི་ལུང་ཕྱོགས་མདོ་ཆེན་གྱི་བླ་མའི་ནང་འབྲུག་ལུ་ཁོང་གིས་རྒྱབ་སྐྱོར་འབད་མི་གི་ལཱ་གི་གྲུབ་འབྲས་ཚུ་ལུ་བལྟ་སྟེ་སེམས་དགའ་ཡི་ཟེར་ཨིན་མས། In the last 10 years, you've had a ཧེ་མའི་ལོ་10གྱི་ནང་འཁོད་ལུ་ང་བཅས་ཀྱི་འབྲུག་ལུ་ཨམ་སྲུ་ཨ་ལུ་སྐྱེཝ་ད་ཤི་རྐྱེན་བྱུང་མི་འདི་བརྒྱ་ཆ་30དེ་ཅིག་གིས་མར་ཕབ་སོང་ཡོད་པའི་ཁར་ཨ་ལུ་ལོ་ཚད་མ་ལངམ་ལས་གཉེན་རྐྱབ་མི་འདི་ཡང་བརྒྱ་ཆ་15དེ་ཅིག་མར་ཕབ་འགྱོ་སྟེ་ཡོདཔ་སྦེ་མཐོང་ཅི། དེ་དང་གཅིག་ཁར་ད་རེས་HIV དང་ཨེཌསི་ཐོབ་མི་ཚུ་ལུ་དམིགས་བསལ་གྱི་ཉེ་རིང་ཕྱེ་ནི་ལས་འཛེམ་དགོ་པའི་གོ་བ་བརྡ་སྤྲོད་ཡང་མ་བཏུབ་བཏུབ་སྦེ་ར་འབད་དེ། People living with HIV and AIDS. ད་རུང་འབྲུག་པའི་མི་རློབས་བརྒྱ་ཆ་40ལྷགཔ་ཅིག་ཏེ་སྐྱེས་ལོ་25གི་འོག་འཇུག་ཡོདཔ་ལས་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱིས་ལོ་ཚད་འདི་ནང་ཡོད་མི་ན་གཞོན་ཚུ་ལུ་གཙོ་རིམ་བཟུང་ཟེར་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ནང་ན་གཞོན་བུམོ་དང་དབང་པོ་སྐྱོན་ཅན་ཚུ་ལུ་དབང་ཆ་བྱིན་ནི་གི་དོན་ལུ་འཕྲོ་མཐུད་དེ་ར་རྒྱབ་སྐྱོར་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་བཤད་ཅི། We're supplementing what is already in the teacher learning materials. ང་བཅས་ཀྱིས་ཧེ་མ་ལས་ཤེས་ཡོན་ལྷབ་ནི་གི་མཐུན་རྐྱེན་ཚུ་གིས་མ་དོ་བར་ད་རུང་ད་ལས་ཕར་ཡང་སློབ་རིམ་ཆུང་བའི་སློབ་ཕྲུག་ཚུ་གི་དོན་ལས་སྡོད་བྱའི་ཤེས་ཡོན་གྱི་པར་རིས་ཀི་དེབ་འདི་ཚུ་རྒྱབ་སྐྱོར་འབད་དོ། ད་རུང་ང་བཅས་ཀྱིས་ཨ་ལུ་ཚུ་ལོ་ན་ཆུང་ཀུ་སྒང་ལས་ཁོང་རའི་གཟུགས་ཁམས་འཕྲོད་བསྟེན་གྱི་སྐོར་ལས་ཧ་གོ་དགོཔ་ཁག་ཆེ་བའི་སྐོར་ལས་དང་ཁོང་རའི་ཐོབ་དབང་དང་གདམ་ཁ་ཚུ་གི་སྐོར་ལས་ཧ་གོ་ཚུགསཔ་བཟོ་ནི་ལུ་དམིགས་གཏད་བསྐྱེད་དོ། Person to understand the autonomy that comes with their body, to understand how their body works. བསམ་རྩེ་གི་ནགས་ཚལ་ཡིག་ཚང་གི་རྫོང་ཁག་དེ་ནང་ད་རེས་འགོ་དང་པ་ཨིན་ཌི་ཡན་གྲེ་ཧོན་བིལ་ཟེར་མི་བྱ་རྒོད་རིགས་འདི་མཐོང་ནུག། ཏེ་བྱ་སྒོ་དེ་ཡང་གཟའ་ལྷགཔ་གི་ཚེ་ནགས་ཚལ་གཙོ་འཛིན་འགོ་དཔོན་གྱིས་བསམ་རྩེ་ཤེས་རིག་མཐོ་རིམ་སློབ་གྲྭའི་ཉེ་འདབས་ལུ་དུས་རྒྱུན་གྱི་བྱའི་རིགས་ཚུ་བལྟ་བའི་སྐབས་ལུ་མཐོང་ཡོདཔ་ཨིན་མས། ཏེ་དེ་བཟུམ་གྱི་བྱ་སྒོ་དེ་འབྲུག་གི་བྱ་རིགས་སྡེ་ཚན་གྱི་འཐུས་མི་ཚུ་གིས་སྤྱི་ལོ་2023ལུ་དགེ་ལེགས་ཕུག་ལུ་མཐོང་ཡོདཔ་ཨིན་རུང་ཏེ་པར་གསལ་ཏོག་ཏོ་ཅིག་སྦེ་བཏབ་མ་ཚུགསཔ་ཨིན་མས། ཨིན་རུང་ད་རེས་བསམ་རྩེ་ལུ་བྱ་དེ་ལོག་སྟེ་ར་མཐོང་མི་ལུ་བལྟ་བ་ཅིན་ཏེ་རྒྱལ་ཁབ་ནང་བྱ་དེ་འཁྱམས་སྡོད་དོ་ཡོད་པའི་གི་བརྡ་མཚོན་སྟོནམ་ཨིན་མས། ཏེ་བྱ་རིགས་དེ་རྩིས་ཏེ་འབྲུག་ལུ་བྱ་སྒོའི་རིགས་ལྔ་ཡོདཔ་ཨིན་མས། ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་འབད་ནིའི་དོན་ལས་འབྲུག་ཀྲི་ཀེཊ་ཚོགས་པ་གིས་རྫོང་ཁག་དྲུག་ནང་ཏེ་ཨམ་སྲུའི་T20ཟེར་མི་ཀྲི་ཀེཊ་གི་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་རྫོང་ཁག་དྲུག་ནང་ལས་ཨམ་སྲུ་132ཀྱིས་གྲལ་ཁར་གཏོགས་ནུག། ཀྲི་ཀེཊ་གི་འགྲན་བསྡུར་ནང་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་བསམ་རྩེ་དང་གསར་སྤང་རྫོང་ཁག་ཚུ་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་གིས་ཕོ་མོའི་བར་ན་དབྱེ་བ་ཕྱེ་མི་འདི་མེདཔ་སྦེ་བཟོ་ནི་དང་ཨམ་སྲུ་ཚུ་གིས་རྩེད་རིགས་ནང་ལུ་གོ་སྐབས་ལེན་ནི་དེ་ལས་ཤུལ་མའི་མི་རབས་ཀྱི་ཨམ་སྲུ་རྩེད་འགྲན་པ་ཚུ་ལུ་སེམས་ཤུགས་བྱིན་ནི་གི་དམིགས་ཡུལ་བསྐྱེདཔ་ཨིན་པས། ད་རིས་ང་བཅས་ཀྱིས་ཨ་ནི་ཨིམ་པོར་ཊེནསི་ཨེཀ་ཊི་བི་ཊིསི་འབད་མི་གི་འདི་བུམོ་མང་ཤོས་ཅིག་ར་གདོང་ཁར་འོངམ་སྦེ་ཁོང་མི་འབད་བ་རྩེདམོ་འབད་རུང་གདོང་ཁར་འཐོན་སྦེ་མི་འབད། ཨ་ནི་འབད་ནི་འདི་གིས་ད་རིས་ཁོང་འདི་ཚུ་གིས་ད་རིས་ཨམ་སྲུ་གི་ཨ་ནི་ཉིནམ་འབད་ནི་འདི་གིས་ཁོང་ཨིམ་པོར་ཊེནསི་ཁོང་ར་གི་ཁྱད་པར་ཡོད་ཁྱད་པར་བཟོ་ཚུགས་ཟེར་ཁོང་ཤེས་བཅུག་ནི་གི་དོན་ལས་ང་བཅས་ཀྱིས་འབདཝ་ཨིན། རྩེད་འགྲན་འདི་ནང་རྫོང་ཁག་རེ་ལས་སྡེ་ཚན་གཉིས་གཉིས་འབདཝ་ད་བསྡོམས་ཀྱིས་སྡེ་ཚན་12ཀྱིས་གྲལ་ཁར་གཏོགས་ཏེ་ཡོདཔ་ད་རྩེད་འགྲན་འབད་མི་ཚུ་གི་གྲལ་ཁར་སློབ་གྲྭ་ཁག་སོ་སོ་ཚུ་ནང་རྩེད་འགྲན་འབད་མི་ཚུ་ཡང་ཡོདཔ་ཨིན་མས། ད་ད་རེས་ཨིན་ཊར་ནེ་ཤ་ནཱལ་ཝུ་མེནསི་ཌེ་ནང་ང་འདི་ཀྲི་ཀེཊ་གི་ནང་བཅའ་མར་གཏོགས་སྦེ་ངལ་རངས་ཨིན་ལགས། ང་ལུ་ར་ངལ་རངས་ཏེ་ཏེ་ང་གིས་ཨ་ནི་ཨོ་པོར་ཅུ་ནི་ཊི་གརེབ་འབད་དེ་ད་ལེགས་ཤོམ་ར་ཚོར་ཡི། ཏེ་ནཱ་ལས་ཕར་སྦེ་ཨ་ནི་ཀྲི་ཀེཊ་གི་ཨ་ནི་སི་པོརཊསི་ཀྲི་ཀེཊ་རྐྱངམ་ཅིག་མེན་པར་སི་པོརཊསི་འདི་ཚུ་ག་ར་ནང་བཅའ་མར་གཏོགས་སྦེ་ཏེ་ང་ར་གི་ཨོ་པོར་ཅུ་ནི་ཊིསི་དེ་སྦེ་ཏེ་ཡང་མངམ་སྦེ་ཨ་ནི་ང་ར་གིས་སྒོ་ཕྱེ་ནི་ཟེར་ཨིན་ལགས། རྩེད་འགྲན་འདི་ཨམ་སྲུ་ཚུ་ལུ་དབང་ཆ་བྱིན་ནི་དང་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ཡོདཔ་ཨིན་མས། དེ་དང་གཅིག་ཁར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་10གཟའ་ཟླཝ་ལུ་ཉི་མ་ཆུ་ཚོད་12དང་སྐར་མ་49ཚུན་ཚོད་གཟའ་སྐར་འཁྲིག་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསར་བསྐོ་འབད་ནི་དང་དུས་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ནག་ཕོགཔ་ལས་སྒྲིབ་བཅོས་ཚུ་མཛད་གནང་ཟེར་ཨིན་མས། དེ་བཞིན་སྦྱིན་སྲེག་ཕུལ་ནི་དང་རླུང་རྟ་འཕྱར་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་6དང་སྐར་མ་49ལས་འབད་བ་ཅིན་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་11གཟའ་མིག་དམར་ལུ་གཟའ་སྐར་འཁྲིག་སྦྱོར་བཟང་རུང་ཏེ་དྲང་སྲོང་གི་དགོངས་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་དུས་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཀླུ་མཆོད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་6དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཉེན་བཅོལ་པ་ལ་ལུ་ཅིག་གིས་ཉེན་བཅོལ་བཙུགས་ཏེ་དུས་ཚོད་ཚང་རུང་ཁེ་ཐུག་མ་ལེན་པར་ཡོད་ཟེར་ཨིན་མས། འདི་གི་ཐོ་ཚུ www.ricb.bt ནང་ལུ་བྱིན་ཏེ་ཡོདཔ་ད་ཁེ་ཐུག་ལེན་པར་ཉེ་འདབས་ཀྱི་ཡིག་ཚང་ནང་ལུ་སྤྱི་ཟླ་4པའི་སྤྱི་ཚེས་15གི་ནང་འཁོད་རང་སོའི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་སྦྲགས་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1818དང་contactus@ricb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་བརྡ་དོན་འཕྲུལ་རིག་འགོ་དཔོན་ཡང་ན་བརྡ་དོན་འཕྲུལ་རིག་འགོ་དཔོན་གོངམ་བརྡ་དོན་འཕྲུལ་རིག་འགོ་དཔོན་གཙོ་འཛིན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་བཀོད་དེ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད http://ims.rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.rub.edu.bt དང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་DEG དང་མཁོ་ཆས་སྐྱེལ་འདྲེན་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS online platform གི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་དག་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་མ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་ལུ་དམིགས་ཏེ་དགའ་སེང་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྒོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་55སྡེ་གཅིག་གིས་ཚོགས་གནང་ནི་དང་ཚེས་15གི་དྲོ་པ་ཆུ་ཚོད་8ལས་9ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་དང་ཉིན་མ་ཆུ་ཚོད་2ལས་གུ་རུ་དྲག་དམར་གྱི་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་གདན་མལ་ཆ་ཚུ་བསྣམས་ཏེ་ཚེས་10གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་སྙིང་ཐིག་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་མི་དབང་མངའ་ཞབས་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་དེ་བར་ཆད་མེད་པའི་སྨོན་ལམ་ལུ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་དེ་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་འདིའི་ཚེས་8ལས་15ཚུན་གཤོང་ཕུ་རིན་པོ་ཆེ་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་དང་འབྲེལ་སྒྲུབ་ཆེན་གྱི་དོན་ལུ་ཞལ་འདེབས་དང་རྒྱབ་སྐྱོར་གནང་སྟེ་ཡོད་པ་ཅིན་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་མི་མང་ཡོངས་དང་ཀ་ཇ་ཁྲོམ་གྱི་གདོང་ཕྱོགས་ལུ་ཡོད་པའི་ཚོང་པ་ཚུ་ལུ་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཟམ་གྱི་གནས་སྟངས་དེ་མར་ཉམས་འགྱོ་དོ་ཡོད་མི་དང་འབྲེལ་མི་མང་ཉེན་སྲུང་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་17ལས་ཟམ་ཉམས་བཅོས་ཀྱི་ལཱ་འབད་ནི་གི་དོན་ལུ་བཟོ་སྐྲུན་ལས་སྡེ་ལུ་རྩིས་སྤྲོད་ནི་ཨིནམ་ལས་ཟམ་དེ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་ཟམ་དེ་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིནམ་ད་ག་ར་གིས་ལཱ་དེ་མཇུག་མ་བསྡུ་ཚུན་མཉམ་འབྲེལ་མཛད་གནང་ཟེར་མས། དེ་མ་ཚད་ས་ཁོངས་དེ་ནང་གི་ཚོང་པ་ཚུ་གིས་རང་སོའི་ཚོང་ཁང་ཚུ་གནས་སྐབས་ཅིག་གི་རིང་ལུ་ལྟ་བཤལ་ལས་སྡེ་ཡིག་ཚང་གི་སྒྲིང་ཁྱིམ་གྱི་ཉེ་འདབས་ལུ་ཡོད་པའི་ཀ་ཇ་ཁྲོམ་རྙིངམ་གི་ས་ཁོངས་ནང་སྤོ་ནི་གི་དོན་ལུ་གྲ་སྒྲིག་མཛད་དགོ་པའི་ཞུ་བ་འབདཝ་ཨིནམ་ད་ཐིམ་ཕུག་ཁྲོམ་སྡེ་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལུ་ཀ་ཇ་ཁྲོམ་རྙིངམ་ནང་ལུ་ཚོང་པ་ཚུ་ལུ་ས་གོ་བགོ་བཀྲམ་གྱི་ཕྱག་ལཱ་ཚུ་མཛད་ཞིནམ་ལས་འཕྲལ་མགྱོགས་སྦེ་ར་དུས་མཐུན་གྱི་ཁ་གསལ་ཚུ་བརྡ་འཕྲིན་སྤེལ་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་ཡང་བསྐྱར་དུ་ཚོང་འབྲེལ་ངོ་ཚབ་དང་དེ་བཟུམ་སྦེ་ཚོང་འབྲེལ་འགོ་དཔོན་རྒན་རོགས་ཀྱི་ས་སྟོང་གསརཔ་གསལ་བསྒྲགས་འབདཝ་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་https://erecruit.bt.bt གི་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་19གི་ནང་འཁོད་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་4033གི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ར་སའི་ཁོངས་ཚུ་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་དཔལ་འབྱོར་གྱི་གནས་སྟངས་འདི་ཚུ་དང་འཁྲིལ་འབདཝ་ད་གཞུང་གི་འཆར་གཞི་དང་སྲིད་བྱུས་འབད་རུང་འདྲ་གཙུག་སྡེ་ཁག་གི་དམིགས་གཏད་འབད་རུང་འདྲ་གཙོ་རིམ་ཅིག་ག་ཅི་གུ་བཟུངམ་སྨོ་ཟེར་བ་ཅིན་ལྟ་བཤལ་གོང་འཕེལ་གུ་ཏེ་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ད་རེས་ང་ར་གི་དོན་ཚན་ཡང་གདམ་ཁ་ཏེ་ལྟ་བཤལ་གྱི་གཙུག་སྡེ་ཚུ་ལྟ་བཤལ་གྱི་ལས་སྡེ་ཚུ་ལྟ་བཤལ་གྱི་གནས་སྟངས་ཚུ་ག་དེ་སྦེ་ར་འགྱོ་དོ་ག་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་སྦེ་ང་ར་གི་སྐུ་མགྲོན་འདི་ཨིན་པ་ཅིན་ལྟ་བཤལ་ལས་ཁུངས་ཀྱི་མདོ་ཆེན་ནང་བཞུགས་ཏེ་གིས་སྦེ་ཡོད་ཟེར། ནཱ་གིས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་སྤྱི་ཚོགས་བཞི་པ་གི་གཞུང་འདི་དབུ་བརྙེས་སྦེ་སྦེ་ཉིནམ་དང་པའི་ནང་ལས་ར་ཏེ་འཛིན་སྐྱོང་གི་བཀའ་རྒྱ་ཁག་13དེ་ཅིག་གནང་ཡི་ཟེར། ཁག་13གནང་མི་གི་གྲས་ལས་ཁག་གསུམ་འདི་ཏེ་ལྟ་བཤལ་གོང་འཕེལ་གུ་དམིགས་གཏད་བསྐྱེད་དེ་གིས་སྦེ་གནང་ཡི་ཟེར། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལུ་ཁག་གཉིས་གནང་སྟེ་གིས་སྦེ་འདུག་ཟེར། ཁག་གཅིག་འདི་ཨིན་པ་ཅིན་དང་ལེན་འཆར་གཞི་ཅིག་ག་དེ་སྦེ་འབད་ནི་ཨིན་ན་ཅིག། དེ་དང་འབྲེལ་ཏེ་གིས་སྦེ་ས་མཚམས་ཁྲོམ་ཁ་ལས་ཕར་ལྟ་བཤལ་གྱི་གནས་སྟངས་ཅིག་ག་དེ་སྦེ་ལེགས་བཅོས་འབད་ན་ཅིག། དེ་དང་རིགས་འགྲེ་སྟེ་གིས་སྦེ་ར་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལུ་ཨིན་པ་ཅིན་གཞུང་འབྲེལ་གྱི་གཞུང་ཕྱིའི་སྐུ་ཚབ་ཀྱི་ཡིག་ཚང་དང་གཞུང་ཚབ་ཡིག་ཚང་ཚུ་བརྒྱུད་དེ་གིས་སྦེ་དེ་ཚུ་དང་མཉམ་འབྲེལ་འབད་དེ་གིས་སྦེ་དེ་ཚུ་ག་དེ་སྦེ་རྒྱ་སྐྱེད་བཏང་ན་གོང་འཕེལ་ག་དེ་སྦེ་ཐོན་ནི་ཨིན་ན་གུ་གཞི་བཟུང་སྟེ་གིས་སྦེ་བཀའ་རྒྱ་གནང་མི་དེ་ཚུ་ཏེ་ད་རེས་གནང་སྦེ་ལོ་ཡང་ལྷག་སོ་ཡི་ཟེར། ཨིན་ད་ལུ་བཀའ་རྒྱ་གནང་མི་ལས་བརྟེན་ཏེ་གིས་སྦེ་ལྟ་བཤལ་གོང་འཕེལ་ནང་ལུ་ལྷན་ཐབས་ཅིག་ག་དེ་སྦེ་ར་བྱུང་སྟེ་ཡོད་ག་གི་ཏེ་གྲུབ་འབྲས་ཅིག་ག་ར་གིས་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། དེ་ཅིག་ཕན་རླབས་ཅིག་ག་ཅི་ར་བྱུང་སྟེ་གིས་སྦེ་ཡོད་ག་ཟེར། དང་པ་ར་ང་བཅས་འབྲུག་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་ང་བཅས་ང་གིས་འབད་དེ་ར་འབད་རུང་དེ་བཟུམ་མའི་གོ་སྐབས་གནང་མི་ལུ་ལོག་ཅི་ལེགས་ཅི་ར་ཏེ་ལེགས་ཤོམ་ཨིན་པས་ཟེར་ཞུ་སྟེ་ར་ཡོད་ཞུ་ནི། ད་ང་བཅས་ནཱ་རྒྱང་བསྒྲགས་ལུ་འོང་སྦེ་དེ་བཟུམ་ལྟ་བཤལ་གྱི་སྐོར་ལས་ལས་རིམ་གྱི་སྐོར་ལས་ནཱ་ལུ་གསུང་གྲོས་གནངམ་ད་ལུ་ད་མི་མང་གིས་མཁྱེན་ཚུགས་པས་ལགས། ལྟ་བཤལ་གྱི་སྐོར་ལས་ཏེ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་ཞུ་ནི། ཏེ་ཧེ་མ་ར་ང་བཅས་གཞུང་གི་བཀའ་རྒྱ་གསུམ་བཀའ་རྒྱ་13ཡོད་མི་ནང་ལས་བཀའ་རྒྱ་གསུམ་འདི་ལྟ་བཤལ་ལུ་ཨིན་པས། དེ་གནམ་མེད་ས་མེད་གོ་སྐབས་སྦོམ་ཨིན་པས་ཟེར་ཞུ་ནི། ང་བཅས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཏེ་ལྷན་ཁག་ལས་ཁ་ཐུག་ལས་འབད་དེ་ར་ཏེ་གོ་སྐབས་སྦོམ་ཨིན་པས་ཟེར་ཞུ་ནི། དེ་ནང་ལུ་ངོ་མ་ར་ད་ང་བཅས་ལུ་གཞུང་གི་བཀའ་རྒྱ་གཅིག་འདི་ལོ་གཅིག་ལུ་ལྟ་བཤལ་གྱངས་ཁ་འབད་བ་ཅིན་འབུམ་གསུམ་དེ་ཅིག་འབག་འོང་སྦེ་ཏེ་བཀའ་རྒྱ་ཅིག་འདི་ཡོད་ཞུ་ནི། ཏེ་ད་དང་ཞག་རོགས་མི་རྗེ་བློན་ཆེན་དང་ང་བཅས་ར་བློན་པོ་གིས་གསུང་ནི་འདུག། དེ་ནང་ལུ་སང་ཕོད་འབད་བ་ཅིན་ང་བཅས་ཀྱིས་འབུམ་གསུམ་དེ་བསྐྱེད་ཚུགས་ཟེར། ང་བཅས་ཀྱི་རེ་བ་འདི་བསྐྱེད་ཚུགས་པ་ཅིན་འབད་ཚུགས་པ་ཅིན་དེ་ཅིག་ར་རྩ་འགེངས་ནི་ཟེར་ཞུ་ནི་ལགས། ཏེ་སང་ཕོད་འདི་ག་དེ་དྲག་དྲག་ང་བཅས་རྩ་འགེངས་འོང་ལགས། ཏེ་དེ་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ཡང་དེ་གཙོ་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེ་ང་བཅས་ཀྱིས་འབུམ་གསུམ་དེ་ཅིག་ནང་བསྐྱེད་ཚུགས་པ་ཅིན་འདི་ང་བཅས་ཀྱི་ཧོ་ཊེལ་ཟེར་ཟ་ཁང་ཉལ་ཁང་དེ་ལས་དེ་ནང་ལུ་ལམ་སྟོན་པ་གའིཌ་ཌ་རའི་ཝར་ཡོད། དེ་ལས་ཨི་ཁྲོམ་དང་དེ་གི་དེ་རུ་གྲོང་གསེབ་དང་མི་སེར་མང་ལུ་ཕན་ཐོགས་པས་ལགས། ལྟ་བཤལ་ལེགས་ཤོམ་ནང་འོང་ཚུ་བསྐྱེད་ཚུགས་པ་ཅིན་དེ་འབད་ནི་དེ་གིས་ང་བཅས་ལས་ཁུངས་ཀྱིས་དེ་ལུ་གནམ་མེད་ས་མེད་ཤུགས་བཏོན་ཞུ་ནི། ཏེ་ཨ་ནི་བསྐྱེད་ཐབས་ཀྱི་དོན་ལས་ང་བཅས་ག་ཅི་འབད་ཡི་ཟེར་བ་ཅིན་བཀའ་རྒྱ་གཅིག་འདི་དེ་ནང་ལུ་འབུམ་གསུམ་བསྐྱེད་དགོཔ་འདི་ཨེག་ཤཱན་པི་ལཱན་བཟོ་དགོ་ཟེར་འཆར་གཞི་ཅིག་བཟོ་དགོ་ཟེར་དེ་བཀའ་གནང་འཆར་གཞི་བཟོ་སྦེ་ང་བཅས་གཞུང་ལུ་ཕུལ། དེ་ནང་ལུ་འཆར་གཞི་ནང་ལུ་དབྱེ་བ་མ་འདྲཝ་སྦེ་ང་བཅས་ཁག་ཆེ་འདི་ཡོད་ཞུ་ནི། དེ་ནང་ལུ་སྲིད་བྱུས་འབད་བ་ཅིན་དེ་ག་ཅི་ག་དེ་སྦེ་བསྒྱུར་བཅོས་འབད་དགོ་ཅི་ག་ཅི་འབད་དགོ་ག། དེ་ལས་ཚོང་འབྲེལ་གྱི་ལཱ་མར་ཀེ་ཊིང་འབད་བ་ཅིན་ག་ཅི་ར་འབད་དགོ་ག། དེ་ནང་ལུ་ད་རུང་ལྟ་བཤལ་ནཱ་ལས་ཕར་འོངམ་ད་ལུ་སིམ་ལེསི་ཟེར་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ག་ཅི་ར་འབད་དགོ་ག། ཁག་བཞི་ལྔ་དེ་ཅིག་ང་བཅས་དེ་ནང་ཚུད་དེ་ཡོད་ཞུ་ནི། དེ་ནང་ལུ་བལྟ་སྟེ་གིས་སྦེ་ང་བཅས་ལ་ལུ་ཅིག་ཧ་ལམ་འབད་ཚར་ཡི་ཞུ་ནི། ད་ཚོང་འབྲེལ་ནང་ཤུགས་བསྐྱེད་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ང་བཅས་མ་པ་འབྲུག་རྒྱལ་ཁབ་འདི་ལྟ་བཤལ་གྱི་དོན་ལས་ཡོངས་གྲགས་ཅན་ཅིག་སྦེ་དེ་ནང་ལུ་གི་རིན་ཟེར་རི་ཇེ་ནེ་རེ་ཊིབ་ཟེར་ཡུན་བརྟན་གྱི་ཏེ་གནོད་པ་ཉུང་ཤོས་ཅིག་སྦེ་ཏེ་ལྟ་བཤལ་ལས་བརྟེན་ཏེ་གིས་སྦེ་ང་བཅས་ར་གི་ལམ་ལུགས་ཟེར་འབད་དེ་ར་འབད་རུང་རང་བཞིན་གནས་སྟངས་འབད་རུང་ལེགས་ཤོམ་བཟོ་མི་གི་རྒྱལ་ཁབ་ཅིག་ཡོངས་གྲགས་དེ་སྦེ་འགྱོ་ནི་འགྱོ་སྟེ་ཡོདཔ་འདི་ཡོདཔ་ལས་བརྟེན་ཏེ་གིས་སྦེ་ང་པ་ད་ལྟོ་ཡོངས་གྲགས་འགྱོ་སྟེ་འདུག། ཨིན་དེ་འབད་དེ་ར་འབད་རུང་ད་ད་ལྟོ་ང་བཅས་གྱངས་ཁ་མངམ་ནང་བསྐྱེད་དགོ་ནི་དེ་གིས་ཏེ་ཚོང་འབྲེལ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ད་ལྟོ་ཨ་ནེམ་ཅིག་སྦེ་ཞུ་གེ། ཨ་ནི་ཧེ་མ་གི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ཨ་ནི་གཞུང་གི་དམིགས་ཡུལ་ར་འབད་རུང་གཞུང་གི་དམིགས་གཏད་ར་འབད་རུང་ལྟ་བཤལ་གྱི་གྱངས་ཁ་འདི་འབུམ་གསུམ་གུ་བསྐྱེད་ནི་འདི་ཨིན་པས་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ལྟ་བཤལ་འོང་དགོ་ན་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ཡང་བལྟ་དགོ་པས་ལགས། མ་གཞི་ནཱ་ལས་གསུངས་དོ་བཟུམ་སྦེ་ཨིན་པས། ང་བཅས་ར་རྒྱལ་ཁབ་འདི་ལམ་སྲོལ་ལེགས་ཤོམ་སྦེ་བདག་འཛིན་འབད་མི་གི་མིང་གཏམ་རང་བཞིན་གནས་སྟངས་བདག་འཛིན་འབད་མི་གི་མིང་གཏམ་འདི་ཚུ་སྦོམ་སྦེ་ཡོད་དེ་ར་འབད་རུང་ཏེ་རྒྱལ་ཁབ་ནང་ལུ་གཞི་རྟེན་མཐུན་རྐྱེན་ཞན་མི་ཚུ་གིས་མནོ་བསམ་ཡང་བཏང་དགོ་པས། གནད་དོན་ཞན་མི་ཚུ་གིས་མནོ་བསམ་ཡང་བཏང་། ལྟ་བཤལ་གྱི་གནས་སྟངས་ཞན་མི་ཚུ་ཡང་མནོ་བསམ་བཏང་འབདཝ་ད་འབུམ་གསུམ་གུ་འདི་བཀལ་ཚུགསཔ་ཅིག་ག་དེ་སྦེ་འོང་ག་ཟེར་གྱི་མནོ་བསམ་རེ་ཡང་བཏང་མས་ཟེར། དེ་ཅིག་ ང་བཅས་ཀྱིས་འབད་བ་ཅིན་འདི་དུས་ཅི་འབད་མ་ཚུགས་ན་གཙང་ཕུད་དེ་འབད་ཚུགས་ཟེར་མནོཝ་མས་ལགས། འདི་བཀལ་དགོཔ་ར་འདུག་ལགས། ཏེ་ལྟ་བཤལ་གྱི་གྱངས་ཁ་འདི་ཡར་སེང་དགོཔ་ར་འདུག། ང་བཅས་ཀྱིས་ད་ཅི་ཞུ་སོང་མི་ཟ་ཁང་དང་དེ་ལས་ལམ་སྟོན་པ་འདི་ཚུ་ལ་ལུ་ཅིག་ལཱ་གཡོག་མེད་པར་སྡོད་ནུག། ཏེ་ཧོ་ཊེལ་འདི་ཚུ་ལགས། ད་ཟ་ཁང་དང་ཉལ་ཁང་འདི་ཚུ་རུང་བུ་ལོན་སྤྲོད་དགོ་པས། ལོན་འདི་ཚུ་འདུག། སོ་ཨ་ནི་འབདཝ་ད་ལུ་འབུམ་གསུམ་འདི་བཀལ་ར་བཀལ་དགོ་པས་ཞུ་ནི་ལགས། ད་ཨ་ནི་ང་བཅས་ཁ་ཐུག་ལས་འབད་བ་ཅིན་འདི་བཀལ་དགོཔ་འདུག་ཟེར་ཞུ་ནི། དེ་ནང་ལུ་ད་ལྟོ་ཅིག་ཨ་ནི་སྦེ་གཟིགས་དགོ་ནི་མས་པ་ལགས། ང་བཅས་ཀྱིས་ད་འབུམ་གསུམ་ནང་ལུ་བཀལ་ཚུགས་པས་ག་ཟེར་བ་ཅིན་ང་བཅས་རྩ་འགེངས་ཏེ་ར་བཀལ་དགོ་པས་ཟེར་ཞུ་ནི་ལགས། དེ་ལས་ནཱ་འབུམ་གསུམ་འདི་ནཱ་འོང་ཞིནམ་ལས་ང་བཅས་ཀྱི་ནཱ་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་ཟེར་དེ་ཡང་ལ་ལུ་ཅིག་གིས་དྲི་བ་དེ་སྦེ་བཀོདཔ་ཨིན་པས། ཏེ་ང་བཅས་ཀྱིས་དེ་སྦེ་ཐོ་བལྟཝ་ད་ལུ་ད་ཧོ་ཊེལ་གྱི་གྱངས་ཁ་ག་དེ་ཅིག་འདུག་ག། ལམ་སྟོན་པ་གི་གྱངས་ཁ་ག་དེ་ཅིག་འདུག་ག། ད་ག་རི་ཧ་ཡ་རིང་ག་རི་ང་བཅས་ཀྱི་རླུང་འཁོར་ཧ་ཡར་ནང་བྱིན་མི་གི་གྱངས་ཁ་ག་དེ་ཅིག། ཨ་ནི་བལྟཝ་ད་ཏེ་ང་བཅས་འབུམ་གསུམ་འདི་ནཱ་བཀལ་ད་པ་ཅིན་འདི་དེ་ལུ་གནོད་པ་འདི་གནམ་མེད་ས་མེད་ཅིག་འོང་ར་མི་འོང་ནི་མས་ལགས། ད་ཕན་པ་ར་འོང་ནི་མས། དེ་འབད་ནི་འདི་གིས་ང་བཅས་འབུམ་གསུམ་འདི་བཀལ་དགོཔ་ར་འདུག་ཟེར་ཞུ་ནི་ཨིན་ལགས། ད་བཀལ་དགོཔ་འདུག་ཟེར་མི་འདི་ཏེ་ག་ར་གིས་ངོས་ལེན་འདུག་ཟེར། ག་ཅི་སྨོ་ཟེར་བ་ཅིན་ལྟ་བཤལ་ལས་བརྟེན་ད་ཅི་ནཱ་ལས་གསུངས་ཏེ་ལགས། མི་སྡེ་ཐེམ་ཐད་ཁར་ལས་ཕར་བཙུགས་ཏེ་ཐེམ་ཐད་ཁར་ལས་ཕར་ཕན་ཐོགས་ཡོད་ནི་འདི་གིས་ཏེ་ལྟ་བཤལ་འདི་དང་དཔལ་འབྱོར་ལུ་སྦོམ་སྦེ་ཕན་ཐོགས་པའི་ཁར་ཕན་ཐོགས་གཞན་ཁ་གཞན་ལས་ཡོད་ནི་འདི་གིས་ཏེ་ལྟ་བཤལ་འདི་ཁག་ཆེ་ར་ཆེ་ཟེར། དེ་འབདཝ་ད་བཀལ་ཚུགས་པའི་གི་འོས་འབབ་ཅིག་ཡོད་ག་ཟེར། ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ཅིག་འབདཝ་ད། འདི་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ང་བཅས་ལྟ་བཤལ་ལས་ཁུངས་འབད་དེ་ར་འབད་རུང་ལྷན་ཁག་ལས་འབད་དེ་ར་འབད་རུང་ད་ག་དེ་སྦེ་ནཱ་ལུ་བཀལ་ཚུགས་ཞུ་ནི་ལགས། ཏེ་འོས་འབབ་ཅིག་ཡོད་ཞུ་ནི། ད་འོས་འབབ་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ང་བཅས་ཀྱིས་ད་འབྲུག་རྒྱལ་ཁབ་འདི་སྤྲོ་བ་ཆེ་ཏོག་ཏོ་གི་རྒྱལ་ཁབ་ཅིག་བཟོ་དགོ་ནི་མས་པ་ལགས། ཧེ་མ་ལས་ར་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་གིས་འབད་ད་ལྟོ་མི་དབང་མངའ་བདག་རིན་པོ་ཆེ་གིས་འབད་དེ་གིས་འབད་ང་བཅས་ལུ་འདི་ལྟ་བཤལ་གྱི་སྲིད་བྱུས་ལམ་ལུགས་ལེགས་ཤོམ་ཅིག་གནང་བཞག། དེ་ལས་ད་ལྟོ་དགེ་ལེགས་ཕུག་གི་ཁྲོམ་འདི་གི་སྐོར་ལས་གནམ་མེད་ས་མེད་དར་ཁྱབ་འགྱོ། དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་དར་ཁྱབ་འགྱོ། ང་བཅས་རང་བཞིན་གནས་སྟངས་ལུ་གཙོ་བཏོན་མི་གི་རྒྱལ་ཁབ་ཅིག་ཨིན་པས། དེ་སྦེ་ཡོངས་གྲགས་འགྱོ་ནི་འདི་གིས་ཁོང་སྤྲོ་བ་ལེན་མི་ལེ་ཤ་འདུག་ལགས། ད་འདི་ལུ་བརྟེན་ཏེ་གིས་སྦེ་ང་བཅས་ཀྱི་ལྟ་བཤལ་གྱི་ལས་ཁུངས་དང་འབད་རུང་ལྷན་ཁག་ལས་འབད་རུང་ག་དེ་ཅིག་འབད་དགོཔ་འདུག་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་འདི་སྤྲོ་བ་ཆེ་ཏོག་ཏོ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ར། ཏེ་འདི་ནང་ལུ་ང་བཅས་ག་ཅི་འབད་དོ་ཟེར་བ་ཅིན་མཉམ་འབྲེལ་གྱི་ཐོག་ལས་ལགས་ང་བཅས་སྒེར་གྱི་ནང་བཅའ་མར་གཏོགས་མི་དང་དེ་ལས་ལས་སྡེ་དང་ལས་ཁུངས་སོ་སོ་ནང་ལུ་གཅིག་ཁར་སྦེ་ལཱ་འབད་དགོཔ་གནམ་མེད་ས་མེད་ཁག་ཆེ་ལགས། ཁོང་དང་མཉམ་འབྲེལ་གྱི་ཐོག་ལས་ང་བཅས་ཀྱི་རྒྱལ་ཁབ་འདི་སྤྲོ་བ་ཆེ་ཏོག་ཏོ་ག་དེ་སྦེ་ཨེ་ཊེརེག་ཊིབ་ག་དེ་སྦེ་བཟོ་དོ་ཟེར་བ་ཅིན་ད་རྫོང་ཁག་རེ་རེ་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སི་ཊར་ཨེ་ཊེརེག་ཤཱན་ཟེར། ད་འདི་ནང་ལུ་ང་བཅས་ཀྱི་སྤ་རོ་རྫོང་ཁག་བཟུམ་འབད་བ་ཅིན་འདི་མནོ་བསམ་བཏངམ་ད་ར་སྤ་རོ་ཟེར་བ་ཅིན་སྟག་ཚང་བཟུམ་ཅིག་སྦེ་མགར་ས་འབདན་ཡང་ཅིན་ཚ་ཆུ་ཡང་ཅིན་རོ་ཡལ་ཧའི་ལེནཌ་ཕེསི་ཊི་ཝལ་བཟུམ་སྦེ་ཟུང་བཟུམ་གྱི་རྫོང་ཁག་རེ་རེ་ལུ་རེ་རེ་བཟོ་བཞག། དེ་ལས་ཟླཝ་རེ་རེ་ལུ་ལོ་གཅིག་ལུ་ཟླཝ་12་འབདཝ་ད་ཟླཝ་རེ་རེ་ལུ་སི་ཊར་ཨེ་ཊེརེག་ཤཱན་རེ་རེ་བཟོ་ད་པ་ཅིན་དེ་བཟུམ་མའི་གི་ང་བཅས་ཨེ་ཊེརེག་ཊིབ་བྷུ་ཊཱན་འདི་འོང་དགོ་མནོ་ཚུལ་བཟོ་ད་པ་ཅིན་ད་ཕྱི་གླིངཔ་འདི་ཚུ་ཝའི་ང་འབྲུག་རྒྱལ་ཁབ་ལུ་འགྱོ་བ་ཅིན་ད་ཟླཝ་དང་པ་ལུ་འགྱོ་བ་ཅིན་ཨ་ནཱ་ལུ་ཨ་ནི་གི་དོན་ལུ་འགྱོ་དགོ་ནི་མས། ཟླ་ལྔ་ནང་འབད་བ་ཅིན་ང་ཨ་ནི་སྦེ་འགྱོ་དགོ་ནི་མས་ཟེར། ད་ཨ་ནི་བཟུམ་གྱི་བཟོ་ད་པ་ཅིན་ད་རང་བཞིན་གྱིས་ར་ལགས་སོ་ཤལ་མི་ཌི་ཡ་ཟེར་སྨོ། ད་རེས་ནངས་པ་འདི་གནམ་མེད་ས་མེད་ཡོངས་གྲགས་ཊིཀ་ཊོཀ་འབད་དེ་ར་འབད་རུང་ཕེསི་བུཀ་འབད་དེ་ར་འབད་རུང་ཨ་ནི་བཟུམ་མའི་བཙུགས་མི་སྨོ་ལགས། མི་ནཱ་འོང་ནི་གི་ད་ཅི་ང་ར་ཕར་བྷུ་ཊཱན་ཨིན་ཊར་ནེ་ཤ་ནཱལ་མ་ར་ཐོན་བང་རྒྱུག་གི་ལས་རིམ་ནང་བཅའ་མར་གཏོགས་ཁོང་བཅའ་མར་གཏོགས་མི་ནང་ལུ་དེ་ནང་ལུ་ང་ར་འགྱོ་ཡི་ལགས། ང་གིས་ཁོང་ལུ་ཕྱི་གླིངཔ་འདི་ཚུ་ལུ་དྲི་བ་དྲིས་ལན་འབདཝ་ད་ལུ་ཁོང་གིས་འབྲུག་རྒྱལ་ཁབ་ཀྱི་སྐོར་ལས་ག་དེ་སྦེ་ཤེས་ཅི་ཟེར་བ་ཅིན་སོ་ཤལ་མི་ཌི་ཡ་ཨོན་ལའིན་ཟེར་ཨ་ནི་སྦེ་ཁོང་སླབ་མི་ལེ་ཤ་འདུག། སོ་ཨ་ནི་བཟུམ་གྱི་ང་བཅས་ཀྱིས་ཨེ་ཊེརེག་ཊིབ་བཟོ་ད་པ་ཅིན་ཏེ་དེ་ནང་ལུ་འོས་འབབ་འདུག་ཟེར་ཞུ་ནི། ཏེ་གཅིག་འདི་ག་ཅི་འབད་དགོ་ཟེར་བ་ཅིན་ང་བཅས་ར་གི་སྒེར་གྱི་ནང་བཅའ་མར་གཏོགས་མི་གི་ཁོང་ལུ་ཁོང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ད་ང་བཅས་ཀྱི་དམིགས་ཡུལ་དང་དམིགས་པ་འདི་ཨ་ནི་སྦེ་ཨིན། ད་འབུམ་གསུམ་ནང་བཀལ་ནི། ད་ང་བཅས་གཅིག་ཁར་སྦེ་ག་ཅི་ག་དེ་སྦེ་ལཱ་འབད་ཚུགས་པས་ག་ཟེར། ཁོང་གིས་ག་ཅི་འབད་དོ་ག། ང་བཅས་ག་ཅི་འབད་ཚུགས་པས་ག། ང་བཅས་འབད་མི་འདི་ཁོང་གིས་ག་དེ་སྦེ་འབད་ཚུགས་པས་ག། སོ་ཨ་ནི་འདི་ང་བཅས་ཀྱིས་གཞི་བཙུགས་གནང་ཡི་གཞི་བཙུགས་ཅིག་ཞུ་ནི། ཨ་ནི་བཟུམ་གྱི་ལས་རིམ་འདི་འདི་ཧེ་མ་ཡང་ཡོད། ད་ལྟོ་གི་འབད་བ་ཅིན་ཕྲེནཌསི་ཨོཕ་བྷུ་ཊཱན་ཟེར་ལྟ་བཤལ་གྱི་ཆ་རོགས་ཟེར་དེ་གི་ལས་རིམ་ཅིག་བཟོ་སྦེ་ང་བཅས་ཀྱིས་དེ་ལུ་དེ་སྦེ་འབད་དོ་ཞུ་ནི། སོ་སོ་འདི་ད་ང་བཅས་ཀྱི་ཕྱི་འབྲེལ་གྱི་ཚོང་ཨིན་ཊར་ནེ་ཤ་ནཱལ་མར་ཀེ་ཊིང་འདི་གནམ་མེད་ས་མེད་ཁག་ཆེ་ལགས། དེ་ནང་ལུ་ཕར་གྱི་ལྟ་བཤལ་གྱི་ཚོང་ལཱ་འབད་མི་འདི་ཚུ་དང་གཅིག་ཁར་བློ་སླབ་དེ་ལས་ཁོང་ལུ་རྒྱབ་སྐྱོར་འབད། ང་བཅས་ཀྱི་ནཱ་གི་སྒེར་གྱི་ལྟ་བཤལ་ལས་ཁུངས་ལས་ལས་ཁུངས་ཀྱི་འགོ་འདྲེན་གྱི་ཐོག་ལས་ཕར་ལུ་ཊེ་ཝེལ་ཕེར་ཟེར་དེ་ནང་ལུ་ལྟ་བཤལ་གྱི་ཚོང་ལཱ་འབད་ས་གི་ས་གོ་དེ་ནང་ལུ་འགྱོ་གོ་བ་བརྡ་སྤྲོད་འབད་ཨ་ནི་འབད་བ་ཅིན་འདི་འོས་འབབ་འདི་ཡོད་ཟེར་ཞུ་ནི། ཏེ་དེ་ནང་ལུ་མ་དངུལ་མེད་རུང་ར་འབད་ཐབས་འདུག། ཏེ་མ་དངུལ་ཡོད་པ་ཅིན་དེ་བ་དྲག་སྦེ་འབད་ཚུགས་པས་ལགས། ད་ཨ་ནི་ནང་ལུ་འོས་འབབ་འདི་ང་བཅས་ཀྱིས་གནམ་མེད་ས་མེད་ཨ་ནི་འོས་འབབ་ལེགས་ཤོམ་འདུག་ཟེར་མཐོང་ཡི། ལགས། མ་པ་རྫོང་ཁག་རེ་རེ་ས་གོ་དཔེ་འབད་བ་ཅིན་ནཱ་སྤ་རོ་བཟུམ་ཅིག་འབདན་སྟག་ཚང་བཟུམ་སྦེ་ས་གོ་གཞན་ཁར་ཡང་དེ་བཟུམ་མའི་གི་ཅེ་རི་ཊི་དང་འཆར་གཞི་གི་ལས་རིམ་ཚུ་ནང་ཚུད་དེ་ཡོདཔ་འོང་དེ་མས་ལགས། ཨིན་རུང་ལྟ་བཤལ་གྱི་ལོ་རྒྱུས་ཅིག་སླབ་འབདཝ་ད་ལུ་ལོག་ཅི་ལུང་ཕྱོགས་འདྲ་མཉམ་མེད་པའི་གི་ལོ་རྒྱུས་ར་ཐོནམ་ཨིན་པས་ཟེར། ལྟ་བཤལ་གྱི་ནཱ་ནུབ་ཕྱོགས་ཁ་ཐུག་ཤུགས་རྐྱབ་སུ་ཅིག་ཕར་ཤར་ཕྱོགས་དང་དབུས་ཕྱོགས་ཁ་ཐུག་མར་ལྷོ་ཕྱོགས་ཁ་ཐུག་དུམ་གྲ་ཅིག་ལྟ་བཤལ་གྱི་གྱངས་ཁ་ཉུང་སུ་ཅིག་སྦེ་སྦེ་ན་ཧིང་གཞེས་ཧིང་ལས་ཀྱི་ལོ་རྒྱུས་ཨིན་ལགས། ད་རེས་འབད་རུང་ལོ་རྒྱུས་ཅིག་དེ་ར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུང་ཕྱོགས་འདྲ་མཉམ་སྦེ་འགྱོ་ཐབས་ལུ་ལྟ་བཤལ་གྱི་འཆར་གཞི་དང་ལས་རིམ་སྲིད་བྱུས་ཚུ་ཡང་འདྲཝ་མ་འདྲཝ་ཅིག་ག་ཅི་འོང་དོ་ག་ཟེར་མི་ཅིག་ཐུགས་མནོ་བསམ་བཏངམ་མས་ཟེར། ག་ཅི་སྨོ་ཟེར་བ་ཅིན་དམིགས་གཏད་སྦོམ་སྦེ་བཞག་པ་ཅིན་དེ་ཚུ་ནང་ལུ་ཡང་འགྱུར་བ་ཅིག་ག་དེ་སྦེ་འོང་ག་ཟེར་མི་ཅིག། ལགས། ཨ་ནི་ལུང་ཕྱོགས་འདྲ་མཉམ་གྱི་འདི་དེ་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ཏེ་འདི་ང་བཅས་བློ་ཧ་ལམ་ཅིག་སླབ་ཅི་ལགས། ཏེ་ད་སྲིད་བྱུས་ག་དེ་སྦེ་ལེགས་ཤོམ་བཟོ་སྟེ་ར་འབད་རུང་འཆར་གཞི་ག་དེ་སྦེ་ལེགས་ཤོམ་བཟོ་སྟེ་ར་འབད་རུང་ད་མར་ཕར་ས་ཕྱོགས་ཕར་ལུང་ཕྱོགས་ཁར་འགྱོ་ད་ལུ་ལེགས་ཤོམ་མ་འགྱོ་བ་ཅིན་འདི་ཁུངས་མིན་འདུག་ཞུ་ནི། སྲིད་བྱུས་ག་དེ་སྦེ་འགྱོ་ད་ད་ལྟོ་ག་དེ་སྦེ་ལེགས་ཤོམ་འགྱོ་དོ་ཟེར་བ་ཅིན་མར་བསམ་གྲུབ་ལྗོངས་མཁར་ལས་ཧེ་མ་འབད་བ་ཅིན་འདི་རྒྱལ་སྤྱི་གི་ལྟ་བཤལ་ཨིན་ཊར་ནེ་ཤ་ནཱལ་ཊུ་རིསཊ་འདི་ཁོང་ཕར་ལས་འཛུལ་ད་ཐོན་འགྱོ་མི་ཚུགས་པས་ལགས། ད་ན་ཧིང་ལས་འབད་རུང་རྒྱ་གར་གཞུང་གིས་མར་དྷ་རང་ག་ལུ་སྦེ་ཁོང་ར་གི་ཡིག་ཚང་གསརཔ་ཅིག་ཚུ་ཨ་ནི་གི་ཨ་ནི་བཟོ་ནི་འདི་གིས་ད་གྱངས་ཁ་ཡར་སེང་དོ་ཟེར་ཞུ་ནི། ད་ཧེ་མ་ནཱ་སྤ་རོ་ཐིམ་ཕུག་སྤུ་ན་ཁ་འོང་མི་འདི་ཚུ་ལོག་འགྱོ་སྟེ་གིས་སྦེ་མར་བསམ་གྲུབ་ལྗོངས་མཁར་ལས་འཛུལ་ཏེ་གིས་སྦེ་ཐོན་འགྱོ་ནི་གི་གོ་སྐབས་ཡོད་ལགས། ཏེ་ཨ་ནི་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི། འདི་བཟུམ་སྦེ་ང་བཅས་འབྲུག་ལྟ་བཤལ་ལས་ཁུངས་ཀྱི་དེ་ལས་འགོ་འདྲེན་ལས་སྦེ་ཨ་ནི་GF Eco Tourism Project ཟེར་རང་བཞིན་གནས་སྟངས་དང་འབྲེལ་བ་ཡོད་མི་གི་ལྟ་བཤལ་གྱི་ལས་རིམ་ཡང་ཕར་རྫོང་ཁག་ཤར་ཕྱོགས་རྫོང་ཁག་བཞི་ནང་ལུ་ཡོད། དེ་ལས་གཞལམ་སྒང་འབདཝ་ད་རྫོང་ཁག་ལྔ་ལུ་ཡོད། དེ་ནང་ལུ་གི་ཅིག་ལས་རིམ་གཙོ་ཆེན་ཅིག་འདི་ག་ཅི་ཟེར་བ་ཅིན་ད་ནཱ་བུ་གིས་ཡང་གོ་གོ་འོང་ལགས། ཨ་ནི་ཨེ་ཏོག་མེ་ཏོག་གི་བདུན་ཕྲག་ཟེར་རོ་ཌོ་ཌེན་ཌོན་ཝིཀ་ཟེར་མི་ཅིག་འདི་ད་མི་ལེ་ཤ་ར་ཕར་འགྱོ་ནི་ཟེར་སླབ་ཨིན་པས། ང་བཅས་ལུ་གནམ་མེད་ས་མེད་སེམས་དགའ་ཡི། འདི་བཟུམ་མའི་གི་བཀྲ་ཤིས་གཡང་རྩེ་ལུ་བལྟ་བ་ཅིན་འདི་ཁྲུང་ཁྲུང་དཀརམོ་གི་ཕེར་ཝེལ་དགའ་སྟོན་ཟེར་དེ་ཡང་ཡོད། དེ་ལས་མར་ཁ་རུང་ལུ་བལྟ་བ་ཅིན་ཊ་ར་གོ་པཱན་ཟེར་བྱ་གི་ད་བྱ་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ཨ་ནི་གི་དེ་ལས་བང་རྒྱུག་གི་ལས་རིམ་དེ་ལས་འདི་དང་འདྲཝ་སྦེ་ང་བཅས་ར་གི་ཊེགསི་ཊའིལ་ཟེར་སྨོ་ལགས། གོ་དང་དཀྱི་ར་གི་ལས་རིམ་ཚུ་ཨ་ནི་བཟུམ་གྱི་བཟོ་སྟེ་ཡོད་པས་ལགས། ང་བཅས་ཀྱི་ལས་རིམ་ད་ཧེ་མ་འདི་ད་མར་ལས་འཛུལ་ནི་གི་གོ་སྐབས་གནམ་མེད་ས་མེད་མེད་ནི་འདི་གིས་ཨ་ནི་བཟུམ་ལས་རིམ་བཟོ་ད་རུང་གནམ་མེད་ས་མེད་ཅིག་ཨ་ནི་ལེགས་ཤོམ་འགྱོ་མི་ཚུགས་པས་ལགས། ནཱ་ལས་ར་འགྱོ་དགོ་ནི་མས། འགྱོ་རུང་ནཱ་ལས་འགྱོ་ལོག་འོང་རུང་། དེ་ལས་སྤ་རོ་ལས་ང་བཅས་ཀྱི་ཌོ་མེསི་ཊིཀ་གི་མཁའ་འགྲུལ་འདི་ལག་ལེན་འཐབ་པ་ཅིན་ཐད་ཐད་ར་གནམ་གཤིས་གནས་སྟངས་ཀྱི་ལེགས་ཤོམ་འགྱོ་མི་ཚུགས་པས་ལགས། ད་མར་ལས་ད་ལྟོ་གོ་སྐབས་འབད་ནི་འདི་གིས་ད་ཨ་ནི་འདི་ལེགས་ཤོམ་འགྱོ་ནི་མས། ད་ལུང་ཕྱོགས་འདྲ་མཉམ་འདི་ཅིག་ཕར་ལས་བར་འཛོམས་ཀྱི་འཆར་གཞི་བཟོ་སྟེ་གིས་སྦེ་ཏེ་མར་ལས་འཛུལ་ནི་གི་གོ་སྐབས་ཡོད། དེ་ལས་ནཱ་ལས་ང་བཅས་ཀྱི་ལྟ་བཤལ་གྱི་སྦྱིན་བདག་འདི་ཚུ་ཡང་ཕར་དང་ཚུར་ནཱ་གི་ལས་རིམ་འདི་ཚུ་ཕར་བཟོ་ཚུགསཔ་ད་ལུ་ང་བཅས་སྟབས་བདེ་ནི་མས། ཅིག་ང་བཅས་འབྲུག་ལྟ་བཤལ་ལས་ཁུངས་ཀྱིས་ད་རེས་ནངས་པ་ག་ཅི་འབད་ཡི་ཟེར་བ་ཅིན་ཕར་གྱི་ལམ་སྟོན་པ་གི་ལས་རིམ་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ད་ཕར་ཤར་ཕྱོགས་ཁ་ཐུག་ར་འབད་རུང་མར་ལྷོ་ཕྱོགས་ཁ་ཐུག་ར་འབད་དེ་ར་འབད་རུང་ད་ཁོང་ལྟ་བཤལ་འོངམ་ད་ལུ་ལམ་སྟོན་པ་མེད་པ་ཅིན་སྟབས་མི་བདེ། ཏེ་ང་བཅས་ཀྱིས་གཙོ་བོ་ཁོང་ཉམས་མྱོང་ལེགས་ཤོམ་ཐོབ་མི་ཅིག་ར་ང་བཅས་ལམ་སྟོན་པ་ལུ་བརྟེན་ཏེ་ཨིན་ཟེར་ཞུ་ནི། དེ་འབད་ནི་འདི་གིས་ལམ་སྟོན་པ་སྦྱོང་བརྡར་ལེགས་ཤོམ་སྦེ་བྱིན་གྱིས་ཕར་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ། བསམ་རྫོང་ཁ་ལུ་ང་བཅས་ཀྱིས་ལས་རིམ་འགོ་བཙུགས་ཚར་ཡི་ལགས། ད་ལྟོ་སྦྱོང་བརྡར་འདི་མར་དགེ་ལེགས་ཕུག་བྱིན་པའི་སྒང་ཨིན། ད་དེ་བཟུམ་མའི་གི་ལས་རིམ་བཙུགས་ཚར་བ་ཅིན་ད་མི་ཕར་འཛུལ་ཡང་ཚུགས་པས། ཐོན་འགྱོ་ཡང་ཚུགས་པས། ཁོང་གིས་ཐོན་འགྱོ་ཚུགས་པས། དེ་ལས་ཕར་གྱི་ལས་རིམ་ཚུ་བཟོ་འབདཝ་ད་ལུ་ང་བཅས་ཀྱིས་ཨ་ནི་བཟུམ་གྱི་གནས་སྟངས་འདི་ཚུ་ལེགས་ཤོམ་སྦེ་བཟོ་ཚར་བ་ཅིན་ཏེ་ལུང་ཕྱོགས་འདྲ་མཉམ་འདི་ལེགས་ཤོམ་འགྱོ་འོང་དོ་མས། གཅིག་འདི་ད་ཅི་ཞུ་བཟུམ་ཨིན་ལགས། ཨ་ནི་སི་ཊར་ཨེ་ཊེག་ཤཱན་ཟེར་མི་འདི་ད་རྫོང་ཁག་རེ་རེ་ལུ་རེ་རེ་བཟོ་བ་ཅིན་ད་པདྨ་དགའ་ཚལ་ལུ་ང་འགྱོ་ནི་ཨིན་ཟེར་བ་ཅིན་ཨ་ནི་སི་ཊར་ཨེ་ཊེག་ཤཱན་འདི་ད་ལྟོ་གནམ་མེད་ས་མེད་ཅིག་ང་བཅས་ཀྱིས་ཐད་རི་བ་རི་སླབ་མི་ཚུགས་པས་ལགས། ད་ང་བཅས་ཀྱིས་ཨ་ནི་བཟོ་ཚར་ཞིནམ་ལས་པདྨ་དགའ་ཚལ་འགྱོ་ཡི་ཟེར་བ་ཅིན་ག་ར་གིས་ལགས་ཨ་ནི་གི་དོན་ལས་འགྱོ་དགོ། ད་བསམ་རྫོང་ཁ་འབད་བ་ཅིན་ཨ་ནི་གི་དོན་ལས་འགྱོ་དགོ། བཀྲ་ཤིས་གཡང་རྩེ་འབད་བ་ཅིན་ཨ་ནི་གི་དོན་ལས་འགྱོ་དགོ་ཟེར་བཟོ་ད་པ་ཅིན་འདྲ་མཉམ་སྦེ་འགྱོ་ནི་མས་ལགས། ཐིམ་ཕུག་འབད་བ་ཅིན་ཨ་ནི་ཅིག་འདུག། སྤ་རོ་ཨ་ནི་སྦེ་འདུག། བསམ་རྫོང་ཁ་འབད་བ་ཅིན་ཨ་ནི་སྦེ་འདུག། སོ་ཅིག་ང་བཅས་ཀྱིས་ཨ་ནི་སྦེ་འཆར་གཞི་ཨ་ནི་སྦེ་བརྩམ་དོ་ཞུ་ནི་ཨིན། ལགས། ད་ཅི་མ་འོངས་པའི་ནང་ལུ་ང་བཅས་རྒྱལ་ཁབ་ཀྱིས་དམིགས་གཏད་ག་ཅི་བསྐྱེདཔ་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ར་ལྟ་བཤལ་གྱི་ལྟེ་བ་ཅིག་སྦེ་བཟོ་ནི་ཟེར། ལྟ་བཤལ་འོང་མི་གི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་དགོ་ནི་མས་པ་ལགས། ད་ཡོངས་གྲགས་ཐོན་དགོ་ན་ང་བཅས་ར་གི་རྒྱལ་ཁབ་ནང་ལུ་ལྟ་བཤལ་འོང་ནི་གི་གོ་སྐབས་དང་ས་གོ་འདི་ཚུ་བལྟ་དགོ་པས་ཟེར། མ་གཞི་ནཱ་ལས་འཆར་གཞི་གི་རིམ་པ་དང་ལས་རིམ་འདྲཝ་མ་འདྲཝ་ལེ་ཤ་ཅིག་ར་གསུངས་ཏེ་ར། ཨིན་རུང་དམིགས་བསལ་གྱི་ལྟ་བཤལ་འོང་མི་གི་རྒྱལ་ཁབ་ཅིག་སྦེ་བཟོ་དགོ་ན་དམིགས་བསལ་གྱི་ལས་རིམ་ལེ་ཤ་བཟོ་དགོ་པས་ཟེར། ད་ལྟོ་ང་བཅས་ར་གི་རྒྱལ་ཁབ་ནང་ཡོངས་གྲགས་འདི་གཅིག་འདི་མཐའ་འཁོར་ར་ཨིན་པས་ཟེར། གཅིག་འདི་ཆོས་དང་ལམ་སྲོལ་ལས་བརྟེན་ཏེ་གིས་སྦེ་གནས་རྩ་ཅན་འདི་ཚུ། དེ་ལས་ད་ལྟོ་ནཱ་ལས་རིམ་པ་དག་པ་ཅིག་སྒྲིག་སྟེ་གིས་སྦེ་གསུངས་གནང་ཡི་ལགས། ལས་རིམ་ཁག་དག་པ་ཅིག། ཨ་ནི་ཚུ་གུ་སྦེ་མནོ་བསམ་བཏང་པ་ཅིན་ཏེ་ལས་རིམ་དེམ་ཅིག་གིས་འདི་ལྟ་བཤལ་གྱི་ལྟེ་བ་སྦེ་ག་དེ་སྦེ་བཟོ་ཚུགས་ག་ཟེར་གྱི་མནོ་བསམ་རེ་ཡང་བཏངམ་ཨིན་པས་ཟེར། ཨ་ནི་འབདཝ་ད་མ་འོངས་པའི་ནང་ལུ་ང་བཅས་ར་གི་རྒྱལ་ཁབ་འདི་ལྟ་བཤལ་གྱི་དོན་ལུ་ཡོངས་གྲགས་ཅན་གྱི་རྒྱལ་ཁབ་ལྟ་བཤལ་གྱི་ལྟེ་བ་ཅིག་སྦེ་བཟོ་དགོ་ན་ནཱ་ལས་ཕར་དུས་ཚོད་དང་བསྟུན་བཏུབ་པའི་གི་འགྱུར་བ་ག་ཅི་ར་འོང་དགོ་པས་ཟེར་མས་ག་ཟེར། ལགས། འདི་ཨ་ནི་ཡང་དེ་གནམ་མེད་ས་མེད་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་མི་མང་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ལྟ་བཤལ་གྱི་ལྟེ་བ་ཟེར་ང་བཅས་ཀྱིས་ཡོངས་གྲགས་ཐོན་མི་འདི་ད་ཐད་ཐད་ཁར་གོ་བ་འདི་སོ་སོ་སྦེ་ལེན་ནི་འདུག་པ་ལགས་ཁོང་གིས། ད་ནཱ་གིས་གསུང་དོ་བཟུམ་སྦེ་ཡང་ཅིན་ལས་རིམ་འདི་ ལྟ་བཤལ་གྱི་ནང་ལུ་ཉམས་མྱོང་ལེན་ནི་གི་ལས་རིམ་འདི་ཚུ་འདི་བལྟ་བ་ཅིན་འདི་ཚེས་བཅུ་ལུ་རང་བཞིན་ནས་ད་ཙམ་ཅིག་སྦེ་མཐོང་ཡི། ཏེ་དེ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་ལྟ་བཤལ་ལྟེ་བ་འདི་ཡོངས་གྲགས་ཅན་ཅིག་འདི་འགྱོ་མི་ཚུགས་བཟུམ་ཅིག་སྦེ་མི་མང་གིས་ཨ་ནི་སྦེ་མཇལ་དོ་མས། ད་ང་བཅས་ཀྱིས་འབད་བ་ཅིན་འདི་འདི་ནང་ལུ་ང་བཅས་ཀྱིས་ལྟ་བཤལ་པ་ཚུ་ལུ་ད་དྲི་བ་དྲིས་ལན་འབད་དོ་ལགས། ད་ང་བཅས་འབྲུག་རྒྱལ་ཁབ་ལུ་འོངམ་ད་ལུ་ཁྱོད་ཀྱི་ཉམས་མྱོང་གཙོ་ཅན་འདི་ཉམས་མྱོང་ལེགས་ཤོམ་འདི་ར་ག་ཅི་སྨོ་ཟེར་ང་བཅས་དྲིཝ་ད་ལུ་འབྲུག་པའི་མི་དང་འབྲུག་པའི་མི་གི་ལམ་ལུགས་ཟེར་ཨིན་ཟེར་སླབ་མས་ལགས། དེ་འདི་ཅིག་སྨོ་ལགས། དེ་ཁག་ཆེ་ལགས། སོ་སོ་འདི་ང་བཅས་འབྲུག་རྒྱལ་ཁབ་འདི་ར་གནས་སྟངས་ད་ལྟོ་གི་གནས་སྟངས་འདི་ར་གནམ་མེད་ས་མེད་ལེགས་ཤོམ་འདུག་ཟེར། སྐྱིད་ཏོང་ཏོ་དགའ་ཏོང་ཏོ། དེ་ལས་དགའ་ཏོག་ཏོ། དེ་ལས་ལ་ལུ་ཅིག་གིས་སླབ་ཨིན་པས། ད་ང་བཅས་ནཱ་འོངམ་ད་ལུ་ད་ནཱ་འོང་ཞིནམ་ལས་ཁོང་ལུ་མི་ཚེ་ལུ་འགྱུར་བཅོས་ཊེ་རནསི་ཕོར་མེ་ཤཱན་ཅིག་འོང་ནི་འདུག་ཟེར། ད་ཁྱོད་ཀྱིས་གཞན་མི་རྒྱལ་ཁབ་བཟུམ་སྦེ་མ་འདྲཝ་མ་འདྲཝ་སྦེ་བཟོ་དགོཔ་འདི་མིན་འདུག་ཟེར་ཁོང་ཨ་ནི་སླབ་མས། ཨ་ནི་འདི་མཁྱེན་དགོཔ་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ཀྱི་སེ་ལིང་པོའིནཊ་ཟེར་སླབ་མས་ཨིང་ལིཤ་ནང་ལུ་སྨོ་ལགས། ཨ་ནི་བཟུམ་ཨ་ནི་འདི་ང་བཅས་ཨ་ནི་མེན་པ་ལགས། ང་བཅས་ད་ལྟོ་གི་མི་མང་གིས་དེ་འབད་ནི་འདི་གིས་ང་བཅས་ཨ་ནི་ཕྲེནཌསི་ཨོཕ་ཊུ་རི་ཛམ་ཟེར་མི་ལས་རིམ་འདི་གནམ་མེད་ས་མེད་ཁག་ཆེ་ལགས། ཊུ་རི་ཛམ་ཟེརཝ་ད་ལུ་ཕྱི་ལྟ་བཤལ་གྱི་མི་ཁ་ལུ་འདི་ཌི་པཱརཊ་མེནཊ་ཨོཕ་ཊུ་རི་ཛམ་ལྟ་བཤལ་ལས་ཁུངས་ཊུར་གའིཌ་ཟེར་རྐྱངམ་ཅིག་མེན་པ་ལགས། ང་བཅས་ག་ར་བི་བི་ཨེསི་ཨིན་ཏེ་ར་འབད་རུང་པོ་ལིསི་ཨིན་ཏེ་ར་འབད་རུང་ཁྲིམས་འཛིན་འགག་སྡེ་ཨིན་ཏེ་ར་འབད་རུང་གྲོང་གསེབ་ཀྱི་མི་ག་ར་ཁོང་གིས་འབྲུག་རྒྱལ་ཁབ་སྦེ་ཁོང་གིས་ངོས་ལེན་ཨ་ནི་འབདཝ་ད་ལུ་འདི་གནམ་མེད་ས་མེད་གཅིག་ཁར་སྦེ་ཞབས་ཏོག་ལེགས་ཤོམ་ཕུལ་དགོཔ་འདི་གལ་ཆེ་བས་ལགས། ད་ག་ནི་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་ད་མི་གིས་ང་བཅས་ལམ་ལུགས་ལུ་བརྟེན་ཏེ་གིས་སྦེ་ཁོང་ལུ་ཉམས་མྱོང་ལེགས་ཤོམ་ཐོབ་ནི་འདི་གནམ་མེད་ས་མེད་ཨ་ནི་མཁྱེན་དགོཔ་འདི་ཁག་ཆེ་ལགས། ད་འདི་རྐྱངམ་ཅིག་སྦེ་བཞག་པ་ཅིན་བཏུབ་ག་ཟེར་འདི་མི་བཏུབ་པས་ཞུ་ནི་ལགས། ད་ད་རེས་ནངས་པ་སོ་སོ་མ་འདྲཝ་མ་འདྲཝ་སྦེ་འོང་མས་ལགས། ད་ན་གཞོན་འདི་ཚུ་གིས་འབད་བ་ཅིན་འདི་རོགས་མ་འདྲཝ་མ་འདྲཝ་འབད་ནི་འདུག། བང་རྒྱུག་གི་ལས་རིམ་ལོ། སའི་ཀལ་རྩེ་ནི་ལོ། རེཕ་ཊིང་འགྱོ་ནི་ལོ། དེ་ལས་རི་ཤེ་འགྱོ་ནི་ཊེ་ཀིང་སྦེ་འགྱོ་ནི་ལོ། བན་ཇི་ཇམ་པིང་འབད་ནི་ཟེར་གནམ་གྲུ་ལས་མཆོང་ནི་ལོ། དེ་ལས་རོག་ཀ་ལའིམ་བིང་ཟེར་བྱག་གུ་ལས་འཛེག་ནི་ཟེར་ཨ་ནི་བཟུམ་ལས་རིམ་ལེ་ཤ་ཁོང་ལུ་ག་ཏེ་གུ་ཏེ་རྒྱལ་ཁབ་ནང་འབད་དེ་ལས་ད་ཅི་འབྲུག་རྒྱལ་ཁབ་ནང་ལུ་གོ་སྐབས་ཡོདཔ་སྦོམ་འདུག་པ་ལགས། ཨ་ནི་བཟུམ་གྱི་ང་བཅས་ཀྱིས་ལས་རིམ་བཟོ་དགོཔ་འདི་ཁག་ཆེ་ལགས། ད་གཙོ་བོ་གཙོ་བོ་ར་ང་བཅས་ཀྱི་ནཱ་གི་ང་བཅས་ཨེ་སེཊ་ཟེར་སྨོ་ལགས། ང་བཅས་ར་ནཱ་གི་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་དོན་ལས་ཡོད་མི་འདི་ར་ང་བཅས་མི་འབྲུག་པའི་མི་གི་ལམ་ལུགས་ཟེར་ད་འབྲུག་པའི་མི་གི་འབད་བཞག་བཅའ་བཞག་འབད་དེ་ར་འབད་རུང་ག་ཅི་ཨ་ནི་མེན་པ་ལགས། ཨ་ནི་ལུ་བརྟེན་ཏེ་གིས་ཁོང་གིས་པ་འབྲུག་པའི་མི་འདི་ང་བཅས་ཕར་འགྱོ་བའི་སྒང་ལས་རོགས་གནམ་མེད་ས་མེད་ཡིད་ཁར་འོང་ཏོག་ཏོ་འདུག་ཟེར་ཆ་རོགས་འབད་མི་འདུག་ག་ར་གིས། ཏེ་ག་ཏེ་ཕར་ལས་ཁྲོམ་བཤད་འགྱོ་བ་ཅིན་ཁྱེད་ག་ཏེ་ལས་སྨོ་ཟེར་ག་ཏེ་སྨོ་ཟེར་གནམ་མེད་ས་མེད་སྤྲོ་བ་སྐྱེ་མི་ལེ་ཤ་འདུག། ཨ་ནི་གནམ་མེད་ས་མེད་ལེགས་ཤོམ་འདུག་ཟེར། ཨོ་ཐེན་ཊིག་ཟེར་མི་ཅིག་ཨོ་ཐེན་ཊི་སི་ཊི་ཟེར་མི་ཅིག་ད་དེ་ནང་ལུ་ང་བཅས་ཀྱིས་ད་གནམ་མེད་ས་མེད་འགྱུར་བཅོས་མ་འགྱོ་བས་ཟེར། ཧེ་མ་ལམ་ལུགས་ཟེར་འདི་ཨོ་ཐེན་ཊིག་སྦེ་ར་སྡོད་ནུག། ང་བཅས་ར་གི་འབད་བཞག་བཅའ་བཞག་འབད་དེ་ར་འབད་རུང་སྒོ་རྒྱན་ཐང་འབད་དེ་ར་འབད་རུང་ཁ་ཙ་ང་ཆོས་ལུགས་ཅིག་ཁར་བློ་སླབ་ད་ལུ་ཁོ་གིས་སླབ་དེས་ལགས། ཁྱོད་ཀྱིས་སྒོ་རྒྱན་མི་འདི་འདི་གཞན་མི་གིས་ད་ཊའི་སུཊ་སྦེ་ཁོང་ར་གིས་འབད་བ་ཅིན་འདི་ཐད་རི་ཁབ་རྐྱངམ་ཅིག་གྱོན་ཏེ་འདུག་པ་ལགས། ད་ང་བཅས་ནཱ་དེ་སྦེ་མེན་པས། ད་ཁྱོད་ཀྱི་ལམ་ལུགས་ཟེར་འདི་ཨ་ནི་སྦེ་ར་འདུག། ཨ་ནི་འབད་ནི་འདི་ང་བཅས་ལེགས་ཤོམ་མཐོང་མས་ཟེར། ཨ་ནི་འདི་གནམ་མེད་ས་མེད་ནཱ་མི་མང་གིས་མཁྱེན་དགོཔ་འདི་ད་རུང་མཁྱེན་མཁྱེན་མས། ཨ་ནི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ང་བཅས་འབད་བ་ཅིན། ལགས། ད་ཅི་མ་པ་ད་རེས་དུས་ཚོད་དང་བསྟུན་འབདཝ་ད་དུས་ཚོད་རན་ནུག། ཕྱག་ལཱ་ཡང་གནངམ་མས་ཟེར། ཕྱག་ལཱ་གནངམ་དང་གཅིག་ཁར་སྦེ་ཅིག་འདི་དེ་ཚེ་གཅིག་ཁར་ད་ནཱ་ལས་ཕར་ལོ་ངོ་དགུ་བཅུ་ཐམ་དེ་ཅིག་གི་ནང་འཁོད་ནང་ལྟ་བཤལ་གྱི་འཆར་གཞི་ཨམ་ཅིག་སྒོ་འབྱེད་གནང་ཡི་ཟེར། གསར་བཏོན་གནང་ཡི་ཟེར། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ང་བཅས་ར་གི་རྒྱལ་ཁབ་ནང་ལུ་མ་པ་ལམ་ལུགས་སྲོལ་ལུ་ཡིད་ཆེས་ངོས་ལེན་ལེགས་ཤོམ་སྦེ་ཐོབ་པ་གིས་མ་ཚད་ལྟ་བཤལ་ཡང་ལེ་ཤ་འོང་དོ། དམིགས་པ་ཡང་སྦོམ་སྦེ་བསྐྱེད་དོ། དམིགས་པ་དང་འཁྲིལ་འཁྲིལ་གྱི་རིམ་པ་ཚུ་ཡང་ཚར་གཅིག་བ་ཚར་གཅིག་གོམ་པ་མདུན་དུ་སྤོ་སྟེ་གི་སྦེ་གོང་འཕེལ་ཐལ་ཡི་གང་འདུག་ཟེར། ཨིན་རུང་ད་ཨ་ནི་འཆར་གཞི་ཨམ་ཅིག་གསར་བཏོན་འབད་འབདཝ་ད་ལུ་རེ་བ་རེ་ཆེ་ཅིག་ག་ཅི་བསྐྱེདཔ་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ལྟ་བཤལ་ནང་ལུ་ཡོད་པའི་གི་སྟབས་མ་བདེཝ་ཚུ་ཨ་ནི་འཆར་གཞི་ཨམ་འདི་ལས་བརྟེན་ཏེ་གི་སྦེ་སེལ་ཚུགས་པའི་གི་གོ་སྐབས་ཅིག་ག་ཅི་འོང་ག་ཟེར་མི་ཅིག་ཨ་ནི་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། ཅིག་འདི་ད་འཆར་གཞི་ཨམ་ཨ་ནི་བཟུམ་ཅིག་མ་བཏུབ་བཏུབ་སྦེ་ཡོངས་སུ་རྫོགསཔ་སྦེ་བཟོ་ཞིནམ་ལས་ལྟ་བཤལ་ལས་བརྟེན་ཏེ་གི་སྦེ་ཧེ་མ་མེད་པའི་གི་གྲུབ་འབྲས་གསརཔ་ཧེ་མ་མེད་པའི་གི་ལེགས་བསྒྱུར་གཞི་བསྒྱུར་གསརཔ་ཅིག་དེ་ལས་ག་ཅི་འབག་ཚུགས་ག་ཟེར་མི་གིས་ཨ་ནི་སྦེ་རེ་བ་རེ་ཆེ་བསྐྱེདཔ་མས་ཟེར། དེ་ནང་ལུ་འཆར་གཞི་ཨམ་ཡོད་ཚད་ཅིག་ཞུ་དགོ་ཞུ་མི་ཟེར་ཡང་སྨོ་ལགས། བཅུད་བསྡུ་ཚུལ་ཅིག་སྦེ་དེ་གི་འགྱུར་བ་ཨ་ནི་སྦེ་འབག་ཚུགས་གྲུབ་འབྲས་ཨ་ནི་སྦེ་སྟོན་ཚུགས་ཟེར་མི་ཅིག་ག་ཅི་གསུང་ནི་ཡོད། ལགས་ལགས། བཀའ་དྲིན་ཆེ་ལགས། ད་ད་ཅི་ཨིན་ལགས། འཆར་གཞི་ཨམ་འདི་ང་བཅས་ཀྱིས་ཅིག་བཟོ། ད་དེ་ནང་ལུ་ཅིག་འཆར་གཞི་ཨམ་བཟོ་དགོ་མི་འདི་ད་ཅིག་འདི་ང་བཅས་སེམས་ཁར་བཞག་དགོཔ་འདི་མི་དབང་མངའ་བདག་རིན་པོ་ཆེ་གི་དགེ་ལེགས་ཕུག་གི་ཁྲོམ་འདི་གནམ་མེད་ས་མེད་སེམས་ཁར་བཞག་དགོཔ་འདི་གནམ་མེད་ས་མེད་གལ་ཆེ་ཞུ་ནི། ད་འབྲུག་རྒྱལ་ཁབ་འདི་ཧེ་མ་ར་དགེ་ལེགས་ཕུག་ཁྲོམ་འདི་གཞི་བཙུགས་གནང་། དེ་ལས་ང་བཅས་འབྲུག་རྒྱལ་ཁབ་འདི་དགེ་ལེགས་ཕུག་ཁྲོམ་བཟུམ་སྦེ་འགྱོ་དགོ་པ་ཅིན་ང་བཅས་ལས་སྡེ་འདི་ཚུ་ཡང་དེ་བཟུམ་གྱི་འདི་ལུ་དམིགས་ཏེ་གི་སྦེ་འགྱུར་བཅོས་འགྱོ་དགོ་པས་ལགས། འདི་ལུ་བརྟེན་ཏེ་གི་སྦེ་ལཱ་འདི་ཚུ་ད་ལྟོ་འབད་མི་འདི་ཚུ་ད་འཚོལ་ཞིབ་ཅིག་འབད་འབད་ལ་ལུ་བཏུབ་མི་འདི་ཚུ་འབད་དེ་ར་ད་མ་བཏུབ་མི་འདི་ཚུ་བཞག། ད་གསརཔ་རིག་པ་གསརཔ་བཏོན་དགོཔ་འདི་ཁག་ཆེ་བས་ལགས། ད་འཆར་གཞི་ཨམ་ལས་བརྟེན་ཏེ་གི་སྦེ་ང་བཅས་ལྟ་བཤལ་འདི་ད་ག་དེ་སྦེ་འདི་ལུ་ང་བཅས་ཀྱིས་དམིགས་ཏེ་གི་སྦེ་ལཱ་འབད་དགོ་པས། ཏེ་གཅིག་འདི་ཨ་ནི་ཞུ་ནི། གཅིག་འདི་ང་བཅས་ད་འདི་ཨ་ནི་ཅིག་ལྟ་ཡི་ལགས། དུས་རབས་21པའི་གི་མདུན་ལམ་ཟེར་སྨོ་ལགས། 21st Economic Roadmap འདི་ལྟ་ཡི། འདི་ནང་ལུ་ལས་སྡེ་གསུམ་ནང་ལས་གཅིག་ལྟ་བཤལ་མས་ལགས། ད་དེ་ནང་ལུ་ཡང་ང་བཅས་སེམས་ཁར་བཞག་དགོཔ་འདི་ཁག་ཆེ། ཏེ་དཔལ་འབྱོར་གྱི་གོང་འཕེལ་གཏང་དགོ་པ་ཅིན་གཅིག་འདི་གཙོ་ཆེན་གཅིག་འདི་ལྟ་བཤལ་སྦེ་ར་འགྱོཝ་མས། སོ་ལྟ་བཤལ་འདི་ལྟ་བཤལ་ཨམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ལམ་འདི་ལེགས་ཤོམ་སྦེ་བཏོན་དགོ་ནི་མས་པ་ལགས། ང་བཅས་ལྟ་བཤལ་ལས་སྡེ་ལུ་ལྟ་བཤལ་བཟོ་གྲྭ་ཁང་ལུ་ལམ་འདི་ལེགས་ཤོམ་ཏེ་ཨ་ནི་ཨིན་ཟེར་ཞུ་ནི། ལྟ་བཤལ་གྱི་འདི་ནང་ལུ་ང་བཅས་ཀྱི་བི་ཞཱན་ཟེར་དམིགས་པ་དང་དམིགས་ཡུལ་འདི་ག་ཅི་ཨིན་ན། ལྟ་བཤལ་ལས་ཁུངས་ལས་སྡེ་ཁང་གི་ཏེ་ང་བཅས་ཀྱི་འདི་ནང་ལུ་ཝེ་ལིའུ་ཟེར་ད་འདི་ནང་ལུ་ཕྱག་ཞུཝ་ད་ལུ་ག་དེ་སྦེ་ཞུ་དགོ་ག། ལས་རིམ་བརྩམ་ད་ལུ་ག་དེ་སྦེ་བརྩམ་དགོ་ག། ད་གཅིག་ལྟ་བཤལ་ཨམ་འདི་བཟོ་དགོ་མི་གཅིག་འདི་ད་ང་བཅས་རྫོང་ཁག་འབད་དེ་ར་འབད་རུང་ལས་སྡེ་སོ་སོ་ལྷན་ཁག་སོ་སོ་ལས་ཁུངས་སོ་སོ་འབད་དེ་ར་འབད་རུང་ཁོང་གིས་ཡང་ལྟ་བཤལ་གྱི་རྒྱབ་སྐྱོར་ལེ་ཤ་འབད་མི་ཡོད་པ་ལགས། འདི་ནང་ལུ་ད་ང་བཅས་འཆར་གཞི་ཨམ་འདི་ཨ་ནི་འཆར་གཞི་ཨམ་འདི་ད་བཟོ་ཚར་ཞིནམ་ལས་ཁོང་གིས་ཡང་འདི་ལག་ལེན་འཐབ་དགོཔ་འདི་ཁག་ཆེ་ལགས། འདི་ལ་ལུ་ཅིག་གིས་རོགས་དང་ཅ་ལས་རོགས་ལག་ལེན་འཐབ་ནི་འགོ་བཙུགས་ཡི་ཟེར་ང་བཅས་ལུ་དེ་སྦེ་གསུངམ་མེན་པས། འདི་གནམ་མེད་ས་མེད་ལེགས་ཤོམ་མེན་པས་ལགས། དམིགས་ཡུལ་གཅིག་འདི་ལྟ་བཤལ་ཨམ་ལུ་བརྟེན་ཏེ་གིས་སྦེ་སོ་སོ་དེ་ཚུ་གིས་ལྟ་བཤལ་གྱི་འཆར་གཞི་བཟོཝ་ད་ལུ་ཨ་ནི་ལུ་གཞི་བཞག་སྟེ་གིས་སྦེ་འདི་ལུ་བརྟེན་ཏེ་གིས་སྦེ་འཆར་གཞི་བཟོ་དགོཔ་འདི་ཁག་ཆེ། ང་བཅས་ཀྱི་ལྟ་བཤལ་ཨམ་འདི་ཏེ་ད་ཅི་ཞུ་བཟུམ་སྦེ་ཏེ་དགེ་ལེགས་ཕུག་གི་ཁྲོམ་འདི་གི་དམིགས་ཏེ་གིས་སྦེ་དེ་ལས་དཔལ་འབྱོར་གྱི་ནང་ལུ་དགོཔ་འདི་ག་ཅི་ག། ཏེ་10X ཨི་ཀོ་ནོ་མི་ཟེར་ད་ལྟོ་གི་འབད་མི་ལས་ཚར་10་སྦེ་མངམ་འབད་དགོཔ་སྦེ་ང་བཅས་ཀྱིས་མི་འབད་དེ་ར་འབད་རུང་གྲུབ་འབྲས་འབད་དེ་ར་འབད་རུང་ཨ་ནི་བཟུམ་འབད་དགོཔ་ད་ལུ་ད་གནས་སྟངས་ར་སོ་སོ་ཡར་སོ་ཡི་པ་ལགས། ད་ཧེ་མ་གི་ལྟ་བཤལ་གྱིས་འབད་དོ་མི་འདི་ཡང་ལེགས་ཤོམ་ཨིན་པས། ད་ད་ལས་ཕར་འདི་ད་མ་འདྲཝ་སྦེ་འབད་དགོ་ནི་མས། དེ་འབད་ནི་འདི་གིས་འཆར་གཞི་ཨམ་འདི་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེ་ལུ་དམིགས་ཏེ་གིས་སྦེ་བཟོ་དགོཔ་ཁག་ཆེ། ཏེ་ཨ་ནི་བཟུམ་འཆར་གཞི་ཨམ་ཅིག་ཡོད་པ་ཅིན་ལྟ་བཤལ་ནང་ལུ་བཅའ་མར་གཏོགས་མི་ལེ་ཤ་ཡོད་ལགས། ད་འཆར་གཞི་ཨམ་ལུ་བརྟེན་ཏེ་ང་བཅས་སླབ་འོང་ལགས། ད་འཆར་གཞི་ཨམ་ཨ་ནི་སྦེ་བཟོ་སྟེ་ཡོད། ཁྱོད་ཀྱིས་ལས་རིམ་ག་དེ་འབད་རུང་དེ་ལུ་གཞི་བཞག་སྟེ་གིས་སྦེ་དེ་ལུ་བརྟེན་ཏེ་གིས་སྦེ་བཟོ་གནང་ཟེར། ད་ཨ་ནི་ཅིག་བཟོ་དགོ་མི་ཨ་ནི་ཞུ་ནི། ལགས། ད་གཅིག་འདི་དུས་རབས་21་པའི་དཔལ་འབྱོར་གྱི་མདུན་ལམ་ནང་ལུ་དཔལ་འབྱོར་གོང་འཕེལ་ཐད་ཁར་གཙོ་རིམ་ཅན་གྱི་ལས་སྡེ་ཅིག་འདི་ལྟ་བཤལ་འདི་ར་ཨིན་པས་ཟེར། ཨ་ནི་འབདཝ་ད་ལུ་མ་འོངས་པའི་ནང་ལུ་འདི་ལྟ་བཤལ་གྱི་གཙུག་སྡེ་ཟེར་མི་འདི་གཞན་དང་མ་འདྲཝ་ཅིག་སྦེ་ར་ཐོན་འོང་ཟེར། དེ་ཚེ་ང་བཅས་གྲོས་བསྡུར་གྱི་རིམ་པ་ཚུ་ནང་ཡང་དེ་སྦེ་ར་བྱུང་ཡི་ལགས། ཨ་ནི་འབདཝ་ད་ཏེ་ནཱ་ལྟ་བཤལ་ནང་ཧེ་མ་ལས་ཕྱག་ལཱ་གནང་མི་ཉམས་མྱོང་ཡོད་མི་ཅིག་ཨིན། ད་རེས་འབད་བ་ཅིན་གཙུག་སྡེ་སྦོམ་ཤོས་ཅིག་གི་ཕྱག་འགན་བཞེས་ཏེ་གིས་སྦེ་མདོ་ཆེན་སྦེ་ཕྱག་ཞུཝ་ཨིན་པས་ཟེར། ཨ་ནི་འབདཝ་ད་དཔལ་འབྱོར་གྱི་དམིགས་ཡུལ་ནང་ལུ་འཆར་གཞི་ནང་ལུ་སྦེ་ཚུད་ད་སྦེ་རང་གིས་ར་ཕོག་མཐོང་ནི་མས་པ་ལགས། ནཱ་བཟུམ་ཅིག་སྦེ་ཉམས་མྱོང་ཡོདཔ་ལས་བརྟེན་ཏེ་གིས་སྦེ་ནེ་སེམས་སི་ར་འདི་འགྱོ་ཚུགས་ག་སྨོ་ཟེར་གྱི་ཐེ་ཚོམ་རེ་ཡང་མི་ཆགས་པས་ག་ལགས། འཆར་གཞི་གི་རིམ་པ་ཚུ་གཟིགས་འབདཝ་ད། ལགས། ཨ་ནི་དཔལ་འབྱོར་གྱི་དམིགས་ཡུལ་སྒྲུབ་ཐབས་འདི་ད་ཨ་ནི་སྦེ་ཁག་ལེ་ཤ་སྦེ་དབྱེ་བ་ཕྱེ་དགོ་ནི་མས་ལགས། ད་ང་བཅས་ཀྱི་འདི་ནང་ལུ་གཅིག་འདི་ང་བཅས་ཀྱི་ད་ལྟ་བཤལ་གྱི་ཨམ་འདི་ནང་ལུ་དཔལ་འབྱོར་ཅིག་ར་དཔལ་འབྱོར་ནང་ར་གཙོ་བོ་བཏོན་ནི་སྦེ་ཨིན་པས་ལགས་གཅིག་འདི། ད་འདི་ནང་ལུ་ཨ་ནི་མས་ལགས། ང་བཅས་ཀྱི་ཡུན་བརྟན་གྱི་འཐུས་ཡོད་པ་ལགས། ཨེསི་ཊི་ཨེཕ་ཟེར་ཌོ་ལར་100་རེ་མི་རེ་རེ་གིས་100་རེ་ལུ་སྤྲོད་མི་འདི་གི་ད་ཕན་པ་འདི་ག་དེ་འབབ་ཁུངས་འདི་ག་དེ་བྱུང་དོ་ག། དེ་བ་དྲག་སྦེ་ག་ཅི་འདུག་ཟེར་བ་ཅིན་ད་འདི་ནང་ལུ་གནམ་གྲུ་གི་ཤོག་ཅན་གྱི་ཏི་རུ་སྤྲོད་དགོ་པས་སྨོ་ལགས། འདི་ནང་ལུ་འབབ་ཁུངས་འདུག། ཟ་ཁང་ནང་ལུ་དེ་ལས་ག་རི་ཧའི་རིང་གི་དེ་ལས་ཅ་ལ་ཉོ་དགོ་པས། ཨ་ནི་ག་ར་ཡོངས་བསྡོམས་ཀྱི་ཚུད་ད་འདི་ཏི་རུ་ཧ་ལམ་ཅིག་འདུག་ལགས། ད་ང་བཅས་ཀྱི་ད་ལྟ་བཤལ་ལས་ཁུངས་ཀྱིས་འབད་ད་པ་ཅིན་འདི་ནང་ལུ་དཔལ་འབྱོར་གྱི་གཙོ་ཆེན་སྦེ་ལྟ་བཤལ་གྱི་བཟོ་གྲྭ་ཁང་འདི་ཊུ་རི་ཛམ་ཨིན་ཌསི་ཊི་དཔལ་འབྱོར་གྱི་གཙོ་ཆེན་ཅིག་འབད་ཚུགས་པ་ཅིན་འབད་ཚུགས་ནི་མས་ལགས། ང་བཅས་ཀྱིས་འབད་བ་ཅིན་ད་ལྟ་བཤལ་འདི་ཨ་ནི་མེན་པ་ལགས། ལྟ་བཤལ་རྐྱངམ་ཅིག་སྦེ་མེན་པ་ལགས། ད་ལྟ་བཤལ་ཟེར་བ་ཅིན་སོ་ནམ་འབད་དེ་ར་འབད་རུང་ཨ་ནི་ལས་ཁུངས་དང་བཟོ་གྲྭ་ཁང་སོ་སོ་སོ་ག་ར་ཁོང་གིས་གཅིག་ཁར་སྦེ་འཐུས་མས་ལགས་ནི། ད་ཀྲོསི་སེཀ་ཊར་ལགས་འདུག་པ་ལགས། ད་ལྟ་བཤལ་པ་ཅིག་འགྱོ་བ་ཅིན་ད་ག་རི་ནང་འགྱོ་དགོ་པས་སྨོ་ལགས། དེ་ལས་ལམ་སྟོན་པ་དེ་ཡོདཔ་ཅིག་ཨ་ནི་གིས་དེ་ལས་ཕན་ཐོགས་པས། དེ་ལམ་བདའ་སྟེ་གིས་ཅ་ལ་ཉོ་ད་གིས་ཕན་ཐོགས་པས། ཉལ་ས་གི་བཟའ་ཚང་གི་དེ་ལས་མི་མ་འདྲཝ་མ་འདྲཝ་ཕྱད་ནི་འདུག། ཁ་ཙ་ང་གིས་ད་རུང་སོ་སོ་ཅིག་ལུ་ཅིག་ད་ཅི་ཁ་སླབ་ཅི་ལགས། ཁོ་རོགས་བེསི་བོལ་ཟེར་ཅིག་རྩེ་ནི་འདུག། ད་ཁོ་གི་སྤྲོ་བ་འདི་ཨ་ནི་མས་ལགས། ནཱ་བེསི་བོལ་ཨིན་མས་ལགས། ཏེ་ཧེ་མ་དང་ཞག་ཀུན་གསལ་ཕོ་བྲང་ལུ་པར་ཅིག་བཏབ་སྦེ་ནཱ་བརྡ་བརྒྱུད་ནང་ཐོན་ཡོད་པ་ལགས། བེསི་བོལ་བྷུ་ཊཱན་ལུ་ཅིག་བཙུགས་འདུག། ཨ་ནི་སྦེ་འདུག་ཟེར། ཏེ་ཁོང་ཕར་ཡུ་ཨེསི་ལུ་འགྱོ་སྟེ་གིས་ཨ་ནི་ཅིག་ལས་རིམ་ཅིག་ཐོན་ཡི་ལགས། ད་ཁོ་ཨ་ནི་མི་འཚོལ་སྦེ་འགྱོ་ནུག་ལགས། ད་ཁོ་གིས་ང་ལུ་ག་ཅི་སླབ་མས་ཟེར་བ་ཅིན་ད་ངེ་གི་སྤྲོ་བ་འདི་བེསི་བོལ་ཨིན། ང་ལྟ་བཤལ་པ་སྦེ་འོང་མི། ད་ད་ལས་ཕར་འགྱོ་ཞིནམ་ལས་ནཱ་འབྲུག་པའི་གི་བེསི་བོལ་ཚོགས་པ་གི་བེསི་བོལ་ཚོགས་པ་ལུ་ང་གིས་ཆ་རོགས་འབད་ནི་ཨིན་ཟེར། ད་ཨ་ནི་གིས་ད་དཔལ་འབྱོར་གྱི་ཨ་ནི་ལུ་བལྟ་བ་ཅིན་འདི་ཨ་ནཱ་ལུ་ཡང་གནམ་མེད་ས་མེད་ཕན་པ་འདུག་པ་ལགས། ཨ་ནི་བཟུམ་འབད་ནི་ཨ་ནི་བཟུམ་ནང་གོ་སྐབས་ལེ་ཤ་ཡོད་ནི་འདི་གིས་ང་བཅས་ཀྱིས་འབད་བ་ཅིན་འདི་ལྟ་བཤལ་འདི་ད་ལྟོ་ཡང་རོགས་གཙོ་ཆེན་སྦེ་གཞུང་གིས་དེ་སྦེ་བཀའ་གནངམ་ཨིན་པས། ང་བཅས་ལུ་འབད་དེ་ར་འབད་རུང་གོ་སྐབས་སྦོམ་ཨིན་ཟེར་ཞུ་ནི་ཨིན་ལགས། ལྟ་བཤལ་ལས་ཁུངས་ལས་འབད་དེ་ར་འབད་རུང་འདི་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ད་འདི་ནང་ལུ་ཐད་རི་བ་རི་སྦེ་རོགས་བཀའ་ཨ་ནི་བཟུམ་སྦེ་གནང་དེ་བཟུམ་གྱི་གཙོ་ཆེན་གྱི་ལས་རིམ་ཅིག་སྦེ་བཀའ་གནངམ་ད་ལུ་ང་བཅས་ལུ་འདི་གོ་སྐབས་སྦོམ་ཨིན་པས་ལགས། ཨ་ནི་འདི་ལྟ་བཤལ་འདི་ལགས། ལགས། ད་ཅི་འདི་ཧེ་མ་ཡང་ང་ར་གིས་ལྟ་བཤལ་དང་འབྲེལ་བའི་གི་ལས་རིམ་ཁག་མང་རབས་ཅིག་འབྲེལ་བ་འཐབ་འགོ་འདྲེན་འཐབ་སྟེ་གིས་སྦེ་ཕུལ་ཡི་ཟེར། ཨ་ནི་གང་ཅི་འདི་ལྟ་བཤལ་ལས་བརྟེན་ཏེ་གིས་སྦེ་ཕྱག་ལཱ་གནང་མི་ལེ་ཤ་ཡོདཔ་སྨོ་ལགས། ཟ་ཁང་ཚོགས་པ་འབད་རུང་ཐད་ཀར་འབྲེལ་བ་ཡོད་མི་མས། ལམ་སྟོན་ཚོགས་པ་ལྟ་བཤལ་ལམ་སྟོན་ཚོགས་པ་ཟེར། ལྟ་བཤལ་ལག་ལེན་ཚོགས་པ་ཟེར། ཚོགས་པ་ལེ་ཤ་ཅིག་འབྲེལ་བ་འདུག་པ་ལགས་ལྟ་བཤལ་ནང་ལུ། ནཱ་གིས་འདི་ར་གསུངམ་ཨིན་པས། ལྟ་བཤལ་ལེ་ཤ་འོང་པ་ཅིན་ཁོང་ལུ་ཡང་ཐེམ་ཐད་ཁ་ལས་ཕར་ཕན་ཐོགས་ཟེར། དེ་འབདཝ་ད་ལུ་ཁོང་གིས་སྲིད་བྱུས་ནང་མ་བཏུབ་ཅིག་ར་དེ་ར་སླབ་སྡོད་ནི་ཡོད་ཟེར། ཨིན་རུང་སྐབས་ཅིག་འདི་སྲིད་བྱུས་ཆེམ་ཅིག་མ་འདྲཝ་ལགས། ཨིན་རུང་ཁོང་གི་ལོ་རྒྱུས་ཚུ་ཡང་ཉན་དགོ་པས་སྨོ་ལགས། ཉན་སྦེ་སྦེ་ད་རེས་དུས་ཚོད་དང་བསྟུན་འབདཝ་ད་ད་ཁོང་ལུ་ཡང་ཁེ་གྱོང་བཏུབ་ཅིག་བཟོ་དགོ། སྲིད་བྱུས་ཀྱི་འགྱུར་བ་ཨ་ནི་བཟུམ་ཅིག་དགོ་པས་ཟེར་གཞུང་ལུ་བསྟུན་གྲོས་རེ་ཞུ་ནི་ཡོད་ག་ཟེར། ལགས་ལགས། དེ་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ད་དེ་ང་བཅས་མ་པ་ཨ་ནི་བློ་འདི་ལྟ་བུ་ན་བུ་སླབ་བཟུམ་ཅིག་ར་ཨིན་ལགས་ང་བཅས། ད་ཨ་ནི་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ང་བཅས་ལྟ་བཤལ་འགོ་དང་པ་སྤྱི་ལོ་1971ལུ་འགོ་བཙུགསཔ་ད་ལུ་ད་འབྲུག་རྒྱལ་བཞི་པ་གིས་ང་བཅས་ལུ་གོལ་ཌེན་གིཕཊ་ཟེར་ཡར་ལས་གསོལ་རས་བཟུམ་ཅིག་ར་མས་པ་ལགས། High value low volume ཟེར་མི་འདི་མི་མང་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ཨིང་སྐད་ནང་ཞུ་བ་ཅིན་རི་ཇེ་ནེ་རེ་ཊིབ་ཟེར་མས་ལགས། ལྟ་བཤལ་ལས་བརྟེན་ཏེ་གིས་སྦེ་ང་བཅས་ཀྱི་འབྲུག་པའི་གི་མི་སེར་མི་གི་ལམ་ལུགས་ཚུ་ལུ་ལེགས་ཤོམ། ང་བཅས་ར་ལུ་ལེགས་ཤོམ། རང་བཞིན་གནས་སྟངས་ལུ་ལེགས་ཤོམ། རྒྱལ་ཁབ་ལུ་ལེགས་ཤོམ་འགྱོ་ནི་གི་དམིགས་ཏེ་གིས་སྦེ་དེ་སྦེ་རོགས་གསོལ་རས་གནང་ནུག་པ་ལགས། གིཕཊ་ཟེར་གོལ་ཌེན་རི་ཇེ་ནེ་རེ་ཊིབ་ཟེར་ཧའི་ཝེ་ལུ་ཟེར་མི་འདི་ལྟ་བཤལ་ལས་བརྟེན་ཏེ་གིས་གནོད་པ་འདི་མ་པ་ལས་མེདཔ་སྦེ་བཟོ་དགོ་པས། ཕན་པ་རྐྱངམ་ཅིག་ཡོད་པས། ལས་འགུལ་གསརཔ་བཟོ་སྟེ་ར་འབད་རུང་ལྟ་བཤལ་གྱི་མ་དངུལ་ལས་བརྟེན་ཏེ་གིས་སྦེ་བཟོ། འབྲུག་རྒྱལ་ཁབ་ལུ་ལེགས་ཤོམ་ནི་འབྲུག་པའི་གི་མི་ནང་འབྲུག་པའི་མི་སེར་ལུ་ལེགས་ཤོམ་ཕན་ཐོགས་ནི་གི་དོན་ལས་རྐྱངམ་ཅིག་ང་བཅས་ལུ་གནང་ནུག་པ། ཨ་ནི་འདི་མཁྱེན་དགོཔ་འདི་ག་ར་ཁག་ཆེ་ཞུ་ནི། ད་ལྟ་བཤལ་ལས་བརྟེན་ཏེ་གིས་ད་ཨ་ནི་འདི་མ་འགྲུབ་པ་ཅིན་ད་སྲིད་བྱུས་འགྱུར་བཅོས་འགྱོ་དགོ་ལགས། ལྟ་བཤལ་གྱི་སྲིད་བྱུས་ཀྱིས་འབྲུག་རྒྱལ་ཁབ་འདི་ལུ་མ་ཕན་པ་ཅིན་ད་མ་པ་ང་བཅས་ར་གི་ལྟ་བཤལ་གྱི་འདི་ནང་བཅའ་མར་གཏོགས་མི་གི་ད་ཅི་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ལམ་སྟོན་པ་ལོ་ཧོ་ཊེལ་གྱི་སྨོ་ཟ་ཁང་གི་དེ་ལས་ཉལ་ཁང་གི་དེ་ལས་ལག་ལེན་འཐབ་མི་གི་པ་ལགས་ཨེབ་ཊོ་འདི་ཚུ་ད་གཅིག་གཅིག་རྐྱངམ་ཅིག་ཕན་ཐོགས་པ་མི་བཏུབ་ལགས། འབྲུག་རྒྱལ་ཁབ་ལགས། དང་ཞག་རོགས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ནང་གསུངས་ཡི། Tourism is an invaluable industry for Bhutan ཟེར། ཨ་ནི་འདི་གནམ་མེད་ས་མེད་ཁག་ཆེ་ལགས་ང་བཅས་ལུ། ལྟ་བཤལ་གྱི་སྲིད་བྱུས་འདི་ད་འབྲུག་རྒྱལ་ཁབ་ལུ་མ་ཕན་པར་ད་སྤྱི་ལུ་རྐྱངམ་ཅིག་ཕན་ཐོགས་པ་ཅིན་མི་བཏུབ་པས་ལགས། འབྲུག་རྒྱལ་ཁབ་ལུ་ཕན་དགོ་པས་ལགས། ཧེ་མ་ལས་གཞི་བཙུགསཔ་ད་ར་ང་བཅས་འདི་སྒང་ལུ་སྤྱི་ལོ་1971ལུ་ང་བཅས་འགོ་བཙུགསཔ་ད་ལུ་དཔལ་འབྱོར་གྱི་གོ་སྐབས་གནམ་མེད་ས་མེད་མིན་འདུག་ལགས་ང་བཅས་ལུ། ཏི་རུ་བཟོ་ཐབས་ཀྱི་གོ་སྐབས་གནམ་མེད་ས་མེད་མིན་འདུག་ལགས། འདི་ནང་ལུ་ང་བཅས་ཀྱིས་སྲིད་བྱུས་མེད་པར་སྦེ་ལྟ་བཤལ་ལེ་ཤ་འོང་བཅུག་པ་ཅིན་འདི་ནང་ལུ་ཏི་རུ་ལེ་ཤ་བཟོ་ཚུགས་པས་ལགས། དེ་འབདཝ་ད་མི་དབང་མངའ་བདག་རིན་པོ་ཆེ་གིས་འབྲུག་བཞི་པ་གིས་ག་ཅི་ཐུགས་བསམ་གནང་ནུག་ཟེར་བ་ཅིན་ང་བཅས་ལུ་ད་རེས་བཟུམ་སྦེ་གི་བྲེནཌ་འདི་བཟོ་དགོ་པ་ཅིན་ད་ལྟོ་ང་བཅས་ལུ་ཡོངས་གྲགས་ཅན་སྦེ་ཐོན་སོང་པ་ལགས། རྒྱལ་ཁབ་མར་འཛམ་གླིང་ནང་ལུ། ཨ་ནི་འདི་ག་དེ་སྦེ་འོང་ཡི། ཧེ་མ་ཨ་ནི་སྦེ་གཞི་བཙུགས་ནི་འདི་གིས། ཨ་ནི་འདི་ག་དེ་སྦེ་ག་ཅི་སྦེ་གཞི་བཙུགས་ཡི་ཟེར་བ་ཅིན་ང་བཅས་རྒྱལ་ཁབ་ལུ་ཕན་ཐབས་ཀྱི་དོན་ལས་ལྟ་བཤལ་གྱི་འདི་ད་གཙོ་ཅན་ཅིག་ད་འདི་ནང་ལུ་རྒྱལ་ཁབ་ལུ་ཕན་ནི་རྐྱངམ་ཅིག་མེན་པས་ལགས། ང་བཅས་རང་དབང་རང་བཙན་ལུ་ཕན་མས་ཟེར་ཞུ་ནི། ཨིང་སྐད་ནང་འབད་བ་ཅིན་སོཕཊ་པ་ཝར་ཟེར་མས་སྨོ་ལགས། འདི་ནང་ལུ་རང་དབང་རང་བཙན་ཨ་ནི་ལུ་གནམ་མེད་ས་མེད་ཕན་ཐོགས་པས་ལགས། ལྟ་བཤལ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་འདི་ཨ་ནི་བཟུམ་ཅིག་ཨིན་ཟེར་དར་ཁྱབ་འགྱོ་སྟེ་འདུག་ལགས། ང་ར་འབད་དེ་ར་འབད་རུང་གོ་གྱོན་སྦེ་རྒྱལ་ཁབ་ག་ཏེ་འགྱོ་རུང་ར་བྷུ་ཊཱན་ཟེར་ཧེ་པི་ནེསི་ཟེར་ཝོན་ཌར་ཕུལ་ཀིང་ཟེར་ཨ་ནི་སྦེ་སླབ་མས་ཁོང་གིས། རྒྱལ་ཁབ་ཀྱི་སྐོར་ལས་ཁོང་གིས་ཨ་ནི་སྦེ་སླབ་མས། ང་བཅས་ར་གི་འབྲུག་རྒྱལ་ཡོངས་དགའ་སྐྱིད་དཔལ་འཛོམས་སྐོར་ལས་སླབ་མས། ལམ་ལུགས་ཚུ་སྐོར་སླབ་མས། སོ་ཨ་ནི་འདི་ལྟ་བཤལ་ལས་བརྟེན་ཏེ་གིས་སྦེ་དེ་སྦེ་ལེགས་ཤོམ་ཡར་སོང་ནུག་སྨོ་ལགས། སོ་ཨ་ནི་འབད་ནི་འདི་གིས་མི་མང་གིས་མཁྱེན་དགོཔ་འདི་ང་བཅས་ཀྱིས་མ་པ་ལྟ་བཤལ་ལས་ཁུངས་ཀྱི་ལྟ་བཤལ་ལས་སྡེ་བཟོ་གྲྭ་ཁང་འདི་ལེགས་ཤོམ་བཟོ་ནི་དམིགས་ཡུལ་འདི་འདི་ངོ་མ་འདི་ར་འདི་ཨིན། དེ་འབདཝ་ད་འདི་སྲིད་བྱུས་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་ལུ་འདི་ཕན་ཐོགས་འདི་གནམ་མེད་ས་མེད་ཁག་ཨ་ནི་དེ་སྦེ་ར་ག་ར་གིས་ཐུགས་ཁར་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ལགས། སྲིད་བྱུས་བཟངམ་ལས་བརྟེན་ཏེ་གིས་སྦེ་ཕན་ཐོགས་བསམ་གྱིས་མ་ཁྱབ་སྦེ་འགྱོ་མི་འདི་གུ་ར་གནད་འདི་ཕྱག་ལཱ་གནང་དགོ་པས། ནཱ་གིས་འདི་གསོལཝ་བཏབ་ཨིན་པས། བཀའ་དྲིན་ཆེ་ཟེར། ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་ལྟཝ་ད་སྣུམ་འཁོར་འདི་གནམ་མེད་ས་མེད་ལེགས་པས་མས། འདི་ནང་ང་ལུ་དགོ་པའི་ཁྱད་ཆོས་ཚུ་ག་ར་ཚང་པས་ས། དེ་ལས་མར་ཁུ་ཡང་སྒམ་མ་ཐུམ་པའི་ཁར་ལུ་ཟླཝ་ད་དེ་བ་ལུ་ད་རེས་ནངས་པའི་འཕྲུལ་རིག་གསརཔ་གཞི་བཙུགས་འབད་དེ་འདུག། ཁྱོད་ཀྱི་བསམ་འཆར་གྱི་རྒྱབ་སྐྱོར་དགོ་པས་མས་ད་འབདན། གནས་གོང་མཐོ་བའི་གི་ཅ་ཆས་དང་ཞབས་ཏོག་ཚུ་ཉོཝ་ད་དབྱེ་ཞིབ་འབད་ནི་འདི་གལ་ཆེ་ཤོས་ཅིག་ཨིན་མས། དེ་སྦེ་ཨིན་དགོ་མི་འདི་ཡང་ཉོ་སྤྱོད་འབད་མི་ཚུ་གིས་ཅ་ཆས་དང་ཞབས་ཏོག་འདི་ནང་གདམ་ཁའི་ཁ་གསལ་ཚུ་ཧ་གོ་ནི་དང་གོང་ཚད་ཀྱི་ཁྱད་པར་ཤེས་བཅུག་ནི། བསྐྱར་ཞིབ་འབད་མི་ཚུ་བལྟ་ནི། དེ་ལས་ཉེན་ཁ་ཚུ་ངོས་འཛིན་འབད་ནི་ལུ་ཕན་ཐོགསཔ་ཨིན། ཞིབ་གསལ་ལེགས་ཤོམ་འབད་དེ་ཁྱོད་ཀྱིས་ཧ་གོ་བའི་གི་ཐོག་ལས་གྲོས་ཐག་བཅད་ཚུགས་ནི་ཨིནམ་མ་ཚད་ཁྱོད་རའི་མ་དངུལ་དང་འཁྲིལ་བའི་གི་རིན་གོང་ཚུ་ཐོབ་ཚུགས། ཨིན་མས་སྨོ། དེ་ལས་བཙོང་མི་དང་ཡང་ན་ཚོང་འབྲེལ་འཐབ་མི་འདི་བློ་གཏད་ཅན་ཨིན་ན་མེན་ན་ག་དེ་སྦེ་བལྟ་ནི་སྨོ། ཚོང་པ་འདི་གི་སྐོར་ལས་ཡོངས་འབྲེལ་གྱི་ཐོག་ལུ་བསྐྱར་ཞིབ་འབད་དེ་ཡོད་མི་ཚུ་ལྷག་བལྟ་ནི་དང་ཆ་རོགས་ཚུ་གི་གྲོས་འཆར་ཚུ་ལུ་ཉན་ཏེ་ཚོང་འབྲེལ་གྱི་ངོ་རྟགས་ཚུ་བརྟག་དཔྱད་འབད་དགོ། དེ་ལས་ཚོང་པ་འདི་གནང་བ་ཡོད་པའི་གི་ཚོང་འབྲེལ་གྱི་ལག་ཁྱེར་འཆང་མི་དང་ཚོང་འབྲེལ་གྱི་ཆོག་ཐམ་འཆང་མི་ཨིནམ་ཤེས་པ་ཅིན་བློ་གཏད་རུང་བཏུབ། ཨིན་མས་ཨིན་མས། དེ་ལས་གནས་གོང་མཐོ་བའི་གི་ཅ་ལ་དང་ཞབས་ཏོག་ཚུ་ཉོཝ་ད་ཝ་རན་ཊི་ཟེར་བའི་འགན་ལེན་ཡིག་ཆ་ནང་ག་ཅི་ར་བལྟ་དགོཔ་ཡོད་ག། འགན་ལེན་ཡིག་ཆ་ནང་འབདན་འགན་ལེན་གྱི་གནས་ཡུན་ནང་ག་ཅི་དང་ག་ཅི་ར་ཚུདཔ་ཨིན་ན། འཕྲུལ་གྱི་ཅ་ཆས་སོགས་བྱིནམ་ཨིན་ན། ཡང་ན་ལྕོགས་མེད་ཀྱི་གླ་བྱིན་ནི་ཚུ་ཡོདཔ་ཨིན་ན་དང་ཞབས་ཏོག་ཚུ་ལེན་པའི་གི་སྐབས་ལེགས་ཤོམ་སྦེ་ཐོབ་མ་ཚུགས་པ་ཅིན་ལེགས་བཅོས་འབད་དེ་བྱིནམ་ཨིན་ན་ལ་སོགས་པའི་ཐོབ་ལམ་ཡོད་མི་ཚུ་ག་ར་བལྟ་དགོ། འགན་ལེན་ཡིག་ཆ་བརྟན་ཏོག་ཏོ་ཅིག་ཡོད་པ་ཅིན་ཅ་ཆས་ཚུ་ཉོ་ཚར་ལོང་མེད་པར་སྐྱོན་ཕོག་ཕོགཔ་དང་ལཱ་འབད་མ་བཏུབ་པའི་ཡུན་སྐྱོན་ཆའི་ཐོབ་ལམ་ཚུ་ཐོབ་ནི་ཨིནམ་མ་ཚད་ལྕོགས་ནི་གི་གླ་རིན་ཚུ་སྤྲོད་མ་དགོ་པའི་ངེས་གཏན་ཡང་བཟོ་ཚུགས། ལགས་སོ་ལགས་སོ། ཁ་ཆེ་བའི་གཏམ་སེམས་ནང་གི་རྟེན་ཟེར་ཏེ། དེ་ལས་འགན་ལེན་ཡིག་ཆ་དང་འཁྲིལ་བའི་ཞབས་ཏོག་ཚུ་ག་དེ་སྦེ་ལེན་དགོཔ་ཨིན་ན་འདི་གི་སྐོར་ལས་དྲི་ནི་ཡང་བརྗེད་ནི་མི་འོང་མས། ཝའི་ད་འབདན་དུས་ནམ་ར་འབད་རུང་འཕྲུལ་ཆས་དང་གཞན་ཅ་ལ་དང་ཞབས་ཏོག་ག་ཅི་ར་ཉོ་རུང་འགན་ལེན་ཡིག་ཆ་འདི་ལེགས་ཤོམ་སྦེ་ར་བལྟ་ནི་སྨ་རེ། དེ་ལས་ཚོང་འབྲེལ་གྱི་གནད་ཚིག་ཟེར་མི་ཅིག་ཡང་འདུག་མེན་ན། ཡོད་ཝའི། འདི་ཡང་ཐག་མ་བཅད་པའི་གི་ཧེ་མ་ལེགས་ཤོམ་སྦེ་ཧ་གོ་ནི་ཅིག་ཨིན། འདི་ནང་ལུ་ཁྱོད་ར་ཉོ་སྤྱོད་པའི་གི་བདག་དབང་། ཁོང་ཚོང་པའི་གི་བདག་དབང་། རིན་དངུལ་དང་ཅ་ལ་སྤྲོད་དགོ་པའི་གི་ལམ་ལུགས། ཅ་ལ་སོར་ཚབ་བྱིན་ནི་དང་ཉམས་བཅོས་ཀྱི་ལམ་ལུགས། དེ་ལས་མཁོ་མངགས་ཆ་མེད་ཀྱི་ལམ་ལུགས་དང་གཞན་གླ་འཐུས་ཚུ་གི་སྐོར་ལས་བྲིས་ཏེ་ཡོདཔ་ཨིན། གཡོ་སྒྱུ་ཚུ་ཡང་འདི་གིས་བཀག་ཚུགས། དེ་ལས་དངུལ་སྤྲོད་ནི་གི་གནད་ཚིག་འདི་གསང་བའི་གི་འཐུས་དང་ཡང་ན་དངུལ་གྱི་སྐྱེད་ཚད་མཐོ་དྲགས་ཚུ་ལས་སྲུང་ནིའི་ཐབས་ལམ་གཙོ་བོ་ཅིག་ཨིན་མས། གནས་གོང་མཐོ་བའི་ཅ་དངོས་དང་ཞབས་ཏོག་ཚུ་མ་ཉོ་བའི་ཧེ་མ་གོང་ཚད་ཀྱི་ཁྱད་པར་བལྟ་ནི་ཡང་ཁག་ཆེ་བས་མེན་ན། ཚོང་པ་ཚུ་གི་ནང་འཁོད་ཚོང་གི་གོང་ཚད་ཀྱི་ཁྱད་པར་ཕྱེ་བལྟ་ནི་འདི་གནམ་མེད་ས་མེད་ཁག་ཆེ། རང་གི་ཟད་འགྲོ་དང་བསྟུན་པའི་ཚོང་འབྲེལ་དྲག་ཤོས་འདི་འཐབ་ཚུགས་ནི་གི་ངེས་གཏན་འབད་ཚུགས། དེ་མ་ཚད་ཡོངས་འབྲེལ་གྱི་ཐོག་ལས་ས་ཁོངས་མང་རབས་ཅིག་ནང་གོང་ཚད་ཀྱི་ཁྱད་པར་བལྟ་བ་ཅིན་ཉུང་སུ་སྦེ་ཐོབ་ནི་དང་ཡང་ན་ཕབ་ཆ་དང་སྤྲོ་བ་བསྐྱེད་ཐབས་ཀྱི་མཐུན་རྐྱེན་བྱིན་མི་ཡང་ཐོན་འོང་། དེ་འབདཝ་ད་གཡོ་སྒྱུའི་ཚོང་འབྲེལ་དང་ཕབ་ཆ་ལས་འཛེམ་ཤེས་དགོ་སྨ་རེ། ད་རུང་ཤེས་དགོཔ་གནད་དོན་གཞན་ག་ཅི་ཡོད་ག་སྨོ། ཡོད་ཝའི། ཉོ་ཚོང་འཐབ་ཚར་བའི་གི་ཤུལ་ལས་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཡང་ཡོད་མེད་བལྟ་དགོཔ་གལ་ཆེ། གལ་སྲིད་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཐོབ་ནི་ལུ་དཀའ་ངལ་རེ་ཡོད་པ་ཅིན་འཕྲུལ་ཆས་འདི་ཉོ་ནི་ལས་འཛེམ་དགོཔ་ཨིན། ཏེ་དུས་ཚོད་ཀྱི་ཚད་ཅིག་བྱིན་ཏེ་དུས་འགྱངས་ཉོ་བ་ཅིན་ཁེ་ཕན་Limited Time Discount Offer ཡང་ལེ་ཤ་ཅིག་ར་ཡོད་ཟེར་སླབ་པའི་གི་སྐོར་ལས་མཐོང་ཡི་ས། འདི་ཚུ་ཡང་ངོ་མ་ཨིན་ན་ཡང་ན་ཚོང་གི་ཐབས་ཤེས་ཅིག་ཨིན་ན་ཏན་ཏན་སྦེ་ཤེས་མ་ཚུགས་ཟེར། འདི་ཚུ་ཡང་གཟབ་གཟབ་འབད་དགོ་མས། གལ་སྲིད་བདེན་པ་དང་ལེགས་ཤོམ་ཨིན་ཟེར་གོ་དོ་བཟུམ་སྦེ་ར་ཡོད་པ་ཅིན་ཨིན་པས། དེ་མེན་གོང་ཚད་ཚུ་བརྟག་དཔྱད་འབད་བའི་གི་ཐབས་ལམ་ལག་ལེན་འཐབ་སྟེ་ཚོང་ལེགས་ཤོམ་ཨིན་ན་ཡང་ན་ཁྱོད་ལུ་ཉོ་ནི་གི་དོན་ལས་ཨུ་ཚུགས་བསྐྱེད་པའི་གི་ཚོང་ཨིན་ན་ཁྱོད་ཀྱིས་ཤེས་ཚུགས། དེ་ལས་ཁྱོད་རའི་ཉོ་ཚོང་གི་ཐོ་བཀོད་Purchase Records། འབྱོར་རྟགས་Receipt། འགན་ལེན་ཡིག་ཆ་Warranty། དེ་ལས་གནད་ཚིག་Terms བདག་འཛིན་འཐབ་བཞག་དགོཔ་ཨིན། ཁྱོད་ཀྱིས་ཡིག་ཆ་འདི་ཚུ་ནམ་དགོཔ་ཐོན་འོང་ག་སླབ་ར་མི་ཤེས། སྦོམ་སེལ་བ་ཕངས་མི་ཚུ་མ་བཏུབ་བཏུབ་སྦེ་སླབ་བྱིན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་ར་བློ་སྟོབས་ཡང་ཧ་ལམ་ཐོབ་སྟེ་ཡོད། ཁྱད་མེད། ཁྱོད་ར་བློ་སྟོབས་ཐོབ་ཅི་ཟེར་སླབ་མི་འདི་གིས་ར་ང་ར་བསམ་རྫོགས་ཅི། བཀྲ་ཤིས། ཁྱོད་ཀྱིས་དུས་ཚོད་བཏོན་ཏེ་འབད་མི་འདི་གིས་བསམ་རྫོགས་པའི་གི་ཚོང་འབྲེལ་འཐབ་ཚུགས་པ་ཏེ། འདི་ཚུ་ག་ར་བརྡ་དོན་ཤེས་པའི་གི་ཐོག་ལས་གྲོས་ཐག་བཅད་ནི་གི་དོན་ལུ་ཨིན་སྨ་རེ། དེ་ལས་སྣུམ་འཁོར་ཉོཝ་ད་རྐྱངམ་ཅིག་མེན་པར་གོང་མཐོ་བའི་གི་ཅ་ལ་ག་བཟུམ་ཉོ་རུང་དེ་སྦེ་འབད་དགོ་མས། བཏུབ་ག་བཀྲ་ཤིས། གལ་སྲིད་ཁྱོད་ར་ཉོ་ཚོང་དང་འབྲེལ་བའི་གི་བྱ་སྟབས་མ་བདེཝ་རེ་བྱུང་པ་ཅིན་དོ་དོན་དང་ཉོ་སྤྱོད་དབང་འཛིན་ལུ་སྤྱོད་ཁྲལ་དགོངས་ཡངས་ཨང་1214ནང་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་ཉོ་བཤད་བཀོད་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.ccaa.gov.vt དང་གློག་འཕྲིན་ཁ་བྱང་consumerservice@moice.gov.vt ནང་ལུ་སྙན་ཞུ་ཕུལ་རུང་ཡང་བཏུབ། བཀའ་དྲིན་ཆེ་པདྨ། ང་སྣུམ་འཁོར་ཉོཝ་ད་ད་འབདན་ང་གིས་སྣུམ་འཁོར་ནང་དང་པ་ར་ཁྱོད་བཤལ་འཁྱིད་ནི་མས། བཏུབ་ག། ཡ་ཡ་བཏུབ་ས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་ས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེའི་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་ མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝའེ་ག་དེ་སྦེ་ཡོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ཀླད་པ་ལུ་གཟུགས་གཞི་ག་ནི་བ་འབྱར་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་མཛེས་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀྱིགས་བཞག་བཞགཔ་བཟུམ་སྦེ། བཟང་བཟའ་བའི་བཞེས་སྒོ་འགྲོ་མ་ཚུགས། ངན་ངལ་བའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པས། གནམ་ཧོནམ་གྱི་འོག་ལུ་རང་ཕྱོགས་རིས་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་བསམ་རི་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧ་ཧ་འབདཝ་མས། འཕྲལ་འཕྲལ་དོན་དག་ག་ནི་ཡང་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆ་ལུ་གྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དེ་ཚེ་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གི་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་དང་འབྲེལ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ལོ་ངོ་25འི་རིང་འབྲུག་ལུ་འཛམ་གླིང་སྤྱི་ཚོགས་མི་རློབས་མང་ཉུང་གི་སྐྱབས་འཛིན་སྦེ་ཕྱག་ཞུ་ཡོད་མི་ལུ་གུས་བཏུད་ཕུལ་ནུག། བསམ་རྩེ་གི་ནགས་ཚལ་ཡིག་ཚང་གིས་རྫོང་ཁག་དེ་ནང་ད་རེས་འགོ་དང་པ་Indian Grey Hornbill ཟེར་མི་བྱ་སྒོའི་རིགས་གསརཔ་ཅིག་ངོས་འཛིན་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་དང་འབྲེལ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཏེ་ལོ་ངོ་25འི་རིང་འབྲུག་ལུ་འཛམ་གླིང་སྤྱི་ཚོགས་མི་རློབས་མང་ཉུང་གི་སྐྱབས་འཛིན་སྦེ་ཕྱག་ཞུ་ཡོད་མི་ལུ་གུས་བཏུད་ཕུལ་ནུག། ཏེ་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་1999ལས་ཨའི་གི་འཕྲོད་བསྟེན་དང་བཟའ་ཚང་འཆར་གཞི་དེ་ལས་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་བཀག་ནི་གི་དོན་ལུ་ཁག་ཆེ་བའི་འགན་ཁུར་ཚུ་བསྣམས་ཡོདཔ་ཨིན་མས། ད་རུང་མི་དབང་རྒྱལ་ཡུམ་མཆོག་གིས་ན་གཞོན་ལུ་དབང་ཆ་བྱིན་ནི་དང་བསླབ་བྱ་དང་ལམ་སྟོན་གྱི་ལས་རིམ་གཞི་བཙུགས་འབད་ནི་ལུ་གསར་བཏོན་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་ལས་རིམ་དེ་ནང་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་འཛམ་གླིང་སྤྱི་ཚོགས་མི་རློབས་མང་ཉུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དེ་ལས་རྒྱལ་སྤྱིའི་ཨ་ལུའི་མང་ཉུང་དང་མཉམ་འབྲེལ་སྦེ་བཟོ་ཡོད་མི་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་རྩ་མེད་བཏང་ནི་གི་རྒྱལ་ཡོངས་ཀྱི་ཐབས་བྱུས་2024ལས་2028ཟེར་མི་དེ་ཡང་གསར་བཏོན་གནང་ནུག། དེ་བཟུམ་སྦེ་མི་དབང་རྒྱལ་ཡུམ་མཆོག་གིས་ཕྱག་ལཱ་མ་ཏོག་ཏོ་སྦེ་གནང་ཡོད་མི་ལུ་གུས་བཏུད་ཞུ་ནིའི་དོན་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་འདོད་སྤྱོད་ཤེས་ཡོན་གྱི་ཀི་དེབ་ཚུ་གསར་བཏོན་འབད་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་མི་རློབས་མང་ཉུང་ཨེ་ཤི་ཡ་པེ་སི་ཕིག་གི་ལུང་ཕྱོགས་མདོ་ཆེན་གྱིས་སླབ་མི་ནང་འབྲུག་ལུ་ཁོང་གིས་རྒྱབ་སྐྱོར་འབད་མི་གི་ལཱ་གི་གྲུབ་འབྲས་ལུ་བལྟ་སྟེ་སེམས་དགའ་ཡི་ཟེར་ཨིན་མས། In the last 10 years, you've had a ཧེ་མའི་ལོ་10གྱི་ནང་འཁོད་ལུ་ང་བཅས་ཀྱི་འབྲུག་ལུ་ཨམ་སྲུ་ཨ་ལུ་སྐྱེཝ་ད་ཤི་རྐྱེན་བྱུང་མི་དེ་བརྒྱ་ཆ་30དེ་ཅིག་གིས་མར་ཕབ་སོང་ཡོད་པའི་ཁར་ཨ་ལུ་ལོ་ཚད་མ་ལངམ་ལས་གཉེན་རྐྱབ་མི་དེ་ཡང་བརྒྱ་ཆ་15དེ་ཅིག་མར་ཕབ་འགྱོ་སྟེ་ཡོདཔ་སྦེ་མཐོང་ཅི། དེ་དང་གཅིག་ཁར་ད་རེས་HIV དང་ཨེཌསི་ཐོབ་མི་ཚུ་ལུ་དམིགས་བསལ་གྱི་ཉེ་རིང་ཕྱེ་ནི་ལས་འཛེམ་དགོ་པའི་གོ་བ་བརྡ་སྤྲོད་ཡང་མ་བཏུབ་བཏུབ་སྦེ་ར་འབད་དེ། People living with HIV and AIDS. ད་རུང་འབྲུག་པའི་མི་རློབས་བརྒྱ་ཆ་40ལྷགཔ་ཅིག་སྐྱེས་ལོ་25གི་འོག་འཇུག་ཡོདཔ་ལས་ཏེ་འཛམ་གླིང་སྤྱི་ཚོགས་མི་རློབས་མང་ཉུང་གི་ལོ་ཚད་དེ་ནང་ཡོད་མི་ན་གཞོན་ཚུ་ལུ་གཙོ་རིམ་བཟུང་ཟེར་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ནང་ན་གཞོན་བུམོ་དང་དབང་པོ་སྐྱོན་ཅན་ཚུ་ལུ་དབང་ཆ་བྱིན་ནི་གི་དོན་ལུ་འཕྲོ་མཐུད་དེ་ར་རྒྱབ་སྐྱོར་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་བཤད་ཅི། We're supplementing what is already in the teacher learning materials. ང་བཅས་ཀྱིས་ཧེ་མ་ལས་ཤེས་ཡོན་ལྷབ་ནི་གི་མཐུན་རྐྱེན་ཚུ་གིས་མ་དོ་བར་ད་རུང་ད་ལས་ཕར་ཡང་སློབ་རིམ་ཆུང་བའི་སློབ་ཕྲུག་ཚུ་གི་དོན་ལས་འདོད་སྤྱོད་ཤེས་ཡོན་གྱི་པར་རིས་ཀི་དེབ་དེ་ཚུ་རྒྱབ་སྐྱོར་འབད་དོ། ད་རུང་ང་བཅས་ཀྱིས་ཨ་ལུ་ཚུ་ལོ་ན་ཆུང་ཀུ་སྒང་ལས་ཁོང་རའི་གཟུགས་ཁམས་འཕྲོད་བསྟེན་གྱི་སྐོར་ལས་ཧ་གོ་དགོཔ་ཁག་ཆེ་བའི་སྐོར་ལས་དང་ཁོང་རའི་ཐོབ་དབང་དང་གདམ་ཁ་ཚུ་གི་སྐོར་ལས་ཧ་གོ་ཚུགསཔ་བཟོ་ནི་ལུ་དམིགས་གཏད་བསྐྱེད་དོ། Person to understand the autonomy that comes with their body, to understand how their body works. ད་རུང་ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་དང་འབྲེལ་ཐིམ་ཕུག་ལུ་རྒྱལ་འཛིན་ཐག་རིས་སློབ་སྡེ་གིས་ཏེ་འབྲུག་པའི་ཐག་རིས་བཟོ་གྲྭ་ནང་ལུ་ཚོང་ལཱ་འབད་མི་ཨམ་སྲུ་ཚུ་ལུ་གུས་བཏུད་ཞུ་ནུག། ཏེ་ལས་རིམ་འདི་ཡང་ཁོང་ཨམ་སྲུ་ཚུ་གིས་འབྲུག་པའི་ཐག་རིས་ཚུ་ཉམས་སྲུང་དང་གསར་གཏོད་འབད་ནི་ནང་ལུ་ལྷན་ཐབས་འབད་ཡོད་མི་ལུ་ངོས་འཛིན་འབད་ནིའི་དོན་ལུ་ཨིན་མས། དུས་སྟོན་འདི་ནང་ལོ་ངོ་མང་རབས་ཅིག་གི་རིང་ཐག་རིས་བཟོ་གྲྭ་ནང་བརྩོན་ཤུགས་བསྐྱེད་མི་ཨམ་སྲུ་ཚུ་གིས་ཁོང་རའི་ཉམས་མྱོང་དང་ཡོན་ཏན་ཚུ་བརྗེ་སོར་འབད་ནུག། ཏེ་དུས་སྟོན་འདི་ནང་བཅའ་མར་གཏོགས་མི་ཚུ་གི་གྲས་ལས་གཅིག་ཅནྡྲི་ཀ་ཏ་མང་ཨིནམ་ད་མོ་གིས་སྤྱི་ལོ་2015ལས་གྱོན་ཆས་བཟོ་བཀོད་སྦེ་ལཱ་འབད་ནི་འགོ་བཙུགས་ནུག། མོ་གིས་འབྲུག་པའི་ཐག་རིས་ཚུ་ད་རེས་ནངས་པའི་མཛེས་ཆ་དང་སླ་བསྲེ་སྟེ་བཟོ་བཀོད་འབད་དོ་ཡོདཔ་ཨིན་མས། ཨིན་རུང་མོ་གིས་སླབ་མི་ནང་མ་དངུལ་དང་ཚོང་ལམ་གྱི་ཐད་ཁར་གདོང་ལེན་བྱུང་སྟེ་ར་ཡོད་ཟེར་ཨིན་མས། ཏེ་བྷུ་ཊཱན་གྱི་ཌི་ཛའི་ནར་འདི་ཚུ་ལུ་ཏེ་དཀའ་ངལ་འདི་མངམ་ར་ཕའི་ནེན་ཤཱལ་སཔོར་ཊི་ཟེར་འོང་མས། And because པུ་ར་ང་བཅས་མངམ་ར་སེལཕ་ཊོཊ་ཌི་ཛའི་ནར་འདུག་པ་ལགས། སོ་ཨ་ནི་འབདཝ་ད་ཏེ we are learning stage ནང་འོང་མས་སྨོ་ལགས། ཏེ་ཨ་ནི་འབདཝ་ད་ཨོལ་རེ་ཌི་ང་བཅས་ཀྱིས་རེཀ་ཊི་ཕའི་འབད་ཨ་ནི་འབདཝ་ད་ཏེ་ང་བཅས་ཀྱི་ཕའི་ནེན་ཤཱལ་ཨ་ནི་ཚུ་ཨ་ནི་འབདཝ་ད་ཏེ་we need like more ཨ་ནི་training and ད་ཡར་རྒྱས་འགྱོ་ནི་གི་དོན་ལས་ཏེ་ད་ཌི་ཛའི་ནར་པོརོ་ཕེ་ཤཱན་ཨ་ནི་གི་དོན་ལས་ཏེ་སི་ཀིལ་ཨཔ་གི་དོན་ལས་ཏེ་གནམ་མེད་ས་མེད་ཨ་ནི་གཞུང་གིས་འབད་རུང་སྨོ་ཨིན་ཝེསི་ཊར་འབད་རུང་ཨ་ནི་གནམ་མེད་ས་མེད་ཨ་ནི་ཆ་རོགས་འབད་དགོཔ་ཟེར་འདུག་ལགས། དེ་དང་གཅིག་ཁར་འཛམ་གླིང་ནང་གྱོན་ཆས་བཟོ་བཀོད་འབད་ནི་ལུ་ཡོངས་གྲགས་ཡོད་པའི་ཨི་ཊ་ལི་གི་བཟོ་བཀོདཔ་ཅིག་གིས་བཤད་མི་ནང་འབྲུག་གི་གྱོན་ཆས་ཚུ་རྒྱལ་སྤྱིའི་ཚོང་འབྲེལ་ནང་ཡོངས་གྲགས་ཐོན་ནི་གི་འོས་འབབ་འདུག་ཟེར་ཨིན་མས། Internal fashion, which is always strongly related with story, གྱོན་ཆས་བཟོ་བཀོད་ཚུ་ཡང་ས་ཆ་དང་སྲིད་དོན་དེ་ལས་རྒྱལ་ཁབ་ཀྱི་བྱུང་རབས་དང་འཁྲིལ་ཏེ་འབདཝ་ཨིན། ཏེ་འབྲུག་ལུ་འབད་བ་ཅིན་གནས་སྟངས་དང་གྲུབ་འབྲས་ཚུ་གསལ་རི་རི་སྦེ་མཐོང་ཚུགས་པས། འདི་ཡང་དཔེ་བཟང་པོ་ཅིག་ཨིནམ་ལས་གཞན་མི་རྒྱལ་ཁབ་ཚུ་གིས་དཔེ་བལྟ་སྟེ་ལམ་སྲོལ་ཚུ་བདག་འཛིན་འབད་ནི་ནང་ཕན་ཐོགས་འོང་ཟེར་མནོཝ་མས། Your cultural heritage, to promote your cultural heritage. ཏེ་ལས་རིམ་འདི་ཡང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་བཟའ་འཐུང་དང་སོ་ནམ་ལས་ཚོགས་ཀྱི་བར་ན་འབྲུག་པའི་ཐག་རིང་བཟུམ་གྱི་གནས་གོང་ཆེ་བའི་གངས་རིའི་ཐོན་སྐྱེད་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེད་མི་ལས་འགུལ་གྱི་ཆ་ཤས་ཅིག་ཨིན་མས། So what we are doing under this project is to link ལས་འགུལ་དེ་གི་འོག་ལུ་ང་བཅས་ཀྱིས་འབྲུག་པའི་གྱོན་ཆས་བཟོ་བཀོདཔ་ཚུ་རྒྱལ་སྤྱིའི་བཟོ་བཀོདཔ་ཚུ་དང་གཅིག་ཁར་འབྲེལ་བ་བཟོ་ནི་གི་རྩིས་རྐྱབ་ཨིན། དེ་ཡང་རྒྱལ་སྤྱིའི་བཟོ་བཀོདཔ་ཚུ་དང་གཅིག་ཁར་ཁྱད་རིག་བརྗེ་སོར་དང་ལྕོགས་གྲུབ་ཡར་དྲག་དེ་ལས་མཉམ་འབྲེལ་ལས་རིམ་ཚུ་བརྒྱུད་དེ་འབྲུག་པའི་བཟོ་བཀོད་ཚུ་རྒྱལ་སྤྱིའི་ཚོང་འབྲེལ་ནང་གསལ་སྟོན་འབད་ཚུགས། Capacity building and collaborative co-creation. ཏེ་ལས་རིམ་འདི་ཡང་འཛམ་གླིང་བཟའ་འཐུང་ལས་རིམ་གྱིས་རྒྱལ་འཛིན་ཐག་རིང་སློབ་སྡེ་དང་གངས་རི་མཉམ་འབྲེལ་དེ་ལས་འབྲུག་ལུ་ཡོད་པའི་བཟའ་འཐུང་དང་སོ་ནམ་ལས་ཚོགས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བསམ་རྩེ་གི་ནགས་ཚལ་ཡིག་ཚང་གིས་རྫོང་ཁག་དེ་ནང་ད་རེས་འགོ་དང་པ་ཨིན་ཌི་ཡཱན་གྲེ་ཧོརན་བིལ་ཟེར་མི་བྱ་སྒོའི་རིགས་དེ་མཐོང་ནུག། ཏེ་བྱ་སྒོ་དེ་ཡང་གཟའ་ལྷགཔ་གི་ཚེ་ནགས་ཚལ་གཙོ་འཛིན་འགོ་དཔོན་གྱིས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གི་ཉེ་འདབས་ལུ་དུས་རྒྱུན་གྱི་བྱ་ཡི་རིགས་ཚུ་བལྟ་བའི་སྐབས་ལུ་མཐོང་ཡོདཔ་ཨིན་མས། ཏེ་དེ་བཟུམ་གྱི་བྱ་སྒོ་དེ་འབྲུག་གི་བྱ་རིགས་སྡེ་ཚན་གྱི་འཐུས་མི་ཚུ་གིས་སྤྱི་ལོ་2023ལུ་དགེ་ལེགས་ཕུག་ལུ་མཐོང་ཡོདཔ་ཨིན་རུང་པར་གསལ་ཏོག་ཏོ་ཅིག་སྦེ་བཏབ་མ་ཚུགསཔ་ཨིན་མས། ཨིན་རུང་ད་རེས་བསམ་རྩེ་ལུ་བྱ་དེ་ལོག་སྟེ་ར་མཐོང་མི་ལུ་བལྟ་བ་ཅིན་ཏེ་རྒྱལ་ཁབ་ནང་བྱ་དེ་འཁྱམས་སྡོད་དོ་ཡོད་པའི་གི་རྟགས་མཚན་སྟོནམ་ཨིན་མས། ཏེ་བྱ་རིགས་དེ་བརྩིས་ཏེ་འབྲུག་ལུ་བྱ་སྒོའི་རིགས་ལྔ་ཡོདཔ་ཨིན་མས། ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་འབད་ནིའི་དོན་ལས་འབྲུག་ཀྲི་ཀེཊ་ཚོགས་པ་གིས་རྫོང་ཁག་དྲུག་ནང་ཏེ་ཨམ་སྲུའི་ཊི་20ཟེར་མི་ཀྲི་ཀེཊ་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་འགྲན་བསྡུར་དེ་ནང་རྫོང་ཁག་དྲུག་ནང་ལས་ཨམ་སྲུ་132ཀྱིས་གྲལ་ཁར་གཏོགས་ནུག། ཀྲི་ཀེཊ་གི་འགྲན་བསྡུར་ནང་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་བསམ་རྩེ་དང་གསར་སྤང་རྫོང་ཁག་ཚུ་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་གིས་ཕོ་མོའི་བར་ན་དབྱེ་བ་ཕྱེ་མི་འདི་མེདཔ་སྦེ་བཟོ་ནི་དང་ཨམ་སྲུ་ཚུ་གིས་རྩེད་རིགས་ནང་ལུ་གོ་སྐབས་ལེན་ནི་དེ་ལས་ཤུལ་མའི་མི་རབས་ཀྱི་ཨམ་སྲུ་རྩེད་འགྲན་པ་ཚུ་ལུ་སེམས་ཤུགས་བྱིན་ནི་གི་དམིགས་ཡུལ་བསྐྱེདཔ་ཨིན་པས། ད་རིས་ང་བཅས་ཀྱིས་ཨ་ནི་ཨིམ་པོར་ཊེནསི་ཨེཀ་ཊི་བི་ཊིསི་འབད་མི་གི་འདི་བུམོ་མང་ཤོས་ཅིག་ར་གདོང་ཁར་འོངམ་སྦེ་ཁོང་མི་འབད་བ་རྩེདམོ་འབད་རུང་གདོང་ཁར་འཐོན་སྦེ་མི་འབད། ཨ་ནི་འབད་ནི་འདི་གིས་ད་རིས་ཁོང་འདི་ཚུ་གིས་ད་རིས་ཨམ་སྲུ་གི་ཨ་ནི་ཉིནམ་འབད་ནི་འདི་གིས་ཁོང་ཨིམ་པོར་ཊེནསི་ཁོང་ར་གི་ཁྱད་པར་ཡོད་ཁྱད་པར་བཟོ་ཚུགས་ཟེར་ཁོང་ཤེས་བཅུག་ནི་གི་དོན་ལས་ང་བཅས་ཀྱིས་འབདཝ་ཨིན། རྩེད་འགྲན་འདི་ནང་རྫོང་ཁག་རེ་ལས་སྡེ་ཚན་གཉིས་གཉིས་འབདཝ་ད་བསྡོམས་ཀྱིས་སྡེ་ཚན་12ཀྱིས་གྲལ་ཁར་གཏོགས་ཏེ་ཡོདཔ་ད་རྩེད་འགྲན་འབད་མི་ཚུ་གི་གྲལ་ཁར་སློབ་གྲྭ་ཁག་སོ་སོ་ཚུ་ནང་རྩེད་འགྲན་འབད་མི་ཚུ་ཡང་ཡོདཔ་ཨིན་མས། ད་ད་རེས་ཨིན་ཊར་ནེ་ཤ་ནཱལ་ཝུ་མེནསི་ཌེ་ནང་ངེ་འདི་ཀྲི་ཀེཊ་གི་ནང་བཅའ་མར་གཏོགས་སྦེ་ངེ་ར་ཨིན་ཟེར་ཨིན་ལགས། ང་ལུ་ར་ངེ་ར་ཏེ་ང་གིས་ཨ་ནི་ཨོ་པོར་ཅུ་ནི་ཊི་གརེབ་འབད་དེ་ད་ལེགས་ཤོམ་ར་ཚོར་ཡི། ཏེ་ནཱ་ལས་ཕར་སྦེ་ཨ་ནི་ཀྲི་ཀེཊ་གི་ཨ་ནི་སི་པོརཊསི་ཀྲི་ཀེཊ་རྐྱངམ་ཅིག་མེན་པར་སི་པོརཊསི་འདི་ཚུ་ག་ར་ནང་བཅའ་མར་གཏོགས་སྦེ་ཏེ་ང་ར་གི་ཨོ་པོར་ཅུ་ནི་ཊིསི་འདི་སྦེ་ཏེ་ཡང་མངམ་སྦེ་ཨ་ནི་ང་ར་གིས་སྒོ་ཕྱེ་ནི་ཟེར་ཨིན་ལགས། རྩེད་འགྲན་འདི་ཨམ་སྲུ་ཚུ་ལུ་དབང་ཆ་བྱིན་ནི་དང་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་དང་འབྲེལ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ལོ་ངོ་25འི་རིང་འབྲུག་ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་སྐྱབས་འཛིན་སྦེ་ཕྱག་ཞུ་ཡོད་མི་ལུ་གུས་བཏུད་ཕུལ་ནུག། བསམ་རྩེ་གི་ནགས་ཚལ་ཡིག་ཚང་གིས་རྫོང་ཁག་དེ་ནང་ད་རེས་འགོ་དང་པ་ཨིན་ཌི་ཡཱན་གྲེ་ཧོརན་བིལ་ཟེར་མི་བྱ་སྒོའི་རིགས་གསརཔ་ཅིག་ངོས་འཛིན་འབད་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་འདི་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་10གཟའ་ཟླཝ་ལུ་ཉི་མ་ཆུ་ཚོད་12དང་སྐར་མ་49ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་དབང་བསྐུར་འབད་ནི། གོ་གནས་གསར་བསྐོ་འབད་ནི་དང་དུས་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཏེ་རིག་གནས་ཡིག་རྩིས་ལྷབ་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ཨིན་རུང་ལོ་ན་ཕོགཔ་ལས་ཏེ་སྒྲིབ་བཅོས་མཛད་གནང་ཟེར་ཨིན་མས། དེ་བཞིན་སྦྱིན་སྲེག་ཕུལ་ནི་དང་རླུང་རྟ་འཕྱར་ནི་དེ་ལས་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་6དང་སྐར་མ་49ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་11གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་དྲང་སྲོང་གི་དགོངས་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཀླུ་མཆོད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་6དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཉེན་བཅོལ་པ་ལ་ལུ་ཅིག་གིས་ཉེན་བཅོལ་བཙུགས་ཏེ་དུས་ཚོད་ཚང་རུང་ཁ་ཐུག་མ་ལེན་པར་ཡོད་ཟེར་ཨིན་མས། འདི་གི་ཐོ་ཚུ་www.ricb.bt ནང་ལུ་བྱིན་ཏེ་ཡོདཔ་ད་ཁ་ཐུག་ལེན་པར་ཉེ་འདབས་ཀྱི་ཡིག་ཚང་ནང་ལུ་སྤྱི་ཟླ་4པའི་སྤྱི་ཚེས་15གི་ནང་འཁོད་རང་སོའི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་འདྲ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1818དང་contactus@ricb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་བརྡ་དོན་འཕྲུལ་རིག་འགོ་དཔོན་ཡང་ན་བརྡ་དོན་འཕྲུལ་རིག་འགོ་དཔོན་གོངམ་བརྡ་དོན་འཕྲུལ་རིག་འགོ་དཔོན་གཙོ་འཛིན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་བཀོད་དེ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་http://ims.rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rub.edu.bt དང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་DEG དང་མཁོ་ཆས་སྐྱེལ་འདྲེན་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS online platform གི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་བཙུགས་གནང་། གྲོས་འཆར་གྱི་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་3པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་ལུ་དམིགས་ཏེ་དགའ་སེལ་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་གོངམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་55སྡེ་གཅིག་གིས་ཚོགས་གནང་ནི་དང་ཚེས་15གི་དྲོ་པ་ཆུ་ཚོད་8ལས་9ཚུན་ཞབས་དྲུང་ ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་དང་ཉིན་མ་ཆུ་ཚོད་2་ལས་གུ་རུ་དྲག་དམར་གྱི་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་ཞལ་ཆས་དང་ཞལ་རས་གདན་མལ་ཆ་ཚུ་བསྣམས་ཏེ་ཚེས་10་གྱི་ཕྱི་རུ་ཆུ་ཚོད་5་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་སྙིང་ཐིག་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་མི་དབང་མངའ་ཞབས་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་བར་ཆད་མེད་པའི་སྨོན་ལམ་ལུ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་འདིའི་ཚེས་8་ལས་15་ཚུན་གཤོང་ཕུ་རིན་པོ་ཆེ་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་དང་འབྲེལ་སྒྲུབ་ཆེན་གྱི་དོན་ལུ་ཞལ་འདེབས་དང་རྒྱབ་སྐྱོར་གནང་སྟེ་ཡོད་པ་ཅིན་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་སྡོད་ལུས་མི་མང་ཡོངས་དང་ཀ་རྒྱ་ཁྲོམ་གྱི་གདོང་ཕྱོགས་ལུ་ཡོད་པའི་ཚོང་པ་ཚུ་ལུ་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཟམ་གྱི་གནས་སྟངས་འདི་མར་ཉམས་འགྱོ་དོ་ཡོད་མི་དང་འབྲེལ་མི་མང་ཉེན་སྲུང་གི་དོན་ལུ་སྤྱི་ཟླ་3་པའི་སྤྱི་ཚེས་17་ལས་ཟམ་ཉམས་བཅོས་ཀྱི་ལཱ་འབད་ནི་གི་དོན་ལུ་བཟོ་སྐྲུན་ལས་སྡེ་ལུ་རྩིས་སྤྲོད་ནི་ཨིནམ་ལས་ཟམ་འདི་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་ཟམ་འདི་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིནམ་ད་ག་ར་གིས་ལཱ་འདི་མཇུག་མ་བསྡུ་ཚུན་མཉམ་འབྲེལ་མཛད་གནང་ཟེར་ཨིན་མས། དེ་མ་ཚད་ས་ཁོངས་འདི་ནང་གི་ཚོང་པ་ཚུ་གིས་རང་སོའི་ཚོང་ཁང་ཚུ་གནས་སྐབས་ཅིག་གི་རིང་ལུ་ལྟ་བཤལ་ལས་སྡེ་ཡིག་ཚང་གི་སྒྲིང་ཁྱིམ་གྱི་ཉེ་འདབས་ལུ་ཡོད་པའི་ཀ་རྒྱ་ཁྲོམ་རྙིངམ་གི་ས་ཁོངས་ནང་སྤོ་ནི་གི་དོན་ལུ་གྲ་སྒྲིག་མཛད་དགོ་པའི་ཞུ་བ་འབདཝ་ཨིནམ་ད་ཐིམ་ཕུག་ཁྲོམ་སྡེ་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལུ་ཀ་རྒྱ་ཁྲོམ་རྙིངམ་ནང་ལུ་ཚོང་པ་ཚུ་ལུ་ས་གོ་བགོ་བཀྲམ་གྱི་ཕྱག་ལཱ་ཚུ་མཛད་ཞིནམ་ལས་འཕྲལ་མགྱོགས་སྦེ་ར་དུས་མཐུན་གྱི་ཁ་གསལ་ཚུ་བརྡ་འཕྲིན་སྤེལ་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱི་ཡང་ལྕོག་ཏུ་ཚོང་འབྲེལ་ངོ་ཚབ་དང་དེ་བཟུམ་སྦེ་ཚོང་འབྲེལ་འགོ་དཔོན་རྒན་རོགས་ཀྱི་ས་སྟོང་གསརཔ་གསལ་བསྒྲགས་འབདཝ་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་https://erecruit.bt.bt གི་ནང་ལུ་སྤྱི་ཟླ་3་པའི་སྤྱི་ཚེས་19་གི་ནང་འཁོད་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་*2343434 དེ་ལས་ཐད་ཀར་ཨང་40033་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བརྒྱད་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3་པའི་སྤྱི་ཚེས་1་ལས་ཟླ་ངོ་6་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3་པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་འཕྲལ་ཁམས་ཅིག་ཁར་ལུ་ཏེ་གནས་ཚད་ཞལ་འཛོམས་ཅིག་ཚོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། དེ་ནང་ལུ་གཙོ་བོ་ར་ཏེ་ང་བཅས་ར་བརྡ་བརྒྱུདཔ་འདི་ཚུ་གི་ཁ་ཐུག་ལས་སྦེ་ཏེ་གཞུང་གི་བློན་པོ་ལྷན་རྒྱས་འདི་ཚུ་ལུ་ད་དྲི་བ་འདི་ཚུ་བཀོད་དེ་གི་སྦེ་ད་གཞུང་གི་ཁ་ཐུག་ལས་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་དུས་མཐུན་སྙན་ཞུ་བཟུམ་ཅིག་སྦེ་སྤྱིར་བཏང་མི་སེར་འདི་ཚུ་གིས་ཧ་གོ་ནི་གི་དོན་ལས་ད་འདི་ཚུ་ད་ང་བཅས་ར་གནས་ཚད་ཞལ་འཛོམས་འདི་ཚོགས་ཡི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གནས་ཚད་བསྡུ་ལེན་པ་འདི་ཚུ་གི་ཁ་ཐུག་ལས་ཏེ་དྲི་བ་འདི་ཚུ་ག་ཅི་ར་བཀོད་ག་འདི་ཚུ་ཁག་ཆེ་ཏོག་ཏོ་ཚུ་ང་བཅས་ཀྱིས་སེལ་ཏེ་གི་སྦེ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ད་དྲི་བ་བཟུམ་ཅིག་འབད་བ་ཅིན་ད་དང་པ་ར་ཏེ་ང་བཅས་ར་ཕུན་ཚོགས་གླིང་ནང་ལུ་ད་རིས་ད་ང་བཅས་ར་ཐོན་ས་དང་གཟིགས་ས་གི་ས་ཁོངས་ནང་ལུ་ད་ཨི་གེཊ་ཟེར་ད་འཕྲུལ་རིག་གསརཔ་ཅིག་གཞི་བཙུགས་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་ད་འཕྲུལ་རིག་གསརཔ་གཞི་བཙུགས་འབད་མི་འདི་གིས་ད་ང་བཅས་ར་མི་སེར་འདི་ཚུ་ལུ་ཕན་ག་དེ་སྦེ་ར་ཐོགས་ནི་ཨིན་ན། ད་དེ་ལས་བརྟེན་ཏེ་གི་སྦེ་ད་ང་བཅས་ར་ཨི་གེཊ་འདི་གིས་ད་ང་བཅས་ར་མ་དངུལ་འབད་བ་ཅིན་ད་ཟད་འགྲོ་འདི་ཚུ་ག་དེམ་ཅིག་གནས་ཏེ་ཡོདཔ་ཨིན་ན། འདི་ཚུ་གུ་དྲི་བ་ཞུ་མི་གི་ནང་ལུ་ཏེ་ལན་འདི་ང་བཅས་ར་མི་རྗེ་ནང་སྲིད་བློན་པོ་གི་ཁ་ཐུག་ལས་སྦེ་ཏེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱི་ད་ད་ལྟོ་ཨ་ནི་ཨི་གེཊ་འདི་གི་ཤུགས་ཚད་མགྱོགས་ཚད་འབད་བ་ཅིན་ཏེ་ད་ག་དེམ་ཅིག་ཟེར་བ་ཅིན་ང་བཅས་ཀྱི་ཁོ་གི་མགྱོགས་ཚད་འདི་ག་དེམ་ཅིག་བཞག་སྟེ་ཡོད་ག་ཟེར་བ་ཅིན་མི་ནིཊ་སེ་ཀེནཌ་འབད་བ་ཅིན་སྐར་ཆ་འབད་བ་ཅིན་སྐར་ཆ་4་དེ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། སྐར་ཆ་4་ལས་བརྒལ་མི་དགོ་པས་ཟེར། སྐར་ཆ་4་གི་ནང་ལུ་མི་གཅིག་གི་དུས་ཚོད་འདི་ཕར་ཐོན་འགྱོ་ནི་དང་འཛུལ་ནི་གི་ནང་ལུ་འབད་བ་ཐོན་འགྱོ་ནི་གི་ནང་ལུ་སྐར་ཆ་4་དང་ཏེ་འཛུལ་ནི་གི་ནང་ལུ་སྐར་ཆ་4་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་གི་ད་ད་ལྟོ་ཚུན་ཚོད་ང་བཅས་ར་དཀའ་ངལ་འདི་མ་ཐོན། ཕན་སྦོམ་སྦེ་ར་ཐོགས་ཏེ་ཡོད་ལགས། ད་ང་བཅས་ར་ག་ར་གིས་མཁྱེན་ཧེ་མ་ཨ་ནི་མེད་པའི་གི་སྐབས་ལུ་ཏེ་ད་ང་བཅས་ཀྱི་བརྡ་བརྒྱུད་ནང་ལས་ཕར་ལས་ལེ་ཤ་ར་ཐོན་ཏེ་འདུག། མི་གནམ་མེད་ས་མེད་ཀྱི་སྒུག་དགོཔ་སྦེ་དེ་སྦེ་ཐོན་ཏེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་སྒུག་མ་དགོ་པར་ད་ང་བཅས་ཀྱིས་དུས་ཚོད་ཐུང་ཀུ་ཅིག་ནང་ལུ་ཐོན་ནི་དང་འཛུལ་ནི་ནང་ལུ་ཕན་སྦོམ་སྦེ་ཐོགས་ཏེ་ཡོད་ཟེར། ད་ཨ་ནི་ཨི་གེཊ་འདི་གི་ཕན་ཐོགས་ཤོས་ཁག་ཆེ་ཤོས་འདི་ར་ག་ཅི་ཡོད་ག་ཟེར་བ་ཅིན་ད་ཧེ་མ་ང་བཅས་ར་གི་ཨ་ནི་ད་མི་གིས་སྦེ་ང་བཅས་ར་གི་ངོ་སྤྲོད་ལག་ཁྱེར་ཚུ་ལེན་སྦེ་ཐོ་བཀོད་རྐྱབ་པའི་གི་སྐབས་ལུ་མི་ལེ་ཤ་སྤུངས་ཏེ་སྦེ་ཡོདཔ་འབདཝ་ད་ལུ་ད་གཅིག་གིས་ངོ་སྤྲོད་ལག་ཁྱེར་དགོ་རུང་ད་ང་བཅས་ར་གི་བྱ་ངན་འབད་མི་ཚུ་གིས་ཨ་ནི་སྦེ་ཐོན་ཏེ་སྦེ་འགྱོ་ཚུགསཔ་སྦེ་འདུག་ཟེར་ཞུ་ནི་ཨིན་ལགས། ངོ་སྤྲོད་ལག་ཁྱེར་གཅིག་གི་གུ་ལུ་གཞན་མི་གིས་ཨ་ནི་སྦེ་འགྱོ་སྟེ་སྦེ་ཨ་ནི་རེ་རེ་གཉིས་གཉིས་འགྱོ་བའི་གི་ལོ་རྒྱུས་དེ་སྦེ་གོ་ཡི། ད་རེས་ཀྱི་ཨི་གེཊ་འདི་གི་འཐུས་ཁར་ལྷོདཔ་ད་ལུ་འབད་བ་ཅིན་ཏེ་ད་ང་བཅས་ར་གི་བ་ཡོ་མེ་ཊིཀསི་འདི་བྱིན་ཞིནམ་ལས་ཨ་ནི་བཟུམ་སྦེ་འགྱོ་མི་ཚུགས་ཟེར་གནམ་མེད་ས་མེད་དམ་དམ་སྦེ་དེ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཨ་ནི་གིས་ཕན་སྦོམ་སྦེ་ར་ཐོགས་ཏེ་སྦེ་ཡོད་ཟེར་ཞུ་ནི། ཏེ་ད་ད་ལྟོ་ང་བཅས་ཀྱི་འགོ་འདི་མར་ཕུན་ཚོགས་གླིང་ལས་སྦེ་བཙུགས་ཡི། ད་ང་བཅས་ཀྱི་ད་ཤུལ་མ་གི་འདི་ཕར་སྤ་རོ་གནམ་གྲུ་ཐང་ནང་ལུ་བཙུགས་དོ་ཟེར་ཞུ་ནི་ཨིན་ལགས། དེ་ལས་སྦེ་ང་བཅས་ར་གི་ལུང་ཕྱོགས་ཀྱི་ཡིག་ཚང་ག་ར་ནང་ལུ་ཏེ་ད་ཨ་ནི་ཨི་གེཊ་འདི་དེ་སྦེ་ཚངམ་སྦེ་ཏེ་ང་བཅས་ཀྱིས་དེ་སྦེ་བཙུགས་ནི་སྦེ་ཡོད་ཟེར་ཞུ་ནི། ཏེ་ད་ཨི་གེཊ་གི་ད་ལྟོ་ཚུན་ཚོད་ཀྱི་ང་བཅས་ཀྱི་འཆར་གཞི་13པའི་ནང་ལུ་འཆར་དངུལ་གྱི་ག་དེ་ཅིག་བཞག་སྟེ་བཀོད་ཡོད་ཟེར་བ་ཅིན་ས་ཡ་603དེ་ཅིག་ཏེ་འཆར་གཞི་13པའི་གི་ནང་ལུ་ཏེ་ཨི་གེཊ་ག་ར་གི་དོན་ལུ་བཙུགས་ནི་གི་དོན་ལུ་ཏེ་ཨ་ནི་སོ་སོ་སྦེ་ར་དེ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ཀྱིས་མར་ཐོན་ནི་དང་འཛུལ་ནི་འབདཝ་ད་ལུ་སྟབས་མ་བདེ་མི་ཅིག་འདི་ད་ང་བཅས་ར་གི་ག་རི་ནང་ལས་ཨིན་པས་པ་ལགས། སྣུམ་འཁོར་བདའ་སྟེ་སྦེ་འགྱོ་མི་ཚུ་ཨ་ནི་གི་དོན་ལུ་ཏེ་ང་བཅས་ཀྱིས་ཊེབ་བཟུམ་སྦེ་བཟོ་སྟེ་སྦེ་ཅོག་ར་འཐདཔ་སྦེ་ཏེ་ད་ཨ་ནི་བཟུམ་སྦེ་ད་ང་བཅས་ར་གིས་ཕར་ཁོང་ར་གི་བ་ཡོ་མེ་ཊིཀསི་འདི་རྐྱབ་བཞག། ཨ་ནི་སྟོནམ་ཅིག་དེ་ལས་ཏེ་ང་བཅས་ཀྱིས་ཕར་ཨི་གེཊ་ནང་ལས་ཏོག་ཏོ་ཐོན་འགྱོ་དོ་བཟུམ་སྦེ་ར་ད་ཨ་ནི་གི་བཟོ་ནི་གི་འཆར་གཞི་འདི་ཚུ་ཡང་དེ་སྦེ་ཚུད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་རང་སོའི་ད་འོང་འབབ་ཀྱི་ཁྲལ་གྱི་སྐོར་ལས་དྲི་བ་འདི་ཕུལ་ཏེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ལས་བྱེདཔ་འདི་ཚུ་ད་དངུལ་ཕོགས་འདི་ཚུ་ཡར་སེང་འགྱོ་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ཁྲལ་ཕོག་པའི་གི་འོང་འབབ་ནང་ལུ་ཚུད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་གཞུང་གི་ཁ་ཐུག་ལས་འདི་ནང་ལུ་ཏེ་ཁྲལ་གྱི་ཚད་གཞི་འདི་ཚུ་ཏེ་བསྐྱར་ཞིབ་འབད་ནི་གི་ད་འདི་ནང་ལུ་ཏེ་འོས་འབབ་རེ་ག་དེ་སྦེ་ཡོད་ག་ཟེར་ཏེ་དྲི་བ་འདི་ཏེ་ང་བཅས་ར་མི་རྗེ་དངུལ་རྩིས་བློན་པོ་ལུ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་དངུལ་རྩིས་བློན་པོ་གི་ཁ་ཐུག་ལས་སྦེ་ཏེ་ལན་འདི་ཏེ་ཨ་ནི་ནཱ་གསུངས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཡོད་ནི་འདི་གིས་ར་ད་ལྟོ་ང་བཅས་མི་ནིསི་ཊི་ཁ་ཐུག་ལས་ཨ་ནི་ཊེགསི་ཨེག་ཟེམ་ཤཱན་གྱི་ཐེ་རེཤ་ཧོལཌ་འདི་ཚུ་ཏེ་we are reviewing that in the broader assessment of taxation system. ཨ་ནི་རི་བིའུ་འབད་དོ་ཞུ་ནི་ལགས། དེ་ལས་ང་བཅས་ཀྱི་any potential revision will take into account multiple factors, including a fair and equitable tax system. ཨ་ནི་འབད་དགོཔ་འདུག། དེ་ལས་ང་བཅས་ཊེགསི་ཀོམ་པ་ལ་ཡེནསི་ཚུ་ག་དེ་འབད་ནི་ན་ཨ་ནི་ཚུ་ལེགས་ཤོམ་སྦེ་འབད་དགོཔ་འདུག། Then we also have to broaden the tax base while minimizing the burden on salaried employees, especially lower income and lower middle income གི་འདི་ཚུ་ལུ་ཨ་ནི་ཚུ་བལྟ་དགོཔ་འདུག་ཞུ་ནི་ལགས། ད་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་འབད་བ་ཅིན་འདི་we remain committed to a balanced approach that supports economic growth, fiscal sustainability and social equity ཟེར། དེ་ལས་ཨ་ནི་འབད་ནི་འདི་གིས་ར་ཏེ་any proposed changes will be assessed with the fiscal implication ག་དེ་སྦེ་ཐོན་འོང་ག། དེ་ལས་overall impact on taxpayers ག་དེ་སྦེ་ཐོན་འོང་ག། ཨ་ནི་ཚུ་ག་ར་ཞིབ་དཔྱད་འབད་དེ་གིས་སྦེ་ཨ་ནི་འབད་ནི་གི་ང་བཅས་ཀྱི་འཆར་གཞི་ཡོད་ཞུ་ནི་ལགས། དེ་ལས་ད་ལྟོ་ཨ་ནི་སྦེ་ག་དེ་སྦེ་ཡོད་ག་ཏན་ཏན་ཨ་ནི་སྦེ་འབད་དོ་ཟེར་ང་བཅས་ཞུ་མི་ཚུགས། ག་ཅི་སྨོ་ཟེར་བ་ཅིན་this is going to be a money bill that we have to table in the parliament, and as per the established protocol for such matters, public will be informed later on ཟེར, and any revisions, and in due course regarding the revisions that will happen after this due course, ཨ་ནི་ཚུ་འབད་ནི་ཨིན་ཞུ་ནི་ལགས། ད་ལྟོ་ང་གིས་ཏན་ཏན་སྦེ་ཨ་ནི་སྦེ་འབད་ནི་ཨིན་ཟེར་ཞུ་མི་ཚུགས་པས། ག་ཅི་སྨོ་ཟེར་བ་ཅིན་these are the established procedures for a money bill ཨ་ནི་ཨིན་ཞུ་ནི། བསམ་རྩེ་རྡོར་པ་ཎི་ལུ་སྦེ་ཏེ་ང་བཅས་ར་གནམ་སྡེབ་ཀྱི་ད་གེགས་སྲུང་ཅིག་ཏེ་བཟོ་སྐྲུན་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་དེ་ཡང་ལོ་ངོ་གཉིས་དེ་ཅིག་གི་སྔོན་མ་ལས་ཏེ་ཁོང་གིས་བཟོ་སྐྲུན་འབད་ཚར་ཏེ་གིས་སྦེ་འདུག། ཨིན་རུང་ད་ལྟོ་ཡང་དེ་ལག་ལེན་འཐབ་མ་ཚུགས་པར་སྒོ་ཕྱེ་མ་ཚུགས་པར་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་གཞུང་གི་ཁ་ཐུག་ལས་དེ་ཚུ་ད་ང་བཅས་ར་ཕར་ས་གོ་དང་སྡོད་མི་གི་ཁོང་ས་གཏེར་གྱི་ལཱ་འབད་མི་ཚོང་ལཱ་འབད་མི་དེ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རེས་གཞུང་གི་ཁ་ཐུག་ལས་ཏེ་ང་བཅས་ར་ཏེ་འདི་ནང་ལུ་ཐབས་ལམ་དེ་ཚུ་ཏེ་ཁོང་གིས་ག་ཅི་ར་མཛད་དོ་ག་ཏེ་ང་བཅས་ཀྱིས་དྲི་ལན་འབད་ཡི་ཟེར་ཞུ་ནི་ལགས། ད་འདི་ནང་ལུ་གཞུང་གི་ཁ་ཐུག་ལས་འདི་ས་གོ་འདི་རྡོ་ཕྱིར་ཚོང་འབད་ནི་གི་ཨིན་པས། ཁག་ཆེ་ཤོས་ཅིག་ར་འདི་ཁག་ཆེ། འདི་ང་བཅས་འབྲུག་རྒྱལ་ཁབ་ནང་གི་རྡོ་ཕྱིར་ཚོང་འབད་མི་འདི་ཚུ་ལུ་འདི་གིས་ཕན་པ་སྦོམ་སྦེ་ཡོད་ཟེར་ང་བཅས་གཞུང་གི་ཁ་ཐུག་ལས་ངོས་ལེན་འབད་དེ་གིས་ཡོད་ཟེར་ཞུ་ནི། ངོས་ལེན་འབདཝ་བཞིན་དུ་ད་སྔོན་མ་འབད་བ་ཅིན་འདི་མ་པ་སྒེར་གྱི་ཐོག་ལས་སྦེ་གཞུང་འབྲེལ་གྱི་ཐོག་ལས་མེན་པར་སྒེར་གྱི་ཐོག་ལས་སྦེ་informal trade route སྦེ་དེ་སྦེ་ལག་ལེན་འཐབ་སྟེ་གིས་ཡོདཔ་ཨིན་པས་ཟེར་ཞུ་ནི། ད་ཀོ་བིཌ་19གི་ཤུལ་ལས་འབདཝ་ད་ལུ་ང་བཅས་ཀྱི་informal trade routes འདི་ཚུ་ག་ར་ བདམས་བཞགཔ་ད་ལུ་འདི་ཡང་དེ་སྦེ་བདམས་དགོཔ་ཐོན་ཅི་ཟེར་ཞུ་ནི། འདི་གི་ཤུལ་ལས་ང་བཅས་ཀྱིས་ཕྱིར་ཚོང་འབད་མི་འདི་ཚུ་མངམ་སྦེ་ཐོནམ་ད་ལུ་འདི་གིས་ཁེ་ཕན་སྦོམ་སྦེ་ཡོད་ཟེར་ང་བཅས་ཀྱིས་ངོས་ལེན་འབད་དེ་གིས་རྒྱ་གར་གཞུང་དང་གཅིག་ཁར་འདི་ད་ནོ་ཊི་ཕི་ཀེ་ཤཱན་གྱི་དོན་ལུ་ད་གཞུང་འབྲེལ་གྱི་ཐོག་ལས་སྦེ་ར་འདི་ལུ་ད་ངོས་ལེན་མཛད་གནང་ཟེར་ང་བཅས་ཀྱིས་འཕྲོ་མཐུད་དེ་གིས་ར་འདི་ནང་ལུ་ལཱ་འབད་དེ་གིས་ར་ཡོད་ཟེར་ཞུ་ནི། རྒྱ་གར་གཞུང་གི་ཁ་ཐུག་ལས་འབད་དེ་གིས་འབད་རུང་འདི་ལུ་མ་བཏུབ་དང་མི་བྱ་ཟེར་མེད་པ་བཞིན་དུ་འདི་ནང་ལུ་འདི་གི་ཐབས་ལམ་འདི་ཚུ་སྟོན་ནི་གི་དོན་ལུ་ད་ལྟོ་གསུང་གྲོས་གནང་བའི་བསྒང་ཨིན་ཟེར་ཞུ་ནི། ད་འདི་སྟབས་མ་བདེཝ་ཅིག་ག་ཅི་ལས་ཐོན་ཏེ་གིས་ཡོདཔ་ཨིན་ན་ཟེར་བ་ཅིན་མ་པ་ས་གོ་འདི་ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་2་ལྷགཔ་ཅིག་ཙམ་ཅིག་ཡོད་ལགས། ང་བཅས་ཀྱི་ས་མཚམས་ལས་ཕར་ཁ་ཕར་ལྕང་མར་ཅིག་གི་ས་གོ་ནང་ལུ། དེ་འབདཝ་ད་ལུ་འདི་ས་གོ་འདི་ཁོང་འདི་ཚུ་གི་ནགས་ཚལ་གྱི་ལས་ཁུངས་ཀྱི་ས་གོ་ཨིན་པས་ལགས། ཕོ་རེསཊ་གི་ས་གོ་ཨིན་པས། ཨ་ནི་འབད་ནི་འདི་གིས་སྟབས་མ་བདེཝ་ཅིག་ཨ་ནི་ནང་ལུ་ཐོན་ཏེ་གིས་ཡོད་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་ཕོ་རེསཊ་གི་ས་གོ་ཡོད་དེ་གིས་འབད་རུང་ཁོང་འདི་ཚུ་གི་ཅ་ཆས་དང་མཁོ་ཆས་འདི་ཚུ་ཨིན་ཕ་ར་སི་ཊག་ཅར་ཕར་ཁོང་འདི་ཚུ་གི་རྒྱལ་ཁབ་ཀྱི་ས་གོ་ནང་ལུ་དེ་སྦེ་བཙུགས་དགོཔ་སྦེ་ཡོདཔ་ཨིན་པས། འདི་ད་ལྟོ་མིན་ནུག་ཟེར་ཞུ་ནི། ཧེ་མ་འབད་བ་ཅིན་ཨིན་ཕོར་མཱལ་འབད་ནི་འདི་གིས་འདི་མ་དགོཔ་སྦེ་དེ་སྦེ་སྡོད་ནུག། ད་དུས་ཅི་ད་ང་བཅས་ཀྱིས་ད་ཞུ་བ་ཕུལ་བཞིན་དུ་ད་འདི་ལུ་ཕོར་མ་ལི་འདི་ང་བཅས་ལུ་བཀའ་དྲིན་བསྐྱང་གནང་ཟེརཝ་ད་ལུ་ཁོང་འདི་ཚུ་གི་ས་གོ་ནང་ལུ་ཡང་འདི་ཨིན་ཕ་ར་སི་ཊག་ཅར་དེ་སྦེ་བཙུགས་དགོཔ་ཐོནམ་ད་ལུ་འདི་ནང་ལུ་ད་ལྟོ་དུས་ཚོད་འགོར་ཏེ་གིས་ཡོདཔ་ཨིན་པས་ཟེར་ཞུ་ནི། ད་ང་བཅས་ལྷན་ཁག་གི་ཁ་ཐུག་ལས་རྒྱ་གར་གཞུང་དང་གཅིག་ཁར་དེ་ལས་ང་བཅས་ཀྱི་སྐུ་ཚབ་ཡིག་ཚང་རྒྱ་གར་གཞུང་གི་སྐུ་ཚབ་ཡིག་ཚང་ནང་ཐིམ་ཕུག་ར་ཡོད་པའི་ཁོང་འདི་ཚུ་དང་གཅིག་ཁར་ཡང་འབྲེལ་བ་འཐབ་འཐབ་ས་ར་ཡོད་ཟེར་ཞུ་ནི། ཁོང་འདི་རྒྱ་གར་གཞུང་གི་ཁ་ཐུག་ལས་འབད་དེ་གིས་འབད་རུང་འདི་ནང་ལུ་ལཱ་འབད་འཕྲོ་སྦེ་ཡོད་པའི་གྲུབ་འབྲས་སྟོན་མ་ཚུགས། དེ་འབདཝ་ད་ལུ་འདི་སྟོན་ནི་གི་ཐབས་ལམ་ང་བཅས་ཀྱིས་སྒྲིག་དོ། དུས་ཚོད་འགོར་ནི་མེད་ཟེར་དེ་སྦེ་མ་པ་ཁ་ཙ་ཨིན་པས་ལགས། ང་རྒྱ་གར་སྐུ་ཚབ་དང་གཅིག་ཁར་དོ་རུང་ཊེ་ལི་ཕོན་ནང་ཡང་གསུང་གྲོས་ཅིག་གནང་ཡི་ལགས། འདི་ནང་ལུ་ཡང་ཁོ་གིས་དེ་སྦེ་ར་ཞུ་དེས་ཟེར་ཞུ་ནི། ད་ལྟོ་ལཱ་འབད་འཕྲོ་སྦེ་ཡོད། གྲུབ་འབྲས་སྟོན་མ་ཚུགས། དེ་འབདཝ་ད་ལུ་ད་ལྟོ་ལཱ་འབད་དོ་ཟེར་ཞུ་ནི་ལགས། ད་དྲི་བ་གཅིག་འདི་ཏེ་ང་བཅས་ར་ཏེ་དབང་པོ་སྐྱོན་ཅན་ཚུ་གི་དོན་ལས་ཏེ་གཞུང་དང་སྒེར་གྱི་ལཱ་གཡོག་ཚུ་ནང་ལུ་གྲལ་ཁར་གཏོགས་ཚུགས་ནི་གི་དོན་ལས་ད་ཐབས་ལམ་འདི་ཚུ་ད་རེས་གཞུང་གི་ཁ་ཐུག་ལས་ག་ཅི་ར་མཛད་དོ་ག། ད་འདི་དྲི་བ་འབད་བ་ཅིན་ཏེ་ང་བཅས་ར་བཟོ་གྲྭ་ཚོང་ལས་དང་ཏེ་ལཱ་གཡོག་བློན་པོ་ལུ་ཏེ་དྲི་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་གཞུང་གི་ལཱ་གཡོག་གི་གོ་སྐབས་བཟོ་འབདཝ་ད་ལུ་ད་དབང་པོ་སྐྱོན་ཅན་People with Disabilities ཁོང་ལུ་ཏེ་དམིགས་བསལ་གྱི་སྲིད་བྱུས་ལམ་ལུགས་ཚུ་ག་དེ་སྦེ་ར་བཟོ་དོ་ག། ཁོང་ལུ་ད་ཡོདཔ་ཅིག་ད་ལྟོ་བཟོ་གྲྭ་ཚོང་ལས་ཁང་ག་ར་12000ལྷགཔ་ཅིག་ནང་ལུ་མི་133དེ་ཅིག་རྐྱངམ་ཅིག་ལུ་ལཱ་གཡོག་གི་གོ་སྐབས་དེ་སྦེ་སྤེལ་འདུག་ཟེར་ཨིན་པས། ད་ང་བཅས་ཀྱི་ད་རྒྱལ་ཡོངས་ཚོགས་སྡེ་གི་མི་སྡེ་དང་ལམ་སྲོལ་གྱི་ད་ཀོ་ཊ་སིས་ཊེམ་ཟེར་ཁོང་ར་གི་ད་ཕར་ཐོབ་ཐང་གི་ཚད་གཞི་ཅིག་མེད་པར་ཨ་ནི་བཟུམ་ནང་ཡང་གྲོས་འབུལ་ཕུལ་ཏེ་འདུག། ཨིན་རུང་ཏེ་ད་ཐད་ཀར་དུ་ཞུ་བ་ཅིན་ང་བཅས་ར་བཟུམ་མའི་གི་རྒྱལ་ཁབ་ཆུང་ཀུ་ནང་ལུ་ཏེ་ད་ག་ར་ནང་པ་ཆོས་ལྡན་གྱི་མེན་བྱམས་དང་སྙིང་རྗེ་གི་ལྡན་མི་གི་ག་ར་ལས་འཛིན་ཟེར་ནི་མེད་སྒེར་སྡེ་ཟེར་ནི་མེད་རུང་ག་ར་ད་ལྟོ་འདི་ཏེ་དེ་ཚུ་གིས་ང་བཅས་ཀྱི་ད་ཁོང་དབང་པོ་སྐྱོན་ཅན་ཟེརཝ་ད་ལུ་ལྕོགས་གྲུབ་མེད་མི་དང་ཁོང་ལུ་ཉམས་མྱོང་རིག་རྩལ་མེད་པའི་མེན། མ་གཞི་ན་ད་རེས་ནངས་པ་ཏེ་ད་དེང་སང་གི་ལམ་ལུགས་ལུ་བརྟེན་ཏེ་ཁོང་ར་ལུ་རུང་དམིགས་བསལ་གྱི་འོས་འབབ་འདུག་ཁྱད་ཆོས་འདུག། དེ་ཚུ་ལུ་གཞི་བཞག་སྟེ་གིས་ལཱ་གཡོག་གི་གོ་སྐབས་ཚུ་རུང་ཁོང་གིས་བྱིན་ཏེ་ར་ཡོད། སྤེལ་ཏེ་གི་ར་ཡོད་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ར་གི་ད་མི་རློབས་ཆུང་དེ་ལས་ང་བཅས་ཀྱི་ད་ལྟོ་ནཱ་ལས་མི་གི་གནས་ཚད་ཀྱི་ཏེ་གཞི་འདི་ལེ་བར་མར་ཀེཊ་འདི་བལྟ་བ་ཅིན་དེ་ལས་ང་བཅས་ར་གི་ནཱ་གི་ད་ཅི་ཞུ་དོ་བཟུམ་སྦེ་ག་ཅི་ར་འབད་རུང་ཏེ་ད་ཀལ་ཅར་ཝེ་ལིའུསི་ད་ཀོ་མིའུ་ནི་ཊི་ང་བཅས་ར་གི་མི་སྡེ་ནང་ལུ་འབད་ཐངས་བྱ་ཐངས་ཚུ་ག་ར་བལྟ་འབདཝ་ད་ལུ་ད་ཨ་ནི་བཟུམ་མའི་གི་ཐོབ་ལམ་གྱི་ཚད་གཞི་ད་ཀོ་ཊ་སིས་ཊེམ་ལོ་ཟེར་མི་ཚུ་འདི་ད་ལྟོ་དགོཔ་ཅིག་མི་མཇལ་ཟེར་ལགས། དེ་ད་དེ་བ་ལྷག་སྟེ་གིས་ང་བཅས་གཞུང་གི་ཁ་ཐུག་ལས་ད་ལས་འཛིན་སྒེར་སྡེ་ཚུ་ལུ་ག་ཅི་གི་རྒྱབ་སྐྱོར་འབད་དོ་ཟེར་བ་ཅིན་ད་ཕིསི་ཀཱལ་ཨིན་སེན་ཊིབསི་ཁོང་ལུ་རུང་ཁྲལ་འདི་ཚུ་འབདཝ་ད་ལུ་དེ་ལས་ཁོང་ར་གི་ནང་ལུ་དབང་པོ་སྐྱོན་ཅན་དང་དམིགས་བསལ་གྱི་རུང་སྟབས་མ་བདེཝ་ཡོད་མི་ཚུ་ལུ་ལཱ་གཡོག་གི་གོ་སྐབས་སྤེལཝ་ད་ལུ་དེ་བཟུམ་མའི་གི་ཏེ་ད་ཐབས་རིམ་པ་ཚུ་ཡང་སྒྲིག་སྟེ་ར་ཡོད་ཟེར་ལགས། ཨ་ནི་འབད་ནི་འདི་གིས་ད་ད་ལྟོ་གི་གནས་ཚད་ཁར་ལུ་ང་བཅས་ར་གིས་དེ་བ་ལྷག་སྦེ་ད་ག་ཅི་གི་སྐོར་ལས་ཕན་ཐོགས་ཟེར་བ་ཅིན་ང་བཅས་ར་གི་ཚོང་ལམ་དང་འབྲེལ་བའི་གི་ཏེ་ད་རིག་རྩལ་འདི་ཚུ་ཨེན་ཊར་པི་རི་ནར་ཤིབ་ཊེ་རེ་ནིང་དེ་ལས་ཨིན་སེན་ཊིབ་སཔོར་ཊི་ཚུ་ང་བཅས་ར་གི་ཡར་ད་བཟོ་གྲྭ་ཚོང་འབྲེལ་ལྷན་ཁག་གི་འོག་ལུ་ཏེ་ཁོང་ཡར་ལཱ་གཡོག་གི་ཏེ་ད་ལས་ཁུངས་ཅིག་ཡོད། ཨ་ནི་གི་ཁ་ཐུག་ལས་སྦེ་ད་དེ་ཚུ་ཡང་སྤེལ་ཏེ་ཡོད། འདས་པའི་གི་ལོ་ནང་ལུ་ཁྱེད་ར་གིས་གནས་ཚུལ་ནང་མཇལ་མཇལ་འོང་། ང་བཅས་མར་ཕུན་ཚོགས་གླིང་ལྷོ་མཚམས་དང་ཏེ་དབང་པོ་སྐྱོན་ཅན་ཚུ་ལུ་དམིགས་བསལ་གྱི་ལས་འགུལ་འདི་ཚུ་དེ་སྦེ་འབད་འབདཝ་ད་ལུ་ཁྲོམ་སྡེ་རྫོང་ཁག་གི་ཁ་ཐུག་ལས་རུང་ངོས་ལེན་མཛད་དེ་གི་ཡོད། ད་ང་བཅས་ར་གཞུང་གི་ལཱ་གཡོག་གི་གོ་སྐབས་ཅིག་ག་ཅི་ར་བཟོ་རུང་ཏེ་ད་ག་ར་ལུ་གོ་སྐབས་འདྲ་མཉམ་སྦེ་ཏེ་ག་ར་ལུ་ཁྱབ་ཚུགསཔ་སྦེ་སྤེལ་ནི་གི་སྲིད་བྱུས་འདི་ཨིན། དེ་ནང་ལས་དབང་པོ་སྐྱོན་ཅན་ཚུ་ལུ་འདི་ད་དམིགས་བསལ་གྱི་ཏེ་ད་ཐབས་རིམ་པ་ཚུ་དེ་སྦེ་སྒྲིག་སྟེ་ར་ཡོད་ཟེར་ལགས། ཏེ་ད་ཁག་ཆེ་ཤོས་ཅིག་ད་རེས་ང་བཅས་ཀྱི་དམིགས་བསལ་གྱི་ལས་རིམ་ནང་ལས་ན་གཞོན་འཚོ་རྟེན་དང་ཏེ་ད་གོམས་འདྲིས་ཀྱི་ལས་རིམ་ཟེར་ཡེལཔ་ཟེར་Youth Engagement and Livelihood Program ཟེར་ཡོད། ཨ་ནཱ་ལུ་ཡང་ང་བཅས་ཀྱིས་ད་རེས་ཁོང་ར་རུང་སློབ་རིམ་12པ་མཐར་འཁྱོལ་མི་15མཐར་འཁྱོལ་མི་དབང་ཅན་ལུ་སྐྱོན་ཡོད་མི་ཚུ་ལུ་དམིགས་བསལ་གྱི་ཁོང་ལུ་ང་བཅས་ཀྱིས་རྒྱབ་སྐྱོར་ཚུ་འབད་དེ་ཡོད་ཟེར་ལགས། དབང་པོ་སྐྱོན་ཅན་ལུ་གི་མི་ངོམ་ལུ་རྒྱབ་སྐྱོར་འབད་ནི་གི་འགན་ཁུར་འདི་གཞུང་ལུ་ཕོག། ང་བཅས་འབྲུག་པའི་གི་མི་སྡེ་ལུ་ཕོག། མི་སེར་ག་ར་ལུ་ཕོག། ཏེ་སྒེར་སྡེ་གི་ཧོངས་ཏོ་ལས་དབང་པོ་སྐྱོན་ཅན་ལུ་གོ་སྐབས་བྱིན་པ་ཅིན་གཞུང་གི་ཧོངས་ཏོ་ལས་རྒྱབ་སྐྱོར་ཅིག་འབད་དགོ་པས་ཏེ། ཀོ་ཊ་ཨིན་ད་ཁྱོད་ར་གིས་བལྟ་སྟེ་འབད་ཟེར་མེན་པར་གཞུང་གི་ཧོངས་ཏོ་ལས་ཁོང་ལུ་གསོལ་རས་འབད་རུང་འདྲ་རྒྱབ་སྐྱོར་འབད་རུང་འདྲ་ག་ཅི་ར་འབད་རུང་གཞུང་གི་ཧོངས་ཏོ་ལས་འབད་དགོ་ནི་མས། ཨ་ནི་ཏེ་ཁོང་ར་གི་ཧོངས་ཏོ་ལས་གཞུང་གི་ཧོངས་ཏོ་ལས་གཟིགས་དོ་ཟེར་ཞུ་ནི། དེ་གིས་མ་ཚད་ད་ང་བཅས་ར་གི་ཀམ་པ་ནི་ནང་ལས་ཕར་སྒེར་སྡེ་ནང་ལས་ཕར་ལཱ་གཡོག་མ་པ་ལས་མེདཔ་འདྲཝ་ཅིག་འབད་བ་ཅིན་དེ་ཡང་ད་གཞུང་གི་འགན་ཁུར་ཨིན་ཏེ། ང་བཅས་མི་སེར་གྱི་འགན་ཁུར་ཨིན། ང་བཅས་ར་གི་དབང་པོ་སྐྱོན་ཅན་ཚུ་ལུ་ཏེ་གོ་སྐབས་ག་དེ་སྦེ་བཟོ་ནི་ན་ག་དེ་སྦེ་བདག་འཛིན་འབད་ནི་ན་ཨ་ནི་བསྟུན་ཏེ་འབད་དེ་གིས་སྦེ་ཏེ་འབད་དགོ་ནི་མས་ཟེར་ཞུ་ནི། བཅུད་ངོ་མ་འདི་སྒེར་སྡེ་ཏི་རུ་བཟོ་བཅུག་དགོ་པས་ང་བཅས་ཀྱིས། སྒེར་སྡེ་ཏི་རུ་བཟོ་བ་ཅིན་དེ་ལས་འབདན་ང་བཅས་ར་གི་ག་ར་ལུ་ཕན་ཐོགས། ཏེ་ཏི་རུ་བཟོ་ནི་གི་དོན་ལུ་ང་བཅས་ཀོ་ཊ་ཡང་ཨིན་ལོ་མེན་ལོ་ཟེར་སྡོད་དོ་བ་ཅིན་ཏེ་ཁོང་ཏི་རུ་བཟོ་མི་ཚུགས་ཟེར་ཞུ་ནི། སེམས་ཤུགས་ར་མི་འོང་། ནི་འབདཝ་ད་ལུ་ཁོང་གིས་ཡང་ད་དང་ནཱ་བཀལ་ཏེ་གིས་སྦེ་ཚ་གྱང་འབག་སྟེ་གིས་སྦེ་ཁོང་གིས་ཡང་ང་བཅས་ར་དབང་པོ་སྐྱོན་ཅན་ལུ་ཏེ་ལཱ་གཡོག་བྱིན་ནི་ཟེར་བ་ཅིན་དབང་པོ་སྐྱོན་ཅན་ཆ་ཁྱབ་ཏེ་ཨ་ནི་ལྕོགས་གྲུབ་མེད་མི་འདི་མེན། ལྕོགས་གྲུབ་ཁོང་གིས་ངོས་ལེན་འབད་དེ་གིས་སྦེ་ལཱ་གཡོག་བྱིན་ནི་ཟེར་བ་ཅིན་གཞུང་གི་ཧོངས་ཏོ་ལས་རྒྱབ་སྐྱོར་འབད་ར་འབད་ནི་ཟེར་ཞུ་ནི། ད་ཨ་ནི་ཏེ་རྒྱབ་སྐྱོར་ག་དེ་སྦེ་འབད་ནི་ན་ཏེ་གཞུང་གི་ཧོངས་ཏོ་ལས་གཟིགས་དོ་ཟེར་ཞུ་ནི། ད་རིས་ཅིག་ང་བཅས་ར་ཏེ་ཨམ་སྲུ་དང་ཨ་ལུའི་འཕྲོད་བསྟེན་སྒྲིང་སྒྲིང་བཟོ་ནི་གི་དོན་ལས་ཏེ་ད་རིས་གསོ་བའི་ལྷན་ཁག་གི་ཁ་ཐུག་ལས་ད་དེ་ནང་ལུ་ལས་འགུལ་ཅིག་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ལས་འགུལ་འདི་ལས་བརྟེན་ཏེ་གིས་སྦེ་སྤྱིར་བཏང་ང་བཅས་ར་ཏེ་ཨམ་སྲུ་དང་ཨ་ལུའི་གཟུགས་ཁམས་སྒྲིང་སྒྲིང་བཞག་ནི་གི་དོན་ལས་ཕན་ག་དེ་སྦེ་ཐོགས་ནི་ཨིན་ན། ད་ད་རིས་ཨ་ནི་བཟུམ་མའི་གི་ལས་འགུལ་འདི་ཚུ་འགོ་བཙུགས་འབདཝ་ད་ལུ་ཏེ་ཞབས་ཏོག་ང་བཅས་ར་གིས་ཐད་ཀར་དུ་བྱིན་ནི་གི་དོན་ལས་ད་མི་སྟོབས་ཀྱི་ཐད་ལས་འབད་རུང་འདི་ཚུ་ཏེ་ང་བཅས་ར་གི་ལངམ་མ་ལངམ་གྱི་དཀའ་ངལ་འདི་ཚུ་ཡང་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ར་དྲི་བ་འདི་ཏེ་གསོ་བའི་བློན་པོ་ནང་ལུ་ཏེ་དྲི་ཟེར་ཞུ་ནི་ཨིན་ལགས། ང་བཅས་ཀྱི་མགྱོགས་ཚད་ཅན་གྱི་ཨའི་དང་ཨ་ལུ་གི་ལས་རིམ་ཟེར་ཨ་ནི་སྦེ་འགོ་བཙུགས་དགོ་མི་འདི་ར་ཏེ་མ་པ་ད་ལྟོ་རེ་ནུ་ཀ་མོ་རའི་གི་དྲི་བ་ནང་ལུ་ག་ཅི་སྦེ་འགོ་བཙུགས་དགོཔ་ཨིན་ན་ཏེ་དམིགས་ཡུལ་འདི་ག་ཅི་གི་དོན་ལས་ཨིན་ན། Why we have to start and what is the objective? ཨ་ནི་འདི་མོ་རའི་གི་དྲི་བ་ནང་ར་ཡོདཔ་ཅིག་འདུག་ཞུ་ནི་ཨིན། དེ་འབད་ཟེར་རུང་ང་མདོར་བསྡུས་ཞུ་གེ་ལགས། ཏེ་ད་མ་ཨ་ནི་ཤོག་གུ་འདི་ང་ཁྱེད་ར་ལུ་ཕུལ་འོང་། ད་ཨ་ནི་ནང་ལུ་མ་བཏུབ་སྦེ་བྲིས་ཏེ་ཡོད་ཞུ་ནི། ཏེ་འགོ་བཙུགས་དགོ་མི་འདི་ད་ཁྱེད་ར་གི་དྲི་བ་འདི་ང་བཅས་ད་ལྟོ་ནཱ་གསོ་བའི་གི་མི་སྟོབས་ཉུངམ་ཡོད་ནི་འདི་གིས་ཏེ་ཨ་ནི་ལས་རིམ་གསརཔ་འདི་འགོ་བཙུགསཔ་ནང་ལུ་ཏེ་ད་ལྟོ་ལས་ཞབས་ཏོག་འདི་ཨ་ཙི་སྟབས་མ་བདེ་ཁག་ཁ་མི་སྟོབས་ཀྱིས་སྟབས་མ་བདེ་ཁག་ཁ་ཡོད་པའི་ཁར་ད་མ་ཐོབ་མི་ཕོག་ག་ཟེར་དྲི་བ་ངོ་མ་འདི་ཨ་ནི་མས། འདི་མི་ཕོག་ཟེར་ཞུ་ནི་ལགས། ཨ་ནི་ཞབས་ཏོག་གསརཔ་འདི་གསོ་བའི་ལས་བྱེདཔ་གིས་ལཱ་འབད་དགོཔ་མེད། དོན་དག་གཙོ་བོ་འདི་ར་ཨ་ནི་འགོ་བཙུགས་དགོ་མི་འདི་ར་ཞབས་ཏོག་འདི་ད་ལྟོ་ཡོད་ལགས། ཨམ་སྲུ་དང་ཨ་ལུ་གི་ཞབས་ཏོག་འདི་ཡོད། ཨ་ནི་ནང་ལུ་ཞབས་ཏོག་ལེན་མ་ཚངམ་སྦེ་འོང་མ་བཏུབ་པས་ལགས། འོང་མི་འདི་ཡོད། དེ་འབདཝ་ད་ཆ་མ་ཚངམ་སྦེ་འོང་མ་བཏུབ། ད་ཨ་ནི་དོན་ཚན་གཉིས་གུ་གཞི་བཞག་སྟེ་སྦེ་འགོ་བཙུགས་དགོ་མི་འདི་གཅིག་འདི་འདི་ད་ང་བཅས་ཀྱིས་དངུལ་ཅིག་བྱིན་ཞིནམ་ལས་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་ཟེར་ཆ་མཉམ་ལུ་སྦེ་མེན་ལགས། ཏེ་ཨམ་སྲུ་དང་ཨ་ལུ་གཡུས་སྒོ་ནང་ལས་ཕར་གྲོང་གསེབ་ནང་ལས་ཕར་ཏེ་ང་བཅས་ར་ཁོང་ར་ཏེ་ད་ཁོང་ར་ཁོང་ར་ལུ་ཨ་ཙི་ཙི་བྱ་སྟབས་མ་བདེཝ་ཡོད་མི་འདི་ཚུ་ཨ་ནི་འདི་ཚུ་ལུ་ཏེ་ཚར་རེ་འོངམ་ད་ཟླཝ་རེ་ནང་ལུ་1500་ཏེ་ལོ་ཨ་ནི་ཟླཝ་སྟོང་ཕྲག་གཅིག་ཡ་ག་ཅི་ཉིནམ་སྟོང་ཕྲག་གཅིག་གི་རིང་ལུ་ཏེ་ཨ་ལུ་འདི་ཕོཝ་ནང་སྐྱེ་ནི་ཉིནམ་ལས་འགོ་བཟུང་སྟེ་ཨ་ལུ་སྐྱེས་ཏེ་ལོ་ངོ་གཉིས་ཀྱི་རིང་ལུ་ཏེ་ང་བཅས་ཀྱིས་ཟླཝ་རེ་ནང་1500་1500་བྱིན་གེ་ཟེར་ཁོང་སྨན་ཁང་ནང་གི་ཞབས་ཏོག་འདི་ཚུ་ཚངམ་སྦེ་ལེན་གནང་ཟེར། ཨ་ནི་ལེན་ཚུགསཔ་འདྲཝ་ཅིག་འབད་བ་ཅིན་དང་པ་ཅིག་སྨན་བཅོས་ལུ་ཕན། གཉིས་པ་སོང་ན་ཨ་ནི་ཏི་རུ་འདི་གིས་ཏེ་ང་བཅས་ར་གྲོང་གསེབ་ནང་ལས་ཕར་ལུ་ཏེ་ཨའི་འདི་ཨ་ལུ་སྐྱེས་བཞག་དེ་ལས་ལཱ་འབད་བར་འགྱོ་དགོཔ་ཐལ་ཡི་ལགས། ཏེ་ད་ཨ་ནི་འབདཝ་ད་ལུ་ཨ་ནི་གིས་ཁོང་རའི་ཟས་བཅུད་ལུ་ཡང་ཕན་ཐོགས། ཨའི་ལུ་ཡང་ཕན་ཐོགས། ཟས་བཅུད་ཟ་ནི་ཅིག། ད་ཨ་ནི་ཧེ་མ་ང་བཅས་གནམ་ལོ་2013ལས་18ཀྱི་གཞུང་སྦེ་སྡོད་པའི་སྒང་ཨ་ནི་ཅིག་ཁ་སླབ་སྦེ་སྦེ་ད་ཨ་ནི་གི་གྲུབ་འབྲས་འདི་ད་རེས་ཐོནམ་མས་ཞུ་ནི་ལགས། ད་ཨ་ནི་གི་དོན་ལས་ཨིན་ཞུ་ནི། ཁོང་ཞབས་ཏོག་ལེན་མ་འོང་བཅུག་ནི་གི་དོན་ལས། ཏེ་ད་ང་བཅས་ཀྱི་ལས་རིམ་གསརཔ་ཟེར་སླབ་སྟེ་འབད་ས་ཅི་རུང་དེ་ནང་ལུ་ད་ཨ་ནི་ཏི་རུ་འདི་བྱིནམ་ད་ལུ་ཆ་མཉམ་ལུ་སྦེ་མེན་པར་ཕར་ཐོབ་གོ་ལྡན་ཏེ་འདི་ཚུ་ལུ་བྱིནམ་ད་ལུ་ད་ཨ་ནི་འདི་བྱིན་ཐབས་ཏེ་དེ་ཕར་གསོ་བའི་ལས་བྱེདཔ་འདི་ཚུ་ལཱ་འབད་མི་འདི་ཚུ་ལུ་གནམ་མེད་ས་མེད་མེད་ཞུ་ནི། ཨ་ནི་གི་ནང་ལུ་ཨ་ཙི་ཉེན་ཁ་ཡོད། ད་ཨ་ནི་ཉེན་ཁ་ཡོད་ནི་འདི་གིས་ར་ཏེ་ང་བཅས་ཀྱིས་ཁ་སླབ་སྟེ་སྦེ་ཏེ་ད་ནཱ་ད་ལྟོ་ཚུན་ཚོད་ཀྱི་བར་ན་ཏེ་ད་ཨ་ནི་ལས་རིམ་འདི་བཟོ། ཏེ་ང་བཅས་ཀྱིས་འདི་ག་དེ་སྦེ་འབད་ཡི་ཟེར་བ་ཅིན་ཏེ་རྒྱལ་ཁབ་ནང་ལུ་ཡོངས་བསྡོམས་ཀྱི་ཏེ་ང་བཅས་ཀྱི་གསོ་བའི་གི་ཞབས་ཏོག་ཕུལ་སའི་གི་ས་གོ་185འདུག། ཏེ་ཨ་ནི་ནང་ལས་སྨན་ཁང་54། ཏེ་དེ་ལས་ད་རུང་སབ་པོསཊ་54། ཨ་ནི་འདི་ཚུ་ནང་གི་ལས་བྱེདཔ་འདི་ཚུ་ག་ར་ཏེ་སྦྱོང་བརྡར་བྱིན་ཚར་ཡི་ཟེར་ཞུ་ནི་ལགས། ཏེ་ཨ་ནི་ཊེ་ཀིང་ཨིན་ཕོར་མེ་ཤཱན་སིས་ཊམ་ཟེར་ཏེ་ཨའི་དང་ཨ་ནི་ཐོ་བཀོད་རྐྱབ་ཞིནམ་དེ་ལས་ཊེ་ཀིང་ག་དེ་འབད་ན་ཏེ་ཨ་ནི་འདི་ཚུ་བྱིན་ས་ཡི། ཏེ་དེ་ཅོག་ར་འཐདཔ་སྦེ་ཏེ་རྫོང་ཁག་མི་མང་གསོ་བའི་འགོ་དཔོན་གྱི་ཁ་ཐུག་ལས་ས་གནས་གཞུང་དང་གཅིག་ཁར་བསྟུན་གྲོས་རྐྱབ། ས་གནས་གཞུང་དང་ཏེ་རོགས་ས་གནས་གཞུང་ཡང་གྲལ་གཏོགས་འབད་དགོ་པས། དེ་ནང་ལུ་ཏེ་ང་བཅས་མི་སྡེ་ནང་ལུ་གོ་བརྡ་སྤེལ་ནི་གི་ཐོག་ལས་སྦེ་འབདཝ་ད་ལུ་ཨ་ནི་འབད་དགོ་འདི་ཁོང་དང་གཅིག་ཁར་ཏེ་ལཱ་འབད་དེ་ཚུ་ག་ར་འབད་ས་ཡི་ཟེར་ཞུ་ནི། ཏེ་དེ་ལས་ལྷག་པར་དུ་ད་རུང་ཨ་ནི་ཕྱི་གི་གྲོགས་རམ་གྱི་མ་དངུལ་ང་བཅས་ཀྱིས་ཏི་རུ་མེད་ལགས། ཨ་ནི་གནང་སྦྱིན་སྦེ་ཏེ་ཇ་པཱན་གཞུང་གི་ཁ་ཐུག་ལས་སྦེ་ཏེ་འཛམ་གླིང་དངུལ་ཕོགས་ཀྱི་ཁ་ཐུག་ལས་སྦེ་ཏེ་ཝརལཌ་བེངཀ་གི་ཇ་པཱན་གཞུང་གིས་སྦེ་ཏེ་ཝརལཌ་བེངཀ་གི་ཁ་ཐུག་ལས་སྦེ་ཐོབ་ནི་འདི་གིས་ཏེ་ཨ་ནི་ནང་ལུ་པྲོ་ཇེཀཊ་ཨོ་ཕིསི་ཅིག་འགོ་བཙུགས་སྦེ་སྦེ་ད་ཨ་ནི་ནང་ལུ་རོགས་ཁོང་ར་གིས་སྦེ་ཏེ་རྒྱབ་སྐྱོར་འབད་དེ་སྦེ་པྲོ་ཇེཀཊ་ཨོ་ཕིསི་ཡང་འགོ་བཙུགས། ད་ཨ་ནི་པྲོ་ཇེཀཊ་ཨོ་ཕིསི་འདི་གིས་ཏེ་ང་བཅས་གསོ་བའི་ལྷན་ཁག་གི་མི་མང་གསོ་བའི་གི་ལས་ཁུངས་ཀྱི་ནང་ལུ་སྦེ་ཕྱག་ལཱ་མཛད། ཨ་ནི་གི་ལས་འགུལ་འདི་མཇུག་མ་བསྡུ་བར་དུ་གི་དོན་ལས་རྐྱངམ་ཅིག་ཨིན། ད་ཨ་ནི་གིས་སྦེ་དེ་ལས་བརྟག་དཔྱད་འབད་དེ་འོང་ལགས། ང་བཅས་གསོ་བའི་ལས་བྱེདཔ་དང་གཅིག་ཁར་དེ་ལས་ཕར་ས་གནས་གཞུང་དང་གཅིག་ཁར་འབྲེལ་བ་ཡོད་མི་འདི་ཚུ་ད་ཨ་ནི་འབདཝ་ནང་ལུ་ཏེ་དེ་གིས་འཐུས་མི་ཤོག་ཞུ་ནི། ཏེ་དོ་རུང་ལོག་ཞུ་བ་ཅིན་ཏེ་ལས་རིམ་གསརཔ་འདི་ཨ་ནི་རྐྱངམ་ཅིག་ཨིན་ལགས། ཏི་རུ་བྱིན་ནི་འདི་ཏེ་ཞབས་ཏོག་འདི་ཧེ་མ་ལས་ཡོད། ད་མི་སྟོབས་ཀྱིས་འདི་སྟབས་མ་བདེཝ་ཡོད། ཡོད་དེ་ར་འབད་ས་ཅི་རུང་ཏེ་ད་ལྟོ་ང་བཅས་ཐིམ་ཕུག་དང་ཁྲོམ་ནང་ལས་ཕར་ཡོདཔ་མ་གཏོགས་གྲོང་གསེབ་ནང་ལས་ཕར་གནམ་མེད་ས་མེད་སྟབས་མ་བདེཝ་ཅིག་མེད་ཞུ་ནི་ལགས། ཏེ་ཨམ་སྲུ་དང་ཨ་ལུ་གི་ཞབས་ཏོག་ཨིན་མས། ཏེ་ཨམ་སྲུ་དང་ཨ་ལུ་གི་ཞབས་ཏོག་འདི་འཕྲོ་མཐུད་དེ་ར་བྱིན་ཏེ་ཡོད་ཟེར། ལགས་སོ། ད་ད་རིས་ཅིག་ང་བཅས་ར་བཙོན་ཁང་ནང་ལུ་སྡོད་མི་ཆ་ཁྱབ་ཀྱི་དོན་ལས་ཏེ་ད་རིས་གཞུང་གི་ཁ་ཐུག་ལས་ཏེ་ཁོང་བཙོན་ཁང་ནང་ལུ་སྡོད་པའི་གི་སྐབས་ལུ་ད་འདི་ནང་ལུ་ཁོང་བསྐྱར་གསོ་འབད་ནི་གི་དོན་ལས་ཁོང་གི་འདི་ནང་ལུ་སྨན་བཅོས་ཀྱི་ཐད་ཁར་ལུ་འབད་རུང་འདྲ་འདི་ཚུ་ད་གཞུང་གི་ཁ་ཐུག་ལས་འདི་ནང་ལུ་ལས་རིམ་འདི་ཚུ་ག་ཅི་ར་ཏེ་ཐབས་ལམ་འདི་ཚུ་ག་ཅི་ར་བཏོན་ཏེ་གི་སྦེ་ད་ཁོང་ལུ་རྒྱབ་སྐྱོར་འདི་ཚུ་བྱིན་དོ་ག། ཏེ་ང་བཅས་ཀྱིས་ད་དྲི་བ་འདི་ཏེ་ད་རིས་ང་བཅས་ར་ཏེ་མི་རྗེ་ནང་སྲིད་བློན་པོ་ལུ་དྲིས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་མི་དབང་རྒྱལ་འཛིན་གྱི་སྐྱབས་འཛིན་གྱི་འོག་ལུ་པདྨ་ལྟེ་བ། དེ་ལས་ད་ང་བཅས་ར་གི་གསོ་བའི་ལྷན་ཁག། དེ་ལས་རྒྱལ་གཞུང་འབྲུག་གི་འགག་སྡེ། དེ་ལས་ད་ང་བཅས་ར་གི་སོ་ནམ་ལྷན་ཁག་ཨ་ནེམ་ཅིག་མཉམ་འབྲེལ་གྱི་ཐོག་ལུ་སྦེ་ཏེ་ད་ལྟོ་ང་བཅས་ར་གི་བཙོན་པ་ཆ་ཁྱབ་ཀྱི་དོན་ལུ་བཙོན་ཁང་འདི་ཚུ་གི་དོན་ལུ་ཏེ་ལཱ་སྦོམ་སྦེ་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་ཅི་དེ་ནང་ལུ་ག་ཅི་འབད་དེ་ཡོད་ག་ཟེར་བ་ཅིན་ད་ཁག་ཆེ་ཏོག་ཏོ་དེ་ར་ཨ་ནི་མས་པ་ལགས། ཨ་ནི་Prison Based Substance Use Disorder Treatment and Care Program ཟེར་མི་ཅིག་ཡོད་པས་ལགས། ད་བཙོན་ཁང་ནང་ལུ་སྨྱོ་རྫས་ལག་ལེན་འཐབ་མི་ཚུ་སྨན་བཅོས་དང་བདག་འཛིན་གྱི་ལས་རིམ་ཟེར་མི་ཅིག། ཏེ་ད་ཨ་ནི་ཅིག་ད་ལྟོ་བཙོན་ཁང་ནང་ལུ་ཤུགས་ཨ་ནི་བཏོན་སྦེ་ང་ཡོད་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་ཞབས་ཕྱི་པ་ཏེ་དགུང་ལོ་68བཞེས་པའི་གི་ནང་ལུ་ད་ཨ་ནི་ནང་ལས་སྒོ་འབྱེད་རྟེན་འབྲེལ་འབད་དེ་སྦེ་ཡོད་ཟེར་ཞུ་ནི། ད་ཨ་ནི་གི་སྨན་བཅོས་ཀྱི་ད་ལྟོ་ཚུན་ཚོད་ག་དེམ་ཅིག་འབད་ཚར་ཡི་ག་ཟེར་བ་ཅིན་ཏེ་ད་ང་བཅས་ར་གི་བཙོན་པ་འབད་བ་ཅིན་གྱངས་ཁ་ཏེ་242དེ་ཅིག་ལུ་ཏེ་ཨ་ནེམ་ཅིག་འབད་ཚར་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གིས་ཕན་སྦོམ་སྦེ་ར་ཐོགས་ཏེ་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་འབད་བའི་སྒང་ཡོད་མི་འདི་ཨ་ནི་གི་SUD ཟེར་མི་གི་སྨན་བཅོས་འདི་འབད་བའི་སྒང་ཡོད་མི་གི་གྱངས་ཁ་འབད་བ་ཅིན་ཏེ་280དེ་ཅིག། ད་བཙོན་ཁང་འབད་བ་ཅིན་ལྕམ་སྒང་དེ་ལས་ནུང་ཟོར་དེ་ལས་ད་ང་བཅས་ར་ནཱ་ཐིམ་ཕུག་གི་དོ་དམ་གྱི་ཨ་ནི་གསུམ་གྱི་ནང་ལུ་ཏེ་ད་ལྟོ་འབད་བའི་སྒང་ཡོད་མི་280། འབད་ཚར་མི་འདི་ཏེ་244དེ་ཅིག་འབད་ཚར་ཡི་ཟེར་ཞུ་ནི་ལགས། ད་ཨ་ནི་སྨན་བཅོས་འདི་འབད་ཚར་ཞིནམ་ལས་ད་ང་བཅས་ར་གི་བཙོན་པ་ཆ་ཁྱབ་ལུ་ཕན་ག་ཅི་ཐོགས་ག་ཟེར་བ་ཅིན་ཏེ་ང་བཅས་ཀྱི་OAP ཟེར་ཨོ་པཱན་ཨེར་ཨ་ནི་པི་རི་ཛཱན་ཟེར་ཡོད་པ་ལགས། ད་ཨ་ནི་ང་བཅས་ར་གི་ཕར་ཡང་བཙོན་ཨིན་པས། ད་ཨ་ནི་ཚུ་ལུ་བཏང་། ཏེ་ཨ་ནི་ཡང་བཙོན་འདི་ཚུ་ག་ཏེ་ལུ་བཏང་དོ་ག་ཟེར་བ་ཅིན་རྒྱལ་སྲུང་གི་ལས་འགུལ་ཆ་ཁྱབ་ནང་ལུ་བཏང་སྟེ་སྦེ་ཡོད་ཟེར་ཞུ་ནི་ལགས། ལྷ་ཁང་དགོན་སྡེ་བཞེངས་ནི་གི་ལས་འགུལ་ཚུ་ནང་ལུ་བཏང་སྟེ་སྦེ་ཡོད་ཟེར་ཞུ་ནི། ཨ་ནི་ལས་བརྟེན་ཏེ་སྦེ་ཁོང་གི་སེམས་ཁམས་ལུ་ཏེ་བདེ་ཏོག་ཏོ་སྦེ་ཕན་སྦོམ་སྦེ་ཐོགས་པའི་གི་ཨ་ནི་སྦེ་ལོ་རྒྱུས་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་ཤུལ་ལས་ཀྱི་འཆར་གཞི་ཟེརཝ་ད་ལུ་ད་ང་བཅས་ར་གི་འཆར་གཞི་སྦོམ་ཤོས་ཅིག་ཏེ་ད་ཕར་ཡ་ཇུ་སྒང་ལུ་ཨིན་ལགས། ཏེ་དབང་འདུས་ཕོ་བྲང་ལུ། ཏེ་དབང་འདུས་ཕོ་བྲང་ལུ་འབད་ས་གི་རྒྱ་ཚད་འབད་བ་ཅིན་ཨེ་ཀར་ཏེ་463དེ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནཱ་ལུ་ཤུལ་ལས་ཏེ་བཙོན་པ་འབད་བ་ཅིན་ག་དེམ་ཅིག་ཤོང་ནི་གི་ཡོད་ག་ཟེར་བ་ཅིན་བཙོན་པ་500དེ་ཅིག་ཏེ་ད་ཨ་ནི་ལའིཕ་པི་རི་ཛཱན་ཆ་ཁྱབ་ཀྱི་དོན་ལུ་ཨིན་པས། ཏེ་ཨ་ནཱ་ལུ་ད་གཞུང་གི་ཁ་ཐུག་ལས་ཏེ་མ་དངུལ་ག་དེམ་ཅིག་བཏང་སྟེ་སྦེ་ཡོད་ག་ཟེར་བ་ཅིན་ཏེ་309.49 ས་ཡ་ཨ་ནེམ་ཅིག་ས་ཡ་309ལྷགཔ་ཅིག་ཏེ་གཞུང་གི་ཁ་ཐུག་ལས་དེ་སྦེ་བཏང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་ནང་ལུ་མང་ཤོས་ར་ཏེ་ང་བཅས་ར་གི་སོ་ནམ་གྱི་ཁ་ཐུག་ལས་སྦེ་ཀོ་མར་ཤལ་ཕར་མིང་མེ་ག་ཕར་མིང་འདི་ཚུ་ད་ཨ་ནི་ཚུ་ཁོང་ལུ་གོ་སྐབས་འདི་ཚུ་བྱིན་ཏེ་ཁོང་ར་གི་འཚོ་བ་སྐྱོང་ནི་འདི་ཁོང་ར་གིས་ལངམ་སྦེ་གཞུང་གིས་དེ་ནང་ལུ་འབད་མ་དགོ་པས། ད་ཨ་ནི་བཟུམ་མའི་གི་ལས་འགུལ་ཏེ་ཁོང་ར་གིས་ཨ་ནི་གི་ས་གོ་ནང་ལུ་སྡོད་སྦེ་འབདཝ་ད་ལུ་ཕན་སྦོམ་སྦེ་ཐོགས་ཚུགས་པའི་གི་ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་ད་ལྟོ་བཟོ་བའི་སྒང་ཡོད། ད་ལཱ་འདི་ཕར་འགོ་བཙུགས་ཧ་ལམ་ལྷོད་ལྷོད་དེ་སྦེ་ཡོད་ཟེར་ཞུ་ནི། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་གནས་ཚད་ཞལ་འཛོམས་ཅིག་ཚོགས་ཏེ་ཡོད་མི་གི་ནང་ལུ་ད་འདི་ནང་ལུ་ཏེ་ང་བཅས་ར་གཞུང་གི་བློན་པོ་ལྷན་རྒྱས་འདི་ཚུ་ལུ་ཏེ་ང་བཅས་ར་བརྡ་བརྒྱུདཔ་འདི་ཚུ་གི་ཁ་ཐུག་ལས་དྲི་བ་འདི་ཚུ་བཀོད་དེ་གིས་སྦེ་ད་འདི་ནང་ལུ་གཞུང་གི་ཁ་ཐུག་ལས་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག་ད་ད་རིམ་བཞིན་དུ་འདི་ནང་ལུ་ཏེ་ང་བཅས་ཀྱི་གནས་ཚད་ཞལ་འཛོམས་འདི་ཚོགས་ཡོད་མས། ད་འདི་ འབད་དགོ་མི་འདི་གཙོ་བོ་ར་ད་རིས་ང་བཅས་ར་གཞུང་གི་ཁ་ཐུག་ལས་ཕྱག་ལཱ་མཛད་མི་འདི་ཚུ་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་ནི་གི་དོན་ལས་བརྡ་བརྒྱུདཔ་འདི་ཚུ་གིས་དྲི་བ་འདི་ཚུ་བཀོད་དེ་གི་སྦེ་ཏེ་གཞུང་གི་ཁ་ཐུག་ལས་འདི་ནང་ལུ་ཏེ་ཁོང་གི་ཁ་ཐུག་ལས་ཕྱག་ལཱ་མཛད་མི་འདི་ཚུ་གུ་ལན་འདི་ཚུ་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་ད་རིས་ལས་རིམ་འདི་ཏེ་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་དེ་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་དེ་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་དེ་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་དེ་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་དེ་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་དེ་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་དེ་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་དེ་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ངལ་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ང་ལྟཝ་ད་སྣུམ་འཁོར་འདི་གནམ་མེད་ས་མེད་ལེགས་པས་མས། འདི་ནང་ང་ལུ་དགོ་པའི་ཁྱད་ཆོས་ཚུ་ག་ར་ཚང་པས་ས། དེ་ལས་མར་ཁུ་ཡང་སྒམ་མ་ཐུང་པའི་ཁར་ལུ་ཟླཝ་དང་དེ་བ་ལུ་ད་རེས་ནངས་པའི་འཕྲུལ་རིག་གསརཔ་གཞི་བཙུགས་འབད་དེ་འདུག། ཁྱོད་ཀྱིས་བསམ་འཆར་གྱི་རྒྱབ་སྐྱོར་དགོ་པས་མས་ད་འབདན། གནས་གོང་མཐོ་བའི་གི་ཅ་ཆས་དང་ཞབས་ཏོག་ཚུ་ཉོཝ་ད་དབྱེ་ཞིབ་འབད་ནི་འདི་གལ་ཆེ་ཤོས་ཅིག་ཨིན་མས། དེ་སྦེ་ཨིན་དགོ་མི་འདི་ཡང་ཉོ་སྤྱོད་འབད་མི་ཚུ་གིས་ཅ་ཆས་དང་ཞབས་ཏོག་འདི་ནང་གདམ་ཁའི་ཁ་གསལ་ཚུ་ཧ་གོ་ནི་དང་གོང་ཚད་ཀྱི་ཁྱད་པར་ཤེས་བཅུག་ནི་བསྐྱར་ཞིབ་འབད་མི་ཚུ་བལྟ་ནི་དེ་ལས་ཉེན་ཁ་ཚུ་ངོས་འཛིན་འབད་ནི་ལུ་ཕན་ཐོགསཔ་ཨིན། ཞིབ་གསལ་ལེགས་ཤོམ་འབད་དེ་ཁྱོད་ཀྱིས་ཧ་གོ་བའི་གི་ཐོག་ལས་གྲོས་ཐག་བཅད་ཚུགས་ནི་ཨིནམ་མ་ཚད་ཁྱོད་རའི་མ་དངུལ་དང་འཁྲིལ་བའི་གི་རིན་གོང་ཚུ་ཐོབ་ཚུགས། ཨིན་མས་སྨོ། དེ་ལས་བཙོང་མི་དང་ཡང་ན་ཚོང་འབྲེལ་འཐབ་མི་འདི་བློ་གཏད་ཅན་ཨིན་ན་མེན་ན་ག་དེ་སྦེ་བལྟ་ནི་སྨོ། ཚོང་པ་འདི་གི་སྐོར་ལས་ཡོངས་འབྲེལ་གྱི་ཐོག་ལུ་བསྐྱར་ཞིབ་འབད་དེ་ཡོད་མི་ཚུ་ལྷག་བལྟ་ནི་དང་ཆ་རོགས་ཚུ་གི་གྲོས་འཆར་ཚུ་ལུ་ཉན་ཏེ་ཚོང་འབྲེལ་གྱི་ངོ་རྟགས་ཚུ་བརྟག་དཔྱད་འབད་དགོ། དེ་ལས་ཚོང་པ་འདི་གནང་བ་ཡོད་པའི་གི་ཚོང་འབྲེལ་གྱི་ལག་ཁྱེར་འཆང་མི་དང་ཚོང་འབྲེལ་གྱི་ཆོག་ཐམ་འཆང་མི་ཨིནམ་ཤེས་པ་ཅིན་བློ་གཏད་རུང་བཏུབ། ཨིན་མས་ཨིན་མས། དེ་ལས་གནས་གོང་མཐོ་བའི་གི་ཅ་ལ་དང་ཞབས་ཏོག་ཚུ་ཉོཝ་ད་ཝ་རན་ཊི་ཟེར་བའི་འགན་ལེན་ཡིག་ཆ་ནང་ག་ཅི་ར་བལྟ་དགོཔ་ཡོད་ག། འགན་ལེན་ཡིག་ཆ་ནང་འབདན་འགན་ལེན་གྱི་གནས་ཡུན་ནང་ག་ཅི་དང་ག་ཅི་ར་ཚུདཔ་ཨིན་ན། འཕྲུལ་གྱི་ཅ་ཆས་སོར་བྱིནམ་ཨིན་ན། ཡང་ན་བཅོ་མི་གི་གླ་བྱིན་ནི་ཚུ་ཡོདཔ་ཨིན་ན་དང་ཞབས་ཏོག་ཚུ་ལེན་པའི་གི་སྐབས་ལེགས་ཤོམ་སྦེ་ཐོབ་མ་ཚུགས་པ་ཅིན་ལེགས་བཅོས་འབད་དེ་བྱིནམ་ཨིན་ན་ལ་སོགས་པའི་ཐོབ་ལམ་ཡོད་མི་ཚུ་ག་ར་བལྟ་དགོ། འགན་ལེན་ཡིག་ཆ་བརྟན་ཏོག་ཏོ་ཅིག་ཡོད་པ་ཅིན་ཅ་ཆས་ཚུ་ཉོ་ཚར་ལོང་མེད་པར་སྐྱོན་ཕོག་ཕོགཔ་དང་ལཱ་འབད་མ་བཏུབ་པའི་ཡུན་སྐྱོན་ཆའི་ཐོབ་ལམ་ཚུ་ཐོབ་ནི་ཨིནམ་མ་ཚད་བཅོ་ནི་གི་གླ་རིན་ཚུ་སྤྲོད་མ་དགོ་པའི་ངེས་གཏན་ཡང་བཟོ་ཚུགས། ལགས་སོ་ལགས་སོ། ཁ་ཆེ་བའི་གཏམ་སེམས་ནང་གི་རྟེན་ཟེར་ཏེ། དེ་ལས་འགན་ལེན་ཡིག་ཆ་དང་འཁྲིལ་བའི་ཞབས་ཏོག་ཚུ་ག་དེ་སྦེ་ལེན་དགོཔ་ཨིན་ན་འདི་གི་སྐོར་ལས་དྲི་ནི་ཡང་བརྗེད་ནི་མི་འོང་མས། ཝའི་ད་འབདན་དུས་ནམ་ར་འབད་རུང་འཕྲུལ་ཆས་དང་གཞན་ཅ་ལ་དང་ཞབས་ཏོག་ག་ཅི་ར་ཉོ་རུང་འགན་ལེན་ཡིག་ཆ་འདི་ལེགས་ཤོམ་སྦེ་ར་བལྟ་ནི་སྨ་རེ། དེ་ལས་ཚོང་འབྲེལ་གྱི་གནད་ཚིག་ཟེར་མི་ཅིག་ཡང་འདུག་མེན་ན། ཡོད་ཝའི། འདི་ཡང་ཐག་མ་བཅད་པའི་གི་ཧེ་མ་ལེགས་ཤོམ་སྦེ་ཧ་གོ་ནི་ཅིག་ཨིན། འདི་ནང་ལུ་ཁྱོད་ར་ཉོ་སྤྱོད་པའི་གི་བདག་དབང་། ཁོང་ཚོང་པའི་གི་བདག་དབང་། རིན་དངུལ་དང་ཅ་ལ་སྤྲོད་དགོ་པའི་གི་ལམ་ལུགས། ཅ་ལ་སོར་ཚབ་བྱིན་ནི་དང་ཉམས་བཅོས་ཀྱི་ལམ་ལུགས། དེ་ལས་མཁོ་མངགས་ཆ་མེད་ཀྱི་ལམ་ལུགས་དང་གཞན་གླ་འཐུས་ཚུ་གི་སྐོར་ལས་བྲིས་ཏེ་ཡོདཔ་ཨིན། གཡོ་སྒྱུ་ཚུ་ཡང་འདི་གིས་བཀག་ཚུགས། དེ་ལས་དངུལ་སྤྲོད་ནི་གི་གནད་ཚིག་འདི་གསང་བའི་གི་འཐུས་དང་ཡང་ན་དངུལ་གྱི་སྐྱེད་ཚད་མཐོ་དྲགས་ཚུ་ལས་སྲུང་ནིའི་ཐབས་ལམ་གཙོ་བོ་ཅིག་ཨིན་མས། གནས་གོང་མཐོ་བའི་ཅ་དངོས་དང་ཞབས་ཏོག་ཚུ་མ་ཉོ་བའི་ཧེ་མ་གོང་ཚད་ཀྱི་ཁྱད་པར་བལྟ་ནི་ཡང་ཁག་ཆེ་བས་མེན་ན། ཚོང་པ་ཚུ་གི་ནང་འཁོད་ཚོང་གི་གོང་ཚད་ཀྱི་ཁྱད་པར་ཕྱེ་བལྟ་ནི་འདི་གནམ་མེད་ས་མེད་ཁག་ཆེ། རང་གི་ཟད་འགྲོ་དང་བསྟུན་པའི་ཚོང་འབྲེལ་དྲག་ཤོས་འདི་འཐབ་ཚུགས་ནི་གི་ངེས་གཏན་འབད་ཚུགས། དེ་མ་ཚད་ཡོངས་འབྲེལ་གྱི་ཐོག་ལས་ས་ཁོངས་མང་རབས་ཅིག་ནང་གོང་ཚད་ཀྱི་ཁྱད་པར་བལྟ་བ་ཅིན་ཉུང་སུ་སྦེ་ཐོབ་ནི་དང་ཡང་ན་ཕབ་ཆ་དང་སྤྲོ་བ་སྐྱེད་ཐབས་ཀྱི་མཐུན་རྐྱེན་བྱིན་མི་ཡང་ཐོན་འོང་། དེ་འབདཝ་ད་གཡོ་སྒྱུའི་ཚོང་འབྲེལ་དང་ཕབ་ཆ་ལས་འཛེམ་ཤེས་དགོ་སྨ་རེ། ད་རུང་ཤེས་དགོཔ་གནད་དོན་གཞན་ག་ཅི་ཡོད་ག་སྨོ། ཡོད་ཝའི། ཉོ་ཚོང་འཐབ་ཚར་བའི་གི་ཤུལ་ལས་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཡང་ཡོད་མེད་བལྟ་དགོཔ་གལ་ཆེ། གལ་སྲིད་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཐོབ་ནི་ལུ་དཀའ་ངལ་རེ་ཡོད་པ་ཅིན་འཕྲུལ་ཆས་འདི་ཉོ་ནི་ལས་འཛེམ་དགོཔ་ཨིན། ཏེ་དུས་ཚོད་ཀྱི་ཚད་ཅིག་བྱིན་ཏེ་དུས་འགྱངས་ཉོ་བ་ཅིན་ཁེ་ཕན་Limited Time Discount Offer ཡང་ལེ་ཤ་ཅིག་ར་ཡོད་ཟེར་སླབ་པའི་གི་སྐོར་ལས་མཐོང་ཡི་ས། འདི་ཚུ་ཡང་ངོ་མ་ཨིན་ན་ཡང་ན་ཚོང་གི་ཐབས་ཤེས་ཅིག་ཨིན་ན་ཏན་ཏན་སྦེ་ཤེས་མ་ཚུགས་ཟེར། འདི་ཚུ་ཡང་གཟབ་གཟབ་འབད་དགོ་མས། གལ་སྲིད་བདེན་པ་དང་ལེགས་ཤོམ་ཨིན་ཟེར་གོ་དོ་བཟུམ་སྦེ་ར་ཡོད་པ་ཅིན་ཨིན་པས། དེ་མེན་གོང་ཚད་ཚུ་བརྟག་དཔྱད་འབད་བའི་གི་ཐབས་ལམ་ལག་ལེན་འཐབ་སྟེ་ཚོང་ལེགས་ཤོམ་ཨིན་ན་ཡང་ན་ཁྱོད་ལུ་ཉོ་ནི་གི་དོན་ལས་ ཨུ་ཚུགས་བསྐྱེད་པའི་གི་ཚོང་ཨིན་ན་ཁྱོད་ཀྱིས་ཤེས་ཚུགས། དེ་ལས་ཁྱོད་རའི་ཉོ་ཚོང་གི་ཐོ་བཀོད་ purchase records། འབྱོར་རྟགས་ receipt། འགན་ལེན་ཡིག་ཆ་ warranty། དེ་ལས་གནས་ཚད་ terms བདག་འཛིན་འཐབ་བཞག་དགོཔ་ཨིན། ཁྱོད་ཀྱིས་ཡིག་ཆ་འདི་ཚུ་ནམ་དགོཔ་ཐོན་འོང་ག་སླབ་ར་མི་ཤེས། སྦོམ་སེལ་བ་ཕང་མི་ཚུ་མ་བཏུབ་བཏུབ་སྦེ་སླབ་བྱིན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་ར་བློ་སྟོབས་ཡང་ཧ་ལམ་ཐོབ་སྟེ་ཡོད། ཁྱད་མེད། ཁྱོད་ར་བློ་སྟོབས་ཐོབ་ཅི་ཟེར་སླབ་མི་འདི་གིས་ར་ང་ར་བསམ་རྫོགས་ཅི། བཀྲ་ཤིས། ཁྱོད་ཀྱིས་དུས་ཚོད་བཏོན་ཏེ་འབད་མི་འདི་གིས་བསམ་རྫོགས་པའི་གི་ཚོང་འབྲེལ་འཐབ་ཚུགས་པ་ཏེ། འདི་ཚུ་ག་ར་བརྡ་དོན་ཤེས་པའི་གི་ཐོག་ལས་གྲོས་ཐག་བཅད་ནི་གི་དོན་ལུ་ཨིན་སྨ་རེ། དེ་ལས་སྣུམ་འཁོར་ཉོཝ་ད་རྐྱངམ་ཅིག་མེན་པར་གོང་མཐོ་བའི་གི་ཅ་ལ་ག་བཟུམ་ཉོ་རུང་དེ་སྦེ་འབད་དགོ་མས། བཏུབ་ག་བཀྲ་ཤིས། གལ་སྲིད་ཁྱོད་ར་ཉོ་ཚོང་དང་འབྲེལ་བའི་གི་བྱ་ཐབས་མ་བདེཝ་རེ་བྱུང་པ་ཅིན་དོ་དོན་དང་ཉོ་སྤྱོད་དབང་འཛིན་ལུ་སྤྱོད་ཁྲལ་དགོངས་ཡངས་ཨང་1214 ནང་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་ཉོ་བཤད་བཀོད་ནི་གི་དོན་ལུ་ཡོངས་འབྲེལ་འཆར་སྒོ་ www.ccaa.gov.vt དང་གློག་འཕྲིན་ཁ་བྱང་ consumerservice@moice.gov.vt ནང་ལུ་སྙན་ཞུ་ཕུལ་རུང་ཡང་བཏུབ། བཀའ་དྲིན་ཆེ་པདྨ། ང་སྣུམ་འཁོར་ཉོཝ་ད་ད་འབདན་ང་གིས་སྣུམ་འཁོར་ནང་དང་པ་ར་ཁྱོད་བཤལ་འཁྱིད་ནི་མས། བཏུབ་ག། ཡ་ཡ་བཏུབ་ས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཉེན་བཅོལ་པ་ལ་ལུ་ཅིག་གིས་ཉེན་བཅོལ་བཙུགས་ཏེ་དུས་ཚོད་ཚང་རུང་ཁེ་ཐུག་མ་ལེན་པར་ཡོད་ཟེར་ཨིན་མས། འདི་གི་ཐོ་ཚུ་ www.ricb.bt ནང་ལུ་བྱིན་ཏེ་ཡོདཔ་ད་ཁེ་ཐུག་ལེན་པར་ཉེ་འདབས་ཀྱི་ཡིག་ཚང་ནང་ལུ་སྤྱི་ཟླ་4པའི་སྤྱི་ཚེས་15གི་ནང་འཁོད་རང་སོའི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་འདྲ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1818དང་ contactus@ricb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་བརྡ་དོན་འཕྲུལ་རིག་འགོ་དཔོན་ཡང་ན་བརྡ་དོན་འཕྲུལ་རིག་འགོ་དཔོན་གོངམ་བརྡ་དོན་འཕྲུལ་རིག་འགོ་དཔོན་གཙོ་འཛིན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་བཀོད་དེ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་ http://ims.rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.rub.edu.bt དང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཨི་ཇི་དང་མཁོ་ཆས་སྐྱེལ་འདྲེན་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt དང་གློག་འཕྲིན་ཁ་བྱང་ procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་བི་བི་ཨེསི་ཨོན་ལའིན་པི་ལེཊ་ཕོམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་བཙུགས་གནང་། གྲོས་འཆར་གྱི་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་3པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་ལུ་དམིགས་ཏེ་དགའ་སེལ་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་གོངམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་55སྡེ་གཅིག་གིས་ཚོགས་གནང་ནི་དང་ཚེས་15གི་དྲོ་པ་ཆུ་ཚོད་8ལས་9ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་དང་ཉིན་མ་ཆུ་ཚོད་2ལས་གུ་རུ་དྲག་དམར་གྱི་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་གདན་མལ་ཆ་ཚུ་བསྣམས་ཏེ་ཚེས་10གྱི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་སྙིང་ཐིག་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་མི་དབང་མངའ་ཞབས་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་དེ་བར་ཆད་མེད་པའི་སྨོན་ལམ་ལུ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་དེ་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་འདིའི་ཚེས་8ལས་15ཚུན་གཤོང་ཕུ་རིན་པོ་ཆེ་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་དང་འབྲེལ་སྒྲུབ་ཆེན་གྱི་དོན་ལུ་ཞལ་འདེབས་དང་རྒྱབ་སྐྱོར་གནང་འདོད་ཡོད་པ་ཅིན་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་སྡོད་ལུས་མི་མང་ཡོངས་དང་ཀ་ཇ་ཁྲོམ་གྱི་གདོང་ཕྱོགས་ལུ་ཡོད་པའི་ཚོང་པ་ཚུ་ལུ་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཟམ་གྱི་གནས་སྟངས་འདི་མར་ཉམས་འགྱོ་དོ་ཡོད་མི་དང་འབྲེལ་མི་མང་ཉེན་སྲུང་གི་དོན་ལུ་སྤྱི་ཟླ་3པའི་སྤྱི་ཚེས་17ལས་ཟམ་ཉམས་བཅོས་ཀྱི་ལཱ་འབད་ནི་གི་དོན་ལུ་བཟོ་སྐྲུན་ལས་སྡེ་ལུ་རྩིས་སྤྲོད་ནི་ཨིནམ་ལས་ཟམ་འདི་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་ཟམ་འདི་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིནམ་ད་ག་ར་གིས་ལཱ་འདི་མཇུག་མ་བསྡུ་ཚུན་མཉམ་འབྲེལ་མཛད་གནང་ཟེར་ཨིན་མས། དེ་མ་ཚད་ས་ཁོངས་འདི་ནང་གི་ཚོང་པ་ཚུ་གིས་རང་སོའི་ཚོང་ཁང་ཚུ་གནས་སྐབས་ཅིག་གི་རིང་ལུ་ལྟ་བཤལ་ལས་སྡེ་ཡིག་ཚང་གི་སྒྲིང་ཁྱིམ་གྱི་ཉེ་འདབས་ལུ་ཡོད་པའི་ཀ་ཇ་ཁྲོམ་རྙིངམ་གི་ས་གོ་ནང་སྤོ་ནི་གི་དོན་ལུ་གྲ་སྒྲིག་མཛད་དགོ་པའི་ཞུ་བ་འབདཝ་ཨིནམ་ད་ཐིམ་ཕུག་ཁྲོམ་སྡེ་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལུ་ཀ་ཇ་ཁྲོམ་རྙིངམ་ནང་ལུ་ཚོང་པ་ཚུ་ལུ་ས་གོ་བགོ་བཀྲམ་གྱི་ཕྱག་ལཱ་ཚུ་མཛད་ཞིནམ་ལས་འཕྲལ་མགྱོགས་སྦེ་ར་དུས་མཐུན་གྱི་ཁ་གསལ་ཚུ་བརྡ་འཕྲིན་སྤེལ་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་ཡང་བསྐྱར་དུ་ཚོང་འབྲེལ་ངོ་ཚབ་དང་དེ་བཟུམ་སྦེ་ཚོང་འབྲེལ་འགོ་དཔོན་རྒན་རོགས་ཀྱི་ས་སྟོང་གསརཔ་གསལ་བསྒྲགས་འབདཝ་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ https://erecruit.bt.bt གི་ནང་ལུ་སྤྱི་ཟླ་3པའི་སྤྱི་ཚེས་19གི་ནང་འཁོད་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་40033 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ 77359656 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་དང་འབྲེལ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ལོ་ངོ་25འི་རིང་འབྲུག་ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་སྐྱབས་འཛིན་སྦེ་ཕྱག་ཞུ་ཡོད་མི་ལུ་བཀུར་བསྟོད་ཕུལ་ནུག། ཕུན་ཚོགས་གླིང་ལུ་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་འབད་བའི་སྐབས་ཕོ་མོ་འདྲ་མཉམ་གྱི་དོན་ལུ་ཡུན་བརྟན་གྱི་ཐབས་ལམ་མགྱོགས་སུ་ཅིག་སྦེ་སྟོན་དགོ་པའི་ཞུ་བ་འབད་ཡོདཔ་ཨིན་མས། བསམ་རྩེ་གི་ནགས་ཚལ་ཡིག་ཚང་གིས་རྫོང་ཁག་འདི་ནང་ད་རེས་འགོ་དང་པ་Indian Grey Hornbill ཟེར་མི་བྱ་སྒོའི་རིགས་གསརཔ་ཅིག་ངོས་འཛིན་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་དང་འབྲེལ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ལོ་ངོ་25འི་རིང་འབྲུག་ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་སྐྱབས་འཛིན་སྦེ་ཕྱག་ཞུ་ཡོད་མི་ལུ་བཀུར་བསྟོད་ཕུལ་ནུག། ཏེ་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་1999ལས་ཨའི་གི་འཕྲོད་བསྟེན་དང་བཟའ་ཚང་འཆར་གཞི་དེ་ལས་ཕོ་མོ་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་བཀག་ནི་གི་དོན་ལུ་ཁག་ཆེ་བའི་འགན་ཁུར་ཚུ་བསྣམས་ཡོདཔ་ཨིན་མས། ད་རུང་མི་དབང་རྒྱལ་ཡུམ་མཆོག་གིས་ན་གཞོན་ལུ་དབང་ཆ་བྱིན་ནི་དང་བསླབ་བྱ་དང་ལམ་སྟོན་གྱི་ལས་རིམ་གཞི་བཙུགས་འབད་ནི་ལུ་གཙོ་བོ་བཏོན་ཡོདཔ་ཨིན་མས། ཏེ་ལས་རིམ་འདི་ནང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དེ་ལས་རྒྱལ་སྤྱིའི་ཨ་ལུའི་མ་དངུལ་དང་མཉམ་འབྲེལ་སྦེ་བཟོ་ཡོད་མི་ཕོ་མོའི་དབྱེ་བ་ལུ་བརྟེན་པའི་གི་རྩུབ་སྤྱོད་རྩ་མེད་བཏང་ནི་གི་རྒྱལ་ཡོངས་ཐབས་ཇུས་2024ལས་2028ཟེར་མི་དེ་ཡང་གསར་བཏོན་གནང་ནུག། དེ་བཟུམ་སྦེ་མི་དབང་རྒྱལ་ཡུམ་མཆོག་གིས་ཕྱག་ལཱ་མ་ཏོག་ཏོ་སྦེ་གནང་ཡོད་མི་ལུ་གུས་བཏུད་ཞུ་ནིའི་དོན་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་འདོད་སྤྱོད་ཤེས་ཡོན་གྱི་ཀི་དེབ་ཚུ་གསར་བཏོན་འབད་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་མི་རློབས་མ་དངུལ་ཨེ་ཤི་ཡ་པེ་སི་ཕིག་གི་ལུང་ཕྱོགས་མདོ་ཆེན་གྱིས་སླབ་མི་ནང་ཏེ་འབྲུག་ལུ་ཁོང་གིས་རྒྱབ་སྐྱོར་འབད་མི་གི་ལཱ་གི་གྲུབ་འབྲས་ལུ་བལྟ་སྟེ་སེམས་དགའ་ཡི་ཟེར་ཨིན་མས། In the last 10 years, you've had a ཧེ་མའི་ལོ་10གྱི་ནང་འཁོད་ལུ་ང་བཅས་ཀྱི་འབྲུག་ལུ་ཨམ་སྲུ་ཨ་ལུ་སྐྱེཝ་ད་ཤི་རྐྱེན་བྱུང་མི་དེ་བརྒྱ་ཆ་30དེ་ཅིག་གིས་མར་ཕབ་སོང་ཡོད་པའི་ཁར་ཨ་ལུ་ལོ་ཚད་མ་ལངམ་ལས་གཉེན་རྐྱབ་མི་དེ་ཡང་བརྒྱ་ཆ་15དེ་ཅིག་མར་ཕབ་འགྱོ་སྟེ་ཡོདཔ་སྦེ་མཐོང་ཅི། དེ་དང་གཅིག་ཁར་ད་རེས་HIV དང་ཨེཌསི་ཐོབ་མི་ཚུ་ལུ་དམིགས་བསལ་གྱི་ཉེ་རིང་ཕྱེ་ནི་ལས་འཛེམ་དགོ་པའི་གོ་བ་བརྡ་སྤྲོད་ཡང་མ་བཏུབ་བཏུབ་སྦེ་ར་འབད་དེ། People living with HIV and AIDS. ད་རུང་འབྲུག་པའི་མི་རློབས་བརྒྱ་ཆ་40ལྷགཔ་ཅིག་ཏེ་སྐྱེས་ལོ་25གི་འོག་འཇུག་ཡོདཔ་ལས་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱིས་ལོ་ཚད་དེ་ནང་ཡོད་མི་ན་གཞོན་ཚུ་ལུ་གཙོ་རིམ་བཟུང་ཟེར་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ནང་ན་གཞོན་བུམོ་དང་དབང་པོ་སྐྱོན་ཅན་ཚུ་ལུ་དབང་ཆ་བྱིན་ནི་གི་དོན་ལུ་འཕྲོ་མཐུད་དེ་ར་རྒྱབ་སྐྱོར་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་བཤད་ཅི། We're supplementing what is already in the teacher learning materials. ང་བཅས་ཀྱིས་ཧེ་མ་ལས་ཤེས་ཡོན་ལྷབ་ནི་གི་མཐུན་རྐྱེན་ཚུ་གིས་མ་དོ་བར་ད་རུང་ད་ལས་ཕར་ཡང་སློབ་རིམ་ཆུང་བའི་སློབ་ཕྲུག་ཚུ་གི་དོན་ལས་འདོད་སྤྱོད་ཤེས་ཡོན་གྱི་པར་རིས་ཀི་དེབ་འདི་ཚུ་རྒྱབ་སྐྱོར་འབད་དོ། ད་རུང་ང་བཅས་ཀྱིས་ཨ་ལུ་ཚུ་ལོ་ན་ཆུང་ཀུ་སྒང་ལས་ཁོང་རའི་གཟུགས་ཁམས་འཕྲོད་བསྟེན་གྱི་སྐོར་ལས་ཧ་གོ་དགོཔ་ཁག་ཆེ་བའི་སྐོར་ལས་དང་ཁོང་རའི་ཐོབ་དབང་དང་གདམ་ཁ་ཚུ་གི་སྐོར་ལས་ཧ་གོ་ཚུགསཔ་བཟོ་ནི་ལུ་དམིགས་གཏད་བསྐྱེད་དོ། Person to understand the autonomy that comes with their body, to understand how their body works. ཕོ་མོའི་བར་ན་ཁྱད་པར་མེདཔ་བཟོ་མི་དེ་གྲུབ་འབྲས་ལེགས་ཤོམ་སྦེ་ཐོན་དོ་ཡོདཔ་ཨིན་རུང་ཏེ་ད་རུང་ད་ལས་ཕར་འབད་དགོཔ་བཅའ་དགོཔ་ལེ་ཤ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་འབད་ས་ལུ་ཨམ་སྲུ་དང་བུམོ་ཏེ་དབུལ་ཕོངས་ནང་ལུ་ལུས་ཡོད་མི་ཚུ་ཡར་དྲག་བཏང་ནི་གི་དོན་ལུ་ད་རུང་ར་ལོ་130དེ་ཅིག་འགོར་ནི་མས་ཟེར་ཨིན་མས། ཏེ་དེ་དང་གཅིག་ཁར་ཉིནམ་འདི་ཕུན་ཚོགས་གླིང་ལུ་བརྩི་སྲུང་འབད་བའི་སྐབས་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་ཕོ་མོ་འདྲ་མཉམ་གྱི་དོན་ལུ་ཡུན་བརྟན་གྱི་ཐབས་ལམ་མགྱོགས་སུ་ཅིག་སྦེ་སྟོན་དགོ་པའི་ཞུ་བ་འབད་ཡོདཔ་སྦེ་བཤད་ཅི། ཕོ་མོའི་དབྱེ་བ་མེདཔ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་མི་དང་བསྟུན་ཨམ་སྲུ་ཚུ་གི་ཁྱད་པར་མར་ཕབ་འབད་ནི་ལུ་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ཨིན་རུང་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་སླབ་མི་ནང་ཕོ་མོའི་བར་ན་ཁྱད་པར་མེདཔ་སྦེ་བཟོ་ནིའི་དོན་ལུ་འབད་དགོཔ་ལེ་ཤ་ར་ཡོད་ཟེར་ཨིན་མས། ཏེ་ཕུན་ཚོགས་གླིང་པས་རྒྱལ་སྤྱིའི་ཨམ་སྲུའི་ཉིནམ་འདི་ཨ་རུ་ར་འཕྲོད་བསྟེན་ཚན་རིག་སློབ་སྦྱོང་སྤེལ་ཁང་ནང་བརྩི་སྲུང་འབད་བའི་སྐབས་སྤེལ་ཁང་གི་སློབ་དཔོན་དང་སློབ་ཕྲུག་དེ་ལས་གསོ་བ་དང་འབྲེལ་བའི་ལས་སྡེ་ཚུ་ནང་ལས་འགོ་དཔོན་ཚུ་གིས་ཨམ་སྲུའི་གསོ་བ་དང་དབང་ཆ་ཁག་ཆེ་བའི་སྐོར་ལས་བཤད་ནུག། འདི་དང་གཅིག་ཁར་སློབ་སྦྱོང་སྤེལ་ཁང་དེ་གི་བཀོད་ཁྱབ་མདོ་ཆེན་གྱིས་སླབ་མི་ནང་འབྲུག་པའི་ཨམ་སྲུ་ཚུ་གིས་འགོ་ཁྲིད་པའི་གོ་གནས་དང་ཚོང་ལཱ་དེ་ལས་མི་སྡེ་དང་འབྲེལ་བའི་ལས་རིམ་ཚུ་ནང་གྲུབ་འབྲས་སྦོམ་སྦེ་ར་ཐོན་ཡོདཔ་མ་ཚད་ཕོ་མོ་འདྲ་མཉམ་གྱི་ཐད་ཁར་འཕྲོ་མཐུད་དེ་ར་རྩ་འགེངས་ཏེ་ཟེར་ཨིན་མས། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་ཡང་ཕོ་མོ་འདྲ་མཉམ་བཟོ་ནིའི་དོན་ལུ་ལོ་ངོ་ལེ་ཤ་ཅིག་སྒུག་མ་སྡོད་པར་འབད་དགོཔ་བཅའ་དགོཔ་ཚུ་མགྱོགས་སུ་ཅིག་སྦེ་འབད་དགོཔ་འདུག་ཟེར་ཨིན་མས། ཆབ་སྲིད་པ་མཁས་པ་འདི་ཚུ་གི་སི་པིཆ་འདི་ཚུ་ནང་ལས་ཕར་འདི་ཏེ་ང་བཅས་ཀྱིས་ཕོ་མོ་འདྲ་མཉམ་འབག་ནི་གི་དོན་ལས་ད་རུང་ནཱ་ལས་ཕར་ད་མི་རབས་ལྔ་དེམ་ཅིག་གི་ལོ་དེམ་ཅིག་འགོར་འོང་ཟེར་མེད་པ་ལུ་ཏེ་ཨ་ནི་མི་རབས་ལྔ་དེ་ཚུན་ཚོད་ཀྱི་ལོ་མ་འགོར་བར་ང་བཅས་ག་ར་གིས་ཁྲིམས་དང་ཨ་ནི་འདི་ཚུ་རྩ་འཛིན་འདི་ཚུ་གིས་ག་ར་མཉམ་འབྲེལ་གྱི་ཐོག་ལས་སྦེ་ཕོ་མོ་འདྲ་མཉམ་གྱི་ལཱ་འདི་ལོ་ལྔ་ཚུན་ཚོད་སྦེ་མི་རབས་ལྔ་ཚུན་ཚོད་སྦེ་མེན་པར་ག་ར་ད་མགྱོགས་པ་མགྱོགས་པ་སྦེ་མཉམ་འབྲེལ་གྱི་ཐོག་ལས་ལཱ་འབད་སྦེ། ཏེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་གི་སྐབས་ཨམ་སྲུ་དང་བུམོ་ཚུ་གི་ཉེན་སྲུང་ལུ་གཙོ་བོ་བཏོན་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་ཕུན་ཚོགས་གླིང་ལུ་ཡང་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་མཉམ་འབྲེལ་གྱི་ཐོག་ལས་ཕོ་མོ་འདྲ་མཉམ་གྱི་ཐད་ཁར་ད་ལྟོ་ལས་ར་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རུང་ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་འདི་ཐིམ་ཕུག་རྒྱལ་འཛིན་ཐག་རིས་སློབ་སྡེ་ནང་ལུ་ཡང་བརྩི་སྲུང་འབད་ཡོདཔ་ད་ཏེ་དེ་ཁར་འབྲུག་པའི་ཐག་རིས་ཀྱི་བཟོ་གྲྭ་ནང་ལུ་ཏེ་ཚོང་ལཱ་འབད་མི་ཨམ་སྲུ་ཚུ་ལུ་གུས་བཏུད་ཞུ་ནི་གི་དོན་ལུ་ཨིན་མས། ཏེ་ལས་རིམ་འདི་ཡང་ཁོང་ཨམ་སྲུ་ཚུ་གིས་འབྲུག་པའི་ཐག་རིས་ཚུ་ཉམས་སྲུང་དང་གསར་གཏོད་འབད་ནི་ནང་ལུ་ཏེ་ལྷན་ཐབས་འབད་ཡོད་མི་ཚུ་ལུ་ངོས་འཛིན་འབད་ནུག། དུས་སྟོན་འདི་ནང་ལོ་ངོ་མང་རབས་ཅིག་གི་རིང་ཐག་རིས་བཟོ་གྲྭ་ནང་བརྩོན་ཤུགས་བསྐྱེད་མི་ཨམ་སྲུ་ཚུ་གིས་ཁོང་རའི་ཉམས་མྱོང་དང་ཡོན་ཏན་ཚུ་བརྗེ་སོར་འབད་ནུག། ཏེ་དུས་སྟོན་འདི་ནང་བཅའ་མར་གཏོགས་མི་ཚུ་གི་གྲས་ལས་གཅིག་ཅནྡྲི་ཀ་ཏ་མང་ཨིནམ་ད་མོ་གིས་སྤྱི་ལོ་2015ལས་གྱོན་ཆས་བཟོ་བཀོད་སྦེ་ལཱ་འབད་ནི་འགོ་བཙུགས་ནུག། མོ་གིས་འབྲུག་པའི་ཐག་རིས་ཚུ་ད་རེས་ནངས་པའི་མཛེས་ཆ་དང་སླ་བསྲེ་སྟེ་བཟོ་བཀོད་འབད་དོ་ཡོདཔ་ཨིན་མས། ཨིན་རུང་མོ་གིས་སླབ་མི་ནང་མ་དངུལ་དང་ཚོང་ལམ་གྱི་ཐད་ཁར་གདོང་ལེན་བྱུང་སྟེ་ར་ཡོད་ཟེར་ཨིན་མས། ཏེ་བྷུ་ཊཱན་གྱི་ཌི་ཛའི་ནར་འདི་ཚུ་ལུ་ཏེ་དཀའ་ངལ་འདི་མངམ་ར་ཕའི་ནཱན་ཤཱལ་ས་པོརཊ་ཟེར་འོང་མས། And because པུ་ར་ང་བཅས་མངམ་ར་སེལཕ་ཊོཊ་ཌི་ཛའི་ནར་འདུག་པ་ལགས། སོ་ཨ་ནི་འབདཝ་ད་ཏེ་we are learning stage ནང་འོང་མས་སྨོ་ལགས། ཏེ་ཨ་ནི་འབདཝ་ད་ཨོལ་རེ་ཌི་ང་བཅས་ཀྱིས་རེཀ་ཊི་ཕའི་འབད་ཨ་ནི་འབདཝ་ད་ཏེ་ང་བཅས་ཀྱི་ཕའི་ནཱན་ཤཱལ་ཚུ་ཨ་ནི་འབདཝ་ད་ཏེ་ we need like more ཨ་ནི་ཊེ་ནིང་ཨེནཌ་ད་ཡར་རྒྱས་འགྱོ་ནི་གི་དོན་ལས་ཏེ་ཌི་ཛའི་ནར་པོརོ་ཕེ་ཤ་ནཱལ་ཨ་ནི་གི་དོན་ལས་ཏེ་སི་ཀིལ་ཨཔ་གི་དོན་ལས་ཏེ་གནམ་མེད་ས་མེད་ཨ་ནི་གཞུང་གིས་འབད་རུང་སྨོ་ཨིན་ཝེསི་ཊར་འབད་རུང་ཨ་ནི་གནམ་མེད་ས་མེད་ཨ་ནི་ཆ་རོགས་འབད་དགོཔ་ཟེར་འདུག་ལགས། དེ་དང་གཅིག་ཁར་འཛམ་གླིང་ནང་གྱོན་ཆས་བཟོ་བཀོད་འབད་ནི་ལུ་ཡོངས་གྲགས་ཡོད་པའི་ཨི་ཊ་ལི་གི་བཟོ་བཀོདཔ་ཅིག་གིས་བཤད་མི་ནང་འབྲུག་གི་གྱོན་ཆས་ཚུ་རྒྱལ་སྤྱིའི་ཚོང་འབྲེལ་ནང་ཡོངས་གྲགས་ཐོན་ནི་གི་འོས་འབབ་འདུག་ཟེར་ཨིན་མས། In terms of fashion, which is always strongly related with story, གྱོན་ཆས་བཟོ་བཀོད་ཚུ་ཡང་ས་ཆ་དང་སྲིད་དོན་དེ་ལས་རྒྱལ་ཁབ་ཀྱི་བྱུང་རབས་དང་འཁྲིལ་ཏེ་འབདཝ་ཨིན། ཏེ་འབྲུག་ལུ་འབད་བ་ཅིན་གནས་སྟངས་དང་གྲུབ་འབྲས་ཚུ་གསལ་རི་རི་སྦེ་མཐོང་ཚུགས་པས། འདི་ཡང་དཔེ་བཟང་པོ་ཅིག་ཨིནམ་ལས་གཞན་མི་རྒྱལ་ཁབ་ཚུ་གིས་དཔེ་བལྟ་སྟེ་ལམ་སྲོལ་ཚུ་བདག་འཛིན་འབད་ནི་ནང་ཕན་ཐོགས་འོང་ཟེར་མནོཝ་མས། Your cultural heritage, to promote your cultural heritage. ཏེ་ལས་རིམ་འདི་ཡང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་བཟའ་འཐུང་དང་སོ་ནམ་ལས་ཚོགས་ཀྱི་བར་ན་འབྲུག་པའི་ཐག་རིས་བཟུམ་གྱི་གནས་གོང་ཆེ་བའི་གངས་རིའི་ཐོན་སྐྱེད་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེད་མི་ལས་འགུལ་གྱི་ཆ་ཤས་ཅིག་ཨིན་མས། So what we are doing under this project is to link ལས་འགུལ་དེ་གི་འོག་ལུ་ང་བཅས་ཀྱིས་འབྲུག་པའི་གྱོན་ཆས་བཟོ་བཀོདཔ་ཚུ་རྒྱལ་སྤྱིའི་བཟོ་བཀོདཔ་ཚུ་དང་གཅིག་ཁར་འབྲེལ་བ་བཟོ་ནི་གི་རྩིས་རྐྱབ་ཨིན། དེ་ཡང་རྒྱལ་སྤྱིའི་བཟོ་བཀོདཔ་ཚུ་དང་གཅིག་ཁར་ཁྱད་རིག་བརྗེ་སོར་དང་ལྕོགས་གྲུབ་ཡར་དྲག་དེ་ལས་མཉམ་འབྲེལ་ལས་རིམ་ཚུ་བརྒྱུད་དེ་འབྲུག་པའི་བཟོ་བཀོད་ཚུ་རྒྱལ་སྤྱིའི་ཚོང་འབྲེལ་ནང་གསལ་སྟོན་འབད་ཚུགས། Capacity building and collaborative co-creation. ཏེ་ལས་རིམ་འདི་ཡང་འཛམ་གླིང་བཟའ་འཐུང་ལས་རིམ་གྱིས་རྒྱལ་འཛིན་ཐག་རིས་སློབ་སྡེ་དང་གངས་རི་མཉམ་འབྲེལ་དེ་ལས་འབྲུག་ལུ་ཡོད་པའི་བཟའ་འཐུང་དང་སོ་ནམ་ལས་ཚོགས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བསམ་རྩེ་གི་ནགས་ཚལ་ཡིག་ཚང་གིས་རྫོང་ཁག་དེ་ནང་ད་རེས་འགོ་དང་པ་ཨིན་ཌི་ཡཱན་གྲེ་ཧོརན་བིལ་ཟེར་མི་བྱ་སྒོའི་རིགས་དེ་མཐོང་ནུག། ཏེ་བྱ་སྒོ་དེ་ཡང་གཟའ་ལྷགཔ་གི་ཚེ་ནགས་ཚལ་གཙོ་འཛིན་འགོ་དཔོན་གྱིས་ཏེ་བསམ་རྩེ་ཤེས་རིག་མཐོ་རིམ་སློབ་གྲྭའི་ཉེ་འདབས་ལུ་དུས་རྒྱུན་གྱི་བྱ་རིགས་ཚུ་བལྟ་བའི་སྐབས་ལུ་མཐོང་ཡོདཔ་ཨིན་མས། ཏེ་དེ་བཟུམ་གྱི་བྱ་སྒོ་དེ་འབྲུག་གི་བྱ་རིགས་སྡེ་ཚན་གྱི་འཐུས་མི་ཚུ་གིས་སྤྱི་ལོ་2023ལུ་དགེ་ལེགས་ཕུག་ལུ་མཐོང་ཡོདཔ་ཨིན་རུང་ཏེ་པར་གསལ་ཏོག་ཏོ་ཅིག་སྦེ་བཏབ་མ་ཚུགསཔ་ཨིན་མས། ཨིན་རུང་ད་རེས་བསམ་རྩེ་ལུ་བྱ་དེ་ལོག་སྟེ་ར་མཐོང་མི་ལུ་བལྟ་བ་ཅིན་ཏེ་རྒྱལ་ཁབ་ནང་བྱ་དེ་འཁྱམས་སྡོད་དོ་ཡོད་པའི་གི་བརྡ་མཚོན་སྟོནམ་ཨིན་མས། ཏེ་བྱ་རིགས་དེ་རྩིས་ཏེ་འབྲུག་ལུ་བྱ་སྒོའི་རིགས་ལྔ་ཡོདཔ་ཨིན་མས། ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་འབད་ནིའི་དོན་ལས་འབྲུག་ཀྲི་ཀེཊ་ཚོགས་པ་གིས་རྫོང་ཁག་དྲུག་ནང་ཨམ་སྲུའི་ཊི་20ཟེར་མི་ཀྲི་ཀེཊ་གི་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་འགྲན་བསྡུར་དེ་ནང་རྫོང་ཁག་དྲུག་ནང་ལས་ཨམ་སྲུ་132གིས་གྲལ་ཁར་གཏོགས་ནུག། ཀྲི་ཀེཊ་གི་འགྲན་བསྡུར་ནང་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་བསམ་རྩེ་དང་གསར་སྤང་རྫོང་ཁག་ཚུ་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་གིས་ཕོ་མོའི་བར་ན་དབྱེ་བ་ཕྱེ་མི་འདི་མེདཔ་སྦེ་བཟོ་ནི་དང་ཨམ་སྲུ་ཚུ་གིས་རྩེད་རིགས་ནང་ལུ་གོ་སྐབས་ལེན་ནི་དེ་ལས་ཤུལ་མའི་མི་རབས་ཀྱི་ཨམ་སྲུ་རྩེད་འགྲན་པ་ཚུ་ལུ་སེམས་ཤུགས་བྱིན་ནི་གི་དམིགས་ཡུལ་བསྐྱེདཔ་ཨིན་པས། ད་རིས་ང་བཅས་ཀྱིས་ཨ་ནི་ཨིམ་པོར་ཊེནསི་ཨེཀ་ཊི་བི་ཊིསི་འབད་མི་གི་འདི་བུམོ་མང་ཤོས་ཅིག་ར་གདོང་ཁར་འོངམ་སྦེ་ཁོང་མི་འབད་བ། རྩེདམོ་འབད་རུང་གདོང་ཁར་འཐོན་སྦེ་མི་འབད། ཨ་ནི་འབད་ནི་འདི་གིས་ད་རིས་ཁོང་འདི་ཚུ་གིས་ད་རིས་ཨམ་སྲུ་གི་ཨ་ནི་ཉིནམ་འབད་ནི་འདི་གིས་ཁོང་ཨིམ་པོར་ཊེནསི་ཁོང་ར་གི་ཁྱད་པར་ཡོད་ཁྱད་པར་བཟོ་ཚུགས་ཟེར་ཁོང་ཤེས་བཅུག་ནི་གི་དོན་ལས་ང་བཅས་ཀྱིས་འབདཝ་ཨིན། རྩེད་འགྲན་འདི་ནང་རྫོང་ཁག་རེ་ལས་སྡེ་ཚན་གཉིས་གཉིས་འབདཝ་ད་བསྡོམས་ཀྱིས་སྡེ་ཚན་12ཀྱིས་གྲལ་ཁར་གཏོགས་ཏེ་ཡོདཔ་ད་རྩེད་འགྲན་འབད་མི་ཚུ་གི་གྲལ་ཁར་སློབ་གྲྭ་ཁག་སོ་སོ་ཚུ་ནང་རྩེད་འགྲན་འབད་མི་ཚུ་ཡང་ཡོདཔ་ཨིན་མས། ད་ད་རེས་International Women's Day ནང་ང་འདི་ཀྲི་ཀེཊ་གི་ནང་བཅའ་མར་གཏོགས་སྦེ་ངལ་རངས་ཡི་ལགས། ང་ལུ་ར་ངལ་རངས་ཏེ་ཏེ་ང་གིས་ཨ་ནི་ཨོ་པོར་ཅུ་ནི་ཊི་གརེབ་འབད་དེ་ད་ལེགས་ཤོམ་ར་ཚོར་ཡི། ཏེ་ནཱ་ལས་ཕར་སྦེ་ཨ་ནི་ཀྲི་ཀེཊ་གི་ཨ་ནི་སི་པོརཊསི་ཀྲི་ཀེཊ་རྐྱངམ་ཅིག་མེན་པར་སི་པོརཊསི་འདི་ཚུ་ག་ར་ནང་བཅའ་མར་གཏོགས་སྦེ་ཏེ་ང་ར་གི་ཨོ་པོར་ཅུ་ནི་ཊིསི་དེ་སྦེ་ཏེ་ཡང་མངམ་སྦེ་ཨ་ནི་ང་ར་གིས་སྒོ་ཕྱེ་ནི་ཟེར་ཨིན་ལགས། རྩེད་འགྲན་འདི་ཨམ་སྲུ་ཚུ་ལུ་དབང་ཆ་བྱིན་ནི་དང་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་དང་འབྲེལ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ལོ་ངོ་25འི་རིང་འབྲུག་ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་སྐྱབས་འཛིན་སྦེ་ཕྱག་ཞུ་ཡོད་མི་ལུ་གུས་བཏུད་ཕུལ་ནུག། ཕུན་ཚོགས་གླིང་ལུ་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་འབད་བའི་སྐབས་ཕོ་མོ་འདྲ་མཉམ་གྱི་དོན་ལུ་ཡུན་བརྟན་གྱི་ཐབས་ལམ་མགྱོགས་སུ་ཅིག་སྦེ་སྟོན་དགོ་པའི་ཞུ་བ་འབད་ཡོདཔ་ཨིན་མས། བསམ་རྩེ་གི་ནགས་ཚལ་ཡིག་ཚང་གིས་རྫོང་ཁག་དེ་ནང་ད་རེས་འགོ་དང་པ་Indian Grey Hornbill ཟེར་མི་བྱ་རྒོད་རིགས་གསརཔ་ཅིག་ངོས་འཛིན་འབད་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་པའི་ཉེན་བརྡ་འབད་དེ་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་10གཟའ་ཟླཝ་ལུ་ཉི་མ་ཆུ་ཚོད་12དང་སྐར་མ་49ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ནག་ཕོགཔ་ལས་སྒྲིབ་བཅོས་ཚུ་མཛད་གནང་ཟེར་ཨིན་མས། དེ་བཞིན་སྦྱིན་སྲེག་ཕུལ་ནི་དང་རླུང་རྟ་འཕྱར་ནི་དེ་ལས་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་6དང་སྐར་མ་49ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་11གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་ཀུན་ཕོགཔ་ལས་ཏེ་ལོ་ཟླ་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཀླུ་མཆོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་6དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚརཝ་དང་གཅིག་ཁར་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ང་ལྟཝ་ད་སྣུམ་འཁོར་འདི་གནམ་མེད་ས་མེད་ལེགས་པས་མས། དེ་ནང་ང་ལུ་དགོ་པའི་ཁྱད་ཆོས་ཚུ་ག་ར་ཚང་པས་ས། དེ་ལས་མ་ཁུག་ཡང་སྒམ་མ་ཐུང་པའི་ཁར་ལུ་ཟླཝ་དང་དེ་བ་ལུ་ད་རེས་ནངས་པའི་འཕྲུལ་རིག་གསརཔ་གཞི་བཙུགས་འབད་དེ་འདུག། ཁྱོད་ཀྱི་བསམ་འཆར་གྱི་རྒྱབ་སྐྱོར་དགོ་པས་མས་ད་འབདན། གནས་གོང་མཐོ་བའི་གི་ཅ་ཆས་དང་ཞབས་ཏོག་ཚུ་ཉོཝ་ད་དབྱེ་ཞིབ་འབད་ནི་འདི་གལ་ཆེ་ཤོས་ཅིག་ཨིན་མས། དེ་སྦེ་ཨིན་དགོ་མི་འདི་ཡང་ཉོ་སྤྱོད་འབད་མི་ཚུ་གིས་ཅ་ཆས་དང་ཞབས་ཏོག་འདི་ནང་གདམ་ཁའི་ཁ་གསལ་ཚུ་ཧ་གོ་ནི་དང་གོང་ཚད་ཀྱི་ཁྱད་པར་ཤེས་བཅུག་ནི། བསྐྱར་ཞིབ་འབད་མི་ཚུ་བལྟ་ནི། དེ་ལས་ཉེན་ཁ་ཚུ་ངོས་འཛིན་འབད་ནི་ལུ་ཕན་ཐོགསཔ་ཨིན། ཞིབ་འཚོལ་ལེགས་ཤོམ་འབད་དེ་ཁྱོད་ཀྱིས་ཧ་གོ་བའི་གི་ཐོག་ལས་གྲོས་ཐག་བཅད་ཚུགས་ནི་ཨིནམ་མ་ཚད་ཁྱོད་རའི་མ་དངུལ་དང་འཁྲིལ་བའི་གི་རིན་གོང་ཚུ་ཐོབ་ཚུགས། ཨིན་མས་སྨོ། དེ་ལས་བཙོང་མི་དང་ཡང་ན་ཚོང་འབྲེལ་འཐབ་མི་འདི་བློ་གཏད་ཅན་ཨིན་ན་མེན་ན་ག་དེ་སྦེ་བལྟ་ནི་སྨོ། ཚོང་པ་འདི་གི་སྐོར་ལས་ཡོངས་འབྲེལ་གྱི་ཐོག་ལུ་བསྐྱར་ཞིབ་འབད་དེ་ཡོད་མི་ཚུ་ལྷག་བལྟ་ནི་དང་ཆ་རོགས་ཚུ་གི་གྲོས་འཆར་ཚུ་ལུ་ཉན་ཏེ་ཚོང་འབྲེལ་གྱི་ངོ་རྟགས་ཚུ་བརྟག་དཔྱད་འབད་དགོ། དེ་ལས་ཚོང་པ་འདི་གནང་བ་ཡོད་པའི་གི་ཚོང་འབྲེལ་གྱི་ལག་ཁྱེར་འཆང་མི་དང་ཚོང་འབྲེལ་གྱི་ཆོག་ཐམ་འཆང་མི་ཨིནམ་ཤེས་པ་ཅིན་བློ་གཏད་རུང་བཏུབ། ཨིན་མས་ཨིན་མས། དེ་ལས་གནས་གོང་མཐོ་བའི་གི་ཅ་ལ་དང་ཞབས་ཏོག་ཚུ་ཉོཝ་ད་ཝ་རན་ཊི་ཟེར་བའི་འགན་ལེན་ཡིག་ཆ་ནང་ག་ཅི་ར་བལྟ་དགོཔ་ཡོད་ག། འགན་ལེན་ཡིག་ཆ་ནང་འབདན་འགན་ལེན་གྱི་གནས་ཡུན་ནང་ག་ཅི་དང་ག་ཅི་ར་ཚུདཔ་ཨིན་ན། འཕྲུལ་གྱི་ཅ་ཆས་སོགས་བྱིནམ་ཨིན་ན། ཡང་ན་བཅོ་མི་གི་གླ་བྱིན་ནི་ཚུ་ཡོདཔ་ཨིན་ན་དང་ཞབས་ཏོག་ཚུ་ལེན་པའི་གི་སྐབས་ལེགས་ཤོམ་སྦེ་ཐོབ་མ་ཚུགས་པ་ཅིན་ལེགས་བཅོས་འབད་དེ་བྱིནམ་ཨིན་ན་ལ་སོགས་པའི་ཐོབ་ལམ་ཡོད་མི་ཚུ་ག་ར་བལྟ་དགོ། འགན་ལེན་ཡིག་ཆ་བརྟན་ཏོག་ཏོ་ཅིག་ཡོད་པ་ཅིན་ཅ་ཆས་ཚུ་ཉོ་ཚར་ལོང་མེད་པར་སྐྱོན་ཕོག་ཕོགཔ་དང་ལཱ་འབད་མ་བཏུབ་པའི་ཡུན་སྐྱོན་ཆའི་ཐོབ་ལམ་ཚུ་ཐོབ་ནི་ཨིནམ་མ་ཚད་བཅོ་ནི་གི་གླ་རིན་ཚུ་སྤྲོད་མ་དགོ་པའི་ངེས་གཏན་ཡང་བཟོ་ཚུགས། ལགས་སོ་ལགས་སོ། ཁ་ཆེ་བའི་གཏམ་སེམས་ནང་གི་རྟེན་ཟེར་ཏེ། དེ་ལས་འགན་ལེན་ཡིག་ཆ་དང་འཁྲིལ་བའི་ཞབས་ཏོག་ཚུ་ག་དེ་སྦེ་ལེན་དགོཔ་ཨིན་ན་འདི་གི་སྐོར་ལས་དྲི་ནི་ཡང་བརྗེད་ནི་མི་འོང་མས། ཝའི་ད་འབདན་དུས་ནམ་ར་འབད་རུང་འཕྲུལ་ཆས་དང་གཞན་ཅ་ལ་དང་ཞབས་ཏོག་ག་ཅི་ར་ཉོ་རུང་འགན་ལེན་ཡིག་ཆ་འདི་ལེགས་ཤོམ་སྦེ་ར་བལྟ་ནི་སྨ་རེ། དེ་ལས་ཚོང་འབྲེལ་གྱི་གནད་ཚིག་ཟེར་མི་ཅིག་ཡང་འདུག་མེན་ན། ཡོད་ཝའི། འདི་ཡང་ཐག་མ་བཅད་པའི་གི་ཧེ་མ་ལེགས་ཤོམ་སྦེ་ཧ་གོ་ནི་ཅིག་ཨིན། འདི་ནང་ལུ་ཁྱོད་ར་ཉོ་སྤྱོད་པའི་གི་བདག་དབང་། ཁོང་ཚོང་པའི་གི་བདག་དབང་། རིན་དངུལ་དང་ཅ་ལ་སྤྲོད་དགོ་པའི་གི་ལམ་ལུགས། ཅ་ལ་སོར་ཚབ་བྱིན་ནི་དང་ཉམས་བཅོས་ཀྱི་ལམ་ལུགས། དེ་ལས་མཁོ་མངགས་ཆ་མེད་ཀྱི་ལམ་ལུགས་དང་གཞན་གླ་འཐུས་ཚུ་གི་སྐོར་ལས་བྲིས་ཏེ་ཡོདཔ་ཨིན། གཡོ་སྒྱུ་ཚུ་ཡང་འདི་གིས་བཀག་ཚུགས། དེ་ལས་དངུལ་སྤྲོད་ནི་གི་གནད་ཚིག་འདི་གསང་བའི་གི་འཐུས་དང་ཡང་ན་དངུལ་གྱི་སྐྱེད་ཚད་མཐོ་དྲགས་ཚུ་ལས་སྲུང་ནིའི་ཐབས་ལམ་གཙོ་བོ་ཅིག་ཨིན་མས། གནས་གོང་མཐོ་བའི་ཅ་དངོས་དང་ཞབས་ཏོག་ཚུ་མ་ཉོ་བའི་ཧེ་མ་གོང་ཚད་ཀྱི་ཁྱད་པར་བལྟ་ནི་ཡང་ཁག་ཆེ་བས་མེན་ན། ཚོང་པ་ཚུ་གིས་ནང་འཁོད་ཚོང་གི་གོང་ཚད་ཀྱི་ཁྱད་པར་ཕྱེ་བལྟ་ནི་འདི་གནམ་མེད་ས་མེད་ཁག་ཆེ། རང་གི་ཟད་འགྲོ་དང་བསྟུན་པའི་ཚོང་འབྲེལ་དྲག་ཤོས་འདི་འཐབ་ཚུགས་ནི་གི་ངེས་གཏན་འབད་ཚུགས། དེ་མ་ཚད་ཡོངས་འབྲེལ་གྱི་ཐོག་ལས་ས་ཁོངས་མང་རབས་ཅིག་ནང་གོང་ཚད་ཀྱི་ཁྱད་པར་བལྟ་བ་ཅིན་ཉུང་སུ་སྦེ་ཐོབ་ནི་དང་ཡང་ན་ཕབ་ཆ་དང་སྤྲོ་བ་བསྐྱེད་ཐབས་ཀྱི་མཐུན་རྐྱེན་བྱིན་མི་ཡང་ཐོན་འོང་། དེ་འབདཝ་ད་གཡོ་སྒྱུའི་ཚོང་འབྲེལ་དང་ཕབ་ཆ་ལས་འཛེམ་ཤེས་དགོ་སྨ་རེ། ད་རུང་ཤེས་དགོཔ་གནད་དོན་གཞན་ག་ཅི་ཡོད་ག་སྨོ། ཡོད་ཝའི། ཉོ་ཚོང་འཐབ་ཚར་བའི་གི་ཤུལ་ལས་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཡང་ཡོད་མེད་བལྟ་དགོཔ་གལ་ཆེ། གལ་སྲིད་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཐོབ་ནི་ལུ་དཀའ་ངལ་རེ་ཡོད་པ་ཅིན་འཕྲུལ་ཆས་འདི་ཉོ་ནི་ལས་འཛེམ་དགོཔ་ཨིན། ཏེ་དུས་ཚོད་ཀྱི་ཚད་ཅིག་བྱིན་ཏེ་དུས་འགྱངས་ཉོ་བ་ཅིན་ཁེ་ཕན་ལི་མི་ཊེཌ་ཊའིམ་ཌིསི་ཀའུནཊ་ཨོ་ཕར་ཡང་ལེ་ཤ་ཅིག་ར་ཡོད་ཟེར་སླབ་པའི་གི་སྐོར་ལས་མཐོང་ཡི་ས། འདི་ཚུ་ཡང་ངོ་མ་ཨིན་ན་ཡང་ན་ཚོང་གི་ཐབས་ཤེས་ཅིག་ཨིན་ན་ཏན་ཏན་སྦེ་ཤེས་མ་ཚུགས་ཟེར། འདི་ཚུ་ཡང་གཟབ་གཟབ་འབད་དགོ་མས། གལ་སྲིད་བདེན་པ་དང་ལེགས་ཤོམ་ཨིན་ཟེར་གོ་དོ་བཟུམ་སྦེ་ར་ཡོད་པ་ཅིན་ཨིན་པས། དེ་མེན་གོང་ཚད་ཚུ་བརྟག་དཔྱད་འབད་བའི་གི་ཐབས་ལམ་ལག་ལེན་འཐབ་སྟེ་ཚོང་ལེགས་ཤོམ་ཨིན་ན་ཡང་ན་ཁྱོད་ལུ་ཉོ་ནི་གི་དོན་ལས་ཨུ་ཚུགས་བསྐྱེད་པའི་གི་ཚོང་ཨིན་ན་ཁྱོད་ཀྱིས་ཤེས་ཚུགས། དེ་ལས་ཁྱོད་རའི་ཉོ་ཚོང་གི་ཐོ་བཀོད་ purchase records། འབྱོར་རྟགས་ receipt། འགན་ལེན་ཡིག་ཆ་ warranty། དེ་ལས་གནད་ཚིག་ terms བདག་འཛིན་འཐབ་བཞག་དགོཔ་ཨིན། ཁྱོད་ཀྱིས་ཡིག་ཆ་འདི་ཚུ་ནམ་དགོཔ་ཐོན་འོང་ག་སླབ་ར་མི་ཤེས། སྦོམ་སེལ་བ་ཕངས་མི་ཚུ་མ་བཏུབ་བཏུབ་སྦེ་སླབ་བྱིན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་ར་བློ་སྟོབས་ཡང་ཧ་ལམ་ཐོབ་སྟེ་ཡོད། ཁྱད་མེད། ཁྱོད་ར་བློ་སྟོབས་ཐོབ་ཅི་ཟེར་སླབ་མི་འདི་གིས་ར་ང་ར་བསམ་རྫོགས་ཅི། བཀྲ་ཤིས། ཁྱོད་ཀྱིས་དུས་ཚོད་བཏོན་ཏེ་འབད་མི་འདི་གིས་བསམ་རྫོགས་པའི་གི་ཚོང་འབྲེལ་འཐབ་ཚུགས་པ་ཏེ། འདི་ཚུ་ག་ར་བརྡ་དོན་ཤེས་པའི་གི་ཐོག་ལས་གྲོས་ཐག་བཅད་ནི་གི་དོན་ལུ་ཨིན་སྨ་རེ། དེ་ལས་སྣུམ་འཁོར་ཉོཝ་ད་རྐྱངམ་ཅིག་མེན་པར་གོང་མཐོ་བའི་གི་ཅ་ལ་ག་བཟུམ་ཉོ་རུང་དེ་སྦེ་འབད་དགོ་མས། བཏུབ་ག་བཀྲ་ཤིས། གལ་སྲིད་ཁྱོད་ར་ཉོ་ཚོང་དང་འབྲེལ་བའི་གི་བྱ་ཐབས་མ་བདེཝ་རེ་བྱུང་པ་ཅིན་དོ་འགྲན་དང་ཉོ་སྤྱོད་དབང་འཛིན་ལུ་སྤྱོད་ཁྲལ་དགོངས་ཡངས་ཨང་ 1214 ནང་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་ཉོགས་བཤད་བཀོད་ནི་གི་དོན་ལུ་ཡོངས་འབྲེལ་འཆར་སྒོ་ www.ccaa.gov.vt དང་གློག་འཕྲིན་ཁ་བྱང་ consumerservice@moice.gov.vt ནང་ལུ་སྙན་ཞུ་ཕུལ་རུང་ཡང་བཏུབ། བཀའ་དྲིན་ཆེ་པདྨ། ང་སྣུམ་འཁོར་ཉོཝ་ད་ད་འབདན་ང་གིས་སྣུམ་འཁོར་ནང་དང་པ་ར་ཁྱོད་བཤལ་འཁྱིད་ནི་མས། བཏུབ་ག། ཡ་ཡ་བཏུབ་ས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000་དང་འབྲུག་ཁུལ་བཱསི་གི་ཐོག་ལས་ཉིན་གྲངས་13གི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་སེལ་སྤེལ་ཁང་ནང་ལས་བརྡ་ཁ་འགྱོ་མི་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། ལྷན་རྒྱས་གཞུང་ཚོགས་ཀྱིས་ཡོངས་འབྲེལ་གྱི་སྤྱོད་འཐུས་མར་ཕབ་འབད་ནི་གི་གྲོས་འདེབས་ཆ་འཇོག་གནང་ཡོདཔ་ཨིན་མས། འབྲུག་ལུ་མི་མང་བུ་ལོན་འདི་ཉུང་ཤོས་ར་རྩིས་ལོ་2037དང་2038ཚུན་ཚོད་མཐོ་སུ་སྦེ་ར་ལུས་ནི་བཟུམ་ཅིག་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་རང་སོའི་འོང་འབབ་ཁྲལ་ནང་ཁྲལ་མ་ཕོག་པའི་ཚད་གཞི་འདི་བསྐྱར་ཞིབ་གནང་དོ་ཡོདཔ་ཨིན་མས། འབྲུག་བརྒྱུད་འཕྲིན་གྱི་ཡོངས་འབྲེལ་གྱི་སྤྱོད་འཐུས་འདི་མགྱོགས་པ་ར་50%གིས་མར་ཕབ་འབད་ནི་ཨིན་མས། ཏེ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་གཞུང་གི་གྲོས་འདེབས་ཕུལ་མི་འདི་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གྲུབ་ཡོདཔ་སྦེ་གསུངས་ཡི། ཨིན་རུང་སྤྱོད་འཐུས་འདི་ནམ་ལས་མར་ཕབ་འབད་ནི་ཨིན་ན་གི་ཚེས་གྲངས་གཏན་འཁེལ་འདི་ད་ལྟོ་ཐག་བཏོག་མ་ཚུགས་ཟེར་ཨིན་མས། ལོ་ལྔའི་འཆར་གཞི་13པའི་ནང་རྒྱལ་ཁབ་ནང་ཨང་ཅན་གྱི་གཞི་བསྒྱུར་འབད་དོ་ཡོད་མི་དང་འབྲེལ་གཞུང་གིས་ན་ཧིང་ལས་ར་ཡོངས་འབྲེལ་གྱི་སྤྱོད་འཐུས་འདི་50%གིས་མར་ཕབ་འབད་ནིའི་དོན་ལས་ལཱ་ཚུ་འབད་དེ་ར་ཡོདཔ་ཨིན། ཏེ་ན་ཧིང་སྤྱི་ཟླ་བདུན་པའི་སྤྱི་ཚེས་13ལུ་བློན་ཆེན་གྱིས་འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་ལས་བརྒྱུད་འཕྲིན་དང་ཡོངས་འབྲེལ་གྱི་ཞབས་ཏོག་བྱིན་མི་ལས་སྡེ་ག་ར་ལུ་སྤྱོད་འཐུས་མར་ཕབ་འབད་ནིའི་དོན་ལས་ན་ཧིང་སྤྱི་ཟླ་བརྒྱད་པའི་ནང་འཁོད་ར་ཐབས་བྱུས་ཅིག་བཟོ་དགོ་པའི་བཀོད་ཁྱབ་བཀའ་རྒྱ་བཏོན་ཡོདཔ་ཨིན། ཏེ་ལྷན་རྒྱས་གཞུང་ཚོགས་ཀྱིས་ཐབས་བྱུས་འདི་བསྐྱར་ཞིབ་འབད་ནིའི་དོན་ལས་ཚོགས་ཆུང་ཅིག་གཞི་བཙུགས་འབད་དེ་ཞལ་འཛོམས་ཚར་ལེ་ཤ་ཅིག་ར་ཚོགས་པའི་ཤུལ་ཧེ་མའི་བདུན་ཕྲག་ནང་ཐབས་བྱུས་འདི་ཆ་འཇོག་གྲུབ་གནང་ནུག། ཌེ་ཊ་གི་ཅཱརཇ་ཨ་ནི་གོང་ཚད་50མར་ཕབ་ནི་འདི་ལྷན་རྒྱས་གཞུང་ཚོགས་ཀྱི་ཧོངས་ཏོ་ལས་ཆ་འཇོག་འབད་ཚར་ཡི་ཟེར་ཞུ་ནི། ད་ཨ་ནི་ཟླཝ་ཟླཝ་ལངམ་སྦེ་ང་བཅས་ར་གིས་ཏེ་མཁས་མཆོག་ཚུ་གིས་མ་བཏུབ་བཏུབ་སྦེ་བལྟ་སྟེ་གིས་སྦེ་ད་50མར་ཕབ་དགོ་པ་ཅིན་ཏེ་ག་དེ་སྦེ་འབད་དགོཔ་ཨིན་ན་ནམ་འགོ་བཙུགས་ཚུགས་ག་ག་ར་བལྟ་སྟེ་གིས་སྦེ་ད་ང་བཅས་ཨ་ནི་ལེགས་ཤོམ་སྦེ་ལྷན་རྒྱས་གཞུང་ཚོགས་ཀྱིས་གསུང་གྲོས་གནང་གཟིགས་ཏེ་གིས་སྦེ་གསུང་གྲོས་གནང་སྟེ་གིས་སྦེ་ཏེ་ཁ་ཙ་ཁ་ཉིནམ་ང་བཅས་ཀྱིས་འདི་ཏེ་འགོ་བཙུགས་དགོཔ་སྦེ་ད་ཐུགས་ཐག་བཅད་གནང་ཡི་ཟེར་ཞུ་ནི། འགོ་དཔོན་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ལྷན་རྒྱས་གཞུང་ཚོགས་ཀྱིས་འབྲུག་བརྒྱུད་འཕྲིན་ལུ་སྤྱོད་འཐུས་འདི་50གིས་མར་ཕབ་འབད་དགོ་པའི་བཀོད་རྒྱ་བཏང་འོང་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་འབྲུག་བརྒྱུད་འཕྲིན་གྱིས་ཡང་ཧེ་མའི་ཟླཝ་གསུམ་གྱི་རིང་གཞུང་གི་ཞལ་འཛོམས་ཚུ་འགོ་འདྲེན་འཐབ་ས་ལུ་གྲལ་ཁར་གཏོགས་ཅི་ཟེར་ཨིན་མས། དེ་དང་གཅིག་ཁར་འབྲུག་གཞུང་འཕྲུལ་རིག་ལས་སྡེ་གི་བཀོད་ཁྱབ་བཟོ་རིགཔ་འོགམ་གིས་སླབ་མི་ནང་གློག་རིག་ཡོངས་འབྲེལ་གྱི་ཞབས་ཏོག་གསུམ་པ་འགོ་བཙུགས་མི་ལཱ་འདི་90འབད་ཚར་ཡི་ཟེར་བཤད་ཅི། ཏེ་ལཱ་འདི་ད་ལྟོ་མཇུག་མ་བསྡུ་མི་འདི་ཡང་ས་མཚམས་དང་འབྲེལ་བའི་གནད་དོན་ལས་བརྟེན་དུས་ཚོད་འགོར་སོངམ་ལས་ད་རེས་ལཱ་ཚུ་ཚར་ངེས་བཏོན་དགོ་པའི་བཤད་ཅི་ཟེར་ཨིན་མས། ཏེ་ཡོངས་འབྲེལ་གྱི་སྤྱོད་འཐུས་འདི་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་འཐུས་དང་འདྲན་འདྲ་སྦེ་བཟོ་ནི་འདི་གཞུང་གི་ཁས་བླངས་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་འདི་སྤྱི་ལོ་2050ལས་ནང་འཁོད་ཐོན་སྐྱེད་ཡོངས་འབོར་འདི་ཡུ་ཨེསི་ཌོ་ལར་ཐེར་འབུམ་22ལུ་ཡར་སེང་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཏེ་དམིགས་ཡུལ་འདི་འགྲུབ་ནི་གི་དོན་ལས་གློག་མེ་ལས་འགུལ་དང་ལྟ་བཤལ་དེ་ལས་སོ་ནམ་དང་འཕྲུལ་རིག་ལས་བརྟེན་པའི་དཔལ་འབྱོར་དེ་བཟུམ་སྦེ་བཟོ་སྐྲུན་དང་གསར་གཏོད་ཚུ་བརྩིས་ཏེ་ལས་སྡེ་གཙོ་བོ་ཚུ་ནང་མ་རྩ་བཙུགས་ནི་གི་འཆར་གཞི་འདུག། དེ་ཡང་ཧེ་མའི་ཟླཝ་ནང་གཞུང་གིས་སྒོ་འབྱེད་འབད་མི་རྒྱལ་ཡོངས་དཔལ་འབྱོར་གྱི་འཆར་སྣང་དང་འཁྲིལ་ཏེ་ཨིན་མས། གློག་མེ་ལས་སྡེ་ནང་རྒྱལ་ཁབ་ཀྱིས་སྤྱི་ལོ་2050ལས་གློག་ཤུགས་མེ་ག་ཝཊ་15000བཏོན་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་12དང་15གི་བར་ན་ལྷན་ཐབས་འབད་དེ་ལཱ་གཡོག་གི་གོ་སྐབས་45000བཟོ་ཚུགས་པའི་རེ་བ་འདུག། དེ་མ་ཚད་གཞུང་གིས་རང་བཞིན་གྱིས་སྨིན་པའི་ཐོན་སྐྱེད་དང་ཕྱིར་ཚོང་ལུ་གཙོ་རིམ་བཟུང་སྟེ་སོ་ནམ་གྱི་ལཱ་དང་གནས་གོང་ཆེ་བའི་ཁར་ཉེན་ཐོབ་ཅན་གྱི་བཟོ་གྲྭ་ཅིག་ལུ་གཞི་བསྒྱུར་འབད་ནི་གི་འཆར་གཞི་ཡང་ཡོདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་3དང་4དེ་ཅིག་ལྷན་ཐབས་འབད་ཚུགས་པའི་རེ་བ་འདུག། ལྟ་བཤལ་ནང་ལུ་ཡང་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི་གདམ་ཁ་ཅན་གྱི་ད་ཨིང་སྐད་ནང་འབད་བ་ཅིན་Bhutan as a destination of choice for culture, adventure and nature tourism ཟེརཝ་མས་ལགས། ཨ་ནི་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཧ་ལམ་ལཱ་གཡོག་འབད་བ་ཅིན་ཏེ་ད་80000དེ་ཅིག་ཏེ་དཔལ་འབྱོར་གྱི་ཅ་འབད་བ་ཅིན་ཧ་ལམ་ཅ་བརྒྱ་ཆ་12དེ་ཅིག་ཏེ་ལྟ་བཤལ་གྱི་ཐོག་ལས་སྦེ་བཏོན་ནི། ད་རུང་གཞུང་གིས་ཌོ་ལར་ཐེར་འབུམ་གྱི་ལས་སྡེ་གཉིས་དང་ལོ་ལྟར་བཞིན་དུ་ར་ཚོང་ལཱ་གསརཔ་75རེ་གཞི་བཙུགས་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལྷན་ཐབས་འབད་ཚུགས་པའི་རེ་བ་འདུག། ལས་འཛིན་སྦོམ་སྦོམ་འདི་ཚུ་གིས་བི་པི་ཨོ་ཟེར་བ་ཅིན་ཁོང་གིས་ལཱ་ལ་ལུ་ཅིག་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་འབད་ཚུགསཔ་བཟོ་ནི་འདི་ཨིན་མས་ལགས། ནོ་ལེཇ་པོརོ་སེ་སིང་ཟེར་བ་ཅིན་འཛམ་གླིང་ནང་ལུ་ཏེ་ད་རུང་ཚོང་འབྲེལ་སྦོམ་སྦོམ་འཐབ་མི་ཡིག་ཚང་སྦོམ་སྦོམ་འདི་ཚུ་གིས་ཏེ་ཞིབ་འཚོལ་དང་ཁོང་གི་ཁྱད་རིག་གི་རྒྱབ་སྐྱོར་གྱི་ལཱ་འདི་ཚུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་བྱིན་ཚུགསཔ་བཟོ་ནི་གི། ཏེ་ཨ་ནི་ཚུ་ལུ་བརྟེན་ཏེ་སྦེ་ང་བཅས་དཔལ་འབྱོར་ནང་ལུ་ཏེ་ཧ་ལམ་བརྒྱ་ཆ་12དེ་ཅིག་ཇི་ཌི་པི་ཀོན་ཊི་བིའུ་ཤཱན་དེ་ཅིག་འདི་བརྒྱ་ཆ་12དེ་ཅིག་གུ་བསྐྱེད་དེ་གི་སྦེ། ད་རུང་རྒྱལ་ཁབ་ནང་གློག་མེ་ལས་འགུལ་གྱིས་མ་དོ་བར་ཉིན་དྲོད་དང་རླུང་ལས་བརྟེན་པའི་གློག་ཤུགས་ཚུ་བཏོན་ཏེ་གཙང་སྦྲ་དང་ལྡན་པའི་ནུས་ཤུགས་ལུ་ཡང་གཙོ་རིམ་བཟུང་ནི་ཨིན་མས། དེ་མ་ཚད་བཟོ་སྐྲུན་ལས་སྡེ་གིས་སྨན་རིགས་དང་གློག་ཤུགས་ཀྱི་སྣུམ་འཁོར་ཚུ་བརྩིས་ཏེ་བཟོ་གྲྭ་ཁག་ཚུ་ལུ་གཙོ་བོ་བཏོན་ནི་ཨིནམ་མ་ཚད་གསར་གཏོད་ཡར་དྲག་གཏང་ནི་གི་དོན་ལས་རོ་བོཊ་ཚུ་བཟོ་ནི་གི་འཆར་གཞི་འདུག། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལྷན་ཐབས་འབད་ཚུགས་པའི་རེ་བ་འདུག། དེ་བཟུམ་སྦེ་གཞུང་གིས་ས་གཏེར་ཕྱིར་ཚོང་ལས་བརྟེན་པའི་དཔལ་འབྱོར་ཁེ་ཕན་གྱི་དོན་ལས་གཏེར་ཁ་དང་འབྲེལ་བའི་ཐོན་སྐྱེད་ཚུ་ལུ་ཡང་གཙོ་རིམ་བཟུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ལོ་ལྔའི་འཆར་གཞི་13པའི་ནང་རྒྱ་གར་གཞུང་གིས་Project Tight Assistance ཟེར་ལས་འགུལ་འབྲེལ་བའི་གྲོགས་རམ་བརྒྱུད་དེ་གཞི་རྟེན་མཁོ་ཆས་གོང་འཕེལ་དང་རྫོང་ཉམས་གསོ་དེ་ལས་ལམ་དང་ཟམ་རྐྱབ་ནི་དང་མི་སྟོབས་གོང་འཕེལ་ཚུ་བརྩིས་ཏེ་ལས་འགུལ་ཁག་30ལུ་རྒྱབ་སྐྱོར་འབད་ནི་ཨིན་མས། ཏེ་ལས་འགུལ་དེ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་21ལྷགཔ་ཅིག་གནས་ནི་ཨིནམ་ད་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100ལྷགཔ་ཅིག་ཐོབ་ཡོདཔ་ཨིན་མས། འཆར་དངུལ་རྒྱ་ཆེ་ཤོས་ཅིག་ར་བཀྲ་ཤིས་ཆོས་རྫོང་གི་སྦོ་ལོགས་ཁར་ཡོད་པའི་གཞུང་གི་ཡིག་ཚང་ཚུ་ལེགས་བཅོས་འབད་ནིའི་དོན་ལུ་བགོ་བཀྲམ་འབད་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་གསུམ་བཞག་ནུག། ཏེ་གཞུང་གི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་རྒྱལ་ཡོངས་གློ་བུར་ལག་ལེན་ལྟེ་བ་དེ་བཟུམ་སྦེ་བློན་ཆེན་ཡིག་ཚང་ཚུ་གསརཔ་རྐྱབ་ནིའི་འཆར་གཞི་ཡོདཔ་ཨིན་མས། དེ་ལས་ནུས་ཤུགས་ཀྱི་ལས་སྡེ་དང་གློག་མེའི་ལས་འགུལ་ཆུང་བ་དང་ཆེ་བ་ཚུ་གི་དོན་ལུ་དངུལ་ཀྲམ་ས་ཡ་500བགོ་བཀྲམ་འབད་དེ་ཡོདཔ་མ་ཚད་ཉིན་དྲོད་གློག་མེ་དང་རླུང་ཤུགས་ཀྱི་གློག་མེ་གོང་འཕེལ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་བཞག་ནུག། ཏེ་ལས་འགུལ་འདི་ཚུ་གིས་རྒྱལ་ཁབ་ནང་ནུས་ཤུགས་ཚུ་ནང་འདྲེན་ལུ་བརྟེན་ནི་འདི་མར་ཕབ་འབད་ཚུགས་པའི་རེ་བ་ཨིན་མས། ཆུ་བཀྲམ་སྤེལ་གྱི་ལམ་ལུགས་ཡར་དྲག་གཏང་ནི་གི་དོན་ལས་གཞུང་གིས་ཐིམ་ཕུག་དང་སྦོ་ལོགས་ཁའི་ས་གནས་ཚུ་ནང་ཆུ་མ་ཆད་པར་བཀྲམ་ནིའི་ལས་འགུལ་ཅིག་གི་དོན་ལུ་དངུལ་ཀྲམ་ས་ཡ་550ལྷགཔ་ཅིག་བཞག་ཡོདཔ་ཨིན་མས། དེ་གུ་ཞིང་ཆུ་དང་ཆུའི་གཙོ་རིམ་ལས་འགུལ་ཚུ་གི་དོན་ལུ་དངུལ་ཀྲམ་ས་ཡ་821ལྷགཔ་ཅིག་བགོ་བཀྲམ་འབད་ནུག། ད་རུང་ལས་འགུལ་ཚུ་གི་གྲངས་སུ་འབྲུག་གི་སྲོལ་རྒྱུན་ཉམས་སྲུང་འབད་ནི་ལུ་ཡང་གཙོ་བོ་བཟུང་དོ་ཡོདཔ་ད་དེ་ཡང་གསར་སྤང་རྫོང་དང་གླིང་བཞི་རྫོང་དེ་ལས་གསང་ཆེན་ཆོས་འཁོར་དང་རིགས་གསུམ་དགོན་པ་ཚུ་ཉམས་སྲུང་གི་དོན་ལས་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་ཡོདཔ་ཨིན་མས། ཏེ་གླིང་བཞི་རྫོང་ཉམས་གསོའི་ལཱ་ཚུ་ལོ་ལྔའི་འཆར་གཞི་13པའི་རྩིས་ལོ་དང་པ་ནང་ར་མཇུག་བསྡུ་ནུག། དེ་ལས་མི་སྟོབས་གོང་འཕེལ་དང་རིག་རྩལ་ལས་རིམ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100ལྷགཔ་ཅིག་ལག་ལེན་འཐབ་ནི་ཨིནམ་ད་འཕྲུལ་རིག་ཤེས་ཡོན་དང་སློབ་དཔོན་སློབ་སྦྱོང་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700ལྷགཔ་ཅིག་བཞག་ཡོདཔ་ཨིན་མས། དེ་བཟུམ་སྦེ་འཁོར་ལམ་ལེགས་བཅོས་ཀྱི་དོན་ལས་དངུལ་ཀྲམ་ས་ཡ་700ལྷགཔ་ཅིག་བཞག་ཡོདཔ་ད་དེ་ནང་སེང་གོར་ལས་སྒྲོལ་མ་གླིང་ཚུན་དང་ཧཱ་དང་བསམ་རྩེ་གི་བར་ན་རྒྱལ་ཡོངས་གཞུང་ལམ་ཚུ་ལེགས་བཅོས་དང་རྒྱ་སྐྱེད་འབད་ནི་ཨིན་མས། གློག་རིག་ཡོངས་འབྲེལ་གྱི་ཞབས་ཏོག་གསུམ་པ་གཞི་བཙུགས་འབད་ནིའི་དོན་ལུ་དངུལ་ཀྲམ་ས་ཡ་115ལྷགཔ་ཅིག་བཞག་ནུག། དེ་བཟུམ་སྦེ་གཞི་རྟེན་མཁོ་ཆས་གོང་འཕེལ་དང་ལས་རིམ་བརྗེ་སོར་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་4གནས་པའི་ལས་འགུལ་སོ་སོ་ལེ་ཤ་ཅིག་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དངུལ་རྩིས་ལྷན་ཁག་གིས་བཏོན་མི་མི་མང་བུ་ལོན་གྱི་གནས་སྟངས་སྙན་ཞུ་དང་འཁྲིལཝ་ད་འབྲུག་ལུ་མི་མང་བུ་ལོན་འདི་ཉུང་ཤོས་ར་རྩིས་ལོ་2037དང་2038ཚུན་ཚོད་མཐོ་སུ་སྦེ་ར་ལུས་ནི་བཟུམ་ཅིག་ཡོདཔ་ཨིན་མས། ད་རེས་མི་མང་བུ་ལོན་དངུལ་ཀྲམ་ཐེར་འབུམ་293དེ་ཅིག་ཡོད་མི་འདི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་97དེ་ཅིག་གི་རྩིས་ཨིནམ་ད་དེ་ཡང་འབྲུག་གི་དཔལ་འབྱོར་གནས་སྟངས་དང་གཅིག་ཁར་མཐུནམ་མ་མཐུནམ་ཅིག་ཨིན་མས། ཏེ་སྤྱི་ཟླ་བདུན་པ་ལས་དགུ་པ་ཚུན་གྱི་མི་མང་བུ་ལོན་སྙན་ཞུ་འདི་ཡང་འཕྲལ་ཁམས་ཅིག་ཁར་གསལ་སྟོན་འབད་ནུག། འབྲུག་ལུ་མི་མང་བུ་ལོན་གྱི་དབྱེ་ཁག་གཉིས་ཡོདཔ་ད་དེ་ཡང་ཕྱིའི་བུ་ལོན་དང་ནང་འཁོད་ཀྱི་བུ་ལོན་འདི་ཨིན་མས། ཏེ་རྒྱ་གར་ལུ་བུ་ལོན་བརྒྱ་ཆ་65.5ཡོད་མི་འདི་ཕྱིའི་བུ་ལོན་མཐོ་ཤོས་ཅིག་ཨིན་མས། ཕྱིའི་བུ་ལོན་ཚུ་ཡང་གཞན་མི་རྒྱལ་ཁབ་དང་རྒྱལ་སྤྱིའི་གཙུག་སྡེ་ཚུ་ལས་སྐྱིན་འགྲུལ་ལེན་མི་འདི་ཨིནམ་ད་འབྲུག་ལུ་བུ་ལོན་མང་ཤོས་ཅིག་ཕྱིའི་བུ་ལོན་ཚུ་ཨིན་མས། འཕྲལ་ཁམས་ཀྱི་རྩིས་ཁྲ་དང་འཁྲིལཝ་ད་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་270ལྷགཔ་ཅིག་ཡོད་མི་འདི་འབྲུག་གི་བུ་ལོན་ཡོངས་བསྡོམས་ལས་བརྒྱ་ཆ་92དེ་ཅིག་གི་རྩིས་ཨིན་མས། དེ་ལས་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ཐེར་འབུམ་23དང་ས་ཡ་600ཡོདཔ་ད་དེ་ཡང་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་7.8ཀྱི་རྩིས་ཨིན་མས། ཏེ་ནང་འཁོད་ཀྱི་བུ་ལོན་ཚུ་ཡང་གཞུང་གི་འགན་ལེན་ཤོག་འཛིན་དང་མཛོད་དངུལ་ཤོག་འཛིན་ཚུ་བརྒྱུད་དེ་འབྲུག་གི་དངུལ་ཁང་དང་གཙུག་སྡེ་ཚུ་ལས་སྐྱིན་འགྲུལ་ལེན་མི་འདི་ཨིན་མས། འབྲུག་གི་བུ་ལོན་འདི་ཡར་སེང་འགྱོ་སྟེ་ར་ཡོདཔ་ད་དེ་ཡང་སྤྱི་ལོ་2022སྤྱི་ཟླ་12པའི་ནང་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་བརྒྱ་ཆ་93དེ་ཅིག་འབདཝ་ལས་ན་ཧིང་སྤྱི་ཟླ་དགུ་པའི་ནང་བརྒྱ་ཆ་95ལྷགཔ་ཅིག་དང་སྤྱི་ཟླ་12པའི་ནང་བརྒྱ་ཆ་97ལྷགཔ་ཅིག་ལུ་ཡར་སེང་སོང་ནུག། དེ་ཡང་འབྲུག་ལུ་དཔལ་འབྱོར་གོང་འཕེལ་བ་འདི་སྐྱིན་འགྲུལ་མང་སུ་ལེན་དོ་ཡོད་པའི་བརྡ་མཚོན་སྟོནམ་ཨིན་མས། ཨིན་རུང་དངུལ་རྩིས་ལྷན་ཁག་གི་སྙན་ཞུ་དང་འཁྲིལཝ་ད་འབྲུག་ལུ་བུ་ལོན་འདི་འཛིན་སྐྱོང་འཐབ་ཚུགས་པའི་གནས་སྟངས་ནང་ཡོད་ཟེར་ཨིན་མས། ད་རུང་སྙན་ཞུ་དེ་ནང་འབྲུག་གི་བུ་ལོན་འདི་གནད་དོན་ལེ་ཤ་ཅིག་ལུ་བརྟེན་འཛིན་སྐྱོང་འཐབ་ཚུགས་ཟེར་བཀོད་དེ་འདུག། དེ་ཡང་བུ་ལོན་མང་ཤོས་ཅིག་ར་གློག་མེའི་ལས་འགུལ་དང་འབྲེལ་བ་ཡོདཔ་ལས་བློ་གཏད་ཚུགས་པའི་འོང་འབབ་ཨིནམ་ད་བུ་ལོན་བརྒྱ་ཆ་95.7འདི་གཏན་འཇགས་སྐྱེད་ཀྱི་ཚད་གཞི་ཁར་འབདཝ་ལས་རྒྱལ་སྤྱི་ནང་སྐྱེད་ཀྱི་ཚད་གཞི་ཡར་སེང་འགྱོ་མི་དེ་གིས་ཐོ་མི་ཕོག་ཟེར་ཨིན་མས། དེ་བཟུམ་སྦེ་སྐྱིན་འགྲུལ་བཏབ་ནི་གི་དུས་ཡུན་འདི་ཡང་རིང་སུ་ཅིག་ཡོདཔ་ཨིནམ་ད་དེ་ཡང་སྤྱི་སྙོམས་ལུ་ལོ་11དང་ཟླཝ་6ཡོདཔ་ལས་གཞུང་གིས་སྐྱིན་འགྲུལ་བཏབ་ནི་དུས་ཚོད་འདི་མ་ལང་ལངམ་སྦེ་ར་ཐོབ་ནི་ཨིན་མས། ཏེ་འབྲུག་རྒྱལ་ཁབ་ཀྱི་བུ་ལོན་ཚུ་ཡང་རྩིས་ལོ་2024དང་25ནང་དངུལ་ཀྲམ་ཐེར་འབུམ་13ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ད་དེ་ནང་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་10དང་ས་ཡ་600ལྷགཔ་ཅིག་དང་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་2དང་ས་ཡ་600ལྷགཔ་ཅིག་ཚུདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་གློག་མེ་ལས་འགུལ་སྦོམ་ཚུ་གིས་སྐྱིན་འགྲུལ་བཏབ་ནི་འགོ་བཙུགས་མི་དང་བསྟུན་བུ་ལོན་ལོག་སྤྲོད་ནི་འདི་ཉུང་ཤོས་ར་རྩིས་ལོ་2037དང་2038ཚུན་མཐོ་སུ་སྦེ་ཡོདཔ་ཨིན་མས། ཏེ་སྐྱིན་འགྲུལ་མང་སུ་ཅིག་རྩིས་ལོ་2027དང་2028ནང་བཏབ་དགོ་ནི་ཨིནམ་ད་དེ་ཡང་འབྲུག་ལུ་རྒྱ་གར་གྱི་རུ་པའི་དགོས་མཁོ་གི་དོན་ལུ་རྒྱ་གར་ལུ་སྐྱིན་འགྲུལ་སྦོམ་གཉིས་ལེན་མི་ལོག་སྤྲོད་དགོ་ནི་དེ་གིས་ཨིན་མས། ཨིན་རུང་རྩིས་ལོ་2038དང་2039གི་ཤུལ་ལས་གློག་མེ་གི་སྐྱིན་འགྲུལ་ཚུ་བཏབ་ཚར་བའི་སྒང་ལས་སྐྱིན་འགྲུལ་བཏབ་ནི་གི་གནས་སྟངས་འདི་མར་ཕབ་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་བཟོ་གྲྭའི་གྲངས་རྩིས་སྙན་ཞུ་2024ཅན་མ་དང་འཁྲིལཝ་ད་རྒྱལ་ཁབ་ནང་ལཱ་འབད་སའི་ས་གོ་ཚུ་ནང་དབང་པོ་སྐྱོན་ཅན་ཚུ་གྲལ་བཙུགས་འབད་འོསཔ་བཟོ་ནི་གི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལས་འབད་དགོཔ་ལེ་ཤ་ར་འདུག་ཟེར་བཀོད་ནུག། སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱི་ཡིག་ཚང་དང་ཚོང་ལཱ་ཚུ་ནང་ལས་ཕར་དབང་པོ་སྐྱོན་ཅན་ཡོད་མི་ལས་བྱེདཔ་བརྒྱ་ཆ་1ར་མིན་འདུག་ཟེར་ཨིན་མས། ཏེ་སྙན་ཞུ་འདི་ལུ་བལྟ་བ་ཅིན་འབྲུག་རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་གི་གོ་སྐབས་ཐོབ་ནི་གི་དོན་ལས་སྟབས་མ་བདེཝ་ལེ་ཤ་ར་ཡོདཔ་ལས་གྲལ་བཙུགས་འབད་དགོཔ་ཁག་ཆེཝ་སྦེ་མཐོངམ་ཨིན་མས། སྐྱེས་ལོ་29ལང་མི་རྟ་མགྲིན་ལྷམོ་འདི་མོ་རའི་ཕམ་དང་གཅིག་ཁར་སྡོད་དེ་ནུམོ་གི་ཨ་ལུ་བལྟ་ནི་དང་ཁྱིམ་ལཱ་ཚུ་ཆ་རོགས་འབད་དོ་ཡོདཔ་ཨིན་མས། རྟ་མགྲིན་མོ་ར་སྐྱེཝ་ད་ར་རྩ་འཁུམས་ཀྱི་ནད་གཞི་ཡོདཔ་ལས་སྟབས་མ་བདེཝ་ཚུ་ཐོན་དོ་ཡོད་རུང་སེམས་དཔའ་མ་ཞུམ་པར་དྲིན་དྲི་སྦེ་སྡོདཔ་ཨིན་མས། མ་གཞི་མོ་ལུ་དེ་བཟུམ་མའི་སྟབས་མ་བདེཝ་ཡོད་རུང་མོ་གིས་མནོ་བསམ་སྦོམ་བཏང་དོ་ཟེར་བཤད་ཅི། ཏེ་མོ་ལུ་ཀམ་པིའུ་ཊར་ཨེཔ་ལི་ཀེ་ཤཱན་ཟེར་གློག་རིག་དང་རྩིས་བཀོད་ཀྱི་ལག་ཁྱེར་ཡོདཔ་མ་ཚད་ལོ་ལྔ་དེ་ཅིག་གི་ཧེ་མ་ཐིམ་ཕུག་བརྡ་དོན་འཕྲུལ་རིག་གླིང་ག་ནང་ཡང་ལཱ་འབད་བའི་ཉམས་མྱོང་འདུག། ཨིན་རུང་ལོ་གཉིས་ཀྱི་རྒྱབ་ལས་ན་ཚ་གི་སྟབས་མ་བདེཝ་ཐོན་ཏེ་ལཱ་དེ་ལས་དགོངསམ་ཞུ་དགོཔ་ཐོན་ཡི་ཟེར་བཤད་ཅི། ཏེ་ད་རེས་ལོ་ཧིང་སངས་ས་སྦེ་དྲག་ཡོདཔ་ལས་ལཱ་འཚོལ་བའི་བསྒང་ར་ཨིན་མས། དབང་པོ་སྐྱོན་ཅན་ཅིག་འབད་ནི་འདི་གིས་ཨ་ཙི་ཙི་ལཱ་འདི་ག་ཏེ་ར་ལུས་རུང་ལཱ་ཐོབ་ནི་གི་འདི་ནང་ལཱ་ཁག་བཏང་ནི་ལགས། རོགས་ནོར་མཱལ་དང་དོན་དག་འདི་ང་གིས་མ་པ་ལས་འབད་མི་ཚུགས་སྨོ་ལགས། ཨ་ནི་འབད་ནི་འདི་གིས་ཨ་ཙི་ཙི་ལཱ་ཁག་བཏང་ནི་ལགས། རྟ་མགྲིན་གྱིས་ནམ་ཅིག་གི་ཚེ་མོ་ར་གིས་མོ་ར་མགུ་འཐོན་ཚུགསཔ་སྦེ་བཟོ་སྟེ་བཟའ་ཚང་ལུ་གྲོགས་རམ་འབད་ཚུགས་པའི་མནོ་བསམ་བཏང་དོ་ཡོདཔ་ཨིན་མས། རྟ་མགྲིན་བཟུམ་སྦེ་ར་བསྟན་འཛིན་རྒྱ་མཚོ་ཡང་དབང་པོ་སྐྱོན་ཅན་ཅིག་ཨིན་མས། ཏེ་ཁོ་ར་མཐོ་རིམ་སློབ་གྲྭ་མཐར་འཁྱོལ་བའི་ཤུལ་ལུ་གཡོག་ཅིག་ཐོབ་ཚུགས་ཚུགས་ལཱ་ཁག་ར་རྐྱབ་ནུག། ཨིན་རུང་ཁོ་གིས་ཡང་སེམས་པ་མ་ཞུམ་པར་མནོ་བསམ་སྒྲིང་སྒྲིང་བཏངམ་མ་ཚད་ཁོ་ལུ་ཆ་རོགས་འབད་མི་ཚུ་ལས་བརྟེན་དཀའ་ངལ་འདི་སེལ་ཚུགས་ནུག། ད་རེས་བསྟན་འཛིན་འདི་འབྲུག་གོང་འཕེལ་དངུལ་ཁང་ནང་ཚོང་འབྲེལ་མཉམ་འབྲེལ་འགོ་དཔོན་སྦེ་ལཱ་འབད་དོ་ཡོདཔ་ཨིན་མས། ད་ལཱ་ནང་མ་འཛུལ་ཧེ་མ་ང་ཚར་གཅིག་གཡོག་འདི་ཚུ་ནང་ས་སྟོང་ནང་ལས་ཕར་འགྱོ་འབདཝ་ད་འདི་ཨ་ནཱ་འབདན་ཨ་ཙི་ཙི་ད་ཡིག་ཚང་ག་ཏེ་ག་ཏེ་ཨིན་ན་འདི་ང་མིང་བཏོན་སྦེ་མི་ཞུ་ལགས། ད་རེ་རེ་གཉིས་གཉིས་ནང་ཨ་ནི་བཟུམ་བྱུང་ཡི་ཟེར་ཞུ་ནི། ཏེ་ང་གིས་གཡོག་གི་ས་སྟོང་ནང་ལུ་ཡི་གུ་འདི་ཚུ་བཙུགས་འབདཝ་ད་ཏེ་ཡིག་ཚང་གཅིག་གི་ནང་འདི་ད་ཁོང་གིས་གཡོག་ནང་ལུ་ད་བཙག་འཐུ་གི་འབད་ནི་གི་འདི་བརྒྱ་ཆ་64ལས་ཡར་ད་ཨིན་མས་ལགས། ཏེ་ང་གིས་འབད་བ་ཅིན་ད་ལྟོ་ང་ར་གི་སློབ་རིམ་10པ་དང་12དེ་ལས་ང་ར་གི་མཐོ་རིམ་ཤེས་ཚད་ཀྱི་ནང་ལུ་བརྒྱ་ཆ་70ཨ་ནེམ་ཅིག་ཡོད་ཟེར་ཞུ་ནི། ཏེ་ཨིནམ་ད་ལུ་ད་ཁོང་བརྒྱ་ཆ་64ལས་ཡར་ད་གདམ་འཐུ་འབད་འབདཝ་ད་ཏེ་ངེ་གི་འདི་ཕར་ཚུད་མ་ཚུགས་པས། བསྟན་འཛིན་གྱིས་སླབ་མི་ནང་ད་རེས་ལཱ་འབད་སའི་ས་ཁོངས་ནང་ཁོ་ལུ་ཉེ་རིང་དང་ཕྱོགས་རིས་ཚུ་མེད་དེ་འབད་རུང་ཁོ་རའི་ཡིག་ཚང་བརྩིས་ཏེ་རྒྱལ་ཁབ་ཀྱི་གཙུག་སྡེ་ཁག་ཚུ་ནང་ལས་ཕར་དབང་པོ་སྐྱོན་ཅན་གྱི་དོན་ལུ་ཞབས་ཏོག་དང་མཐུན་རྐྱེན་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023དང་འཁྲིལཝ་ད་འབྲུགཔ་བརྒྱ་ཆ་7མ་ལངམ་ཅིག་ལུ་དབང་པོ་དང་འབྲེལ་བའི་དཀའ་ངལ་ཡོདཔ་སྦེ་བཀོད་ནུག། དབང་པོ་ལུ་སྐྱོན་ཕོག་མི་ཚུ་གི་གྲས་ལས་དཀའ་ངལ་མཐོ་ཤོས་ར་དུས་རྒྱུན་གྱི་ལཱ་དཔེར་ན་གཟུགས་འཁྱུ་ནི་དང་གོ་ལ་གྱོན་ནི་ཚུ་ནང་ཡོདཔ་སྦེ་ཨིན་མས། དེ་གི་འོག་ལས་ར་རྣམ་ཅོ་མ་གོ་མི་དང་ལམ་ལེགས་ཤོམ་སྦེ་འགྱོ་མ་ཚུགས་མི་བརྒྱ་ཆ་གཉིས་གཉིས་རེ་ཡོདཔ་སྦེ་ཨིནམ་ད་མིག་ཏོ་མ་མཐོང་མི་དང་ལྷབ་སྦྱང་དང་འབྲེལ་བའི་སྟབས་མ་བདེཝ་ཡོད་མི་ཡང་ལེ་ཤ་ར་ཡོདཔ་སྦེ་བཀོད་ནུག། ཏེ་བཟོ་གྲྭའི་གྲངས་རྩིས་སྙན་ཞུ་2024ནང་ཡིག་ཚང་དང་ཚོང་ལས་སྟོང་ཕྲག་12ལྷགཔ་ཅིག་གི་གྲས་ལས་དབང་པོ་སྐྱོན་ཅན་ལས་བྱེདཔ་སྦེ་ཡོད་མི་86ལས་བརྒལ་མིན་འདུག་ཟེར་བཀོད་ནུག། མི་སྡེ་ལས་ཚོགས་ཅིག་ཨིན་མི་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་དབང་པོ་ལུ་ཐོ་ཕོག་ཡོད་མི་ལཱ་གཡོག་ཐོབ་སྦེ་བཟོ་ནིའི་དོན་ལུ་ལག་རྩལ་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་ཚོགས་སྡེ་འདི་ནང་འཐུས་མི་དགུ་ཡོད་ས་ལས་དྲུག་དབང་པོ་ལུ་ཐོ་ཕོག་མི་ཡོདཔ་ཨིན་མས། སྦྱོང་བརྡར་ཚུ་ཏེ་ཤེས་རིག་ལྷན་ཁག་དང་གཅིག་ཁར་སླ་བསྲེ་ཨ་ནི་སྦེ་རྒྱབ་སྐྱོར་ལེན་ལེན་ར་ང་བཅས་ཀྱིས་ཨ་ནི་བཟུམ་གྱི་སྦྱོང་བརྡར་ལེ་ཤ་བྱིན་དོ་ལགས། ཏེ་ཨ་ནི་སྦྱོང་བརྡར་བྱིན་མི་ནང་ལས་ཁོང་མ་པ་མང་ཤོས་ཅིག་འདི་རུང་ད་རང་མགོ་རང་འདྲོངས་ཐལ་ཏེ་ཡོད་ལགས། ཡོད། ལ་ལུ་ཅིག་འདི་རང་གིས་ར་ཏེ་རུང་བིཛ་ནེསི་འགོ་བཙུགས་སྦེ་དེ་ཚུ་ནང་ལས་སྒྲིང་སྒྲིང་སྦེ་ཐལ་ཏེ་ཡོད་ལགས། ཏེ་དབང་པོ་སྐྱོན་ཅན་མིག་ཏོ་མ་མཐོང་མི་ཚུ་འབད་རུང་མ་སཱཇ་ཚུ་ཧོ་ཊེལ་དང་ཨ་ནི་ཚུ་ལེ་ཤ་ཅིག་ནང་ལུ་ཁོང་གཡོག་ཐོབ་སྟེ་ཡོད་ལགས། ད་རུང་ཁོ་གིས་སླབ་མི་ནང་མ་གཞི་རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་གི་དོན་ལས་རྒྱལ་ཡོངས་སྲིད་བྱུས་ཚུ་བརྩམས་ཏེ་ཡོད་རུང་དེ་ལག་ལེན་འཐབ་ནི་ནང་འཐུས་ཤོར་དོ་ཟེར་ཨིན་མས། འབད་ལགས། ད་དཔེར་ན་ལུ་ཨ་ནི་སྲིད་བྱུས་འདི་ནང་བལྟ་འབད་བ་ཅིན་ཏེ་དབང་པོ་སྐྱོན་ཅན་འདི་ཚུ་གིས་རང་གིས་ར་ཏེ་ད་ཨ་ནི་བིཛ་ནེསི་ཅིག་འགོ་བཙུགས་ནི་ཨིན། ཨ་ནི་སྦེ་ཨིན་ཟེར་བ་ཅིན་དེ་ནང་ལུ་ཁྲལ་མར་ཕབ་འབད་ནི་གི་གོ་སྐབས། ཡང་ཅིན་ད་སྒེར་སྡེ་གི་བིཛ་ནེསི་ཅིག་གིས་ཏེ་དབང་པོ་སྐྱོན་ཅན་ཚུ་ཁོང་གི་གཡོག་ནང་བཙུགས་འབད་བ་ཅིན་དེ་ཚུ་ལུ་ཁྲལ་མར་ཕབ་འབད་ནི་གི་ཨ་ནི་བཟུམ་གྱི་སྲིད་བྱུས་དང་ཨ་ནི་ཚུ་ལེ་ཤ་ཡོད་པས་ལགས། མང་ཤོས་ཅིག་ད་ལྟོ་སྲིད་བྱུས་ནང་འབད་དེ་ཡོད་པས། ཏེ་མར་ད་ལྟོ་ངོས་ལེན་འབད་དེ་སྦེ་ཏེ་མར་ངོ་ངེས་ཏིག་སྦེ་མར་མི་ཚུ་ལུ་ཨ་ནི་སྦེ་རྒྱབ་སྐྱོར་ཐོབ་ཅི་ག་ཟེར་བ་ཅིན་ཨ་ནི་ཚུ་མ་ཐོབ་པར་ཡོད་ཟེར་ཞུ་ནི་སྦེ་ཨིན་ལགས། མ་གཞི་འབྲུག་རྒྱལ་ཁབ་ཀྱི་དབང་པོ་སྐྱོན་ཅན་ཚུ་གྲལ་བཙུགས་ཀྱི་དོན་ལས་ལཱ་ཚུ་འབད་དོ་ཡོད་རུང་ད་རུང་ར་འབད་དགོཔ་ལེ་ཤ་ཅིག་ར་ཡོདཔ་ཨིན་མས། ཏེ་རྟ་མགྲིན་དང་བསྟན་འཛིན་བཟུམ་ཅིག་ལུ་བལྟ་བ་ཅིན་དབང་པོ་སྐྱོན་ཅན་ཚུ་གིས་འབད་མ་ཚུགསཔ་ག་ནི་ཡང་མེད་ཟེར་བའི་དཔེ་བཟུམ་ཅིག་ཨིན་མས། ཨིན་རུང་ཁག་ཆེཝ་འདི་ར་མི་སྡེ་ནང་མི་ཚུ་གིས་ཡང་ཁོང་ཆ་ཁྱབ་ལུ་གྲོགས་རམ་དང་རྒྱབ་སྐྱོར་ག་དེ་དྲག་དྲག་འབདཝ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་འདི་མི་ཕུད་རྡོག་ཅིག་ར་རྒྱབ་ཁར་བཅུག་མ་བཞག་པར་ག་ར་ལུ་གོ་སྐབས་འདྲན་འདྲ་ཡོད་པའི་རྒྱལ་ཁབ་ཅིག་ལུ་འགྱུར་ཚུགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ཚེ་རིང་དོན་གྲུབ་དང་གཅིག་ཁར་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་ཅིག་གིས་ཞིབ་འཇུག་འབད་མི་དང་འཁྲིལཝ་ད་བཞེས་སྒོ་གི་བྲོཝ་ལུ་མ་གནོད་པར་ཚྭའི་རིགས་མར་ཕབ་འབད་དེ་བཞེས་སྒོ་ཟ་ནི་གི་ཐབས་ལམ་ཅིག་གསལ་སྟོན་འབདཝ་ཨིན་མས། ཏེ་ཞིབ་འཚོལ་འདི་ཡང་འབྲུག་ལུ་ཚྭ་དང་ཧུམ་མང་སུ་སྦེ་ཡོད་མི་བཞེས་སྒོ་ཚུ་ཟ་མི་ལས་བརྟེན་དོན་ཧིང་གི་ནད་གཞི་དང་ཁྲག་ཤུགས་དེ་ལས་གུ་རམ་གྱི་ནད་གཞི་དང་ཀེན་སར་ཚུ་བརྩིས་ཏེ་འབུ་ཉེན་མེད་པའི་ནད་གཞི་ཚུ་ཡར་སེང་འགྱོ་བའི་དུས་ཚོད་ཁར་འགོ་འདྲེན་འཐབ་ཡོདཔ་ཨིན་མས། ཀེ་བ་དར་ཚིལ་དང་ཤ་སྐམ་དར་ཚིལ་བཟུམ་གྱི་འབྲུག་པའི་བཞེས་སྒོ་ཚུ་དུས་སྟོན་གྱི་སྤྲོ་ཟས་རྐྱངམ་ཅིག་མེན་པར་འབྲུག་མི་ཚུ་གི་དོན་ལས་ཉིན་ལྟར་གྱི་བཞེས་སྒོ་གཙོ་བོ་ཅིག་ཨིན་མས། ཨིན་རུང་འབྲུག་པའི་ཟས་བཅུད་མཁས་མཆོག་ཅིག་གིས་ཞིབ་འཚོལ་འབད་མི་དང་འཁྲིལཝ་ད་འབྲུག་མི་ཚུ་གིས་ཟ་མི་སྤྱིར་བཏང་གི་བཞེས་སྒོ་ཚུ་གི་གྲས་ལས་བཞེས་སྒོ་འདི་ཚུ་ནང་ཚྭ་མཐོ་ཤོས་ཡོདཔ་ཨིན་མས། ཏེ་ཞིབ་འཚོལ་གྱི་གནད་དོན་ཚུ་ཡང་ཧེ་མའི་བདུན་ཕྲག་ནང་གསོ་བའི་ཚན་རིག་དང་སྨན་བཅོས་ཞིབ་འཚོལ་གྱི་དུས་དེབ་ནང་པར་སྐྲུན་འབད་ཡོདཔ་ཨིན་མས། ཞིབ་འཚོལ་གྱི་སྐབས་ལུ་བཞེས་སྒོ་འདི་ཚུ་ནང་ཚྭ་གི་ཚད་གཞི་མཐོ་སུ་ཐོན་མི་གི་རྒྱུ་རྐྱེན་ངོ་མ་ཅིག་འབྲུག་པའི་བཞེས་སྒོ་ལེ་ཤ་ཅིག་ནང་རྫས་སྦྱོར་གཙོ་བོ་ཅིག་ཨིན་མི་ཚྭ་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་པའི་དར་ཚིལ་ལུ་བརྟེན་ཏེ་ཨིནམ་སྦེ་མཐོང་ནུག། ཏེ་ཞིབ་འཚོལ་པ་གིས་སླབ་མི་ནང་མི་ཚུ་གིས་ཚྭ་ཚུ་བཅུད་མེད་པའི་བཞེས་སྒོ་ནང་སྒམ་རྐྱབ་མི་གི་ཟས་རིགས་དེ་ལས་ཤ་དང་ཚོད་བསྲེ་བཟུམ་གྱི་རང་བཞིན་གྱི་ཐོན་སྐྱེད་ཚུ་ནང་ལས་བཟའ་དོ་ཡོདཔ་ལས་འཕྲལ་འཕྲལ་ར་དེ་བཟུམ་གྱི་བཞེས་སྒོ་ཚུ་བཟའ་བ་ཅིན་གཟུགས་ཁ་ལུ་ཚྭ་གི་ཚད་གཞི་འདི་ཚད་ལས་བརྒལ་འོང་ཟེར་ཨིན་མས། མ་གཞི་གཟུགས་ཁ་ལུ་ཉིན་ལྟར་བཞིན་དུ་ཚྭ་མི་ལི་གརམ་2000གྱི་འོག་འཇུག་དགོ་ནི་ཨིན་རུང་འབྲུག་མི་ཚུ་གིས་གཞན་མི་སྤྲོ་ཟས་ཚུ་མ་བརྩི་བར་དུས་ཕོག་གསུམ་གྱི་ནང་ར་ཚྭ་འདི་ལོག་ལྟབ་སྦེ་བཟའ་དོ་ཡོདཔ་ཨིན་མས། ཏེ་ཚྭ་མངམ་སྦེ་བཟའ་བ་ཅིན་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་ལས་ཚྭ་མར་ཕབ་འབད་དགོཔ་ཁག་ཆེ་ནི་ཨིན་མས། ཁྲག་ཤུགས་འདི་མངམ་གཡུས་ཁ་ལས་ཕར་འདུག་ཟེར་ལགས། རུ་རལ་བྷུ་ཊཱན་སྨོ། ང་བཅས་ར་གཡུས་ཁ་ལས་ཕར་ཁྲག་ཤུགས་ཡོད་མི་མང་སུ་སྦེ་འདུག། དེ་ལས་ཌའི་བི་ཊིསི་དང་ཉམས་ཚད་ལས་བརྒལ་སྦེ་ཡོད་མི་འདི་ཚུ་ཏེ་ང་བཅས་ཀྱི་ཨར་བཱན་ཟེར་ང་བཅས་ཁྲོམ་ཁ་ལས་ཕར་མངམ་སྦེ་འདུག་ཟེར་ལགས། ཏེ་ཅིག་ཨ་ནི་ལུ་མེན་ན་ཟེར་དོགས་པ་འདི་ལགས། ང་བཅས་ཀྱི་ཁྲོམ་ཁར་སྡོད་མི་འདི་ཚུ་གིས་ད་བཞེས་སྒོ་བཟའ་འཐུང་གི་སྐོར་ལས་ཕར་བལྟ་ཚུར་བལྟ་སྦེ་ཨ་ཙི་ཅིག་གཟུགས་ཁམས་ལུ་ཕནམ་སྦེ་བཟོ་ཟ་ཤེས་པས་ལགས། ཏེ་ཁྲོམ་ཁར་གཡུས་ཁར་སྡོད་མི་འདི་ཚུ་འབད་བ་ཅིན་འདི་ཏེ་རོགས་ཧེ་མ་ག་ཨིན་པས་ཇོ་ལ་ཚྭ་ཟེར་སྨོ་ལགས། མང་ཉུང་ཆུ་ཟེར། དེ་ལས་ཨ་ནི་ཇོ་ལ་འདི་ཚྭ་འདི་ར་རྐྱངམ་ཅིག་བླུག་སྦེ་འདི་ནང་ལུ་གནམ་མེད་ས་མེད་སོ་ཌི་ཡམ་ཟེར་མི་འདི་མངམ་འདུག་པ་ལགས། གནད་དོན་འདི་ལས་བརྟེན་བསྟན་འཛིན་གྱིས་ཁོ་རའི་ཞིབ་འཚོལ་ནང་བཞེས་སྒོ་གི་བྲོཝ་ལུ་མ་གནོད་པར་ཚྭ་གི་ཚབ་ལུ་གཞན་མི་ཟས་བཅུད་ཡོད་པའི་གསོ་བའི་ཐབས་ཤེས་ཚུ་བལྟ་ནུག། དེ་དང་གཅིག་ཁར་ཨེ་ཤི་ཡ་གི་ལུང་ཕྱོགས་ནང་བཞེས་སྒོ་གི་བྲོ་ཡར་དྲགས་གཏང་ནི་གི་དོན་ལས་ཡོངས་གྲགས་ལུ་ཊེསི་ཊིང་པའུ་ཌར་ཟེར་མི་རྫས་སྦྱོར་འདི་ཁྱབ་ཆེཝ་སྦེ་ར་ལག་ལེན་འཐབ་དོ་ཡོདཔ་ཨིན་མས། མ་གཞི་རྫས་སྦྱོར་འདི་འཕྲོད་བསྟེན་ལུ་ལེགས་ཤོམ་མེན་རུང་ཡུ་ཨེསི་ལུ་ཡོད་པའི་བཟའ་འཐུང་དང་སྨན་རིགས་བདག་སྐྱོང་དང་འཛམ་གླིང་གསོ་བའི་ཚོགས་པ་གིས་རྫས་སྦྱོར་གྱི་བཟའ་སྤྱོད་འབད་ནི་ལུ་ཉེན་སྲུང་དང་ལྡནམ་སྦེ་ཆ་བཞགཔ་ཨིན་མས། དེ་གིས་སྦེ་བསྟན་འཛིན་གྱི་ཞིབ་འཚོལ་དང་འཁྲིལཝ་ད་རྫས་སྦྱོར་འདི་ནང་པོ་ཊེ་ཤི་ཡམ་ཀློ་རའིཌ་ཟེར་མི་འཚོ་བཅུད་ཚུ་བཟའ་བ་ཅིན་ཚྭ་གི་ཚད་གཞི་མར་ཕབ་འབད་ནི་ནང་ཕན་ཐོགས་ཟེར་ཨིན་མས། ང་བཅས་ཁྲག་ཤུགས་ཡར་དང་མར་བཀྱེ་ནི་དང་མཁལ་རྡོག་གི་ལཱ་ལེགས་ཤོམ་སྦེ་འབད་ནི་གི་ནང་ལུ་ང་བཅས་ཀྱི་ཚྭ་རྣམ་པ་མ་འདྲཝ་གཉིས་ཡོད་པ་ལགས། སོ་ཌི་ཡམ་དང་པོ་ཊེ་ཤི་ཡམ་ཟེར། ཨ་ནི་སོ་ཌི་ཡམ་ཟེར་མི་འདི་གནམ་མེད་ས་མེད་ཚད་ལས་བརྒལ། པོ་ཊེ་ཤི་ཡམ་ཟེར་མི་འདི་གནམ་མེད་ས་མེད་ཉུང་སུ་སྦེ་ཡོདཔ་ད་ལུ་ཏེ་ཨ་ནི་ང་བཅས་ཀྱི་ཁྲག་ཤུགས་ཀྱི་ནད་གཞི་འདི་ཚུ་དང་དེ་ལས་མཁལ་རྡོག་གི་ཏེ་ཁྲག་ཡར་དང་མར་བཀྱེ་ནི་ནང་ལུ་ཐོ་ཕོག་ནི་མས་པ་ལགས། ཨ་ནི་འབདཝ་ད་ལུ་ད་ཨ་ནི་སོ་ཌི་ཡམ་ཟེར་མི་དང་པོ་ཊེ་ཤི་ཡམ་ཟེར་མི་འདི་ཨ་ཙི་འདྲན་འདྲ་སྦེ་བཞག་ཚུགས་པ་ཅིན་ཏེ་ང་བཅས་གཟུགས་ཁམས་ལུ་འདི་ཕནམ་མས་པ་ལགས། ད་རུང་ཁོ་གིས་བཤད་མི་ནང་ཤིང་འབྲས་དང་ཚོད་བསྲེ་ཚུ་ནང་འཚོ་བཅུད་མངམ་སྦེ་ཡོདཔ་ད་བཟོ་གྲྭ་ལས་ཐོན་པའི་བཞེས་སྒོ་ཚུ་ནང་ཚྭ་མངམ་ཡོད་ཟེར་ཨིན་མས། དེ་བཟུམ་སྦེ་ཞིབ་འཇུག་ལེ་ཤ་ཅིག་ནང་འབྲུག་མི་མང་ཤོས་ཅིག་ལུ་འཚོ་བཅུད་ལངམ་སྦེ་མེད་རུང་ཚྭ་གི་རིགས་ཚུ་ལོག་ལྟབ་སྦེ་བཟའ་སྤྱོད་འབདཝ་མས་ཟེར་བཀོད་དེ་འདུག་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་12པའི་ནང་རྒྱལ་ཡོངས་ཀྱི་གནས་ཚད་ཁར་འགོ་འདྲེན་འཐབ་མི་འབུ་ཉེན་མེད་པའི་ནད་གཞི་བརྟག་དཔྱད་ལས་རིམ་ནང་མི་216,000ལྷགཔ་ཅིག་བརྟག་དཔྱད་འབད་མི་ལས་མི་51,000ལྷགཔ་ཅིག་ལུ་ཁྲག་ཤུགས་ཀྱི་ནད་གཞི་ཡོདཔ་སྦེ་མཐོང་ནུག། དེ་མ་ཚད་མི་2000དེ་ཅིག་ལུ་དོན་ཧིང་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིན་མས། དེ་གིས་སྦེ་ཞིབ་འཚོལ་དེ་གིས་བཞེས་སྒོ་འབད་ནི་གི་གོམས་གཤིས་ལུ་འགྱུར་བ་ཆུང་ཀུ་ཅིག་འབད་བ་ཅིན་མི་མང་གསོ་བའི་འཕྲོད་བསྟེན་ལུ་ཕན་ཐོགས་སྦོམ་འབྱུང་འོང་ཟེར་བའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དངུལ་ཕོགས་ཚུ་ཡར་སེང་འབད་མི་དེ་གིས་མི་མང་ཤོས་ཅིག་ར་ཁྲལ་བཏབ་དགོ་པའི་དབྱེ་ཁག་ནང་ཚུད་ཡོདཔ་ལས་དངུལ་རྩིས་ལྷན་ཁག་གིས་རང་སོའི་འོང་འབབ་ཚད་ནང་ཁྲལ་མ་ཕོག་པའི་ཚད་གཞི་དེ་བསྐྱར་ཞིབ་གནང་དོ་ཡོདཔ་ཨིན་མས། ཏེ་བསྐྱར་ཞིབ་ཀྱི་སྐབས་དངུལ་ཕོགས་བར་ན་བཀོཝ་ད་ཉུང་སུ་རེ་ལས་བརྒལ་མ་ཐོབ་མི་ལས་བྱེདཔ་ཚུ་གུ་ཁྲལ་གྱི་བྱེམ་མར་ཕབ་འབད་ནི་གི་རྩིས་རྐྱབ་ཨིན་མས། དེ་ཡང་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན། དངུལ་རྩིས་བློན་པོ་གིས་གསུངས་མི་ནང་ཁྲལ་མ་ཕོག་པའི་ཚད་གཞི་འདི་མཇུག་ར་སྤྱི་ལོ་2021ལུ་དུས་མཐུན་འབད་ནུག་ཟེར་ཨིནམ་ད་ད་རེས་རྒྱལ་ཁབ་ནང་ཁྲལ་རིགས་ཀྱི་ལམ་ལུགས་འདི་ཡོངས་རྫོགས་སྦེ་དབྱེ་ཞིབ་འབད་བའི་ཞོར་ཁར་ཁྲལ་མ་ཕོག་པའི་ཚད་གཞི་འདི་ཡང་བསྐྱར་ཞིབ་འབད་དོ་ཟེར་ཨིན་མས། དེ་ཡང་ལྷན་ཁག་གི་ཧོངས་ལས་སྒེར་མཁོ་བའི་འོང་འབབ་བཟོ་ནི་དང་དངུལ་ཕོགས་བར་ན་སྐོམ་དང་ཉུང་སུ་རེ་ལེན་མི་ཚུ་གི་དོན་ལས་དྲང་བདེན་ཡོདཔ་སྦེ་བཟོ་ཐབས་ལུ་ཨིན་མས། ང་བཅས་ཀྱི་any potential revision will take into account multiple factors, including a fair and equitable tax system. ཨ་ནི་འབད་དགོཔ་འདུག། དེ་ལས་ང་བཅས་ཊེགསི་ཀོམ་པ་ལའི་ཡེནསི་ག་དེ་འབད་ནི་ན་ཨ་ནི་ཚུ་ལེགས་ཤོམ་སྦེ་འབད་དགོཔ་འདུག། Then we also have to broaden the tax base while minimizing the burden on salaried employees, especially lower income and lower middle income གི་འདི་ཚུ་ལུ་ཨ་ནི་ཚུ་བལྟ་དགོཔ་འདུག་ཞུ་ནི་ལགས། ད་རུང་དངུལ་རྩིས་བློན་པོ་གིས་གསུངས་མི་ནང་ག་དེམ་ཅིག་སྦེ་དགོཔ་དོན་དེ་སྦེ་ར་ཐོན་སོང་པ་ཅིན་བསྐྱར་ཞིབ་འདི་ཏི་རུ་གི་དཔྱད་ཡིག་ཅིག་སྦེ་ཚོགས་ཁང་ནང་ལུ་ཕུལ་དགོ་ཟེར་ཨིན་མས། ཨིན་རུང་འདི་ནང་འགྱུར་བཅོས་ཚུ་འབད་དགོ་པ་ཅིན་དེ་ཚུ་དཔལ་འབྱོར་གྱི་གནས་སྟངས་དང་ཁྲལ་གྱི་ལམ་ལུགས་དེ་ལས་དཔལ་འབྱོར་དང་ངོ་རྐྱང་ཚུའི་འབབ་ཁུངས་གུ་བྱེམ་ག་དེ་སྦེ་ར་ཕོག་ནི་ཨིན་ན་ཚུ་སེམས་ཁར་བཞག་སྟེ་འབད་འོང་ཟེར་ཨིན་མས། Any proposed changes will be assessed with the fiscal implication ག་དེ་སྦེ་ཐོན་འོང་ག། དེ་ལས་overall impact on taxpayers ག་དེ་སྦེ་ཐོན་འོང་ག། ཨ་ནི་ཚུ་ག་ར་ཞིབ་དཔྱད་འབད་དེ་གིས་སྦེ་ཨ་ནི་འབད་ནི་གི་ང་བཅས་ཀྱི་འཆར་གཞི་ཡོད་ཞུ་ནི་ལགས། གནད་དོན་འདི་ཡང་དངུལ་ཕོགས་བསྐྱར་ཞིབ་དཔེར་ན་སྤྱི་ལོ་2023གི་དངུལ་ཕོགས་བསྐྱར་བཟོའི་བཅའ་ཁྲིམས་འདི་གིས་ཞི་གཡོགཔ་དང་གཞུང་དབང་ལས་འཛིན་ཚུ་གི་དོན་ལུ་དངུལ་ཕོགས་ཡར་སེང་འབད་མི་དང་འབྲེལ་ཐོན་ཡོདཔ་ཨིན། ཏེ་དངུལ་ཕོགས་ཡར་སེང་འབད་མི་ལུ་དགའ་ཚོར་བསྐྱེད་དེ་ཡོད་རུང་ཕྱོགས་གཅིག་ལས་ཁྲལ་ཡར་སེང་འབད་མི་འདི་གིས་དངུལ་ཕོགས་ཡར་སེང་ལུ་བརྟེན་པའི་ཁེ་ཕན་དེ་ཅིག་ར་མིན་འདུག་ཟེར་བའི་ཚ་གྱང་བཤད་མི་ཡང་ཡོདཔ་ཨིན་མས། ལས་བྱེདཔ་མང་ཤོས་ཅིག་ར་ཁྲལ་ཕོག་པའི་དབྱེ་ཁག་ནང་ཚུད་དོ་ཡོདཔ་ལས་གཞུང་གི་ཧོངས་ལས་ཡང་སྒེར་མཁོ་བའི་འོང་འབབ་བཟོ་ནི་དང་དངུལ་ཕོགས་ཡར་སེང་ལུ་བརྟེན་ཁྲལ་གྱི་བྱེམ་ཕོག་མི་གི་བར་ན་ཚད་སྙོམས་བཟོ་དགོ་པའི་གནས་སྟངས་གུ་ལྷོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་བཀྲ་ཤིས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་ རང་སོའི་ཞིང་ལས་ཐོན་པའི་ར་རོ་ཚུ་མེ་བཏང་པའི་སྐབས་ནན་གསོ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་པའི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ང་ལྟཝ་ད་སྣུམ་འཁོར་འདི་གནམ་མེད་ས་མེད་ལེགས་པས་མས། འདི་ནང་ང་ལུ་དགོ་པའི་ཁྱད་ཆོས་ཚུ་ག་ར་ཚང་པས་ས། དེ་ལས་མ་ཁུ་ཡང་སྒམ་མ་ཐུང་པའི་ཁར་ལུ་ཟླཝ་ད་དེ་བ་ལུ་ད་རེས་ནངས་པའི་འཕྲུལ་རིག་གསརཔ་གཞི་བཙུགས་འབད་དེ་འདུག། ཁྱོད་ཀྱིས་བསམ་འཆར་གྱི་རྒྱབ་སྐྱོར་དགོ་པས་མས་ད་འབདན། གནས་གོང་མཐོ་བའི་གི་ཅ་ཆས་དང་ཞབས་ཏོག་ཚུ་ཉོཝ་ད་དབྱེ་ཞིབ་འབད་ནི་འདི་གལ་ཆེ་ཤོས་ཅིག་ཨིན་མས། དེ་སྦེ་ཨིན་དགོ་མི་འདི་ཡང་ཉོ་སྤྱོད་འབད་མི་ཚུ་གིས་ཅ་ཆས་དང་ཞབས་ཏོག་འདི་ནང་གདམ་ཁའི་ཁ་གསལ་ཚུ་ཧ་གོ་ནི་དང་གོང་ཚད་ཀྱི་ཁྱད་པར་ཤེས་བཅུག་ནི། བསྐྱར་ཞིབ་འབད་མི་ཚུ་བལྟ་ནི། དེ་ལས་ཉེན་ཁ་ཚུ་ངོས་འཛིན་འབད་ནི་ལུ་ཕན་ཐོགསཔ་ཨིན། ཞིབ་གསལ་ལེགས་ཤོམ་འབད་དེ་ཁྱོད་ཀྱིས་ཧ་གོ་བའི་གི་ཐོག་ལས་གྲོས་ཐག་བཅད་ཚུགས་ནི་ཨིནམ་མ་ཚད་ཁྱོད་རའི་མ་དངུལ་དང་འཁྲིལ་བའི་གི་རིན་གོང་ཚུ་ཐོབ་ཚུགས། ཨིན་མས་སྨོ། དེ་ལས་བཙོང་མི་དང་ཡང་ན་ཚོང་འབྲེལ་འཐབ་མི་འདི་བློ་གཏད་ཅན་ཨིན་ན་མེན་ན་ག་དེ་སྦེ་བལྟ་ནི་སྨོ། ཚོང་པ་འདི་གི་སྐོར་ལས་ཡོངས་འབྲེལ་གྱི་ཐོག་ལུ་བསྐྱར་ཞིབ་འབད་དེ་ཡོད་མི་ཚུ་ལྷག་བལྟ་ནི་དང་ཆ་རོགས་ཚུ་གི་གྲོས་འཆར་ཚུ་ལུ་ཉན་ཏེ་ཚོང་འབྲེལ་གྱི་ངོ་རྟགས་ཚུ་བརྟག་དཔྱད་འབད་དགོ། དེ་ལས་ཚོང་པ་འདི་གནང་བ་ཡོད་པའི་གི་ཚོང་འབྲེལ་གྱི་ལག་ཁྱེར་འཆང་མི་དང་ཚོང་འབྲེལ་གྱི་ཆོག་ཐམ་འཆང་མི་ཨིནམ་ཤེས་པ་ཅིན་བློ་གཏད་རུང་བཏུབ། ཨིན་མས་ཨིན་མས། དེ་ལས་གནས་གོང་མཐོ་བའི་གི་ཅ་ལ་དང་ཞབས་ཏོག་ཚུ་ཉོཝ་ད་ཝ་རན་ཊི་ཟེར་བའི་འགན་ལེན་ཡིག་ཆ་ནང་ག་ཅི་ར་བལྟ་དགོཔ་ཡོད་ག། འགན་ལེན་ཡིག་ཆ་ནང་འབདན་འགན་ལེན་གྱི་གནས་ཡུན་ནང་ག་ཅི་དང་ག་ཅི་ར་ཚུདཔ་ཨིན་ན། འཕྲུལ་གྱི་ཅ་ཆས་སོགས་བྱིནམ་ཨིན་ན། ཡང་ན་བཅོ་མི་གི་གླ་བྱིན་ནི་ཚུ་ཡོདཔ་ཨིན་ན་དང་ཞབས་ཏོག་ཚུ་ལེན་པའི་གི་སྐབས་ལེགས་ཤོམ་སྦེ་ཐོབ་མ་ཚུགས་པ་ཅིན་ ལེགས་བཅོས་འབད་དེ་བྱིནམ་ཨིན་ན་ལ་སོགས་པའི་ཐོབ་ལམ་ཡོད་མི་ཚུ་ག་ར་བལྟ་དགོ། འགན་ལེན་ཡིག་ཆ་བརྟན་ཏོག་ཏོ་ཅིག་ཡོད་པ་ཅིན་ཅ་ཆས་ཚུ་ཉོ་ཚར་ལོང་མེད་པར་སྐྱོན་ཕོག་ཕོགཔ་དང་ལཱ་འབད་མ་བཏུབ་པའི་ཡུན་སྐྱོན་ཆའི་ཐོབ་ལམ་ཚུ་ཐོབ་ནི་ཨིནམ་མ་ཚད་བཅོ་ནི་གི་གླ་རིན་ཚུ་སྤྲོད་མ་དགོ་པའི་ངེས་གཏན་ཡང་བཟོ་ཚུགས། ལགས་སོ་ལགས་སོ། ཁག་ཆེ་བའི་གཏམ་སེམས་ནང་གི་རྟེན་ཟེར་ཏེ། དེ་ལས་འགན་ལེན་ཡིག་ཆ་དང་འཁྲིལ་བའི་ཞབས་ཏོག་ཚུ་ག་དེ་སྦེ་ལེན་དགོཔ་ཨིན་ན་འདི་གི་སྐོར་ལས་དྲི་ནི་ཡང་བརྗེད་ནི་མི་འོང་མས། ཝའི་ད་འབདན་དུས་ནམ་ར་འབད་རུང་འཕྲུལ་ཆས་དང་གཞན་ཅ་ལ་དང་ཞབས་ཏོག་ག་ཅི་ར་ཉོ་རུང་འགན་ལེན་ཡིག་ཆ་འདི་ལེགས་ཤོམ་སྦེ་ར་བལྟ་ནི་སྨ་རེ། དེ་ལས་ཚོང་འབྲེལ་གྱི་གནད་ཚིག་ཟེར་མི་ཅིག་ཡང་འདུག་མེན་ན། ཡོད་ཝའི། འདི་ཡང་ཐག་མ་བཅད་པའི་གི་ཧེ་མ་ལེགས་ཤོམ་སྦེ་ཧ་གོ་ནི་ཅིག་ཨིན། འདི་ནང་ལུ་ཁྱོད་ར་ཉོ་སྤྱོད་པའི་གི་བདག་དབང་། ཁོང་ཚོང་པའི་གི་བདག་དབང་། རིན་དངུལ་དང་ཅ་ལ་སྤྲོད་དགོ་པའི་གི་ལམ་ལུགས། ཅ་ལ་སོར་ཚབ་བྱིན་ནི་དང་ཉམས་བཅོས་ཀྱི་ལམ་ལུགས། དེ་ལས་མཁོ་མངགས་ཆ་མེད་ཀྱི་ལམ་ལུགས་དང་གཞན་གླ་འཐུས་ཚུ་གི་སྐོར་ལས་བྲིས་ཏེ་ཡོདཔ་ཨིན། གཡོ་སྒྱུ་ཚུ་ཡང་འདི་གིས་བཀག་ཚུགས། དེ་ལས་དངུལ་སྤྲོད་ནི་གི་གནད་ཚིག་འདི་གསང་བའི་གི་འཐུས་དང་ཡང་ན་དངུལ་གྱི་སྐྱེད་ཚད་མཐོ་དྲགས་ཚུ་ལས་སྲུང་ནིའི་ཐབས་ལམ་གཙོ་བོ་ཅིག་ཨིན་མས། གནས་གོང་མཐོ་བའི་ཅ་དངོས་དང་ཞབས་ཏོག་ཚུ་མ་ཉོ་བའི་ཧེ་མ་གོང་ཚད་ཀྱི་ཁྱད་པར་བལྟ་ནི་ཡང་ཁག་ཆེ་བས་མེན་ན། ཚོང་པ་ཚུ་གིས་ནང་འཁོད་ཚོང་གི་གོང་ཚད་ཀྱི་ཁྱད་པར་ཕྱེ་བལྟ་ནི་འདི་གནམ་མེད་ས་མེད་ཁག་ཆེ། རང་གི་ཟད་འགྲོ་དང་བསྟུན་པའི་ཚོང་འབྲེལ་དྲག་ཤོས་འདི་ཐོབ་ཚུགས་ནི་གི་ངེས་གཏན་འབད་ཚུགས། དེ་མ་ཚད་ཡོངས་འབྲེལ་གྱི་ཐོག་ལས་ས་ཁོངས་མང་རབས་ཅིག་ནང་གོང་ཚད་ཀྱི་ཁྱད་པར་བལྟ་བ་ཅིན་ཉུང་སུ་སྦེ་ཐོབ་ནི་དང་ཡང་ན་ཕབ་ཆ་དང་སྤྲོ་བ་བསྐྱེད་ཐབས་ཀྱི་མཐུན་རྐྱེན་བྱིན་མི་ཡང་ཐོན་འོང་། དེ་འབདཝ་ད་གཡོ་སྒྱུའི་ཚོང་འབྲེལ་དང་ཕབ་ཆ་ལས་འཛེམ་ཤེས་དགོ་སྨ་རེ། ད་རུང་ཤེས་དགོཔ་གནད་དོན་གཞན་ག་ཅི་ཡོད་ག་སྨོ། ཡོད་ཝའི། ཉོ་ཚོང་འཐབ་ཚར་བའི་གི་ཤུལ་ལས་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཡང་ཡོད་མེད་བལྟ་དགོཔ་གལ་ཆེ། གལ་སྲིད་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཐོབ་ནི་ལུ་དཀའ་ངལ་རེ་ཡོད་པ་ཅིན་འཕྲུལ་ཆས་འདི་ཉོ་ནི་ལས་འཛེམ་དགོཔ་ཨིན། ཏེ་དུས་ཚོད་ཀྱི་ཚད་ཅིག་བྱིན་ཏེ་དུས་འགྱངས་ཉོ་བ་ཅིན་ཁེ་ཕན་Limited Time Discount Offer ཡང་ལེ་ཤ་ཅིག་ར་ཡོད་ཟེར་སླབ་པའི་གི་སྐོར་ལས་མཐོང་ཡི་ས། འདི་ཚུ་ཡང་ངོ་མ་ཨིན་ན་ཡང་ན་ཚོང་གི་ཐབས་ཤེས་ཅིག་ཨིན་ན་ཏན་ཏན་སྦེ་ཤེས་མ་ཚུགས་ཟེར། འདི་ཚུ་ཡང་གཟབ་གཟབ་འབད་དགོ་མས། གལ་སྲིད་བདེན་པ་དང་ལེགས་ཤོམ་ཨིན་ཟེར་གོ་དོ་བཟུམ་སྦེ་ར་ ཡོད་པ་ཅིན་ཨིན་པས། དེ་མེན་གོང་ཚད་ཚུ་བརྟག་དཔྱད་འབད་བའི་གི་ཐབས་ལམ་ལག་ལེན་འཐབ་སྟེ་ཚོང་ལེགས་ཤོམ་ཨིན་ན་ཡང་ན་ཁྱོད་ལུ་ཉོ་ནི་གི་དོན་ལས་ཨུ་ཚུགས་བསྐྱེད་པའི་གི་ཚོང་ཨིན་ན་ཁྱོད་ཀྱིས་ཤེས་ཚུགས། དེ་ལས་ཁྱོད་རའི་ཉོ་ཚོང་གི་ཐོ་བཀོད་Purchase Records། འབྱོར་རྟགས་Receipt། འགན་ལེན་ཡིག་ཆ་Warranty། དེ་ལས་གནད་ཚིག་Terms བདག་འཛིན་འཐབ་བཞག་དགོཔ་ཨིན། ཁྱོད་ཀྱིས་ཡིག་ཆ་འདི་ཚུ་ནམ་དགོཔ་ཐོན་འོང་ག་སླབ་ར་མི་ཤེས། སྦོམ་སེལ་བ་ཕངས་མི་ཚུ་མ་བཏུབ་བཏུབ་སྦེ་སླབ་བྱིན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་ར་བློ་སྟོབས་ཡང་ཧ་ལམ་ཐོབ་སྟེ་ཡོད། ཁྱད་མེད། ཁྱོད་ར་བློ་སྟོབས་ཐོབ་ཅི་ཟེར་སླབ་མི་འདི་གིས་ར་ང་ར་བསམ་རྫོགས་ཅི། བཀྲ་ཤིས། ཁྱོད་ཀྱིས་དུས་ཚོད་བཏོན་ཏེ་འབད་མི་འདི་གིས་བསམ་རྫོགས་པའི་གི་ཚོང་འབྲེལ་འཐབ་ཚུགས་པ་ཏེ། འདི་ཚུ་ག་ར་བརྡ་དོན་ཤེས་པའི་གི་ཐོག་ལས་གྲོས་ཐག་བཅད་ནི་གི་དོན་ལུ་ཨིན་སྨ་རེ། དེ་ལས་སྣུམ་འཁོར་ཉོཝ་ད་རྐྱངམ་ཅིག་མེན་པར་གོང་མཐོ་བའི་གི་ཅ་ལ་ག་བཟུམ་ཉོ་རུང་དེ་སྦེ་འབད་དགོ་མས། བཏུབ་ག་བཀྲ་ཤིས། གལ་སྲིད་ཁྱོད་ར་ཉོ་ཚོང་དང་འབྲེལ་བའི་གི་བྱ་སྟབས་མ་བདེཝ་རེ་བྱུང་པ་ཅིན་དོ་དོན་དང་ཉོ་སྤྱོད་དབང་འཛིན་ལུ་སྤྱོད་ཁྲལ་དགོངས་ཡངས་ཨང་1214ནང་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་ཉོ་བཤད་བཀོད་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.ccaa.gov.vt དང་གློག་འཕྲིན་ཁ་བྱང་consumerservice@moice.gov.vt ནང་ལུ་སྙན་ཞུ་ཕུལ་རུང་ཡང་བཏུབ། བཀའ་དྲིན་ཆེ་པདྨ། ང་སྣུམ་འཁོར་ཉོཝ་ད་ད་འབདན་ང་གིས་སྣུམ་འཁོར་ནང་དང་པ་ར་ཁྱོད་བཤལ་འཁྱིད་ནི་མས། བཏུབ་ག། ཡ་ཡ་བཏུབ་ས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000་དང་འགྲུལ་འཁོར་བཱསི་ཀྱི་ཐོག་ལས་ཉིན་གྲངས་13གི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo and a very warm welcome to the English news bulletin with me, Kipchu. Firstly, we would like to wish all women in Bhutan and across the world a happy International Women's Day. Let's now begin with the headlines. Her Majesty Queen Mother Sangay Chhoedon Wangchuck honored for 25 years of service as UNFPA Goodwill Ambassador. Bhutan joins a global call for gender parity to mark International Women's Day. An Indian grey hornbill spotted for the first time in Samtse. Her Majesty Queen Mother Sangay Chhoedon Wangchuck was honored by UNFPA for her 25 years of service as the UNFPA Goodwill Ambassador to Bhutan, coinciding with the International Women's Day today. Since 1999, Her Majesty has played a vital role in advancing maternal health, family planning, and combating gender-based violence. Her Majesty has also championed youth empowerment and the establishment of counseling standards, ensuring the voice of Bhutanese women is heard both locally and globally. At the same event, Her Majesty also launched the National Strategy for Elimination of Gender-Based Violence 2024 to 2028, developed by NCWC in collaboration with UNFPA, UNDP, and UNICEF. Additionally, Paro College of Education unveiled comprehensive sexuality education picture books as a tribute to Her Majesty's efforts. Now, to gain more insight into the award and today's event, our reporter Namgay Dema spoke with UNFPA Regional Director for Asia Pacific, Pio Smith. Take a look. Over the past 25 years, what are some of the key changes you have witnessed in Bhutan regarding the sexual and reproductive health and rights, and how has Her Majesty's role as the UNFPA's Goodwill Ambassador played a role in this shift? Her Majesty has been our longest serving ever Goodwill Ambassador. So it's a moment of deep pride for UNFPA, as I know it is for many Bhutanese, but it's also a moment of gratitude because we're celebrating her leadership and the advancements and the progress and the change that has come as a result of that leadership. So we see a reduction in maternal mortality rates. In the last 10 years, you've had a reduction of 30% of maternal mortality, maternal deaths that could have been prevented. You also have a reduction in the country in the last 10 years by 15%, the rate of child marriage, early union marriage. We also see a greater awareness around the country of the needs of people living with HIV and AIDS, and in particular the need for them to be granted respect, to not be stigmatized or discriminated. Looking ahead, what are the key areas where UNFPA and the Royal Government of Bhutan can further collaborate to improve the well-being of women and young people, particularly in addressing the emerging challenges of sexual and reproductive health in Bhutan? One priority area for us is obviously the attention to youth. This is a country that has 41% of its population under the age of 25. And I know that His Majesty cares deeply about the young people of Bhutan and wants to use the young people of Bhutan to help fuel and power the kind of progress and growth that we all want to see for Bhutan. And so I think on our issues, there's a lot of areas where we can collaborate with the government, particularly in terms of trying to continue the reduction in teenage pregnancies, but also in terms of the empowerment of young people, particularly our girls, particularly those people living with disabilities. Congratulations on the launch of the National Strategy for the Elimination of Gender-Based Violence. It is a very huge milestone for the country like ours. So, what are the immediate steps that UNFPA and its partners are taking up to make sure that this strategy brings real changes, especially at the grassroots level? Indeed, we're very proud of that strategy to reduce and eliminate gender-based violence in Bhutan, which is a scourge actually in every country across the globe. This strategy is something that has got a lot of foresight within it and a lot of critical areas that need to be implemented that are basically framed around four areas, around response, around prevention, around the enabling environment and around creating good data and understanding how to use that data to further our goal of eliminating gender-based violence. The comprehensive sexuality education picture books for students in primary school is a very innovative initiative. As a YPM member who advocates for sexual and reproductive health and rights, I'm really excited about this initiative. How do you envision this resource impacting the younger generations in terms of understanding their own rights, choices, and gender equality at an early age? So what we're doing for primary school kids with these books on comprehensive sexuality education, we're supplementing what is already in the teacher learning materials, and we are trying to ensure that from the right early age, the appropriate early age, that essentially young people are understanding about their bodies, which is not just healthy and helps a society have better health outcomes, but it's also protective for that young person to understand the autonomy that comes with their body, to understand how their body works, and to understand that when they are fully empowered to have all of their rights, all of their choices, then they're on a better trajectory for life. And I think when everybody comes to these issues with that mentality, then we understand why it is so important to tell these stories to young people. Stories can have a very positive, powerful impact on the life of a young person. We're hoping that that's going to help inspire change, that it's going to help shape these young minds how we want it to, in terms of being positive forces, informed young individuals, but also we're hoping that it's going to spark critical conversations. Namgay Dema there talking to UNFPA Regional Director for Asia Pacific, Pio Smith. Now, celebrating the International Women's Day today, the Royal Textile Academy honored women entrepreneurs who are leaders of sustainable fashion within the Bhutanese textile industry. The event held in the capital recognized their contributions and praised their role as driving forces behind the preservation and innovation of Bhutan's rich textile heritage. During the event, women who have dedicated their careers to the textile industry in the country for years shared their journey in building a business in the fashion industry. One of the artisans who attended the celebration is Chandrika Tamang, who started her career as a designer in 2015. For a decade, her business blended Bhutanese textiles with modern aesthetics. However, she said access to capital and market remains a challenge for fashion business. I think for all the designers here, we don't have a very strong platform, and also the funding and also the skill, the training, those things. Because I was actually, when I started, I was actually funded by Loren Foundation as a startup, and then because of the, you know, the stage of the business, I wanted scale up financial support, but I think in Bhutan, I think they are more focused on startup than scaling up. Meanwhile, Stella Jean, a renowned Italian fashion designer with a name in global fashion industry such as Vogue Italia and Milan Fashion Week, expressed that Bhutanese textiles have the potential to thrive in the international market. In terms of fashion, which is always strongly related with story, geography, politics, history of the country, and in your case, it's so evident and so immediate. And I really would like the rest of the world could look at you, since you are leading with your example, see the real meaning of fashion and the powerful tool it is to preserve your cultural heritage, to promote your cultural heritage. The event is part of a project between the Ministry of Industry, Commerce and Employment and the Food and Agriculture Organization, aimed at strengthening high-value mountain products such as Bhutanese textiles. So what we are doing under this project is to link the artisans in Bhutan with international designers, showcasing Bhutan's rich textile heritage artistry to the international market through technical exchange, capacity building, and collaborative co-creation. The day was celebrated on the UN International Women's Day theme, "For all women and girls, rights, equality, empowerment." The Bhutan chapter of the World Food Forum coordinated the event in collaboration with the Royal Textile Academy, Mountain Partnership, and FAO Bhutan. This is Singye Dema for BBS News. While progress has been made towards eliminating gender disparity globally, much remains to be done. Speaking at the UN commemoration event for International Women's Day, UN Secretary General Antonio Guterres said that eradicating extreme poverty for women and girls would take another 130 years. Here in Bhutan, marking the day in Phuentsholing, participants called for urgent and sustained action to accelerate gender equality. With efforts taken towards eliminating gender disparity, women have broken barriers to come out, reducing disparity. However, the UN Secretary General said these hard-fought gains remain fragile and far from enough. Back home, marking the day with support from UNFPA, the faculty and students of Aurora Academy of Health Sciences, officials from hospitals and relevant agencies highlighted the importance of women's health, empowerment, and social progress. The executive director of the academy said that despite Bhutanese women making remarkable strides in leadership, business, and advocacy, the fight for true gender equality continues. This year's theme is accelerate action. So meaning we need to do really, I mean, accelerate that. We cannot wait for 133 years. Maybe we can wait for another 133 days, not 133 years to have this gender balance. As a matter of fact, all women in this room evidently proves the freedom and equality of women we enjoy in Bhutan. However, this situation does not rule out the need for accelerated action for achieving gender equality, as there are still women in Bhutan who are not privileged and fortunate as all the women who just joined to celebrate this event. Participants also said that much more needs to be done and not wait for this many years to bring gender equality. All countries over the world should take action immediately so that it won't take that long to achieve gender equality. It is high time that the policymakers and decision makers put in action and do something about it. ཞིབ་འཚོལ་པ་མཁས་པ་འདི་ཚུ་གི་སི་པིཆ་འདི་ཚུ་ནང་ཕར་འདི་ང་བཅས་ཀྱི་ཕོ་མོ་དང་ Researchers have said that it would take about five generations to achieve gender equality. I feel every one of us, including the lawmakers, should come together to achieve it as soon as possible and not wait that long. ག་ར་ད་ཅོག་པ་ཅོག་པ་སྦེ་མཉམ་རུབ་ཀྱི་ཐོག་ལས་ལཱ་འབད་སྦེ། At the UN commemoration event for International Women's Day, UN Secretary General Antonio Guterres also said, "We must never accept a world where women and girls live in fear, where their safety is a privilege rather than a non-negotiable right." He has also said that when women and girls rise, everyone thrives. In Phuentsholing, the message was clear: equality cannot wait. With determination and collective action, participants pledged to push for real change because they believe that a future of true gender balance must begin today. For Kinley Dema in Phuentsholing, Karma Samten Wangda, BBS News. And the Samtse Divisional Forest Office has spotted the Indian grey hornbill in the district for the first time. The bird was seen by Chief Forestry Officer Kinley Gyaltsen during a routine birding session near the Samtse College of Education on Tuesday. Although the species was first observed in Gelephu in 2023 by members of the Birds of Bhutan Facebook group, they could not capture a clear photograph of the bird. However, this sighting in Samtse confirms the bird's presence in the country. With this latest discovery, Bhutan now has five hornbill species. And marking the International Women's Day today, Bhutan Cricket Council organized a special Women's T20 celebration match across six districts. 132 women participated in the event. In a move to empower women in sports, participants from Thimphu, Paro, Punakha, Wangdue Phodrang, Samtse and Sarpang took part in the T20 matches. The initiative aims to challenge gender biases, create opportunities for women in sports, and inspire the next generation of female athletes. Today we conducted the activity through the cricket match to empower the women through the cricket activities and to break the barriers. As we have seen that most of the women, they are not coming forward and not taking the vital role in the society. So we are just creating the awareness, letting them know their importance in the society. 12 teams, two each from the participating districts, took part in the matches. Participants are cricket players of various schools. ད་ད་རེས་ཨིན་ཊར་ནེ་ཤ་ནཱལ་ཝུ་མེནསི་ཌེ་ནང་ངེ་འདི་ཀི་རི་ཀེཊ་གི་ I'm proud to have participated in this celebration match coinciding with the International Women's Day. I feel grateful for this opportunity. In the future, alongside my academics, I want to explore and create opportunities for myself in other sports as well. ཝེ་དེ་ཡ་ཚ་མམ་བེ་ཨ་ནི་ང་ར་གི་གོ་ཆི་ནི་ཟེར་མེན་ལགས། Regardless of the result, it's clear and evident that today we have learned a lot through this valuable experience. We were able to witness our progress after a really long journey in this wonderful sport and also strengthen our sportsmanship. The event serves as a powerful reminder that progress comes from breaking barriers and fostering inclusivity. The event honors the passion and power of women as they step up to crease, not just to play cricket, but to drive change. Happy Women's Day! For Kezang Chophel, this is Sangi Chizom for BBS News. A reminder of the headlines. Her Majesty Queen Mother Sangye Chödrak Wangchuck honored for 25 years of service as UNFPA Goodwill Ambassador. Bhutan joins global call for gender parity to mark International Women's Day. And Indian grey hornbill spotted for the first time in Samtse. In a weather forecast from the NCHM, mostly cloudy weather is expected with light rain or snowfall over high altitude areas and passes in the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. The Royal Insurance Corporation of Bhutan informs that some of its life insurance policy holders have not claimed policy maturity benefits. The list of outstanding policy maturity details is on www.ricb.bt. To claim your policy benefits, visit the nearest RICB office with a copy of your citizenship identity card within 15th of April 2025. For clarifications, call 1818 or email at contactus@ricb.bt during office hours. The Bhutan Telecom Limited invites interested eligible parties to submit e-bid for transportation, installation and commissioning, DEG and accessories. E-bid must be submitted online on March 25th, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email at procurement@bt.bt. The Thimphu Thromde informs the people of Thimphu Thromde and shop operators located opposite Kaja Trom that due to the deteriorating structural condition of the existing bazam and to ensure public safety, the bazam will be closed and reconstruction work will be handed over to the contractor on 17th of March 2025. Everyone is kindly requested to refrain from using the bazam for safety reasons and to extend their cooperation during this period. Additionally, shop operators in the affected area are requested to prepare for the temporary shifting of the establishment to the old Kaja Trom near the Department of Tourism office building. Thromde, in collaboration with the Department of Human Settlement, Ministry of Infrastructure and Transport, is actively working on the arrangements for allocating temporary spaces and will provide further updates once preparation are finalized. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 a.m. For any inquiries, please contact the procurement officer 322600 during office hours. The Bhutan Telecom Limited re-announces the vacancy for sales representative and announces a new vacancy for associate marketing officer. Interested applicants may submit your applications online via erecruitment.bt.bt within 19th of March 2025 before 4 p.m. For details, please visit bt.bt or contact Human Resource and Administration section at 02343434 or extension number 4033 during office hours. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02322600 during office hours or visit www.bbs.bt. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. Cabinet approves proposal to reduce internet charges by 50%. Bhutan's public debt burden to remain high till financial year 2037-2038. Total debt is ngultrum 230 billion. Finance Ministry reviewing personal income tax exemption threshold for fairer tax system. Charges for internet services provided by Bhutan Telecom are expected to go down soon, and that too by at least 50%. At today's Meet the Press session, the Prime Minister shared that this proposal by the government has been approved by the cabinet. However, the exact date for this to take effect has not yet been determined. As part of the National Digital Transformation Initiative under the 13th Five-Year Plan, the government has been working since last year to reduce data charges by 50%. On 13th July last year, the Prime Minister issued an executive order directing the GovTech agency, BICMA, all telecom operators and internet service providers to develop a strategy to achieve this reduction by August 2024 for early implementation. After multiple rounds of stakeholder consultations led by a cabinet subcommittee that reviewed the strategic plan, the cabinet approved the 50% reduction in data charges last week. Data ki charge. For months, we have been working closely with experts on this matter. After reviewing the implementation plans, the cabinet has decided to proceed and has directed the relevant agencies to begin execution. An official told BBS that the cabinet will now direct Bhutan Telecom to implement the 50% reduction. He added that Bhutan Telecom has actively participated in government-led consultations over the past 3 months and the rollout is expected soon. Moreover, the Deputy Executive Engineer of the GovTech agency said that the third internet gateway is 90% complete. The completion is delayed due to the cross-border right of way. He said the GovTech agency has already contacted the counterparts to expedite it and is working towards it. Reducing data charges by 50% or making it equivalent to the rates in India is one of the pledges made by the government. This is Sonam Yuden for BBS News. Bhutan aims to increase its GDP to 22 billion US dollars by 2050, requiring an annual growth rate of 8%. To achieve this, the country plans to invest in core and emerging sectors such as hydropower, tourism, agriculture, digital economy, manufacturing and mining, among others. This is according to Bhutan's 21st Century Economic Roadmap, a 10X national economic vision the government launched last month. The details were shared during yesterday's press briefing. In the hydropower sector, the country will aim to achieve a generation capacity of 25,000 megawatts by 2050. This sector alone is expected to make 12 to 15% of the GDP and create 45,000 new jobs. Moreover, the government seeks to transform its agriculture into a high-value, resilient industry by focusing on organic production and export. This sector is projected to contribute 3 to 4% to GDP. ལྟ་བཤལ་ནང་ལུ་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི། Moreover, the country will focus on establishing Bhutan as a destination for culture, adventure, and nature-based tourism. This sector is expected to create 80,000 jobs and contribute 12% to GDP. བརྒྱ་ཆ་12་དེ་ཅིག་ཏེ་ལྟ་བཤལ་གྱི་ཐོག་ལས་སྦེ་བཏོན་ནི། The government has also set targets to establish two unicorn or billion-dollar companies and 75 new ventures or startups annually. The sector is expected to contribute 15% to the GDP. ལས་འཛིན་སྦོམ་སྦོམ་འདི་ཚུ་གིས་བི་པི་ཨོ་ཟེར་བ་ཅིན་ཁོང་གིས We plan to attract global corporations to operate in Bhutan through business process outsourcing. Additionally, we aspire to become a research hub where multinational firms conduct analysis, contributing around 12% to the GDP. Contribution དེ་ཅིག་འདི་བརྒྱ་ཆ་12་དེ་ཅིག་གུ་བསྐྱེད་དེ་གི་སྦེ། The country will also focus on clean energy, expanding beyond hydropower to develop solar and wind power. Additionally, the manufacturing sector will focus on industries such as pharmaceuticals and electric vehicle, among others. The government aims to develop robotics to boost innovation and increase the sector's GDP contribution to 15%. The country will also explore rare earth minerals, ensuring that extracted materials undergo value addition before export to maximize economic returns. Deki Lhazom for BBS News. In the 13th Five-Year Plan, the Indian government will support 30 various projects, including infrastructure development, dzong conservation, improvement of roads and bridges, and human resource development through the project-tied assistance projects. The implementation of these projects will cost over 21 billion ngultrum. So far, more than 2.1 billion ngultrum has already been disbursed. The highest budget has been allocated for the construction and revamping of government offices near the Tashichho Dzong with 3 billion ngultrum. The government plans to construct new offices for the Education and Skills Development Ministry, the Agriculture and Livestock Ministry, the Foreign Affairs and External Trade Ministry, the National Emergency Operations Centre, and the Prime Minister's Office. In the energy sector, 500 million ngultrum has been allocated for mini and macro hydropower projects, alongside 1 billion ngultrum for solar and wind power development. These projects are expected to help reduce the country's reliance on imports. To improve water supply, the government has set aside more than 550 million ngultrum for a 24/7 water supply project for Thimphu and surrounding areas. Additionally, more than 820 million ngultrum has been allocated for irrigation and water flagship projects to ensure water security. Preserving Bhutan's cultural heritage is also a focus, with more than a billion ngultrum set aside for the conservation of Sarbang Dzong, Lingzhi Dzong, Sangchi Choekhor, and Rigsum Goemba. The conservation work of Lingzhi Dzong was already completed in the first financial year of the 13th Five-Year Plan. Over 2.1 billion ngultrum will be used for human resource development and skilling programs, while more than 1.7 billion ngultrum is allocated for technical education and teacher training. More than 700 million ngultrum has been allocated for road improvement, including the improvement or widening of Sengor Dramaling Road and the Haa Samtse Secondary National Highway. Other projects include the construction of a 65-bed mother and child hospital in Mongar worth more than 700 million ngultrum. More than 115 million ngultrum has been allocated for the establishment of a third internet gateway. Similarly, there are several other projects for infrastructure development and exchange programs amounting to 4 billion ngultrum. With camera person Pemba Wangchuk, Deki Lhazom for BBS News. Bhutan's public debt burden is expected to remain high in the next decade or so, until at least the 2037-2038 financial year. Currently, at around 293 billion ngultrum, or about 97% of its GDP, the figure nearly matches the size of its economy. This is according to the third quarter public debt situation report the Finance Ministry published recently. India holds 65.5% of Bhutan's external debt, mostly in rupees. Bhutan's debt consists of two main types, external debt and domestic debt. However, external debt, which is borrowed from other countries or international institutions, make up the bulk of Bhutan's total debt. As of the latest figures, external debt stands at around 270 billion ngultrum, accounting for almost 92% of Bhutan's total debt. On the other hand, Bhutan's domestic debt remains at 23.6 billion ngultrum, representing 7.8% of the country's GDP. This portion of the debt is borrowed from Bhutanese banks and institutions, typically through government bonds and treasury bills. Bhutan's debt has steadily risen, with the debt-to-GDP ratio reaching around 93% in December 2022, increasing to around 95% in September last year, and further to 97% by December. This indicates that the country's borrowing is outpacing its economic growth. However, the Ministry of Finance in the report assures that Bhutan's debt remains manageable. The report says that Bhutan's debt remains manageable for several reasons. Firstly, most of the loans are tied to hydropower projects, which are expected to generate steady income. Secondly, 95.7% of Bhutan's debt has fixed interest rates, meaning repayment costs won't increase if global interest rates rise. Finally, the loans have long repayment periods, with an average maturity of 11.6 years, giving the government enough time to repay the debt. To service its debt, Bhutan has allocated around 13 billion ngultrum in the 2024-25 fiscal year. This includes 10.67 billion ngultrum for external debt and 2.65 billion ngultrum for domestic debt. The report says that debt repayments will remain high until at least 2037-2038 due to the start of repayments for major hydropower projects. A significant spike is expected in 2027-2028 when Bhutan repays two large loans from India, or the standby credit facilities borrowed for Indian rupee needs in the country. However, after 2038-39, with the repayment of hydropower loans, repayments are expected to decline and stabilize. With camera person Pema Wangchuk, Karma Samten Wangda, BBS News. Bhutan still has a long road ahead in making workplaces truly inclusive for people with disabilities. This is according to the Industry Census Report 2024, released by the Ministry of Industry, Commerce and Employment. The report states that a mere 0.7% of offices and businesses in the country employ persons with disabilities. This alarmingly low figure reveals the systemic barriers that continues to hinder access to job opportunities, highlighting the pressing need for more inclusive employment practices. 29-year-old Tandin Lhamo spends her days at home with her parents, caring for her sister's baby and lending a hand with household chores. Born with cerebral palsy, Tandin faces daily challenges, yet her spirit remains unshaken. Despite her disability, staying at home is not something she wants to do forever. She has a certificate in computer application, accounting, and Tally, and even landed a job at Thimphu Tech Park about 5 years ago. But she had to quit 2 years later due to health reasons. But since recovering from her illness, Tandin has been actively looking for a job. It is very difficult to get accepted by the agencies, being a person with disability, because they hardly accept that we can do unlike the others. Tandin hopes to one day be financially independent and contribute to her family's expenses. While Tandin's journey highlights the struggles faced by many, in another part of Thimphu, Tenzin Jamtsho is busy sending emails and catering to customer queries. Visually impaired since birth, Tenzin also faced numerous challenges. After graduation, every door he knocked on was closed. Yet, his perseverance, along with the support of those he encountered along the way, helped him overcome the obstacles. Today, he is a dedicated employee at Bhutan Development Bank in Thimphu. ད་ལཱ་ནང་མ་འཛུལ་ཧེ་མ་ང་ཚར་ཅིག་གཡོག་འདི་ཚུ་ནང་ས་སྟོང་ནང་ལས་ཕར་འགྱོ་འབདཝ་ད་འདི་ཨ་ནཱ་འབདན་ཨ་ཙི་ཙི་ད། Before I was employed here, I was looking for jobs everywhere. I don't want to name the offices, but at one place, they required you to have a minimum score of 64 percentage, and my marks are over 70% in class 10, class 12, and my degree. But when they shortlisted the candidates, my name wasn't in the list. འབདཝ་ད་ཏེ་ངེ་གི་འདི་ཕར་ཚུད་མ་ཚུགས་པས། Tenzin says although he doesn't face discrimination at work, offices across the country, including his own, can improve in terms of providing disabled-friendly facilities. According to the National Health Survey of 2023, 6.8% of Bhutan's population live with some form of disability. Among the six identified types, self-care disability, which includes challenges with daily activities like bathing or dressing, ranks the highest. Close behind are hearing and mobility disabilities, each affecting 2% of the population. Meanwhile, vision and cognitive disabilities also contribute to Bhutan's disability landscape. Yet, the Industry Census Report 2024 reveals that out of over 12,000 establishments, only 86 have employed persons with disabilities. The Disabled People's Organization, a dedicated civil society group, is empowering people with disabilities through vocational training, equipping them with the skills needed to thrive in the job market. Leading by example, the organization has recruited six persons with disabilities among its nine-member team. Last year, we did a training for person with deafness, or majority of them were person with deafness, and two of them were visually low visioned, and one had physical disability. So we tried to focus more on the growing trend in the economy, and then we focused on hospitality and housekeeping. So I was happy to share that among the 16 that were trained, 13 of them are now soaked in into various hospitality sector as housekeepers. He added that despite the country having a well-written national policy for persons with disabilities, implementation is still very poor. For example, there are no incentive for private sectors who actually recruit persons with disabilities. But if you look at the policy, it says, like, there are going to be tax incentives, tax rebate on private sectors owned by persons with disabilities or private sectors recruiting persons with disability. They are Bhutan has taken steps toward inclusivity, but the journey is far from over. The resilience of individuals like Tandin and Tenzin serve as a powerful reminder that disability is not inability. But what's needed is a society willing to see beyond the limitations and embrace the potential within. Only then can Bhutan truly become a nation that leaves no one behind. With camera person Tshering Dendup, this is Samten Dolkar, BBS News. A recent study conducted by a dietitian from the National Referral Hospital is shedding light on a healthier way to enjoy Bhutanese cheese curries by reducing sodium content without compromising on taste. The research comes at a time when Bhutan is witnessing a rise in non-communicable diseases, including cardiovascular diseases, hypertension, diabetes, and cancers, which are linked to unhealthy diets high in salt and saturated fats. Dishes like Kewa Datsi, a cheese-based potato stew, and Shakam Datsi, a dried beef and cheese stew, are not just festive favorites, but everyday staples to Bhutanese households. But according to a research by one of the Bhutanese dietitians, these dishes were identified as the highest sodium content dishes among commonly consumed Bhutanese meals. The study, titled Influence of Sodium Reduction Using Potassium Chloride and Monosodium Glutamate on the Nutritional Profile and Consumer Acceptability of Bhutanese Cheese Curries, was published in the Journal of Health Science and Medical Research last week. The study found out that one of the main reasons for this high sodium content is the heavy reliance on salt and processed cheese, which is a key ingredient in many Bhutanese dishes. The researchers said that since people also consume sodium from salt, fast food, packaged foods, and naturally occurring sources like meat and vegetables, frequent consumption of these meals can easily push sodium intake beyond recommended levels. While the human body requires less than 2,000 milligrams of sodium per day, the average Bhutanese consumes more than double that amount in just three meals, excluding snacks, which often contain even more hidden sodium. This excessive intake raises concerns about long-term health risks, making sodium reduction a crucial step toward healthier eating habits in Bhutan. We have a growing rise in non-communicable diseases like diabetes, obesity, hypertension, and the four major risk factor of this non-communicable disease, like unhealthy diet, physical inactivity, harmful use of alcohol and tobaccos. Food is also one of the main cause of all these rise in lifestyle related diseases. Considering these issues, Tenzin in his research explored healthier alternatives without compromising on the food's taste, focusing on potassium chloride and monosodium glutamate as salt substitutes. Monosodium glutamate, or MSG, popularly known as tasting powder, is widely used in Asian cuisine to enhance umami flavor. Despite its controversial reputation, health organizations such as the US Food and Drug Administration and the World Health Organization have deemed MSG safe for consumption. Tenzin's research suggests that potassium chloride and MSG both can be an effective tool for sodium reduction, as they impart a savory taste with only one-third the sodium content of regular salt. As part of the research, three versions of each recipe was made. The first had half sodium chloride or table salt and half potassium chloride. The second contained half table salt and half MSG, and the third consisted of half table salt with the other half split equally between potassium chloride and MSG. We did a sensory evaluation with around more than 250 participants la, around 50 people tasting the recipes each. So the result was that the third formulation, which had combined strategy, which used the combination of 50% sodium chloride and 25 each potassium chloride and monosodium glutamate, had the highest acceptability la. He added that fresh fruits and vegetables are rich in potassium, while processed foods are high in sodium. He said multiple studies show most Bhutanese lack sufficient potassium but consume twice the recommended sodium. The nationwide NCD screening program in December last year found out that from over 216,000 people screened, more than 51,000 individuals have high blood pressure. Moreover, about 2,000 showed signs of cardiovascular disease. This research suggests that small changes in cooking habits could have a big impact on public health. By adopting smarter ingredient choices like salt containing potassium chloride or adding a bit of MSG, Bhutanese households can continue enjoying their traditional dishes, but in a way that supports better health. Perhaps the next time you enjoy a steaming bowl of kyowa datsi, you might just be savoring a healthier, low-sodium version of it, one that tastes just as good but is better for your heart. With camera person Phuntsho Wangdi, this is Samten Dolker, BBS News. With rising salaries pushing more people into the taxable income bracket, the Finance Ministry is reviewing the personal income tax exemption threshold. The review aims to ease the tax burden, particularly for lower and lower middle income salaried employees. The Finance Minister shared this during the recent Meet the Press session. During the session, the Finance Minister said that the current tax exemption limit, which was last updated in 2020, is under review as part of a broader reassessment of the country's taxation system. The ministry's goal to strike a balance between generating necessary revenue and maintaining fairness, especially for middle income and low income earners. Any potential revision will consider multiple factors, including the need to ensure a fair and equitable tax system, maintain tax compliance, and broaden the tax base while minimizing the burden on salaried individuals, particularly middle income and low income earners. He added that if found necessary, the revision will be a money bill which will have to be tabled in the parliament. However, if the changes are made, he said that it will be done with careful consideration of economic growth, tax compliance, and the broader impact on both economy and individual pockets. Any proposed changes will be assessed. Any proposed changes will be carefully assessed for the fiscal implications and overall impact on taxpayers. The public will be informed in due course of any revisions or policy decisions arising from this review. ག་དེ་སྦེ་ཡོད་ག་ཏན་ཏན་ཨ་ནི་འབད་དོ་ཟེར་ང་བཅས་ཞུ་མི་ཚུགས། The discussion comes at a time when wage reforms, such as the 2023 pay revision bill, has led to salary increases for the civil service and state-owned enterprises. While higher pay is welcome, there are concerns that rising taxes could reduce the benefits of the pay raise. As more employees enter the taxable income bracket, it leaves the government to balance generating necessary revenue while preventing higher tax burdens from offsetting salary increases. With camera person Sonam Tashi, Karma Samten Wangda, BBS News. That is all we have for this week. Thank you for joining us. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. The Royal Insurance Corporation of Bhutan informs that some of its life insurance policy holders have not claimed policy maturity benefits. The list of outstanding policy maturity details is on www.ricb.bt. To claim your policy benefits, visit the nearest RICB office with a copy of your citizenship identity card within 15th of April 2025. For clarifications, call 1818 or email at contactus@ricb.bt during office hours. The Bhutan Telecom Limited invites interested eligible parties to submit e-bid for transportation, installation and commissioning, DEG and accessories. E-bid must be submitted online on March 25th, 2025 before 11 AM and it will be opened on the same day at 2 PM. For details, please visit www.tender.bt or email at procurement@bt.bt. The Thimphu Thromde informs the people of Thimphu Thromde and shop operators located opposite Kaja Trom that due to the deteriorating structural condition of the existing bazam and to ensure public safety, the bazam will be closed and reconstruction work will be handed over to the contractor on 17th of March 2025. Everyone is kindly requested to refrain from using the bazam for safety reasons and to extend their cooperation during this period. Additionally, shop operators in the affected area are requested to prepare for the temporary shifting of the establishment to the old Kaja Trom near the Department of Tourism office building. Thromde, in collaboration with the Department of Human Settlement, Ministry of Infrastructure and Transport, is actively working on the arrangements for allocating temporary spaces and will provide further updates once preparations are finalized. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. The Bhutan Telecom Limited re-announces the vacancy for sales representative and announces a new vacancy for associate marketing officer. Interested applicants may submit your applications online via erecruitment.bt.bt within 19th of March 2025 before 4 PM. For details, please visit bt.bt or contact Human Resource and Administration section at 02343434 or extension number 4033 during office hours. The Thromde administration in Samdrup Jongkhar informs all plot owners of Gezo that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and a very warm welcome to the English news bulletin with me, Kipchu. Firstly, we would like to wish all women in Bhutan and across the world a happy International Women's Day. Let's now begin with the headlines. Her Majesty Queen Mother Sangay Chholing Wangchuck honored for 25 years of service as UNFPA Goodwill Ambassador. Bhutan joins a global call for gender parity to mark International Women's Day. An Indian grey hornbill spotted for the first time in Samtse. Her Majesty Queen Mother Sangay Chholing Wangchuck was honored by UNFPA for her 25 years of service as the UNFPA Goodwill Ambassador to Bhutan, coinciding with the International Women's Day today. Since 1999, Her Majesty has played a vital role in advancing maternal health, family planning, and combating gender-based violence. Her Majesty has also championed youth empowerment and the establishment of counseling standards, ensuring the voice of Bhutanese women is heard both locally and globally. At the same event, Her Majesty also launched the National Strategy for Elimination of Gender-Based Violence 2024 to 2028, developed by NCWC in collaboration with UNFPA, UNDP, and UNICEF. Additionally, Paro College of Education unveiled comprehensive sexuality education picture books as a tribute to Her Majesty's efforts. Now, to gain more insight into the award and today's event, our reporter Namgay Dema spoke with UNFPA Regional Director for Asia Pacific, Pio Smith. Take a look. Over the past 25 years, what are some of the key changes you have witnessed in Bhutan regarding the sexual and reproductive health and rights, and how has Her Majesty's role as the UNFPA's Goodwill Ambassador played a role in this shift? Her Majesty has been our longest serving ever Goodwill Ambassador. So it's a moment of deep pride for UNFPA, as I know it is for many Bhutanese, but it's also a moment of gratitude because we're celebrating her leadership and the advancements and the progress and the change that has come as a result of that leadership. So we see a reduction in maternal mortality rates. In the last 10 years, you've had a reduction of 30% of maternal mortality, maternal deaths that could have been prevented. You also have a reduction in the country in the last 10 years by 15%, the rate of child marriage, early union marriage. We also see a greater awareness around the country of the needs of people living with HIV and AIDS, and in particular the need for them to be granted respect, to not be stigmatized or discriminated. Looking ahead, what are the key areas where UNFPA and the Royal Government of Bhutan can further collaborate to improve the well-being of women and young people, particularly in addressing the emerging challenges of sexual and reproductive health in Bhutan? One priority area for us is obviously the attention to youth. This is a country that has 41% of its population under the age of 25. And I know that His Majesty cares deeply about the young people of Bhutan and wants to use the young people of Bhutan to help fuel and power the kind of progress and growth that we all want to see for Bhutan. And so I think on our issues, there's a lot of areas where we can collaborate with the government, particularly in terms of trying to continue the reduction in teenage pregnancies, but also in terms of the empowerment of young people, particularly our girls, particularly those people living with disabilities. Congratulations on the launch of the National Strategy for the Elimination of Gender-Based Violence. It is a very huge milestone for the country like ours. So, what are the immediate steps that UNFPA and its partners are taking up to make sure that this strategy brings real changes, especially at the grassroots level? Indeed, we're very proud of that strategy to reduce and eliminate gender-based violence in Bhutan, which is a scourge actually in every country across the globe. This strategy is something that has got a lot of foresight within it and a lot of critical areas that need to be implemented that are basically framed around four areas: around response, around prevention, around the enabling environment and around creating good data and understanding how to use that data to further our goal of eliminating gender-based violence. The comprehensive sexuality education picture books for students in primary school is a very innovative initiative. As a YPA member who advocates for sexual and reproductive health and rights, I'm really excited about this initiative. How do you envision this resource impacting the younger generations in terms of understanding their own rights, choices, and gender equality at an early age? So what we're doing for primary school kids with these books on comprehensive sexuality education, we're supplementing what is already in the teacher learning materials, and we are trying to ensure that from the right early age, the appropriate early age, that essentially young people are understanding about their bodies, which is not just healthy and helps a society have better health outcomes, but it's also protective for that young person to understand the autonomy that comes with their body, to understand how their body works, and to understand that when they are fully empowered to have all of their rights, all of their choices, then they're on a better trajectory for life. And I think when everybody comes to these issues with that mentality, then we understand why it is so important to tell these stories to young people. Stories can have a very positive, powerful impact on the life of a young person. We're hoping that that's going to help inspire change, that it's going to help shape these young minds how we want it to, in terms of being positive forces, informed young individuals. But also we're hoping that it's going to spark critical conversations. Namgay Dema there talking to UNFPA Regional Director for Asia Pacific, Pio Smith. Now, celebrating the International Women's Day today, the Royal Textile Academy honored women entrepreneurs who are leaders of sustainable fashion within the Bhutanese textile industry. The event held in the capital recognized their contributions and praised their role as driving forces behind the preservation and innovation of Bhutan's rich textile heritage. During the event, women who have dedicated their careers to the textile industry in the country for years shared their journey in building a business in the fashion industry. One of the artisans who attended the celebration is Chandrika Tamang, who started her career as a designer in 2015. For a decade, her business blended Bhutanese textiles with modern aesthetics. However, she said access to capital and market remains a challenge for fashion business. I think for all the designers here, we don't have a very strong platform, and also the funding and also the skill, the training, those things. Because I was actually, when I started, I was actually funded by Loren Foundation as a startup, and then because of the, you know, the stage of the business, I wanted scale up financial support, but I think in Bhutan, I think they are more focused on startup than scaling up. Meanwhile, Stella Jean, a renowned Italian fashion designer with a name in global fashion industry such as Vogue Italia and Milan Fashion Week, expressed that Bhutanese textiles have the potential to thrive in the international market. In terms of fashion, which is always strongly related with story, geography, politics, history of the country, and in your case, it's so evident and so immediate. And I really would like the rest of the world could look at you, since you are leading with your example, see the real meaning of fashion and the powerful tool it is to preserve your cultural heritage, to promote your cultural heritage. The event is part of a project between the Ministry of Industry, Commerce and Employment and the Food and Agriculture Organization, aimed at strengthening high-value mountain products such as Bhutanese textiles. So what we are doing under this project is to link the artisans in Bhutan with international designers, showcasing Bhutan's rich textile heritage artistry to the international market through technical exchange, capacity building, and collaborative co-creation. The day was celebrated on the UN International Women's Day theme, "For all women and girls, rights, equality, empowerment." The Bhutan chapter of the World Food Forum coordinated the event in collaboration with the Royal Textile Academy, Mountain Partnership, and FAO Bhutan. This is Singye Dema for BBS News. While progress has been made towards eliminating gender disparity globally, much remains to be done. Speaking at the UN commemoration event for International Women's Day, UN Secretary General Antonio Guterres said that eradicating extreme poverty for women and girls would take another 130 years. Here in Bhutan, marking the day in Phuentsholing, participants called for urgent and sustained action to accelerate gender equality. With efforts taken towards eliminating gender disparity, women have broken barriers to come out, reducing disparity. However, the UN Secretary General said these hard-fought gains remain fragile and far from enough. Back home, marking the day with support from UNFPA, the faculty and students of Aurora Academy of Health Sciences, officials from hospitals and relevant agencies highlighted the importance of women's health, empowerment, and social progress. The executive director of the academy said that despite Bhutanese women making remarkable strides in leadership, business, and advocacy, the fight for true gender equality continues. This year the theme is accelerate action, so meaning we need to do really, I mean, accelerate that. We cannot wait for 133 years. Maybe we can wait for another 133 days, not 133 years to have this gender balance. As a matter of fact, all women in this room evidently proves the freedom and equality of women we enjoy in Bhutan. However, this situation does not rule out the need for accelerated action for achieving gender equality, as there are still women in Bhutan who are not privileged and fortunate as all the women who just joined to celebrate this event. Participants also said that much more needs to be done and not wait for this many years to bring gender equality. All countries over the world should take action immediately so that it won't take that long to achieve gender equality. It is high time that the policy makers and decision makers put in action and do something about it. ཞིབ་འཚོལ་པ་མཁས་པ་འདི་ཚོ་གི་སི་པིཆ་འདི་ཚོ་ནང་ལུ་འདི་ང་བཅས་ཀྱི་ཕོ་མོ་དང་། Researchers have said that it would take about five generations to achieve gender equality. I feel every one of us, including the lawmakers, should come together to achieve it as soon as possible and not wait that long. ག་ར་ད་མགྱོགས་པ་མགྱོགས་པ་སྦེ་མཉམ་རུབ་ཀྱི་ཐོག་ལས་ལཱ་འབད་སྦེ། At the UN commemoration event for International Women's Day, UN Secretary General Antonio Guterres also said, "We must never accept a world where women and girls live in fear, where their safety is a privilege rather than a non-negotiable right." He has also said that when women and girls rise, everyone thrives. In Phuentsholing, the message was clear: equality cannot wait. With determination and collective action, participants pledged to push for real change because they believe that a future of true gender balance must begin today. For Kinley Dema in Phuentsholing, Karma Samten Wangda, BBS News. And the Samtse Divisional Forest Office has spotted the Indian grey hornbill in the district for the first time. The bird was seen by Chief Forestry Officer Kinley Gyaltsen during a routine birding session near the Samtse College of Education on Tuesday. Although the species was first observed in Gelephu in 2023 by members of the Birds of Bhutan Facebook group, they could not capture a clear photograph of the bird. However, this sighting in Samtse confirms the bird's presence in the country. With this latest discovery, Bhutan now has five hornbill species. And marking the International Women's Day today, Bhutan Cricket Council organized a special Women's T20 celebration match across six districts. 132 women participated in the event. In a move to empower women in sports, participants from Thimphu, Paro, Punakha, Wangdue Phodrang, Samtse and Sarpang took part in the T20 matches. The initiative aims to challenge gender biases, create opportunities for women in sports, and inspire the next generation of female athletes. Today we conducted the activity through the cricket match to empower the women through the cricket activities and to break the barriers. As we have seen that most of the women, they are not coming forward and not taking the vital role in the society. So we are just creating the awareness, letting them know their importance in the society. 12 teams, two each from the participating districts, took part in the matches. Participants are cricket players of various schools. ད་ད་རེས་ཨིན་ཊར་ནེ་ཤ་ནལ་ཝུ་མེནསི་ཌེ་ནང་ང་ཡི་དེ་ཀྲི་ཀེཊ་གི་ I'm proud to have participated in this celebration match coinciding with the International Women's Day. I feel grateful for this opportunity. In the future, alongside my academics, I want to explore and create opportunities for myself in other sports as well. ཝེ་དེ་ཡ་ཚ་མམ་བེ་ཨ་ནི་ང་ར་གི་གོ་ཆི་ནི་སེ་མིན་ལ། Regardless of the result, it's clear and evident that today we have learned a lot through this valuable experience. We were able to witness our progress after a really long journey in this wonderful sport and also strengthen our sportsmanship. The event serves as a powerful reminder that progress comes from breaking barriers and fostering inclusivity. The event honors the passion and power of women as they step up to crease, not just to play cricket, but to drive change. Happy Women's Day! For Kezang Chophel, this is Sangay Chezom for BBS News. A reminder of the headlines. Her Majesty Queen Mother Sangay Chödey Wangchuck honored for 25 years of service as UNFPA Goodwill Ambassador. Bhutan joins global call for gender parity to mark International Women's Day. An Indian grey hornbill spotted for the first time in Samtse. In the weather forecast from the NCHM, mostly cloudy weather is expected with light rain or snowfall over high altitude areas and passes in the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. The Royal Insurance Corporation of Bhutan informs that some of its life insurance policy holders have not claimed policy maturity benefits. The list of outstanding policy maturity details is on www.ricb.bt. To claim your policy benefits, visit the nearest RICB office with a copy of your citizenship identity card within 15th of April 2025. For clarifications, call 1818 or email at contactus@ricb.bt during office hours. The Bhutan Telecom Limited invites interested eligible parties to submit e-bid for transportation, installation and commissioning, DEG and accessories. E-bid must be submitted online on March 25th, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email at procurement@bt.bt. The Thimphu Thromde informs the people of Thimphu Thromde and shop operators located opposite Kaja Trom that due to the deteriorating structural condition of the existing bazam and to ensure public safety, the bazam will be closed and reconstruction work will be handed over to the contractor on 17th of March 2025. Everyone is kindly requested to refrain from using the bazam for safety reasons and to extend their cooperation during this period. Additionally, shop operators in the affected area are requested to prepare for the temporary shifting of the establishment to the old Kaja Trom near the Department of Tourism office building. Thromde, in collaboration with the Department of Human Settlement, Ministry of Infrastructure and Transport, is actively working on the arrangements for allocating temporary spaces and will provide further updates once preparations are finalized. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 a.m. For any inquiries, please contact the procurement officer 322600 during office hours. The Bhutan Telecom Limited re-announces the vacancy for sales representative and announces a new vacancy for associate marketing officer. Interested applicants may submit your applications online via erecruitment.bt.bt within 19th of March 2025 before 4 p.m. For details, please visit bt.bt or contact Human Resource and Administration section at 02343434 or extension number 4033 during office hours. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02322600 during office hours or visit www.bbs.bt. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. Cabinet approves proposal to reduce internet charges by 50%. Bhutan's public debt burden to remain high till financial year 2037-2038. Total debt is ngultrum 230 billion. Finance Ministry reviewing personal income tax exemption threshold for fairer tax system. Charges for internet services provided by Bhutan Telecom are expected to go down soon, and that too by at least 50%. At today's Meet the Press session, the Prime Minister shared that this proposal by the government has been approved by the cabinet. However, the exact date for this to take effect has not yet been determined. As part of the National Digital Transformation Initiative under the 13th Five-Year Plan, the government has been working since last year to reduce data charges by 50%. On 13th July last year, the Prime Minister issued an executive order directing the GovTech agency, BICMA, all telecom operators and internet service providers to develop a strategy to achieve this reduction by August 2024 for early implementation. After multiple rounds of stakeholder consultations led by a cabinet subcommittee that reviewed the strategic plan, the cabinet approved the 50% reduction in data charges last week. Data ki charge. For months, we have been working closely with experts on this matter. After reviewing the implementation plans, the cabinet has decided to proceed and has directed the relevant agencies to begin execution. An official told BBS that the cabinet will now direct Bhutan Telecom to implement the 50% reduction. He added that Bhutan Telecom has actively participated in government-led consultations over the past 3 months and the rollout is expected soon. Moreover, the Deputy Executive Engineer of the GovTech agency said that the third internet gateway is 90% complete. The completion is delayed due to the cross-border right of way. He said the GovTech agency has already contacted the counterparts to expedite it and is working towards it. Reducing data charges by 50% or making it equivalent to the rates in India is one of the pledges made by the government. This is Sonam Yuden for BBS News. Bhutan aims to increase its GDP to 22 billion US dollars by 2050, requiring an annual growth rate of 8%. To achieve this, the country plans to invest in core and emerging sectors such as hydropower, tourism, agriculture, digital economy, manufacturing and mining, among others. This is according to Bhutan's 21st Century Economic Roadmap, a 10X national economic vision the government launched last month. The details were shared during yesterday's press briefing. In the hydropower sector, the country will aim to achieve a generation capacity of 25,000 megawatts by 2050. This sector alone is expected to make 12 to 15% of the GDP and create 45,000 new jobs. Moreover, the government seeks to transform its agriculture into a high-value, resilient industry by focusing on organic production and export. This sector is projected to contribute 3 to 4% to GDP. ལྟ་བཤལ་ནང་ལུ་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི། Moreover, the country will focus on establishing Bhutan as a destination for culture, adventure, and nature-based tourism. This sector is expected to create 80,000 jobs and contribute 12% to GDP. བརྒྱ་ཆ་12་དེ་ཅིག་ཏེ་ལྟ་བཤལ་གྱི་ཐོག་ལས་སྦེ་བཏོན་ནི། The government has also set targets to establish two unicorn or billion-dollar companies and 75 new ventures or startups annually. The sector is expected to contribute 15% to the GDP. ལས་འཛིན་སྦོམ་སྦོམ་འདི་ཚུ་གི་བི་པི་ཨོ་ཟེར་བ་ཅིན་ཁོང་གི We plan to attract global corporations to operate in Bhutan through business process outsourcing. Additionally, we aspire to become a research hub where multinational firms conduct analysis, contributing around 12% to the GDP. Contribution དེ་ཅིག་འདི་བརྒྱ་ཆ་12་དེ་ཅིག་གུ་བསྐྱེད་དེ་གི་སྦེ། The country will also focus on clean energy, expanding beyond hydropower to develop solar and wind power. Additionally, the manufacturing sector will focus on industries such as pharmaceuticals and electric vehicle, among others. the government aims to develop robotics to boost innovation and increase the sector's GDP contribution to 15%. The country will also explore rare earth minerals, ensuring that extracted materials undergo value addition before export to maximize economic returns. Deki Lhazom for BBS News. In the 13th Five-Year Plan, the Indian government will support 30 various projects, including infrastructure development, dzong conservation, improvement of roads and bridges, and human resource development through the project-tied assistance projects. The implementation of these projects will cost over 21 billion ngultrum. So far, more than 2.1 billion ngultrum has already been disbursed. The highest budget has been allocated for the construction and revamping of government offices near the Tashichho Dzong with 3 billion ngultrum. The government plans to construct new offices for the Education and Skills Development Ministry, the Agriculture and Livestock Ministry, the Foreign Affairs and External Trade Ministry, the National Emergency Operations Center, and the Prime Minister's Office. In the energy sector, 500 million ngultrum has been allocated for mini and macro hydropower projects, alongside 1 billion ngultrum for solar and wind power development. These projects are expected to help reduce the country's reliance on imports. To improve water supply, the government has set aside more than 550 million ngultrum for a 24/7 water supply project for Thimphu and surrounding areas. Additionally, more than 820 million ngultrum has been allocated for irrigation and water flagship projects to ensure water security. Preserving Bhutan's cultural heritage is also a focus, with more than a billion ngultrum set aside for the conservation of Sarbang Dzong, Lingzhi Dzong, Sangchu Chhoekhor, and Rigsum Goemba. The conservation work of Lingzhi Dzong was already completed in the first financial year of the 13th Five-Year Plan. Over 2.1 billion ngultrum will be used for human resource development and skilling programs, while more than 1.7 billion ngultrum is allocated for technical education and teacher training. More than 700 million ngultrum has been allocated for road improvement, including the improvement or widening of Sengor Dramaling Road and the Haa Samtse Secondary National Highway. Other projects include the construction of a 65-bed mother and child hospital in Mongar worth more than 700 million ngultrum. More than 115 million ngultrum has been allocated for the establishment of a third internet gateway. Similarly, there are several other projects for infrastructure development and exchange programs amounting to 4 billion ngultrum. With camera person Pemba Wanchu, Deki Lhazom for BBS News. Bhutan's public debt burden is expected to remain high in the next decade or so, until at least the 2037-2038 financial year. Currently, at around 293 billion ngultrum, or about 97% of its GDP, the figure nearly matches the size of its economy. This is according to the third quarter public debt situation report the Finance Ministry published recently. India holds 65.5% of Bhutan's external debt, mostly in rupees. Bhutan's debt consists of two main types, external debt and domestic debt. However, external debt, which is borrowed from other countries or international institutions, make up the bulk of Bhutan's total debt. As of the latest figures, external debt stands at around 270 billion ngultrum, accounting for almost 92% of Bhutan's total debt. On the other hand, Bhutan's domestic debt remains at 23.6 billion ngultrum, representing 7.8% of the country's GDP. This portion of the debt is borrowed from Bhutanese banks and institutions, typically through government bonds and treasury bills. Bhutan's debt has steadily risen, with the debt-to-GDP ratio reaching around 93% in December 2022, increasing to around 95% in September last year, and further to 97% by December. This indicates that the country's borrowing is outpacing its economic growth. However, the Ministry of Finance in the report assures that Bhutan's debt remains manageable. The report says that Bhutan's debt remains manageable for several reasons. Firstly, most of the loans are tied to hydropower projects, which are expected to generate steady income. Secondly, 95.7% of Bhutan's debt has fixed interest rates, meaning repayment costs won't increase if global interest rates rise. Finally, the loans have long repayment periods, with an average maturity of 11.6 years, giving the government enough time to repay the debt. To service its debt, Bhutan has allocated around 13 billion ngultrum in the 2024-25 fiscal year. This includes 10.67 billion ngultrum for external debt and 2.65 billion ngultrum for domestic debt. The report says that debt repayments will remain high until at least 2037-2038 due to the start of repayments for major hydropower projects. A significant spike is expected in 2027-2028 when Bhutan repays two large loans from India, or the standby credit facilities borrowed for Indian rupee needs in the country. However, after 2038-39, with the repayment of hydropower loans, repayments are expected to decline and stabilize. With camera person Pema Wangchuk, Karma Samten Wangda, BBS News. Bhutan still has a long road ahead in making workplaces truly inclusive for people with disabilities. This is according to the Industry Census Report 2024, released by the Ministry of Industry, Commerce and Employment. The report states that a mere 0.7% of offices and businesses in the country employ persons with disabilities. This alarmingly low figure reveals the systemic barriers that continues to hinder access to job opportunities, highlighting the pressing need for more inclusive employment practices. 29-year-old Tandin Lhamo spends her days at home with her parents, caring for her sister's baby and lending a hand with household chores. Born with cerebral palsy, Tandin faces daily challenges, yet her spirit remains unshaken. Despite her disability, staying at home is not something she wants to do forever. She has a certificate in computer application, accounting, and tally, and even landed a job at Thimphu Tech Park about 5 years ago. But she had to quit 2 years later due to health reasons. But since recovering from her illness, Tandin has been actively looking for a job. It is very difficult to get accepted by the agencies, being a person with disability, because they hardly accept that we can do unlike the others. Tandin hopes to one day be financially independent and contribute to her family's expenses. While Tandin's journey highlights the struggles faced by many, in another part of Thimphu, Tenzin Jamtsho is busy sending emails and catering to customer queries. Visually impaired since birth, Tenzin also faced numerous challenges. After graduation, every door he knocked on was closed. Yet, his perseverance, along with the support of those he encountered along the way, helped him overcome the obstacles. Today, he is a dedicated employee at Bhutan Development Bank in Thimphu. ད་ལཱ་ནང་མ་འཛུལ་ཧེ་མ་ང་ཚར་གཅིག་གཡོག་འདི་ཚུ་ནང་ས་སྟོང་ནང་ལས་ཕར་འགྱོ་འབདཝ་ད་འདི་ཨ་ནཱ་འབདན་ཨ་ཙི་ཙི་ད། Before I was employed here, I was looking for jobs everywhere. I don't want to name the offices, but at one place, they required you to have a minimum score of 64 percentage, and my marks are over 70% in class 10, class 12, and my degree. But when they shortlisted the candidates, my name wasn't in the list. ཏེ་འབདཝ་ད་ཏེ་ངེ་གི་འདི་ཕར་ཚུད་མ་ཚུགས་པས། Tenzin says although he doesn't face discrimination at work, offices across the country, including his own, can improve in terms of providing disabled-friendly facilities. According to the National Health Survey of 2023, 6.8% of Bhutan's population live with some form of disability. Among the six identified types, self-care disability, which includes challenges with daily activities like bathing or dressing, ranks the highest. Close behind are hearing and mobility disabilities, each affecting 2% of the population. Meanwhile, vision and cognitive disabilities also contribute to Bhutan's disability landscape. Yet, the Industry Census Report 2024 reveals that out of over 12,000 establishments, only 86 have employed persons with disabilities. The Disabled People's Organization, a dedicated civil society group, is empowering people with disabilities through vocational training, equipping them with the skills needed to thrive in the job market. Leading by example, the organization has recruited six persons with disabilities among its nine-member team. Last year, we did a training for person with deafness, or majority of them were person with deafness, and two of them were visually low visioned, and one had physical disability. So we tried to focus more on the growing trend in the economy, and then we focused on hospitality and housekeeping. So I was happy to share that among the 16 that were trained, 13 of them are now soaked in into various hospitality sector as housekeepers. He added that despite the country having a well-written national policy for persons with disabilities, implementation is still very poor. For example, there are no incentive for private sectors who actually recruit persons with disabilities. But if you look at the policy, it says, like, there are going to be tax incentives, tax rebate on private sectors owned by persons with disabilities or private sectors recruiting persons with disability. Bhutan has taken steps toward inclusivity, but the journey is far from over. The resilience of individuals like Tandin and Tenzin serve as a powerful reminder that disability is not inability. But what's needed is a society willing to see beyond the limitations and embrace the potential within. Only then can Bhutan truly become a nation that leaves no one behind. With camera person Tshering Dendup, this is Samten Dolkar, BBS News. A recent study conducted by a dietitian from the National Referral Hospital is shedding light on a healthier way to enjoy Bhutanese cheese curries by reducing sodium content without compromising on taste. The research comes at a time when Bhutan is witnessing a rise in non-communicable diseases, including cardiovascular diseases, hypertension, diabetes, and cancers, which are linked to unhealthy diets high in salt and saturated fats. Dishes like Kewa Datsi, a cheese-based potato stew, and Shakam Datsi, a dried beef and cheese stew, are not just festive favorites, but everyday staples to Bhutanese households. But according to a research by one of the Bhutanese dietitians, these dishes were identified as the highest sodium content dishes among commonly consumed Bhutanese meals. The study, titled Influence of Sodium Reduction Using Potassium Chloride and Monosodium Glutamate on the Nutritional Profile and Consumer Acceptability of Bhutanese Cheese Curries, was published in the Journal of Health Science and Medical Research last week. The study found out that one of the main reasons for this high sodium content is the heavy reliance on salt and processed cheese, which is a key ingredient in many Bhutanese dishes. The researchers said that since people also consume sodium from salt, fast food, packaged foods, and naturally occurring sources like meat and vegetables, frequent consumption of these meals can easily push sodium intake beyond recommended levels. While the human body requires less than 2,000 milligrams of sodium per day, the average Bhutanese consumes more than double that amount in just three meals, excluding snacks, which often contain even more hidden sodium. This excessive intake raises concerns about long-term health risks, making sodium reduction a crucial step toward healthier eating habits in Bhutan. We have a growing rise in non-communicable diseases like diabetes, obesity, hypertension, and the four major risk factor of this non-communicable disease, like unhealthy diet, physical inactivity, harmful use of alcohol and tobaccos. Food is also one of the main cause of all these rise in lifestyle related diseases. Considering these issues, Tenzin in his research explored healthier alternatives without compromising on the food's taste, focusing on potassium chloride and monosodium glutamate as salt substitutes. Monosodium glutamate, or MSG, popularly known as tasting powder, is widely used in Asian cuisine to enhance umami flavor. Despite its controversial reputation, health organizations such as the US Food and Drug Administration and the World Health Organization have deemed MSG safe for consumption. Tenzin's research suggests that potassium chloride and MSG both can be an effective tool for sodium reduction, as they impart a savory taste with only one-third the sodium content of regular salt. As part of the research, three versions of each recipe was made. The first had half sodium chloride or table salt and half potassium chloride. The second contained half table salt and half MSG, and the third consisted of half table salt with the other half split equally between potassium chloride and MSG. We did a sensory evaluation with around more than 250 participants la, around 50 people tasting the recipes each. So the result was that the third formulation, which had combined strategy, which used the combination of 50% sodium chloride and 25 each potassium chloride and monosodium glutamate, had the highest acceptability la. He added that fresh fruits and vegetables are rich in potassium, while processed foods are high in sodium. He said multiple studies show most Bhutanese lack sufficient potassium but consume twice the recommended sodium. The nationwide NCD screening program in December last year found out that from over 216,000 people screened, more than 51,000 individuals have high blood pressure. Moreover, about 2,000 showed signs of cardiovascular disease. This research suggests that small changes in cooking habits could have a big impact on public health. By adopting smarter ingredient choices like salt containing potassium chloride or adding a bit of MSG, Bhutanese households can continue enjoying their traditional dishes, but in a way that supports better health. Perhaps the next time you enjoy a steaming bowl of Kyowa Datsi, you might just be savoring a healthier, low-sodium version of it, one that tastes just as good but is better for your heart. With camera person Phuntsho Wangdi, this is Samten Dolker, BBS News. With rising salaries pushing more people into the taxable income bracket, the Finance Ministry is reviewing the personal income tax exemption threshold. The review aims to ease the tax burden, particularly for lower and lower middle income salaried employees. The Finance Minister shared this during the recent Meet the Press session. During the session, the Finance Minister said that the current tax exemption limit, which was last updated in 2020, is under review as part of a broader reassessment of the country's taxation system. The ministry's goal to strike a balance between generating necessary revenue and maintaining fairness, especially for middle income and low income earners. Any potential revision will consider multiple factors, including the need to ensure a fair and equitable tax system, maintain tax compliance, and broaden the tax base while minimizing the burden on salaried individuals, particularly middle income and low income earners. He added that if found necessary, the revision will be a money bill which will have to be tabled in the parliament. However, if the changes are made, he said that it will be done with careful consideration of economic growth, tax compliance, and the broader impact on both economy and individual pockets. Any proposed changes will be assessed. Any proposed changes will be carefully assessed for the fiscal implications and overall impact on taxpayers. The public will be informed in due course of any revisions or policy decisions arising from this review. ག་དེ་སྦེ་ཡོད་ག་ཏན་ཏན་ཨ་ནི་འབད་དོ་ཟེར་ང་བཅས་ཞུ་མི་ཚུགས། The discussion comes at a time when wage reforms, such as the 2023 pay revision bill, has led to salary increases for the civil service and state-owned enterprises. While higher pay is welcome, there are concerns that rising taxes could reduce the benefits of the pay raise. As more employees enter the taxable income bracket, it leaves the government to balance generating necessary revenue while preventing higher tax burdens from offsetting salary increases. With camera person Sonam Tashi, Karma Samten Wangda, BBS News. That is all we have for this week. Thank you for joining us. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. The Royal Insurance Corporation of Bhutan informs that some of its life insurance policy holders have not claimed policy maturity benefits. The list of outstanding policy maturity details is on www.ricb.bt. To claim your policy benefits, visit the nearest RICB office with a copy of your citizenship identity card within 15th of April 2025. For clarifications, call 1818 or email at contactus@ricb.bt during office hours. The Bhutan Telecom Limited invites interested eligible parties to submit e-bid for transportation, installation and commissioning, DEG and accessories. E-bid must be submitted online on March 25th, 2025 before 11 AM and it will be opened on the same day at 2 PM. For details, please visit www.tender.bt or email at procurement@bt.bt. The Thimphu Thromde informs the people of Thimphu Thromde and shop operators located opposite Kaja Thromde that due to the deteriorating structural condition of the existing bazam and to ensure public safety, the bazam will be closed and reconstruction work will be handed over to the contractor on 17th of March 2025. Everyone is kindly requested to refrain from using the bazam for safety reasons and to extend their cooperation during this period. Additionally, shop operators in the affected area are requested to prepare for the temporary shifting of the establishment to the old Kaja Thromde near the Department of Tourism office building. Thromde, in collaboration with the Department of Human Settlement, Ministry of Infrastructure and Transport, is actively working on the arrangements for allocating temporary spaces and will provide further updates once preparations are finalized. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. The Bhutan Telecom Limited re-announces the vacancy for sales representative and announces a new vacancy for associate marketing officer. Interested applicants may submit your applications online via erecruitment.bt.bt within 19th of March 2025 before 4 PM. For details, please visit bt.bt or contact Human Resource and Administration section at 02343434 or extension number 4033 during office hours. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02-322-600 during office hours or visit www.bbs.bt. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ཏེ་ད་ཐུགས་ཚར་ཅིག་ཏེ་ཞི་གཡོག་གིས་ང་ལུ་ཞུ་སྟེ་གིས་སྦེ་ཏེ་ངེ་གི་སྙན་ལུ་འདི་ཚར་ཅིག་སྙན་གསན་ཏེ་